སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི། འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་པར་རིས་འགྲེམས་སྟོན་གྱི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་དེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་པའི་བསྒང་ཡོད་མི་དང་བསྟུན་བསམ་གྲུབ་ལྗོངས་མཁར་ལུ་ཡང་བྱོན་གནང་ཡོདཔ་ཨིན། ཏེ་མི་དབང་མཆོག་གིས་བདེ་བ་ཐང་ལུ་སྦེ་བདེ་སྲུང་སྦྱོང་བརྡར་ཤོག་ཐེངས་57པའི་ནང་ལུ་གྲལ་ཁར་གཏོགས་པའི་བསྒང་ཡོད་མི་བདེ་སྲུངཔ་227ལུ་མཇལ་འཕྲད་གནང་ནུག། ཏེ་བདེ་སྲུང་སྦྱོང་བརྡར་ཤོག་ཐེངས་57པ་འདི་བདེ་བ་ཐང་དང་གསར་སྤང་འཇིགས་མེད་གླིང་དེ་ལས་ཆུ་ཁ་བཀྲ་ཤིས་དགའ་ཚལ་དང་བསམ་རྩེ་བསྟན་འབྲུག་དང་བཀྲ་ཤིས་ཆོས་གླིང་ལུ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། ཏེ་ད་རུང་མི་དབང་མངའ་ཞབས་མཆོག་བསམ་གྲུབ་ལྗོངས་མཁར་ལུ་བཞུགས་པའི་རིང་རྫོང་ཁག་གི་ལས་ཚན་ཁག་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ནུག། ཏེ་ད་རིས་ཕྱི་རུ་ཁམས་ཅིག་ཁར་མི་དབང་མཆོག་ཕུན་ཚོགས་གླིང་ལུ་ཕེབས་གནང་ཡོདཔ་ཨིན། བུམ་ཐང་ལྕམ་མཁར་ཁྲོམ་ཁ་ལུ་ས་ཆ་གླ་སྤྱོད་ཀྱི་གནས་ཡུན་འདི་ཤུལ་མའི་ཟླཝ་བཞི་གི་ནང་ལུ་རྫོགས་ནི་སྦེ་ཡོདཔ་ལས་རྫོང་ཁག་བདག་སྐྱོང་གིས་ཁྲོམ་འདི་ས་གནས་ས་གོ་གཞན་ཅིག་ཁ་ལུ་སྤོ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་དེ་གིས་སྦེ་བདེ་སྐྱིད་གླིང་དང་རྒྱ་ལི་ཁ་དེ་ལས་ལྕམ་མཁར་གྱི་ས་གནས་ས་ཁོངས་འཆར་གཞི་གསུམ་འདི་གྲ་སྒྲིག་ཚུད་དེ་ཡོད་མི་དང་བསྟུན་ད་རེས་ས་གོ་དེ་ཚུ་ནང་ལུ་ཁྱིམ་51རྐྱབ་ཆོག་པའི་གནང་བ་བྱིན་ཏེ་འདུག། ད་རེས་ཁྲོམ་ལམ་གྱི་གློག་མེ་བཙུགས་ནི་དང་སྟབས་གཅིག་ཁར་སྣུམ་འཁོར་གཉིས་ཤོང་བའི་འཁོར་ལམ་བསལ་ནི། དེ་ལས་མི་ལམ་ཚུ་བརྩིས་ཏེ་འགྲོ་སོང་དངུལ་ཀྲམ་ས་ཡ་275་མ་ལངམ་ཅིག་གནས་པའི་གཞི་རྟེན་ཐོན་སྐྱེད་ཚུ་བཙུགས་ཚར་ཏེ་འདུག། དེ་བཟུམ་སྦེ་ད་རེས་ལྕམ་མཁར་གྱི་ས་གནས་ས་ཁོངས་འཆར་གཞི་ནང་རྡོ་ཧྲུག་བཞིབ་ནིའི་ལཱ་ཚུ་འབད་བའི་བསྒང་ར་འདུག། ཏེ་བུམ་ཐང་ཁྲོམ་སྡེ་ངོ་ཚབ་དང་འཁྲིལཝ་ད་ལྕམ་མཁར་ཁྲོམ་སྡེ་གཞན་ཁར་སྤོ་མི་དེ་གིས་བུམ་ཐང་ཁྲོམ་གསརཔ་ཅིག་ཆགས་ནི་ནང་ཕན་ཐོགས་འབྱུང་ཟེར་བཤད་ཅི། ཏེ་དང་པ་ལུ་ཏེ་ང་བཅས་ནཱ་ལྕམ་མཁར་ཁྲོམ་འདི་ more than half area འདི under red zone སྦེ་འདུག་པ་ལགས། ཏེ་གཉིས་པའི་གི་ཐད་ཁར་ལྷོདཔ་ད་ལུ་ཏེ་གཞུང་གི་ཁ་ཐུག་ལས་ཏེ་ཨ་མི་འདི་ཊེམ་པོ་ར་རི་གི་ཊའུན་ཨིན། ད་དུས་ཚོད་སྤོ་ནི་གི་དུས་ཚོད་རན་ཅི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཊེམ་པོ་ར་རི་ཊའུན་ནང་ལུ་ཏེ་ཟད་འགྲོ་བཏང་པ་ཅིན་གཞན་ཐི་ལེབས་ནང་ལུ་ཆེ་འོང་ཟེར་ཏེ་གིས་སྦེ་ཏེ་གཞུང་གིས་ཏེ་ཨ་ནི་བཀའ་སློབ་གནང་མས་ཟེར་ཞུ་ནི། ཏེ་གློག་མེ་དང་ཆུ་བཀྲམ་སྤེལ་འདི་མི་ཚུ་ས་གོ་འདི་ནང་སྤོ་ནི་འགོ་བཙུགས་པའི་ཤུལ་མ་འབད་ནི་ལཱ་ཁག་ཡོདཔ་ཨིན་མས། ད་རང་རང་སོ་ཁྱིམ་རྐྱབ་ནི་ཟེར་དེ་གི་ནང་ལུ་གནང་བ་ཞུ་བ་རྫོང་ཁག་ནང་འགྱོ་བ་ཅིན་ཏེ་རྫོང་ཁག་ཁ་ཐུག་ལས་ཡང་རུང་གནང་བ་ཡང་དུས་ཐོག་ལས་གནང་མས་ཟེར་ཞུ་ནི། དེ་ལས་རང་ཆུ་དགོ་ཟེར་རུང་ཡང་མུ་ནི་སི་པལ་ནང་འོང་སྟེ་གིས་སྦེ་མུ་ནི་སི་པལ་ལུ་ཀོན་ཊེཀ་འབད་དེ་གིས་སྦེ་འབད་བ་ཅིན་ཆུ་ཡང་ཏེ་ད་ལྟོ་ར་ཐོབ་ཅི་མས་ཟེར་ཞུ་ནི། དེ་ལས་གློག་མེ་གི་ཨིན་པས། ཏེ་གློག་མེ་གི་འབད་རུང་ཏེ་རུང་བི་བི་སི་དང་འཁྲིལ་ཏེ་གིས་སྦེ་ཁོ་ར་ཨོ་ཕིསི་ནང་བཅར་ཏེ་གིས་སྦེ་འབད་བ་ཅིན་ཏེ་ཨ་ནི་གློག་མེ་དེ་ཡང་ཏེ་རུང་གནང་ཆོག་ཆོག་ར་འདུག་ཟེར་ཞུ་ནི་ལགས། རྫོང་ཁག་བདག་སྐྱོང་གིས་ད་རེས་འབད་མ་ཚར་བར་ཡོད་མི་རྡོ་ཧྲུག་བཞིབ་ནི་དང་ཆུ་བཀྲམ་སྤེལ་གྱི་དོན་ལས་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་མ་དངུལ་ཁ་སྐོང་དགོ་པའི་སྐོར་ལས་ལྷན་རྒྱས་གཞུང་ཚོགས་ལུ་གྲོས་ཆོད་ཕུལ་ཏེ་འདུག། ད་རུང་མ་དངུལ་འདི་ས་གནས་ས་ཁོངས་འཆར་གཞི་གསུམ་ནང་མི་ལམ་སེལ་ནི་དང་ཁྲོམ་ལམ་གྱི་གློག་མེ་བཙུགས་ནི་དེ་ལས་ཆུ་བཀྲམ་སྤེལ་འབད་ནི་དང་ཆུ་གཡུར་དང་བཙོག་ཆུའི་གཡུར་བ་ཚུ་སེལ་ནིའི་དོན་ལས་ཡང་ལག་ལེན་འཐབ་ནི་ཨིན་མས། ད་རེས་ལྕམ་མཁར་ཁྲོམ་ཁར་ས་ཆ་གླར་སྤྱོད་ཀྱི་ཆོག་ཐམ་ཡོད་མི་130ཡོདཔ་ད་ཁོང་ག་ར་ལུ་ས་ཆ་གླར་སྤྱོད་འདི་སྤྱི་ལོ་2011ལུ་ལོ་10གྱི་དོན་ལས་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་རྫོང་ཁག་ནང་ཡོད་པའི་ཆུ་སྦུག་ཚ་ཆུ་གི་ས་གོ་ནང་ལུ་ཆབ་གསང་དང་གློག་མེ་བཟུམ་གྱི་གཞི་རྟེན་མཐུན་རྐྱེན་ཚུ་ལེགས་ཤོམ་སྦེ་བཙུགས་ཏེ་མེདཔ་ཨིན་མས། ཏེ་ཚ་ཆུ་སྦང་པར་འོང་མི་ཚུ་དང་འཁྲིལཝ་ད་ལུ་ས་གོ་དེ་ནང་ལུ་གཞི་རྟེན་མཐུན་རྐྱེན་ཚུ་མེད་རུང་ཡང་ཁོང་གི་ཁ་ཐུག་ལས་ཁང་གླ་དང་འཐུས་ཚུ་སྤྲོད་དགོ་པས་ཟེར་ཨིན་མས། ཆུ་སྦུག་ཚ་ཆུ་སྦང་པར་འོང་མི་ཚུ་དེ་བཟུམ་གྱི་མཐུན་རྐྱེན་ཚུ་མེད་མི་ལུ་བལྟ་སྟེ་དབུགས་སྐམ་དགོཔ་ཐོན་དོ་ཡོདཔ་མ་ཚད་སྟབས་ཡང་མི་བདེ་བས་ཟེར་ཨིན་མས། དཀའ་ངལ་ཁྱིམ་གྱི་ཅིག་འདུག་ལགས། ཏེ་ཁྱིམ་མ་ཐོབ་པར་ཨ་ནི་ག་ཅི་ལོ་སྒུག་ནང་སྡོད་དགོ་པས། སྒུག་ནང་སྡོདཔ་ད་ལྗིད་ཚད་འོང་མས། ཆབ་བཟའ་མས། བི་ཇི་ལི་མིན་འདུག། བཞེས་སྒོ་བཟའ་མི་ཚུགས་པས་ལགས། ད་ཁྱིམ་ཅིག་ཐོབ་པས་ལགས། ཨ་ནཱ་ལས་མར་ད་ཏེ་ཨ་ནི་ཆབ་གསང་མེད་པའི་གི་དཀའ་ངལ། གུར་དང་ནི་ནཱ་ལས་ཕར་མཐུན་རྐྱེན་མིན་འདུག་ལགས། ཏེ་དཀྱིལ་ར་འདི་ཉིན་ཞག་ཁ་བྱུག་བྱུག་དགོ་པས་ལགས། ཨ་ནི་མི་འདི་གི་དཀའ་ངལ་ཅིག་ཨ་ཙི་ཅིག་ཏེ་མི་རྒན་རྒས་ཨ་ནི་འོང་པ་ཅིན་ཏེ་ཐག་རིང་པོའི་སྒོ་ལས་ཏེ་ཆབ་གསང་ཏེ་ཞུ་ཡི་མེན་ཁ། ཁྱིམ་མི་སྡེ་ཚུ་གིས་ཁྱིམ་མ་ཐོབ། དེ་ལས་སྒུག་ནང་འབད་ག་ལས་སྟབས་མ་བདེ། དེ་ལས་ཕྱི་རུ་གནམ་ས་འགྱོ་བ་ཅིན་མེ་མེད་པར་སྟབས་མི་བདེ་ལགས། དེ་ལུ་ཚ་ཆུ་འཛིན་སྐྱོང་པ་གིས་བཀོད་མི་ནང་ཁོང་གི་ཁ་ཐུག་ལས་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཐབས་ལམ་ཚུ་སྟོན་པའི་བསྒང་ར་ཡོད་ཟེར་བཤད་ཅི། ད་རུང་ས་གོ་དེ་ནང་ཕྱགས་སྙིགས་འཛིན་སྐྱོང་གི་ཐད་ཁར་ཡང་སྟབས་མ་བདེཝ་ཡོདཔ་ཨིན་མས། ཧེ་མ་ལས་གཞུང་གིས་རྐྱབ་གནང་མི་གི་མགྲོན་ཁྱིམ་འདི་གི་ད་གཙོ་བོ་སྦེ་ཁང་མིག་འབད་བ་10དེ་ཅིག་འདུག་ལགས། ཨ་ནི་གི་དོན་ལུ་སྦེ་ང་བཅས་ཀྱིས་ད་གཙོ་བོ་གཉིས་གཉིས་བསྡོམས་ཆབ་གསང་རེ་རེ་བསྐྲུན་ནི་གི་སྦེ་འཆར་གཞི་ཏེ་ད་རེས་ཆབ་གསང་ད་མི་5000འབད་མི་ཅིག་ནཱ་གྲུབ་སྟེ་གི་སྦེ་ཡོད་ཟེར་ཞུ་ནི། སྟོད་དབང་རྒཔོ་གིས་སླབ་མི་ནང་ཚ་ཆུ་དེ་ཁར་གཞི་རྟེན་མཐུན་རྐྱེན་ཚུ་ལེགས་ཤོམ་སྦེ་བཙུགས་མ་ཚུགས་མི་དེ་ཡང་ཚ་ཆུ་དེ་ས་གནས་ཟུར་ཁ་ལུ་ཆགས་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཨིན་རུང་ཁ་སྐོང་ཅིག་ང་རའི་ཁ་ཐུག་ལས་མི་སེར་གྱིས་ང་ལུ་ཞུ་བཞིན་དུ་ང་ར་གིས་བལྟཝ་ད་ལུ་དེ་ནང་ལུ་ཏེ་ད་ཆབ་གསང་གི་ཐད་ཁར་ཏེ་ད་དེ་ནང་ལུ་མི་ཞབས་ཞུ་རེ་འོངམ་ད་ལུ་ཆབ་གསང་གཉིས་བཏང་གེ་བཏང་མ་བཏུབ་ཅིག་འདུག། ཏེ་དེ་དང་གཅིག་ཁར་ལུ་ཕྱི་རུ་ཏེ་ཉིན་མ་ཉིནམ་ཚ་སྟེ་སྦེ་ཆུ་སྦང་མ་ཚུགས་འབད་རུང་ཕྱི་རུ་འགྱོ་ནི་སྤྲོ་བ་ཡོད་དེ་འབད་རུང་དེ་ནང་ཕར་ལམ་གྱི་ཟུར་དང་ལུ་མེ་མེད་པར་ཏེ་མི་སེར་ལུ་ཏེ་ད་སྟབས་མ་བདེཝ་སྦོམ་ར་འདུག། ཏེ་མི་སེར་ང་ལུ་ཞུ་ཕུལ་མི་འདི་ཏེ་ད་ངེས་ཏེ་བདེན་པས་ཟེར་ང་རའི་ཁ་ཐུག་ལས་འབད་རུང་ཏེ་དེ་སྦེ་མནོ་དོ། ཏེ་ཚ་ཆུ་འཛིན་སྐྱོང་པ་གིས་བཤད་མི་ནང་ས་གོ་དེ་ནང་གོང་འཕེལ་གྱི་ལཱ་ཚུ་གོ་རིམ་སྦེ་འགོ་འདྲེན་འཐབ་ནི་གི་ལཱ་འགོ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྐལ་བཟང་འཕྲིན་ལས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ལུས་སྦྱོང་ཚུ་འབད་མི་དེ་གིས་གཟུགས་སྟོབས་སྒྲིང་སྒྲིང་སྦེ་བཞག་ཚུགསཔ་མ་ཚད་བློ་རིག་གོང་འཕེལ་བཏང་ནི་དང་ནད་གཞི་ཐོབ་ནི་གི་ཉེན་ཁ་ཚུ་ཡང་མར་ཕབ་འབད་དོ་ཡོདཔ་ཨིན་མས། ཏེ་མི་ཚུ་གིས་ལུས་སྦྱོང་གི་དོན་ལས་ཛུམ་བ་དང་ཇིམ་ཚུ་རྐྱབ་དོ་ཡོད་རུང་མང་ཤོས་ཅིག་གིས་ར་ཇིམ་ནཱས་ཊིཀསི་ཟེར་མི་ལུས་རྩལ་གྱི་སྐོར་ལས་མི་ཤེས་དོ་ཡོདཔ་ཨིན་མས། ཏེ་དེ་གིས་སྦེ་རྒྱལ་ཁབ་ནང་ཇིམ་ནཱས་ཊིཀསི་གི་ལུས་རྩལ་དེ་ཡར་དྲག་བཏང་ནི་གི་དོན་ལས་འབྲུག་ཨོ་ལིམ་པིག་ཚོགས་པ་གིས་ཇ་པཱན་གྱི་ཇིམ་ནཱས་ཊིཀསི་ཚོགས་པ་དང་གཅིག་ཁར་མཉམ་འབྲེལ་འབད་དེ་སྦེ་འཕྲལ་ཁམས་ཅིག་ཁར་ཐིམ་ཕུག་ལུ་ཉིནམ་གསུམ་གྱི་རིང་Gymnastics for All ཟེར་མི་ལས་རིམ་ཅིག་འགོ་འདྲེན་འཐབ་ནུག། ཇ་པཱན་གྱི་ཇིམ་ནཱས་ཊིཀསི་ཚོགས་པའི་གཙོ་འཛིན་འོགམ་དང་འཁྲིལཝ་ད་ལུས་རྩལ་དེ་ལས་བརྟེན་མི་ཚུ་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ཚུགས་ཟེར་ཨིན་མས། It's a Bhutan people is interesting for the health, of course, for everyone. འབྲུག་མི་ཚུ་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་ནང་གཙོ་རིམ་བཟུམ་ཨིན་མས། ཨིན་རུང་ལུས་སྦྱོང་ག་བཟུམ་ཅིག་འབད་དགོཔ་ཨིན་ན་མི་ཤེས་པས། ཏེ་Gymnastics for All ཟེར་མི་ལས་རིམ་འདི་མི་རྒན་གཞོན་ག་རའི་དོན་ལས་གཟུགས་ཁམས་འཕྲོད་བསྟེན་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོད། Health important, not elderly people, the young people also same. ལུས་རྩལ་དེ་གིས་གཟུགས་ཁམས་སྒྲིང་སྒྲིང་སྦེ་བཞག་ཚུགས་མི་གིས་མ་དོ་བར་འབྲུག་གི་ཧོངས་ལས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ཚུགས་ནི་ཨིནམ་མ་ཚད་སྦྱོང་བརྡར་དང་བསླབ་སྟོན་པ་ཚུ་ཐོབ་ནི་ནང་ཡང་ཕན་ཐོགས་ནི་ཨིན་མས། ཨིན་རུང་རྒྱལ་ཁབ་ནང་འབྲུག་ཨོ་ལིམ་པིག་ཚོགས་པ་དང་གཅིག་ཁར་ཐོ་བཀོད་འབད་དེ་ཡོད་མི་ཇིམ་ནཱས་ཊིཀསི་གི་ཚོགས་པ་གསུམ་དགོ་ནི་ཨིན་མས། ད་རེས་རྒྱལ་ཁབ་ནང་ཇིམ་ནཱས་ཊིཀསི་གི་ཚོགས་པ་གཉིས་ལས་བརྒལ་མེདཔ་ཨིན་མས། ཨ་ནི་ཀབ་འདི་ཕོརམ་འབད་ཞིནམ་ད་ཡང་ཏེ་དེ་ལས་ང་བཅས་ནཱ་འབྲུག་རྒྱལ་ཁབ་ནང་ཇིམ་ནཱས་ཊིཀསི་གི་ཀབ་གསུམ་བཙུགས་སྦེ་དེ་ལས་ང་བཅས་ཀྱིས་ཕར་International Gymnastic Federation ལུ་ཡི་གུ་འདི་ཚུ་བཙུགས། དེ་ལས་ ཝནསི་ང་བཅས་ཨེཕི་ལི་ཨེ་ཤཱན་ཐོབ་པ་ཅིན་དེ་ལས་ཁོང་ཕེ་ཌེ་རེ་ཤཱན་གྱིས་སྦེ་ང་བཅས་ལུ་ཇིམ་ནཱས་ཊིཀ་གི་པོ་རོ་གརམ་དེ་ལས་ཡང་ཀོ་ཅེསི་ཁོ་ཨ་ནི་འདི་ཚུ་སཔ་པོརཊ་འབད། དེ་ལས་ང་བཅས་ནཱ་འབྲུག་རྒྱལ་ཁབ་ཀྱི་སི་ཀུལ་མི་ཨ་རྒས་ཨང་རྒས་འདི་ཚུ་ག་ར་ལུ་ཇིམ་ནཱས་ཊིཀ་ཕོར་ཨོལ་འདི་སྟོན་ནི་སྦེ་ཨིན་ལགས། Help people. Gymnastics for All can help people of all ages from ལས་རིམ་འདི་གིས་མི་རྒན་གཞོན་ག་ར་ལུ་ཕན་ཐོགས་ནི་མས། འདི་གིས་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་དང་སྡེ་ཚན་ཚུ་གི་ནང་འཁོད་མཉམ་འབྲེལ་ཚུ་འབད་ནི་ཡང་ལྷོད་ཐབས་འབྱུང་ནི་མས། Sports to play, and it also helps with many different things such as collaboration and teamwork. ཏེ་ལས་རིམ་འདི་ནང་མི་300ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧཱ་ལུ་རྩེད་རིགས་ཚུ་རྩེད་སའི་གི་སྒྲིང་ཁྱིམ་དེ་ད་རེས་ཀྱི་ཟླ་མཇུག་ཁར་གྲུབ་ཚུགས་པའི་རེ་བ་ཡོདཔ་ལས་རྫོང་ཁག་དེ་ནང་ལུ་རྩེད་རིགས་ལུ་སྤྲོ་བ་ཡོད་མི་ཚུ་ས་ལངས་ཏེ་སྦེ་འདུག། ཏེ་ཐོག་གཉིས་འབད་མི་སྒྲིང་ཁྱིམ་དེ་རྐྱབ་ཚར་བའི་སྒང་ལས་རྫོང་ཁག་དེ་ནང་ལས་རྐྱངམ་ཅིག་མེན་པར་གཞན་མི་རྫོང་ཁག་ཚུ་ནང་ལས་ཡང་རྩེད་རིགས་ལུ་དགའ་མི་ཚུ་འོང་ཚུགས་པའི་གི་རེ་བ་བསྐྱེདཔ་ཨིན་མས། སྒྲིང་ཁྱིམ་དེ་ནང་ལག་རྩེད་བཱསི་ཀེཊ་བོལ་དང་བོ་ལི་བོལ་དེ་ལས་བེཌ་མིན་ཊོན་དང་ཊེ་ནིས་ཚུ་རྩེད་སའི་ས་གོ་ཚུ་འོང་ནི་ཨིན་མས། ཏེ་རྫོང་ཁག་དེ་ནང་རྩེད་རིགས་ལུ་དགའ་མི་ཚུ་གིས་སླབ་མིའི་ནང་ཁོང་གི་ཁ་ཐུག་ལས་དེ་བཟུམ་གྱི་མཐུན་རྐྱེན་ཅིག་ཐོབ་པའི་རེ་བ་བསྐྱེད་མི་དེ་ད་རེས་གྲུབ་ཚུགས་ནི་མས་ཟེར་བཤད་ཅི། ཨ་ནེ་སྦེ་ཆགས་ཏེ་གིས་སྦེ་གོ་སྐབས་བྱིན་སྦེ་ཐོབ་ད་ཏེ་དམ་ཅིག་རྒན་ཤོས་གཞོན་ཤོས་ག་ར་གཅིག་བསྡོམས་རྐྱབ་སྟེ་གིས་སྦེ་འབད་བའི་སྒང་ལས་ཏེ་ང་བཅས་ར་བླམ་རྒན་གསུམ་གྱིས་རྐྱབ་གཟིགས་ཏེ་གིས་སྦེ་འབད་ཞིན་ན་གོ་སྐབས་གནམ་བཟང་མི་གི་གོ་སྐབས་ཟེར་རུང་དེ་མས་ཟེར་ཞུ་ནི་ལགས། ཏེ་ང་བཅས་རྩེད་མི་ཨ་ཙི་ཅིག་ཡོད་མི་འདི་ད་རུང་མར་སློབ་གྲྭ་ནང་ཡང་མར་ཨིམ་ཊ་འདི་སྨོ་ལགས། ཨ་ནཱ་ལུ་འགྱོ་འབདཝ་ད་ལུ་ད་རུང་དུས་ཚོད་དང་གཅིག་ཁར་སྦེ་འཁྲིལ་སྦེ་ད་ཨ་ནི་སྦེ་རྩེད་དགོ་པས་ལགས། ཏེ་ད་ལྟོ་ད་ཨ་ནི་བཟུམ་ཅིག་ནཱ་ཧཱ་ལུ་ཨ་ནི་བཟུམ་ཅིག་ཡོད་འབདཝ་ད་ལུ་ཏེ་ང་བཅས་དུས་གཏན་འཇགས་གནམ་དགའཝ་ཅིག་རྩེ་ཚུགས་པས་ལགས། ཏེ་དངུལ་ཀྲམ་ས་ཡ་30ལྷགཔ་ཅིག་གནས་པའི་རྩེད་རིགས་ཀྱི་སྒྲིང་ཁྱིམ་དེ་ཡང་སྤྱི་ལོ་2021ལས་རྐྱབ་ནི་འགོ་བཙུགས་ཡོདཔ་ད་ལཱ་ཚུ་ཡང་ལོ་ཕྱེད་དང་གཉིས་ཀྱི་ནང་འཁོད་མཇུག་བསྡུ་དགོཔ་སྦེ་འདུག་ནུག། ཨིན་རུང་ནད་ཡམས་ཀྱི་གནས་སྟངས་ལས་བརྟེན་ལཱ་གི་གྲུབ་འབྲས་ལུ་ཐོ་ཕོག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཚེ་དབང་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཨིན་རུང་བྱང་དང་ཤར་གྱི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་དང་གཅིག་ཁར་ལུ་གློག་བཀྱེམ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་གཉིས་པའི་གི་29གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་ས་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲུག་པ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་གཉིས་པའི་གི་གནམ་གང་གཟའ་པ་སངས་ལུ་དྲོ་པ་ཆུ་ཚོད་10དང་སྐར་མ་48ཚུན་ཚོད་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་ས་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་གསོལ་གསོལ་ནི་དང་མནའམ་གཏོང་ལེན་འབད་ནི་དེ་ལས་གཉེན་གྱི་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་དྲུག་པ་ཆུ་ཚོད་6དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་པར་རིས་འགྲེམས་སྟོན་གྱི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233ཀླད་ཀོར་787 དང་33ཀླད་ཀོར་788 ཡང་ན་གློག་འཕྲིན་ཁ་བྱང tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གྱི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་20གི་ཚེ་ཚོགས་རྒྱན་གྱི་ཉིནམ་གྱི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་11དང་དེའི་ཤུལ་ལས་ཐོན་མི་ཨའི་ཕོན་དེ་ལས་སེམ་སུང་ཕེ་ལེག་ཤིཔ་འགྲུལ་འཕྲིན་ཚུ་ལུ་ལག་ལེན་འཐབ་བཏུབ་པའི་ཨི་སིམ་གཞི་བཙུགས་འབད་དེ་ཡོད་ཟེར་ཨིན་མས། ཨི་སིམ་འདི་གི་ཐོག་ལས་ཉེན་སྲུང་རྒྱ་ཆེཝ་སྦེ་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཁེ་ཕན་ཡོདཔ་ཨིན། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་ད་ལས་ཕར་ཨི་སིམ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ནང་ལས་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། ཁ་གསལ་དང་ཁྱོད་རའི་འགྲུལ་འཕྲིན་ནང་ལུ་ཨི་སིམ་ལག་ལེན་འཐབ་བཏུབ་མི་བཏུབ་བལྟ་ནི་གི་དོན་ལུ་770077ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་20གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQRལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQRའདི་ལག་ལེན་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་328173 དེ་ལས་ཐད་ཀར་ཨང་1008 དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་ཐག་རིས་སློབ་སྡེ་དང་ཐག་རིས་འགྲེམས་སྟོན་ཁང་གཉིས་ཀྱིས་རྒྱལ་ཡོངས་བཟོ་རིག་དང་ལག་རྩལ་འགྲན་བསྡུར་ཐེངས་21པའི་གྲུབ་འབྲས་སྙན་ཞུ་གསལ་བསྒྲགས་འབདཝ་ཨིན་མས། དུས་ཅི་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་21པའི་ནང་དབྱེ་ཁག་དྲུག་གི་ནང་ལུ་འགྲན་བསྡུར་འགོ་འདྲེན་འཐབ་ཡོད་རུང་འཇིམ་བཟོ་ནང་ལུ་གྲལ་ཁར་གཏོགས་མི་ཚུ་གིས་སྐུ་ཚེ་བརྒྱ་ཆ་ཉུང་ཤོས་70ཐོབ་ཚུགས་མི་ག་ཡང་མ་ཐོན་མི་ལུ་བརྟེན་རྒྱལ་ཁ་ཐོབ་མི་གྲུབ་འབྲས་གསལ་སྟོན་འབད་མ་ཚུགསཔ་ཨིན་མས། ཨིན་རུང་གཞན་མི་དབྱེ་ཁག་ཚུ་གི་ནང་ལས་རྒྱལ་ཁ་ཐོབ་མི་ཚུ་ཡང་སྒོ་གི་དབྱེ་ཁག་ནང་ལུ་ལྷུན་རྩེ་རྫོང་ཁག་ལས་བཀྲ་ཤིས་གཡུ་སྒྲོན་གྱིས་ཨང་དང་པ་དང་ཨང་གཉིས་པ་དེ་བསམ་གྲུབ་ལྗོངས་མཁར་རྫོང་ཁག་ལས་ཚེ་རིང་རྒྱལ་མོ་དང་པདྨ་དགའ་ཚལ་རྫོང་ཁག་ལས་སྐལ་བཟང་ཆོས་སྒྲོན་གྱིས་ཐོན་ནུག། ཀི་རའི་དབྱེ་ཁག་ནང་ལུ་ཨང་དང་པ་དེ་སྤུ་ན་ཁ་རྫོང་ཁག་ལས་བཟོ་བཀོད་འབད་མི་བདེ་སྐྱིད་དང་ལྷུན་རྩེ་རྫོང་ཁག་ལས་ཐག་འཐག་མི་ཡེ་ཤེས་དབང་མོ་གིས་ཐོན་ཡོདཔ་ད་ལྷུན་རྩེ་རྫོང་ཁག་ལས་ཨིན་མི་བསོད་ནམས་ལྷ་མོ་དང་ཨུ་རྒྱན་དབང་མོ་གཉིས་ཀྱིས་ཨང་གཉིས་པ་ཐོན་ཡོདཔ་ཨིན་མས། ཚེམ་དྲུབ་ཀྱི་དབྱེ་ཁག་ནང་ལུ་ཐིམ་ཕུག་རྫོང་ཁག་ལས་ཨིན་མི་སྐྱིད་ལེགས་ཀྱིས་ཨང་དང་པ་ཐོན་ཡོདཔ་ད་ཨང་གཉིས་པ་འདི་དབང་འདུས་ཕོ་བྲང་རྫོང་ཁག་ལས་ནོར་བུ་དང་བདེ་སྐྱིད་ཆོས་སྒྲོན་ཕུརཔ་རྒྱལམོ་དེ་ལས་བསམ་གྲུབ་ལྗོངས་མཁར་ལས་ལུང་བསྟན་བཟང་མོ་དང་པདྨ་དགའ་ཚལ་ལས་ཨིན་མི་ཡེ་ཤེས་ཆོས་སྒྲོན་གྱིས་ཐོན་ཏེ་ཡོདཔ་ཨིན་མས། དེ་བཟུམ་སྦེ་ཨང་གསུམ་པ་འདི་དབང་འདུས་ཕོ་བྲང་རྫོང་ཁག་ལས་པདྨ་རྡོ་རྗེ་གིས་ཐོན་ཡོདཔ་ཨིན་མས། ལྷ་བྲིས་ཀྱི་དབྱེ་ཁག་ནང་ལུ་ཀྲོང་གསར་རྫོང་ཁག་ལས་སངས་རྒྱས་ཀུན་དགའ་གིས་ཨང་དང་པ་དང་ཐིམ་ཕུག་རྫོང་ཁག་ལས་བྱང་ཆུབ་ཆོས་འཕེལ་གྱིས་ཨང་གཉིས་པ་དེ་ལས་ཨང་གསུམ་པ་འདི་སྤ་རོ་རྫོང་ཁག་ལས་ཨོ་རྒྱན་བསྟན་འཛིན་གྱིས་ཐོན་ནུག། དེ་བཟུམ་སྦེ་མཇུག་ར་པར་བརྐོ་ནི་གི་ནང་ལུ་འབད་བ་ཅིན་ཨང་དང་པ་འདི་བཀྲིས་སྒང་རྫོང་ཁག་ལས་ཨོ་རྒྱན་རྡོ་རྗེ་གིས་ཐོན་ཡོདཔ་ད་ཨང་གཉིས་པ་འདི་མོང་སྒར་རྫོང་ཁག་ལས་སངས་རྒྱས་ཚེ་དབང་གིས་ཐོན་ཡོདཔ་ཨིན་མས། འགོ་བཙུགས་པའི་ཞལ་མཇལ་གསུང་ཐོས་ནི་གོ་སྐབས་མ་ཐོབ་པར་འདི་མི་ང་ད་རེས་ཅེ་རི་ག་ནི་མེད་པར་ཞལ་མཇལ་གསུང་གོཝ་ད་ གཉིད་ལམ་ནང་ར་ངལ་གསོ་འདི་འབྱུང་སྲིད་ར་མི་སྲིད་ཟེར་མནོ་སྟེ། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་བ་འཐབ་ས་གི་ལྟེ་བ་ངོ་ཚབ་གསུམ་གྱི་ས་ཐོ་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་27གྱི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་40333ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་གི་ཐོག་ལུ་དགེ་ལེགས་ཕུག་དང་དོ་རོ་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་རེ་རེ་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་སྒེར་དྲུང་གཉིས་དེ་ལས་དེ་བཟུམ་སྦེ་ར་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་དང་པན་སྦང་དྲུང་ཁག་ཁྲིམས་ཀྱི་འདུན་ས་ལུ་སྒེར་དྲུང་རེ་རེ་གི་ས་ཐོ་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་4པའི་གི་སྤྱི་ཚེས་28ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་ཀླད་ཀོར་2326822ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bll.bt ནང་ལས་ཕབ་ལེན་འབད་ཚུགས་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་1གི་དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་འབྲུག་རྒན་ཤོས་ཚད་འཛིན་གྱི་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་523087དང་253089ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་ལས་ཚུ་གིས་བི་ཊི་སར་ཝར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་15གི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་སྤྱི་ཚེས་16གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁབ་ནང་ལུ་ཁྲིམས་འགལ་གྱི་ལཱ་འབད་མི་གི་གྱངས་ཁ་འདི་ཉིནམ་གཅིག་བ་ཉིནམ་གཅིག་མང་སུ་ཏེ་ཨམ་ཆི་སྦོམ་བཞག་ཡོད། ཨ་ལུ་ཆུང་ཀུ་འདི་འགྱོ་ཡི། མ་པ་ཌོག་ཊར་ཐོམ་ཅིག་ངེའི་གཟུགས་ག་ར་ཡར་སོ་ཡི། སིས་ཊར། ཁོ་ཁ་འདི་འགྲིག་མིན་འདུག། ཁོ་ཁ་འདི་བཙེམ་བཞག་ད། རེས་ཐིམ་ཕུག་རྒྱལ་འཛིན་ཐག་རིས་སློབ་སྡེ་ནང་ལུ་སྦེ་རང་ལུགས་ཀྱི་ཐོག་ལས་ས་གཏེར་དང་སྔོ་ཤིང་ལས་བརྟེན་བཟོ་ཡོད་མི་ཚོན་ལག་ལེན་འཐབ་སྟེ་རི་མོ་ཁག་30་དེ་ཅིག་བྲིས་ཡོད་མི་ཚུ་འགྲེམས་སྟོན་འབད་བའི་བསྒང་ཡོདཔ་ཨིན། རི་མོ་ཚུ་ཡང་རི་མོ་མཁན་དཔལ་འབྱོར་རྡོ་རྗེ་དང་རིག་འཛིན་རྡོ་རྗེ་གཉིས་ཀྱིས་སྦེ་བྲིས་ཡོདཔ་ཨིན་མས། དཔལ་འབྱོར་རྡོ་རྗེ་གིས་འབད་བ་ཅིན་གིརིན་པིག་མེནཊ་ཨཱརཊ་ཟེར་མི་རི་མོ་ཁང་གཞི་བཙུགས་འབད་དེ་ཡོདཔ་ད་ཁོ་གི་རི་མོ་ཚུ་ཡང་སྔོ་ཤིང་ལས་ཐོན་པའི་ཚོན་ཚུ་རྐྱངམ་ཅིག་ལག་ལེན་འཐབ་སྟེ་ད་རེས་འབདཝ་ད་ལོ་ངོ་དྲུག་དེ་ཅིག་སོང་སྟེ་ཡོདཔ་ཨིན། ཏེ་འདི་དང་གཅིག་ཁར་སྔོ་ཤིང་ལས་བརྟེན་པའི་ཚོན་གྱི་རིགས་ནང་ལུ་ཞིབ་འཚོལ་ཚུ་ཡང་འབད་དོ་ཡོདཔ་ཨིནམ་ད་ད་རེས་འབད་བའི་སྒང་ལས་རྫོང་ཁག་15་དེ་ཅིག་ནང་ལུ་བཀོ་ཚར་ཏེ་ཡོདཔ་ཨིན་མས། ད་རུང་ཁོ་གིས་ཐེངས་ཁམས་ཅིག་ཁར་བེལ་ཇི་ཡམ་ལུ་སོང་སྟེ་ཁོ་ར་གིས་བྲིས་ཡོད་མི་རི་མོ་ཚུ་འགྲེམས་སྟོན་འབད་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་དེ་བཟུམ་གྱི་འགྲེམས་སྟོན་འབད་མི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་དེ་གིས་རྒྱལ་སྤྱིའི་གནས་ཚད་ནང་ལུ་འབྲུག་པའི་ས་གཏེར་དང་སྔོ་ཤིང་ལས་བརྟེན་ཚོན་ལག་ལེན་འཐབ་སྟེ་ཡོད་མི་རི་མོ་མཁས་མི་ཚུ་གི་སྐོར་ལས་སྟོན་ཚུགས་དོ་ཡོདཔ་མ་ཚད་ཚོང་གི་ལཱ་འདི་ཡང་དར་ཁྱབ་བཏང་ཚུགས་དོ་ཡོདཔ་ཨིནམ་ད་རི་མོ་འབྲི་ནི་ལུ་སྤྲོ་བ་དང་དང་འདོད་ཡོད་མི་ཚུ་ལུ་ཡང་སེམས་ཤུགས་ཚུ་བྱིན་ཚུགས་པས་ཟེར་བཤད་ཅི། ང་རའི་ཁ་ཐུག་ལས་གཙོ་བོ་ཅིག་ག་ཅི་ལུ་བརྟེན་ཡི་ཟེར་བ་ཅིན་ཏེ་ཤིང་གི་ནང་ལས་སྦེ་བརྟེན་ནི་གི་ཏེ་ཤིང་གི་འདབ་མ་དང་ཤིང་གི་པགས་ཀོ་ནང་ལས་སྦེ་ཚོན་འདི་ཚུ་ཞིབ་འཚོལ་འབད་ནི་གི་དོན་ལུ་ཏེ་ལོ་ངོ་10་ཐམ་དེ་ཅིག་ཏེ་འདི་ནང་ལུ་སྦེ་ར་ལག་ལེན་འཐབ་སྟེ་ཞུ་ནི་ལགས། ཨ་ནི་འདི་ད་ཞིབ་འཚོལ་འབད་འགོ་བཙུགས་འབདཝ་ད་ལུ་ཏེ་ད་ཤིང་གི་ཁ་ཐུག་ལས་ཧེ་མ་འགོ་དང་པ་ལག་ལེན་འཐབ་པའི་སྒང་ལས་ཏེ་ཞིབ་འཚོལ་འབད་བའི་སྒང་ལས་ཏེ་ད་གནམ་མེད་ས་མེད་ཚོན་ཡང་ཐོབ་མ་ཚུགས་ལགས། ཏེ་ལཱ་ཁག་བཏང་ཡི་ལགས། ད་ཞིབ་འཚོལ་འབད་སྦེ་ར་ལོ་ངོ་དགུ་དེ་ཅིག་འགྱོ། ད་འདི་ནང་ལུ་རང་གིས་ཏེ་ཤིང་ག་ཏེ་ལས་ཐོབ་དོ་ག་ཏེ་ཚོན་ག་ཅི་ནང་ཤིང་ག་ཅི་གིས་ཐོན་དོ་ག་ག་ར་བདག་འཛིན་པའི་སྒང་ལས་ཏེ་ད་ང་བཅས་ཀྱི་ནང་ལུ་རྒྱུ་ཆ་ནང་ལུ་ཏེ་ད་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་མི་ཐོན་མས་ཞུ་ནི་ལགས། ད་ག་རང་ག་ཅི་དགོཔ་ཅིག་ཚོན་ནང་ལུ་ད་ཚོན་དམརཔོ་བཟུམ་ཅིག་དགོ་པ་ཅིན་ཨ་ནི་ཚོན་དམརཔོ་གི་ཤིང་ད་ཨ་ནཱ་ཡོད་ཟེར་མི་ཅིག་ཧ་གོ་ཞིནམ་ལས་ད་རུང་རང་གིས་སླབ་ཅི་རུང་ཏེ་ཕར་ང་བཅས་ར་གི་མི་སེར་སོ་ནམ་པ་དང་ཏེ་ད་ཁག་འབག་གི་ང་བཅས་གྲོང་སྡེ་ནགས་ཚལ་འདི་ཚུ་གི་ཁ་ཐུག་ལས་ཏེ་རུང་ཏེ་ང་བཅས་ཧེ་མ་ར་འབྲེལ་བ་འཐབ་སྦེ་ལགས། ཨ་ནི་ཚུ་གི་ཁ་ཐུག་ལས་ཤ་ར་ར་སྦེ་བཀལ་ནི་ཡོད་ཟེར་ཞུ་ནི། ག་དེ་སྦེ་ཡོད་ལགས། ཤིང་འདི་ཚུ་ནཱ་གིས་ད་དཔྱེ་བཟུམ་ཅིག་འབད་བ་ཅིན་ད་རེས་ནཱ་གིས་ཚོན་བཏང་ནི་གི་དོན་ལས་དམརཔོ་ཅིག་དགོ་པས། ཚོས་གཞི་འདི་དམརཔོ་ཅིག་དགོ་པས། ཚོས་གཞི་འདི་ལྷནམ་ཅིག་དགོ་པས། ཏེ་ལི་ཝང་ཅིག་དགོ་པས་ཟེར་བ་ཅིན་འདི་ཚུ་ག་དེ་སྦེ་ག་དེ་སྦེ་ཐོབ་ཚུགས་པས། ག་དེ་སྦེ་འོངམ་སྨོ་ལགས། འདི་ཚུ་ཤིང་འབད་བ་ཅིན་ག་ཅི་བཟུམ་ནང་ལས་འོངམ་ཨིན་ན། ག་ཏེ་ནང་ལས་ཐོནམ་ཨིན་ན། འདི་ཚུ་གི་ཨ་ནི་ཅིག་སླབ་གནང་མས་ལགས། ད་སྤྱིར་བཏང་ང་བཅས་ཀྱིས་ད་ཚོན་འདི་ཚུ་ཨ་ནི་ཤིང་འདི་ཚུ་ཞིབ་འཚོལ་འབད་བའི་སྒང་ལུ་ཡང་ང་བཅས་ཀྱིས་ས་གོ་གཅིག་ནང་ལས་འདི་ཐོབ་པར་ལཱ་ཁག་འདུག་ལགས། ད་ག་དེ་སྦེ་སྨོ་ཟེར་བ་ཅིན་ཏེ་དང་པ་ས་གོ་གཅིག་མེན་པར་ད་ས་གོ་གི་ཁེ་ཕན་ས་གོ་གི་ནང་ལུ་ཡང་འཁྲིལ་སྦེ་འགྱོཝ་མས་ལགས། གཅིག་ང་བཅས་ར་གི་ད་ས་གི་འདོད་རྔམ་དང་བསྟུན་ལགས། ཏེ་ས་གོ་སོ་སོ་ཏེ་ང་བཅས་ཀྱི་ད་དཔྱེ་འབད་བ་ཅིན་ཏེ་ད་ས་གོ་མཐོ་ས་དང་མཐོ་དམན་དེ་ལས་ཨ་ནི་ཚུ་གི་ནང་ལུ་ཡང་ཁྱད་པར་ཅིག་ཆགས་མས་ལགས། ཏེ་འདི་ནང་ལུ་ཏེ་ང་བཅས་ཀྱི་ད་དྲོད་གཤེར་གྱི་ཚད་གཞི་ནང་ལུ་ཡང་བལྟ་དགོ་པས་ལགས། ཨ་ནི་སྦེ་འབདཝ་ད་ལུ་ད་ང་གིས་ད་ག་ར་ཞུ་བ་འདི་ད་ཞུ་དེ་མེད་ས་ལགས། ད་རྣམ་པ་གསུམ་དེ་ཅིག་ཐད་ཁར་སྦེ་ཞུ་བ་ཅིན་ལགས། ད་སྤྱིར་བཏང་ང་བཅས་ལྟག་ཀོ་ཤིང་སླབ་མས་ལགས། དེ་ལས་རྩེ་ཟེར་ཨིན་ལགས་ང་བཅས་ཀྱི། ད་ཨ་ནི་རྩེ་དང་ལྟག་ཀོ་ཤིང་ནང་ལས་ཚུར་ཐོན་པ་ཅིན་འདི་ད་ང་བཅས་ར་གི་ཏེ་ས་གོ་གཅིག་ད་ས་གོ་ག་ར་ནང་ལས་རྩེ་ཐོབ་མས་ལགས། ཨ་ནི་འབདཝ་ད་ལུ་ས་གོ་ག་ར་ནང་ལས་ཐོབ་མི་རྩེ་འདི་གིས་ག་ར་ཚོན་ཅོག་འཐདཔ་ཐོན་འོང་ག་ཟེར་བ་ཅིན་ཨ་ནི་ཡང་ལཱ་ཁག་འདུག་ལགས། ཏེ་ང་བཅས་ཀྱིས་ས་གོ་འདི་ཚུ་ངོས་འཛིན་འབད་འདི་ནང་ལུ་ད་ས་གོ་ཨ་ནི་ནང་ལས་བསྡུ་བ་ཅིན་ཚོན་ལེགས་ཤོམ་ཨ་ནཱ་ལས་ཐོན་མི་འདི་ཚུ་ཏེ་རྩེ་འབད་བ་ཅིན་ཨ་ནི་བཟུམ་ཅིག་ཐོན་མས་ཟེར་མི་ཅིག། ད་ང་བཅས་ཀྱི་ད་ལྟག་ཀོ་ཤིང་འབད་བ་ཅིན་འདི་ང་བཅས་ཀྱི་ད་ཨ་ཙི་གནགཔོ་ཚམ་སུ་སྦེ་ཐོན་ནི་ལགས། ཨ་ནི་འདི་ཚུ་ག་དེ་སྦེ་ཐོན་མས་ག། ཏེ་འདི་ནང་ལུ་ད་ང་བཅས་ཀྱིས་ཤིང་འདབ་མ་གཅིག་ནང་ལས་སྦེ་ཞིབ་འཚོལ་འབད་དེ་བ་ཅིན་འདི་གིས་ཡང་མི་བཏུབ་པས་ལགས། ད་ཤིང་ནང་ལུ་ཏེ་ཤིང་གི་རྒྱུ་ཏེ་འགོ་དང་པ་ཞིབ་འཚོལ་འབད་བའི་སྒང་ལས་ང་བཅས་ཀྱིས་ཤིང་གི་འདབ་མ་ཤིང་གི་པགས་ཀོ་ཤིང་གི་ར་ཏོ་ག་ར་ནང་ལས་ཏེ་ཚོན་འདི་ཚུ་བཟོ། ཏེ་སྤྱིར་བཏང་ངོ་མ་ཚོན་ཁ་དོག་ག་ཅི་བྱིན་དོ་ག་ཨ་ནི་འདི་ཚུ་ཞིབ་འཚོལ་འབད་འབདཝ་ཨིན་ཞུ་དོ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཚོན་གྱི་ཁ་ཐུག་ལས་ད་ཚོན་ཤིང་ག་ར་གི་ཐོག་ལས་རེ་རེ་སྦེ་ཞུ་བ་གི་ཞུ་བ་མིན་འདུག། ཏེ་ཨིན་དེ་ར་འབད་རུང་ར་ད་རྣམ་པ་གཉིས་གསུམ་དེ་ཞུ་བ་ཅིན་ཨ་ནི་བཟུམ་ཅིག་ཏེ་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ད་ཚོན་རྣམ་པ་སྣ་ཚོགས་དགོ་མི་འདི་ཚུ་ག་ར་ད་ད་རིས་ང་བཅས་ར་རང་བཞིན་ལས་བརྟེན་པའི་གི་ད་དེ་ལས་མ་པ་ནཱ་འབད་བ་ཅིན་ད་རིས་ཤིང་ཆས་གུ་མང་ཤོས་ཅིག་འདི་ནང་ལུ་འདབ་མ་གུ་ལས་མར་དེ་སྦེ་ཞིབ་འཚོལ་འདི་ཚུ་མཛད་སྦེ་འབད་དོ་ཨིན་མས། ཏེ་ཨ་ནི་འབདཝ་ད་ལུ་རང་དགོ་མི་གི་ཚོས་གཞི་འདི་ཚུ་ཚོན་འདི་ཚུ་ག་ར་འདི་ནང་ལས་ཐོབ་ཚུགས་པས་ག་ལགས། ང་བཅས་འབྲུག་རྒྱལ་ཁབ་ནང་ལས་ག་ར་ཤིང་ཆས་ཀྱི་རིགས་འབད་རུང་འདྲ་འདི་ཚུ་ཐོབ་ཚུགས་པས་ག་ལགས། ག་དེ་སྦེ་འདུག་ལགས། ད་སྤྱིར་བཏང་ང་བཅས་ཀྱིས་ད་ཤིང་ག་ར་ཞིབ་འཚོལ་འབད་ལྟ་ད་ལུ་མ་པ་སྤྱིར་བཏང་ཤིང་ག་ར་གི་ཚོན་ཁ་དོག་གཅིག་ཚམ་སུ་སྦེ་བྱིནམ་མས་ལགས། དེ་འབདཝ་ད་ལུ་རང་ལུ་མཁོ་འདོད་ཡོད་མི་རང་ལུ་དགོ་མི་གི་ཚོན་འདི་ཏེ་ད་རྣམ་པ་ག་ར་ཚངམ་སྦེ་ཐོབ་པས་ཞུ་ནི་ཨིན་ལགས། ཏེ་ད་ད་ལྟོ་ང་བཅས་ཀྱི་རྫོང་ཁག་ད་15་དེ་ཅིག་ལས་བཀོ་མ་ཚར་ལགས། ད་རྫོང་ཁག་ལ་ལུ་ཅིག་ནང་ལུ་ལྷོད་མ་ལྷོད་ལགས། ད་འདི་ཚུ་ག་ར་ང་བཅས་ཀྱིས་ད་ཤུལ་ལས་ཤུལ་ལས་འབདཝ་ད་ང་བཅས་ག་ར་ཧེ་འབད་བའི་སྒང་ལས་ཏེ་ད་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ད་ཕྱི་ཁ་ལས་ཐོན་མི་གི་ནང་འདྲེན་འབད་མི་གི་ཚོན་འདི་བརྒྱ་ཆ་ལས་བརྒྱ་སྦེ་ར་ལག་ལེན་འཐབ་སྟེ་ནུག་ལགས། ཏེ་ང་བཅས་ནཱ་ལས་གནམ་མེད་ས་མེད་ཐོན་ནི་ཁུངས་མེདཔ་བཟུམ་ཅིག་སྦེ་ཚོར་ཏེ་ནུག། ད་ང་བཅས་ཞིབ་འཚོལ་འབད་ད་འདི་ནང་ལུ་ད་ག་ར་ཚོན་འདི་ཚུ་བཟོ་བལྟ་བའི་སྒང་ལས་ཏེ་ང་བཅས་ལུ་ཏེ་རྒྱུ་ཆ་འབད་བ་ཅིན་ཏེ་ད་འདི་ནང་ཚོན་གྱི་ཚོན་ནང་ལུ་དགོ་པའི་གི་རྒྱུ་ཆ་འབད་བ་ཅིན་ཏེ་མེདཔ་མེན་པས། གནམ་མེད་ས་མེད་ཏེ་འབོར་ཆེ་ཏོག་ཏོ་སྦེ་ར་འདུག་ལགས། ཏེ་ད་འདི་ནང་ལུ་ལཱ་ཁག་ཤོས་ཅིག་ང་བཅས་ཀྱིས་ཏེ་ད་འདི་ནང་ལུ་འཕྲུལ་རིག་མེད། འདི་ནང་ལུ་ཏེ་རང་བཞིན་ང་ཧེ་མ་ང་ར་ང་བཅས་ཕམ་འདི་ཚུ་སྒང་ལུ་ལག་ལེན་འཐབ་དོ་བཟུམ་སྦེ་ར་ཏེ་འཐབ་དགོ་ནི་འདི་གིས་ཏེ་ང་བཅས་ར་གི་ཏེ་ཚོན་གྱི་ལག་ལེན་འཐབ་མི་འདི་ཚུ་གིས་ཏེ་འདི་ནང་ལུ་བཅའ་མར་མ་གཏོགས་མི་འདི་ཨ་ནི་ཅིག་ཨིན་པས་ཞུ་ནི་ཨིན་ལགས། ད་ཅི་ནཱ་གིས་ཞུ་གསུང་དོ་བཟུམ་སྦེ་ད་ལྟོ་ཁག་ཆེ་ཏོག་ཏོ་ཅིག་ག་ཅི་མཐོང་ཡི་ཟེར་བ་ཅིན་ད་ཚོན་འདི་ཚུ་ད་ལྟོ་ད་ང་བཅས་ར་རང་བཞིན་ལས་བརྟེན་པའི་གི་ཏེ་ས་གི་ཚོན་ཤིང་ལས་བརྟེན་པའི་གི་ཚོན་ད་ང་བཅས་ར་རྒྱལ་ཁབ་ནང་ལུ་ག་ཅི་ར་ད་འདི་ཚུ་བཟོ་བའི་སྒང་ལས་ད་རོགས་ཕྱི་རྒྱལ་ཁབ་ཀྱི་ཚོན་འདི་ཚུ་བཟུམ་ཅིག་འབད་བ་ཅིན་གནམ་མེད་ས་མེད་ད་འདི་ཚུ་ལེགས་ཤོམ་སྦེ་སྨོ་ལགས། ད་འཕྲུལ་ཆས་ཀྱི་ཐོག་ལས་སྦེ་བཟོ་སྦེ་འོངམ་ད་ལུ་ང་བཅས་ར་ནཱ་བཟུམ་ཅིག་འབད་བ་ཅིན་ད་རེས་ནཱ་བུ་གིས་ག་དེ་སྦེ་བཟོཝ་སྨོ་ལགས། ད་འཕྲུལ་ཆས་ཟེར་རུང་གནམ་མེད་ས་མེད་ཅིག་མི་འོང་། ད་ང་བཅས་ར་གཡུས་ཁ་ལུ་འགྱོ་ཚལ་མ་ནང་ལས་ཕར་འགྱོ་ཤིང་འདི་ཚུ་འཐུ་འབག་འོང་། དེ་ལས་ཚོན་འདི་ཚུ་བཟོ་བའི་གི་ནམ་འདི་ལུ་ད་ལྟོ་ག་དེ་སྦེ་བཟོ་དོ་ལགས། ད་འདི་མེན་པའི་གི་འཕྲུལ་ཆས་རེ་ཡོད་པའི་འབད་བ་ཅིན་འདི་ཚུ་ག་དེ་སྦེ་བཟོ་ཚུགས་ནི་མས་ག། ཨ་ནི་སྐོར་ལས་ཅིག་ལགས། ད་ལྟོ་ང་བཅས་ཀྱི་ནང་ལུ་འགྲེམས་སྟོན་འབད་བའི་གི་ཚོན་འདི་ཚུ་ག་ར་རང་གིས་སྦེ་བཟོ། འདི་ནང་ལུ་ལག་ལེན་ཡང་རང་གིས་སྦེ་འཐབ་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱིས་ཏེ་ཧེ་མ་ཕམ་འདི་ཚུ་གི་སྒང་ལུ་ག་དེ་སྦེ་བཟོ་ནུག་ག་ཨ་ནི་གི་ཏེ་ལག་ལེན་ཨ་ནི་གི་ལག་ལེན་འདི་ཏེ་ཨ་ནི་བཟུམ་སྦེ་ར་འཐབ་སྟེ་ཞུ་ནི་ལགས། ད་འདི་ནང་ལུ་ཏེ་དཀའ་ངལ་གནམ་མེད་ས་མེད་ཐོནམ་མས་ལགས། དང་པ་ད་འདི་ནང་ལུ་ཏེ་ཚོན་ཐོབ་སྟེ་འབད་རུང་ར་ཏེ་རང་གི་ས་གོ་མེད་པའི་གི་དཀའ་ངལ། གཉིས་པ་ཟེརཝ་ད་ལུ་བཟོ་སྟེ་འབདཝ་ད་ལུ་བཟོ་ནི་ནང་ལུ་ཡང་གནམ་མེད་ས་མེད་ལཱ་ཁག། ཏེ་འདི་ནང་ལུ་འཕྲུལ་རིག་ག་ནི་ཡང་ལག་ལེན་འཐབ་ནི་མེད། ད་ཨ་ནི་འབད་ནི་འདི་གིས་ཏེ་ད་དཀའ་ངལ་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ང་བཅས་ཀྱིས་ད་འཕྲུལ་རིག་འདི་ཚུ་ཏེ་ནང་འདྲེན་འཐབ་གེ་ཟེར་མནོ་བསམ་བཏང་སྟེ་འབད་རུང་ར་འདི་ནང་ལུ་ཏེ་མ་དངུལ་འབོར་ཆེ་ཏོག་ཏོ་སྦེ་བཏང་དགོ་པའི་གི་འཕྲུལ་རིག་ཅིག་ཨིན་པས་ལགས། ཏེ་ད་གོང་ཡོངས་སུ་སྦེ་ཐོབ་པའི་གི་འཕྲུལ་རིག་ག་ནི་ཡང་མིན་འདུག་ལགས། ད་ཕྱི་ཁ་ལས་ནང་འདྲེན་འཐབ་པའི་སྒང་ལས་ཏེ་གནམ་མེད་ས་མེད་གོང་སྦོམ་ཆེ་སྦོམ་སྦེ་ར་འགྱོཝ་མས། ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ང་བཅས་ཀྱིས་ནང་འདྲེན་འཐབ་སྦེ་འཕྲུལ་རིག་འདི་ཚུ་ནང་འདྲེན་འཐབ་འབད་ནི་བཟོ་ནི་ཅན་འདི་ཚུ་ང་བཅས་ར་གི་རང་བཞིན་རང་ལུགས་ཐད་ཁར་ར་བཟོ་བ་ཅིན་འདི་ཏེ་ང་བཅས་ཀྱིས་ད་ལྟོ་ང་བཅས་ར་ལག་ལེན་འཐབ་སྦེ་འཐབ་ནི་ཅིག་ལང་མས་ལགས། ད་སྤྱིར་བཏང་མ་འོངས་པ་ནང་ལུ་ང་བཅས་ར་གི་བཟོ་རིག་13་སྤེལ་ཁང་གསུམ་ཡོད་ལགས། འདི་ནང་ལུ་འདི་ནང་ལས་མཐར་འཁྱོལ་མི་གི་ན་གཞོན་འདི་ཚུ་ལེ་ཤ་ཡོད་ལགས། ཏེ་འདི་ནང་ལུ་སྤྱིར་བཏང་རང་གིས་སྦེ་རང་གི་རིག་རྩལ་སྦེ་བཏོན་ཞིནམ་ལས་ཏེ་ལཱ་འབད་མི་ལེ་ཤ་ཡོད། ཨ་ནི་ནང་ལུ་བཀྲམ་སྤེལ་འབད་འདི་ནང་ལུ་ཁོང་འདི་ཚུ་ལུ་ཁོང་འདི་ཚུ་གི་ཏེ་དགོས་མཁོ་དང་འཁྲིལ་སྦེ་ང་བཅས་ཀྱིས་ཏེ་ཚོན་འདི་ཚུ་བཀྲམ་སྤེལ་འབད་ཚུགས་ནི་གི་དོན་ལས་འབད་བ་ཅིན་འདི་ཏེ་ད་འཕྲུལ་རིག་འདི་ར་དགོ་པས་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ཚོན་གྱི་རིགས་འདི་ཚུ་ད་ང་བཅས་ར་ཏེ་སྔོ་ཤིང་དང་འདི་ཚུ་ལས་བརྟེན་ཏེ་གིས་སྦེ་བཟོ་བའི་གི་ནམ་དུས་ལུ་འདི་ཚུ་ད་རི་མོ་འདི་ཚུ་པར་རིས་འདི་ཚུ་འདི་ད་འདི་ཡལ་མི་འགྱོ་ག་ལགས། ག་དེ་སྦེ་ཁོ་ག་དེ་སྦེ་ཏེ་འོང་ལགས་འདི་ཚུ། ད་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱི་ཚོན་གྱི་ཁ་ཐུག་ལས་འབད་དེ་འབད་རུང་ཤིང་གི་ཁ་ཐུག་ལས་འབད་དེ་འབད་རུང་དང་པ་ཤིང་གི་རྒྱུ་འདི་གཙོ་བོ་ལགས། ག་ཅི་སྨོ་ཤིང་གི་རྒྱུ་དང་ད་མེ་དཔྱེ་འབད་བ་ཅིན་མེ་ཏོག་དང་ཤིང་གི་བར་ན་ལུ་ཁྱད་པར་ཤར་བ་ཅིན་མེ་ཏོག་གི་ཤིང་འདི་འཇམ་ཏོང་ཏོ་ཨིན་ལགས། ད་མེ་ཏོག་གི་ནང་ལས་ཐོན་མི་གི་ཚོན་འདི་ཡང་འདི་འཇམ་ཏོང་ཏོ་སྦེ་འདི་ནང་ལུ་གནམ་མེད་ས་མེད་ཅིག་ཏེ་ང་བཅས་ལག་ལེན་འཐབ་སྟེ་འབད་རུང་ར་ང་ར་གིས་ལག་ལེན་ཡང་འཐབ་ཅི་ལགས། ཏེ་ད་ཅིག་དབྱེ་བ་ཅིག་བཏབ་ད་ལུ་ཏེ་མེ་ཏོག་ནང་ལས་ཐོན་མི་གི་རིགས་འདི་ད་ལྟོ་ཨ་ཙི་ཁ་ཡི་འགྱོཝ་མས་ལགས་ས་ཅིག། ད་ཨ་ནི་འབདཝ་ད་ལུ་ཏེ་ཤིང་གི་རྒྱུ་འདི་འབད་ཞིནམ་ལས་ད་ཨ་ནི་ང་གིས་གཙོ་བོ་ངོ་མ་ཤིང་ནང་ལས་ར་ཏེ་ཞིབ་འཚོལ་འབད་དགོ་མི་འདི་ཏེ་ཤིང་འདི་གནམ་མེད་ས་མེད་སྲ་ཀྲག་ཀྲ་སྦེ་འདི་ནང་ལུ་ཏེ་སྤུས་ཚད་ཡོད་པའི་གི་ཤིང་ང་བཅས་ཀྱིས་ད་དཔྱེ་འབད་བ་ཅིན་ཙན་དན་ཤིང་ཨིན་པས་ལགས། སྟག་ཀོ་ཤིང་འདི་ཨ་ནི་འདི་ཚུ་ང་བཅས་ར་གི་ཤིང་འབད་དེ་འབད་རུང་ར་གནམ་མེད་ས་མེད་ནུབ་ཀྱི་འདྲེ་ཧ་སྦེ་ཚུདཔ་མས་ལགས། ད་ཨ་ནི་འབདཝ་ད་ལུ་ཏེ་འདི་ནང་ལུ་ཤིང་ཅིག་མེན་ལགས། ད་ང་བཅས་ནང་ལུ་ང་བཅས་ར་གི་ཏེ་ནང་པ་གི་སྨན་ནང་ལུ་རྫས་སྦྱོར་བླུགས་པའི་གི་སྨན་ནང་ལུ་ཏེ་ཤིང་ག་བཟུམ་ལག་ལེན་འཐབ་དོ་ག། ཨ་ནི་ཤིང་འདི་ཚུ་ནང་ལས་ང་བཅས་ཀྱིས་ཞིབ་འཚོལ་འབད་དོ་ལགས། ཨ་ནི་འབདཝ་ད་ལུ་འདི་ནང་ལས་ཐོན་མི་གི་ཚོན་འདི་ཚུ་ག་ར་ང་བཅས་ཀྱིས་ད་ཤིང་ནང་ལས་ཕྲང་ཕྲང་སྦེ་བཏོན་ཞིནམ་ལས་ང་བཅས་ཀྱིས་ཚོན་བཏང་དོ་ག་ཟེར་བ་ཅིན་འདི་མེན་ལགས། འདི་ནང་ལུ་ང་བཅས་ཀྱིས་ཏེ་ལམ་ལུགས་ཏེ་འདི་ནང་ལུ་ཏེ་ལཱ་འབད་དགོཔ་ལེ་ཤ་ཡོད་ལགས། ལ་ལུ་ཅིག་ཟླཝ་ལྔ་ལྔ་དྲུག་དྲུག་རེ་བཞག་དགོ། ལ་ལུ་ཅིག་ལོ་ལོ་ལོ་སྦེ་བཞག་དགོ། ཨ་ནི་འབདཝ་ད་ཨ་ནཱ་ནང་ལས་ཙམ་ཅིག་ཚོན་ཐོན་ལགས། ད་ལོ་རིམ་རིམ་སྦེ་བཞག་པའི་སྒང་ལས་ཏེ་ང་བཅས་ཀྱི་ཚོན་འདི་ཚུ་ནང་ལུ་སྤུས་ཚད་ག་དེ་སྦེ་ཡོད་ག་འདི་ཚུ་ག་ར་ཨ་ནི་ཤེས་པས། འདི་ནང་དོན་ལས་ང་བཅས་ཀྱིས་ད་ཧེ་མ་གི་ང་བཅས་ཀྱི་དང་ཕུ་གི་ལྷ་ཁང་འདི་ཚུ་མཇལ་འབདཝ་ད་ལུ་འདི་ནང་ལུ་ཨ་ནི་ཚོན་འདི་ཚུ་ལག་ལེན་འཐབ་འཐབ་ཀྱི་ཚོན་འདི་ཚུ་གི་ཐང་ཀ་འདི་ཚུ་མཐོང་འབདཝ་ད་ལུ་ད་ལྟོ་ཡང་འདི་སྔར་ག་ཨིན་པས་འདུག་ལགས། ཨ་ནི་འབདཝ་ད་ལུ་ཨ་ནི་དང་ལྟ་སྟངས་འདི་ང་བཅས་ཀྱིས་ད་ཞིབ་འཚོལ་ཅིག་འབད་བལྟ་འབདཝ་ད་ལུ་ཏེ་ང་བཅས་ཀྱི་ཚོན་འདི་ཨ་ཙི་སྤུས་ཚད་འདི་ལེགས་ཤོམ་སྦེ་ར་ཡོད་པའི་གི་གྲས་ཁར་ལུ་ར་ཚུད་དོ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་ལྟོ་ནཱ་གིས་གསུངས་མི་གུ་ཏེ་འདི་དང་ཕུ་ང་བཅས་ར་ལྷ་ཁང་དགོན་སྡེ་ནང་ལས་ཕར་ཨིན་མི་གི་ད་སྐུ་ཐང་འདི་ཚུ་ལྡེབས་རིས་འདི་ཚུ་མང་ཤོས་ཅིག་གནང་འབདཝ་ད་ལུ་འདི་ཚུ་ང་བཅས་ར་ད་ལྟོ་ཏེ་ནང་འཁོད་ནང་ལས་ཐོན་མི་གི་ང་བཅས་ར་རང་བཞིན་ལས་བརྟེན་པའི་གི་ཚོན་རིགས་འདི་ཚུ་ར་ལག་ལེན་འཐབ་ནུག་ག། འདི་ཚུ་ག་དེ་སྦེ་ཨིན་མས་ལགས། ད་སྤྱིར་བཏང་ང་བཅས་ཀྱི་ལྷ་ཁང་དང་ཏེ་ང་བཅས་ར་གི་ད་མིའུ་ཟིམ་ཟེར་སླབ་མས་ལགས། ད་ང་བཅས་ཀྱི་འགྲེམས་སྟོན་ཁང་འདི་ཚུ་ནང་ལས་ཕར་ཡང་བལྟ་ཡི་ལགས། ད་ཨ་ནི་ཚུ་ཕར་ལས་ཕར་མཇལ་ཏེ་ཕར་རོགས་ཧེ་མ་ང་བཅས་ཀྱི་ཏེ་ ཏེ་བླམ་སློབ་དཔོན་འདི་ཚུ་གིས་གནང་མི་གི་ཏེ་ཐང་ཀ་དང་ལྡེབས་རིས་འདི་ཚུ་མཇལཝ་ད་ལུ་རང་གི་སེམས་ལུ་ཡང་དགའ་བ་དང་སྤྲོ་བ་བྱུངམ་མས་ལགས། དེ་ནང་དོ་ནི་ལས་ཏེ་ང་བཅས་ཀྱི་ཚོན་འདི་ཚུ་ཡང་ཏེ་ད་ག་ར་ཨ་ནཱ་ལས་འཐབ་འཐབ་ཨིན་ན་ཟེར་བ་ཅིན་ཏེ་སྤྱིར་བཏང་ང་བཅས་ཀྱིས་མང་ཆེ་བ་ཅིག་ང་བཅས་འབྲུག་ནང་འཁོད་ནང་ལས་ཐོན་མི་འདི་ར་ལག་ལེན་འཐབ་ནུག་ལགས། ཏེ་མ་ཐོབ་མི་འདི་འབད་བ་ཅིན་ཏེ་ང་བཅས་ཀྱིས་ཏེ་བོད་དང་ཏེ་ང་བཅས་ཀྱི་མར་ཏེ་ཕྱི་རྒྱལ་ཁབ་ནང་ལས་ཚུར་ཏེ་ནང་འདྲེན་འབད་ཞིནམ་ལས་ལག་ལེན་འཐབ་ནུག་ལགས། དེ་འབདཝ་ད་ལུ་ཧེ་མ་གི་དང་ཕུ་གི་ཚོན་འདི་ཚུ་ཏེ་མང་ཆེ་བ་ར་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་རང་གིས་སྦེ་བཟོ་ཞིནམ་ལས་ཏེ་ལག་ལེན་འཐབ་ནུག་ཟེར་ཞུ་ནི་ལགས། ད་འདི་ང་ར་གིས་སྦེ་ཞུཝ་མེན་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་ད་ཚོན་འདི་ང་བཅས་ར་གི་ལྷ་བྲིས་སློབ་དཔོན་ཏེ་མཁས་མཆོག་སློབ་དཔོན་ཨོ་རྒྱན་ལྷུན་གྲུབ་ཨིན་པས་ལགས། ཅིག་ང་ར་གིས་ཕར་སློབ་དཔོན་བསམ་གཏན་ཏེ་ད་ང་བཅས་ར་གི་འབྲུག་ནང་འཁོད་ནང་ལུ་བཞུགས་ཏེ་ཡོད་མི་ད་བླམ་སྨོན་ལམ་རབ་བཟང་དང་ཏེ་བླམ་བསོད་ནམས་བཟང་པོ་ཚུ་གིས་ཏེ་བྲིས་བཞག་བཞག་པའི་གི་ཕྱག་བྲིས་འདི་ཚུ་མཇལཝ་ད་ལུ་འདི་ཚུ་ནང་ལུ་ཏེ་ཁུངས་མ་གཏུགས་གཏུགས་པའི་གི་འདི་ཞུ་ད་བཞག་ནུག་ཟེར་ཞུ་ནི་ལགས། ཨ་ནི་འདི་ཚུ་མཇལ་ནི་འདི་གིས་ཏེ་ང་བཅས་ར་གི་ཡང་ཏེ་ནང་འཁོད་ནང་ལས་ཐོན་མི་འདི་ཨ་ཙི་ཙི་རྩ་ཆེ་ཏོག་ཏོ་སྦེ་ནུབ་ཀྱི་འདྲེ་ཧ་སྦེ་ཚུད་དོ་ཟེར་ཞུ་ནི་ལགས། ད་ནཱ་ལུ་ཨ་ནི་ཞུ་དགོ་པས། ད་རིས་ནཱ་གིས་ད་ཞིབ་འཚོལ་མཛད་དེ་གིས་སྦེ་ཏེ་ང་བཅས་ར་འདི་ཚོས་གཞི་གུ་ར་ད་ཤིང་ལས་བརྟེན་པའི་གི་ཏེ་ང་བཅས་ར་གི་ཚོན་འདི་ཚུ་ཏེ་ག་དེ་སྦེ་བརྟེནམ་ཨིན་ན་འདི་ཚུ་ཞིབ་འཚོལ་མཛད་དེ་གིས་སྦེ་ད་ལོ་ངོ་མང་རབས་ཅིག་ཡར་སོ་ནུག་ལགས། ད་ཨ་ནི་འབདཝ་ད་ལུ་ད་ནཱ་གི་མཐོང་སྣང་ཅིག་ག་དེ་སྦེ་གཟིགསམ་མས་ལགས། ད་ནཱ་ལས་ཕར་ད་འདི་ཚུ་ང་བཅས་ར་གི་མ་འོངས་པ་ནང་ལུ་ཏེ་ང་བཅས་ར་ཏེ་ད་རིས་ཚོན་བཏང་མི་འདི་ཚུ་པར་རིས་འབྲི་མི་འདི་ཚུ་རི་མོ་བཀོད་མི་འདི་ཚུ་ལེ་ཤ་འོང་ནི་མས་པ་ལགས། ཏེ་འོང་མི་ག་ལས་འདི་ཚུ་ཏེ་མ་པ་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་གི་སྤྲོ་བ་འདི་ང་བཅས་ར་ཏེ་ཕྱི་ཁ་ལས་ཐོན་མི་གི་ད་ཚོན་འདི་ཚུ་ཏེ་འཇམ་ཏོང་ཏོ་སྦེ་ཐོབ་ཚུགས་པ། དེ་ལས་ང་བཅས་ར་གི་གོང་གི་ཐད་ལས་འབད་རུང་གནམ་མེད་ས་མེད་ཉུང་སུ་ཅིག་སྦེ་ཐོབ་སྦེ་འབདཝ་ད་ལུ་འདི་ཚུ་ལག་ལེན་འཐབ་ནི་མས། ང་བཅས་ར་གི་ལམ་ལུགས་སྲོལ་གུ་བཟུང་སྟེ་གིས་སྦེ་ཏེ་སྡོད་དགོ་པ་ཅིན་སྔར་སྲོལ་ལམ་ལུགས་གུ་གནས་ཏེ་གིས་སྦེ་ང་བཅས་ཀྱིས་མཛད་དགོ་པ་ཅིན་ཏེ་ང་བཅས་ར་ཏེ་ནང་འཁོད་ལས་ཐོན་མི་གི་ཏེ་འདི་ཚུ་ནཱ་ད་ལྟོ་ནཱ་གིས་མཛད་མི་ཕྱག་ལཱ་འདི་གུ་ཏེ་ང་བཅས་ར་ཏེ་འདི་གུ་ར་འབད་དགོ་པས། ད་ཨ་ནི་འབདཝ་ད་ལུ་ནཱ་གིས་ཞིབ་འཚོལ་མཛད་དེ་ལོ་ངོ་མང་རབས་ཅིག་ཡར་སོ་ནུག། ཏེ་ཨ་ནི་འབདཝ་ད་ལུ་ཞིབ་འཚོལ་ནང་ལུ་མཐོང་སྣང་ཅིག་མ་འདྲཝ་མ་འདྲཝ་ག་ཅི་ག་ཅི་ར་མཐོང་དོ་ག། ནཱ་བུ་གི་ཁ་ཐུག་ལས་ཅིག་ལགས་ད་རིས། ད་ང་ར་གིས་ད་ལྟོ་ཚུན་ཞིབ་འཚོལ་འབད་འདི་ནང་ལུ་ད་ལོ་དགུ་དེ་ཅིག་ང་ར་གིས་ཕྱི་ཁ་ནང་འདྲེན་འཐབ་པའི་གི་ཚོན་འདི་ལག་ལེན་ར་མ་འཐབ་ལགས། ཏེ་ང་ར་གིས་བཟོ་མི་འདི་ར་ཚོན་འདི་ར་ལག་ལེན་འཐབ་སྟེ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གིས་བཟོ་མི་གི་ཚོན་འདི་ད་རང་བཞིན་ནང་ལས་ཐོན་མི་གི་ཚོན་འདི་ལག་ལེན་འཐབ་ད་ལུ་ཨ་ཙི་ཙི་ལཱ་ཁག་ཡོད་ལགས། ཨིན་དེ་ར་འབད་རུང་ར་ད་སྤྱིར་བཏང་ང་བཅས་ཀྱི་ཕྱི་ཁ་གི་ནང་འདྲེན་འཐབ་མི་གི་ཚོན་དང་ང་བཅས་ཀྱི་བར་ན་ལུ་ཚོན་གྱི་བར་ན་ལུ་ཁྱད་པར་ཡོད་ལགས། དང་པ་ང་བཅས་འབྲུག་རྒྱལ་ཁབ་འདི་ཏེ་ད་ནང་པ་གི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འདི་ནང་ལུ་སྔར་སྲོལ་ལམ་ལུགས་ལུ་གཙོ་བསྟེན་མི་གི་མི་ངོམ་ཙང་ཙང་ར་ཨིན་ལགས། ཏེ་ལྷག་པར་དུ་ང་བཅས་ར་གི་ཏེ་ད་འདི་ནང་ལུ་ཏེ་པར་རིས་འབྲི་མི་དང་རི་མོ་འབྲི་མི་ད་འདི་གི་འཕོ་འགྱུར་དང་འཁྲིལ་ཞིནམ་ལས་ཏེ་ང་བཅས་ར་གི་ད་ན་གཞོན་འདི་ཚུ་ཏེ་གཅིག་བ་གཅིག་མཁསཔ་གཅིག་བ་གཅིག་དྲག་སྦེ་ཐོན་འོང་པའི་སྒང་ལས་རང་གི་བློ་རིག་ལས་བྱུང་མི་གི་རི་མོ་འདི་ཚུ་འབྲི། ཏེ་སྤྱིར་བཏང་ང་བཅས་ཀྱི་མི་འདི་ཚུ་ལུ་ད་དགོས་མཁོ་ག་དེ་སྦེ་ཡོད་ག། འདི་ནང་ལུ་མི་འདི་ཚུ་གི་ནང་ལུ་ཏེ་སྤྲོ་བ་དང་དང་འདོད་ག་ཅི་ལུ་སྐྱེ་དོ་ག། འདི་ཚུ་ག་ར་རང་གི་ཏེ་སེམས་ནང་ལས་ཏེ་རང་གི་ད་སྲུང་བཟུམ་ཅིག་སྦེ་བསམ་སྦེ་འབྲི་མི་ཡང་ཡོད་ལགས། ཨ་ནི་འདི་ཚུ་གི་གནས་སྟངས་འདི་ཚུ་ད་ཏེ་ད་ང་བཅས་ར་གི་ད་སྤྱིར་བཏང་ང་ར་གི་ཐད་ཁར་ལུ་འབད་བ་ཅིན་ཏེ་ད་ཨ་ནི་ཚོན་འདི་ལག་ལེན་འཐབ་ཞིནམ་ལས་ཏེ་ནང་པ་གི་ནང་ལུ་ང་བཅས་ར་གི་སྔར་སྲོལ་ལམ་ལུགས་ཅིག་བདག་འཛིན་འཐབ་སྦེ་ར་སྡོད་སྦེ་ཏེ་ཨ་ནི་ནང་ལུ་ཏེ་གཞི་རྟེན་ཚུགས་ག་ཟེར་བ་ཅིན་འདི་ཡང་ལཱ་ཁག་འདུག་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ཕྱི་ཁ་གི་གནས་སྟངས་བལྟ་དགོ་པས་ལགས། ཕྱི་ཁ་ལུ་ཚོང་འབྲེལ་ག་བཟུམ་འགྱོ་མི་ག་བལྟ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁ་ཐུག་ལས་ཡང་ཏེ་ད་ཚོན་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ར་ཐོན་མི་གི་ཚོན་འདི་ལག་ལེན་འཐབ། ད་འདི་རི་མོ་ནང་ལུ་ཡང་རང་གི་འབྲུག་རྒྱལ་ཁབ་ནང་ལུ་ག་དེ་སྦེ་ཡོད་ག། འདི་ནང་དུ་རང་གི་བློ་རིག་ནང་ལས་ག་དེ་སྦེ་བྱུང་མི་ག། ཆོས་ཀྱི་ཁ་ཐུག་ལས་ག་དེ་སྦེ་ཐོན་མི་ག། ཨ་ནི་ཚུ་རིགས་བསྒྲེས་ཏེ་གིས་སྦེ་ཚོན་འདི་ང་བཅས་ཀྱི་ཚོན་བཟོ་མི་ཚོན་འདི་ལག་ལེན་འཐབ་པ་ཅིན་འདི་ནང་ལུ་ད་འཕྲུལ་རིག་གིས་བཟོ་མི་ཚོན་དང་ང་བཅས་ར་གི་རང་བཞིན་ནང་ལས་ཐོན་པའི་ཏེ་སྔར་ག་ཨིན་པའི་བཟོ་མི་ཚོན་འདི་གི་བར་ན་ལུ་ཁྱད་པར་འདི་སྦོམ་འདི་ཚོན་གྱིས་བཟོ་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་རང་རི་མོ་ག་དེམ་ཅིག་མཁས་དྲགས་ཡོད་དེ་འབད་རུང་ར་ཏེ་ལག་རྩལ་ག་དེམ་ཅིག་མཁས་དྲགས་སྦེ་པར་རིས་ག་དེམ་ཅིག་བྲིས་ཚུགས་ཏེ་འབད་རུང་ར་ཚོན་གྱི་རྒྱུ་འདི་ལེགས་ཤོམ་ཅིག་མེད་པ་ཅིན་ཏེ་མི་གི་མཐོང་སྣང་ལུ་དང་མི་གི་དགའ་བ་དང་སྤྲོ་བ་སྐྱེ་ནི་ལུ་ཏེ་ཨ་ཙི་ཏེ་ཞན་སུ་ཅིག་འགྱོཝ་མས་ཟེར་ཞུ་ནི་ལགས། ད་ལྟོ་ང་ར་གིས་ཏེ་ལཱ་འབད་མི་དང་གཅིག་འབྲེལ་བ་འཐབ་འབདཝ་ད་ལུ་ལགས། ད་ང་བཅས་ཀྱིས་བཟོ་མི་ཚོན་འདི་ལག་ལེན་འཐབ་པ་ཅིན་ཏེ་འཐབ་ར་འཐབ་དགོ་ཟེར་ཞུ་ནི་མེད། ཨིན་དེ་ར་འབད་རུང་ར་སྤྱིར་བཏང་ང་བཅས་ར་གི་གནས་སྟངས་འདི་གིས་ར་ཧ་གོ་འགྱོ་འོང་ལགས། ཏེ་ང་ར་གི་ཐད་ཁར་འབད་བ་ཅིན་ཏེ་ང་ར་གིས་བཟོ་མི་ཚོན་འདི་སྤུས་ཚད་ཡང་ཡོད། དེ་ནང་དོ་ནི་ལས་ཏེ་ཁ་དོག་གི་ཐད་ཁར་འབད་དེ་འབད་རུང་ར་ང་བཅས་ཀྱི་ཏེ་གཟུགས་ལུ་ང་བཅས་ར་གི་ད་དཔྱེ་འབད་བ་ཅིན་ཨིང་སྐད་ནང་འབད་བ་ཅིན་ཧི་ལིང་ཟེར་ཞུཝ་མས་ལགས། ང་བཅས་ར་གི་ཏེ་གཟུགས་ལུ་ཏེ་ང་བཅས་ར་གི་ཏེ་སྤྲོ་བ་དང་དང་ཏེ་ང་བཅས་ར་གི་སེམས་ཁམས་ལུ་ཕན་ཐོགས་ཕན་པའི་གི་ཏེ་ཚོན་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ང་བཅས་ར་གི་ཏེ་རང་བཞིན་གནས་སྟངས་ལས་ཐོན་པའི་གི་སྦེ་ཏེ་ཨ་ནི་འབད་ནི་འདི་གིས་ར་ཨིནམ་འོང་ཟེར་མནོཝ་མས་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ནཱ་བུ་གི་ཁ་ཐུག་ལས་ད་ང་བཅས་ར་ལཱ་ག་ཅི་ར་འབད་དེ་འབད་ཟེར་རུང་ཞིབ་འཚོལ་མཛད་པའི་གི་ནམ་དུས་ལུ་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་ར་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་ད་མ་དངུལ་གྱི་རྒྱབ་སྐྱོར་འདྲཝ་འདི་ཚུ་ཏེ་ག་ཅི་ག་ཅི་ག་ཏེ་ག་ཏེ་ལས་ར་ཐོབ་ཅི་ག། ཡང་ཅིན་ནཱ་བུ་གི་ཁ་ཐུག་ལས་ཁྱོད་ར་གི་སྤྲོ་བ་གི་ཐོག་ལས་སྦེ་ར་མ་དངུལ་འདི་ཚུ་ཁྱོད་ར་གིས་ར་བཙུགས་ཏེ་གིས་ར་འདི་ཚུ་མཛད་དོ་ག། ག་དེ་སྦེ་མཛད་དོ་ག་ཅིག་ལགས། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ང་ར་གིས་ཞིབ་འཚོལ་འདི་འགོ་བཙུགས་ཏེ་བཙུགས་པའི་སྒང་ལས་ཏེ་ང་ར་གིས་བཙུགས་བཙུགསཔ་ཨིན་ལགས། ཏེ་སྤྱིར་བཏང་ང་ར་ལུ་རྒྱབ་སྐྱོར་འབད་མི་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ད་གྲུབ་འབྲས་ཨ་ནེམ་ཅིག་མ་ཐོན་འོང་ཟེར་མནོཝ་མས་ལགས། ཏེ་ད་ང་ ར་ལུ་ད་ལྟོ་ཚུན་ཚོད་རྒྱབ་སྐྱོར་གཟིགས་གནང་མི་ལགས། དང་པ་ང་བཅས་ར་གི་འབྲུག་སྤྱི་ཚོགས་ལགས། བྷུ་ཊཱན་ཕའུན་ཌེ་ཤཱན་ལགས། དེ་ལས་ལ་གཡོག་ལྷན་ཁག་ལགས། དེ་ལས་ཏེ་བསྟན་རྒྱས་ལྷན་ཁག། ཏེ་འདི་དང་གཅིག་ཁར་ལུ་ཏེ་ད་ང་བཅས་ར་གི་འབྲུག་བཟོ་ཡར་རྒྱས་ལས་ཚབ་ལགས། ཨེ་པིག་ཟེར་ཞུ་ཡི་ལགས། ཏེ་བློ་ལྡན་ཕའུན་ཌེ་ཤཱན་ལགས། བློ་ལྡན་ཕའུན་ཌེ་ཤཱན་གྱི་ཁ་ཐུག་ལས་ད་མ་བཏུབ་བཏུབ་རྒྱབ་སྐྱོར་མཛད། ཏེ་འདི་ནང་དོན་ནི་ལས་ཏེ་ང་ར་ལུ་བསླབ་སྟོན་དང་ལམ་སྟོན་གནང་མི་ཏེ་ད་སློབ་དཔོན་ཚེ་དབང་བསྟན་འཛིན་ཏེ་ཁོང་གི་ཁ་ཐུག་ལས་རྒྱབ་སྐྱོར་ཨ་ནེམ་ཅིག་མཛད། དེ་ལས་ད་རྒྱུ་ཅ་ཆས་འདི་ཚུ་ག་ཅི་འབག་འོང་སྟེ་འབད་རུང་ར་འདི་ར་མི་སེར་སོ་ནམ་པ་དང་ཏེ་གྲོང་སྡེ་ནགས་ཚལ་གྱི་ནང་ལུ་ཕྱག་ལཱ་མཛད་གནང་མི་ཏེ་ང་ར་གི་ཆ་རོགས་དང་ཏེ་ང་ར་གི་སྤུན་ཆ་འདི་ཚུ་གིས་རྒྱབ་སྐྱོར་མཛད་ཞིནམ་ལས་ཏེ་འགྲེམས་སྟོན་ཨ་ནེམ་ཅིག་སྟོན་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་འགྲེམས་སྟོན་སྟོན་ས་གི་ས་གོ་འདི་ཡང་ཏེ་རྒྱལ་ཡོངས་ཐག་རིས་སློབ་སྡེ་ནང་ལས་ཏེ་གོ་སྐབས་ཅིག་ས་གོ་ལེགས་ཤོམ་ཅིག་གནང་ཞིནམ་ལས་ཏེ་ད་ལྟོ་ཚུན་ཚོད་ཀྱི་ཏེ་འགྲེམས་སྟོན་ལེགས་ཤོམ་འགྱོ་མི་འདི་ཏེ་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཕྱག་ལཱ་མཛད། ཏེ་ང་ལུ་རྒྱབ་སྐྱོར་ཨ་ནེམ་ཅིག་གནང་མི་འདི་གིས་ཏེ་ང་ར་གི་ལཱ་འདི་ཏེ་དངོས་མཐོང་སྦེ་ར་ཏེ་ལཱ་གྲུབ་འབྲས་སྟོན་ནི་གི་གོ་སྐབས་ཅིག་ཐོབ་མི་འདི་ལུ་ཏེ་ག་ར་ལུ་རྒྱབ་སྐྱོར་མཛད་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རེས་འགྲེམས་སྟོན་ཁང་ནང་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་གིས་སྒོ་འབྱེད་མཛད་གནང་ཡོདཔ་ཨིནམ་ད་དེ་ནང་ལུ་མི་དབང་རྒྱལ་ཡུམ་མཆོག་གིས་མེ་ཏོག་ཅིག་ཡང་ཕྱག་བྲིས་གནང་ཡོདཔ་ཨིན། ད་ང་བཅས་ཀྱི་ཚོན་འདི་ཡང་ང་བཅས་འབྲུག་རྒྱལ་ཁབ་ནང་ལས་བཏོན། ཏེ་ད་རས་གཞི་འདི་ཡང་ང་བཅས་ཀྱི་ད་ཁ་ཤ་འདི་ཡང་ང་བཅས་ནཱ་འབྲུག་རྒྱལ་ཁབ་ནང་ལས་ར་བཟོ་མི་འདི་ལག་ལེན་འཐབ་དགོ་པས་ཟེར་མནོ་བསམ་བཏང་སྟེ་ར་འདི་ལགས། ད་ད་རེས་འགྲེམས་སྟོན་ཁང་ནང་ལུ་ང་བཅས་ར་གིས་ཏེ་ཅིག་སྤྲོ་བ་ཆེ་ཏོག་ཏོ་ཏེ་རང་ལུ་སེམས་ལུ་དགའ་བ་དང་སྤྲོ་བ་འབྱུང་མི་གི་འབྱུང་ཚུགས་པའི་གི་ཏེ་ལཱ་ཅིག་ག་ཅི་འབད་ཚུགས་ཅི་ཟེར་བ་ཅིན་ཏེ་ད་འགོ་ཐོག་དང་པ་ཏེ་ང་བཅས་ར་གཉེན་ཉེ་འབྲེལ་བ་ང་བཅས་ར་ཕམ་འདི་ཚུ་གི་སྒང་ལས་ར་ལག་ལེན་འཐབ་སྦེ་སྡོད་ནུག་ལགས། བར་སྐབས་ཅིག་ལས་ང་བཅས་ར་གིས་འདི་ཉམས་ཞིནམ་ལས་ད་ང་བཅས་ར་གིས་ལོག་འགོ་བཙུགས་དགོ་པས་ཟེར་མནོ་བསམ་བཏང་མི་འདི་ད་རེས་ཏེ་ང་བཅས་ར་གི་རེ་བ་འདི་བསྐང་ཚུགས་ཅི་ཟེར་ཞུ་ནི་ལགས། རེ་བ་བསྐང་བ་གི་ཐབས་བསྐང་བ་གིས་མ་ཚད་འདི་ནང་དོན་ནི་ལས་ང་བཅས་ར་གི་ད་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་ཁ་ཐུག་ལས་ཏེ་རོགས་ང་བཅས་ར་གི་ད་བཟོ་འཆར་ནང་ལས་ཐོན་མི་གི་སྐྱིབས་འདི་བཟོ་འཆར་ནང་ལས་ཐོན་པའི་གི་ལག་ལེན་འཐབ་ཞིནམ་ལས་འདི་ནང་ལུ་ང་བཅས་ར་གི་ཏེ་སྔར་ང་བཅས་ར་གི་ཕམ་འདི་ཚུ་ང་བཅས་ར་གི་ཏེ་ན་བཟའ་འདི་ཚུ་ག་དེ་སྦེ་འཐག་དོ་ག་ཨ་ནི་བཟུམ་སྦེ་འཐག་ཞིནམ་ལས་ཏེ་ང་བཅས་ར་གི་འཐག་ཤིང་ནང་ལུ་སྦེ་འཐག་ཞིནམ་ལས་བརྟེན་ཏེ་སྦེ་ད་ཁ་ཤ་འདི་གུ་ང་བཅས་ཀྱིས་ཏེ་ཚོན་ཅིག་ང་བཅས་ར་གི་ཏེ་རྒྱལ་ཡུམ་མཆོག་གིས་གནང་སྟེ་ཞུ་ནི་ལགས། ད་ཚོན་མེན་ལགས། འདི་ལུ་པར་རིས་ར་བྲིས་པའི་ལགས། ད་པར་རིས་བྲིས་ཏེ་འབད་རུང་ར་ང་བཅས་ར་སྤྱིར་བཏང་ང་བཅས་རའི་ཁ་ཐུག་ལས་འབད་བ་ཅིན་འདི་ད་འདི་ནང་ལུ་པེན་སིལ་གྱིས་སྦེ་ད་པི་སི་གིས་སྦེ་བྲིས་འདི་ཏེ་དེ་ལས་རྐྱངམ་ཅིག་ཚོན་བཏང་པས་ལགས། ད་ང་བཅས་ར་རྒྱལ་ཡུམ་མཆོག་གིས་རོགས་ཏེ་ཕྲང་ཕྲང་ང་བཅས་ར་གི་ཏེ་ད་ཅི་རེ་ཟེར་ང་བཅས་ར་གི་འདི་ནང་ལུ་ཚོན་བཏང་ནི་གི་ལག་ལེན་འཐབ་མི་གི་འདི་གིས་ཏེ་ད་མ་རྒྱ་ཆེ་ཏོག་ཏོ་སྦེ་ཏེ་ང་བཅས་ར་གི་ཏེ་རེ་བ་བསྐང་ནི་གི་དོན་ལས་འདི་ནང་དོན་ནི་ལས་ད་རེས་ཀྱི་ཏེ་ད་འགོ་ཐོག་དང་པ་ང་བཅས་ར་གི་ཧེ་མ་ཉམས་མི་འདི་ཉམས་པ་སོར་ཆུད་འབད་ནི་གི་དོན་ལས་ཏེ་ད་རྒྱལ་ཡུམ་མཆོག་གིས་ད་པར་རིས་ཅིག་བྲིས་གནང་ཞིནམ་ལས་ང་བཅས་ར་གི་སེམས་ནང་ལུ་ཡང་ད་དགའ་བ་དང་སྤྲོ་བ་བྱུང་པས་ཞུ་ནི་ལགས། ད་ཨ་ནི་འབད་བ་ཅིན་ཏེ་ང་བཅས་ར་གི་མི་སེར་ནང་ལུ་ཏེ་ད་བདག་འཛིན་འཐབ་འདི་ནང་དོན་ནི་ལས་ཏེ་ད་ད་ལྟོ་ཚུན་ཚོད་ལག་ལེན་མ་འཐབ་མི་འདི་ལག་ལེན་འཐབ་ནི་གི་འགོ་བཙུགས་མི་འདི་ཏེ་ད་ང་བཅས་ར་གི་ཁ་ཐུག་ལས་སྤྲོ་བ་སྦོམ་སྦེ་ར་སྐྱེས་པའི་འདི་ང་བཅས་ར་གི་ཁ་ཐུག་ལས་ནོར་བུ་བཟུམ་ཅིག་སྦེ་ཏེ་ད་ང་བཅས་ར་གིས་བདག་འཛིན་འཐབ་འཐབ་ས་ར་བཞག་འོང་ཞུ་ནི་ལགས། ད་འབྲུག་མི་ཡོངས་ག་འོང་སྟེ་འབད་རུང་ར་མཇལ་ཁ་ཞུ་ནི་ཨ་ནི་ད་ག་ཨིནམ་ཅིག་སྦེ་བལྟ་དགོ་མནོ་སྟེ་འབད་རུང་ར་ཏེ་ནཱ་ལུ་བལྟ་བ་ཅིན་ང་བཅས་ར་གིས་འདི་བསྟན་ཆོག་ཆོག་སྦེ་ར་བཞག་འོང་ཞུ་ནི་ལགས། ལགས་སོ། ད་ད་རིས་ང་བཅས་ར་ནཱ་འགྲེམས་སྟོན་འབད་ས་གི་ས་ཁོངས་ནང་ལུ་ཅིག་ཏེ་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ཏེ་གཞན་ག་ར་ཁོ་ར་གིས་ཏེ་པར་རིས་དང་རི་མོ་འདི་ཚུ་བྲིས་ཏེ་གིས་སྦེ་ཏེ་ཁོ་ར་ཏེ་གནང་གནངམ་ཨིན་མས་ཟེར་ཞུ་ནི་ལགས། ད་རིས་ཅིག་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་རིས་ང་བཅས་ར་ནཱ་ཏེ་འགྲེམས་སྟོན་ཁང་ནང་ལུ་ཏེ་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་ནཱ་ལུ་ཏེ་བྱོན་ཏེ་གིས་སྦེ་ཏེ་ནཱ་ལུ་ཏེ་པར་རིས་འདི་ཚུ་ཡང་བྲིས་གནང་རི་མོ་འདི་ཚུ་ཡང་བཀོད་དེ་གིས་སྦེ་ཏེ་འདི་ཚུ་མ་འདྲཝ་ཅིག་སྦེ་ར་བཟོ་སྟེ་གིས་སྦེ་ཏེ་གནམ་མེད་ས་མེད་ལེགས་ཤོམ་སྦེ་ཏེ་མཛད་དེ་གིས་སྦེ་འདུག། འདི་ཚུ་ཏེ་ད་རིས་ནཱ་འགྲེམས་སྟོན་ཁང་ནང་ལུ་མཇལ་མི་འདི་ཚུ་ནཱ་བྱོན་པ་ཅིན་འདི་ཚུ་ཡང་ཏེ་མཐོང་སྣང་འདི་ཚུ་ཏེ་ནཱ་མཇལ་ཚུགས་ནི་མས་ཟེར་ཞུ་ནི་ལགས། ལགས་ད་མཇུག་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་མཐོང་སྣང་ནང་ལུ་ད་འགྲེམས་སྟོན་འབད་ས་གི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ད་མེ་ཌི་སིན་བུདྡྷ་ཟེར་ཏེ་ང་བཅས་ར་སངས་རྒྱས་སྨན་ལྷ་ཅིག་ཁོང་གི་ཁ་ཐུག་ལས་འདི་ཚུ་ཡང་ཏེ་བྲིས་ཏེ་གིས་སྦེ་འདུག། ཨ་ནི་འབདཝ་ད་ལུ་ད་ཨ་ནི་ཡང་རྒྱུ་ཆ་འདི་ཚུ་ག་ར་ཏེ་ང་བཅས་ར་ཏེ་ནེ་ཊལ་པི་ལེནཊསི་ཟེར་ཏེ་ང་བཅས་ར་ཏེ་བཟོ་ཆ་ལས་བརྟེན་ཏེ་གིས་སྦེ་བཟོ་བཟོ་བའི་གི་ཏེ་འདི་ཚུ་སྦེ་ཏེ་པར་རིས་དང་ཏེ་འདི་ཚུ་ཡང་ག་ར་ང་བཅས་ར་ཏེ་རང་བཞིན་གྱི་ཚོན་འདི་ཚུ་གནང་མི་གི་ལོ་རྒྱུས་ཚུ་མས། ད་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ལགས། ཨ་ནི་ང་བཅས་ར་གི་ད་སྐུ་ཐང་བཟུམ་ཅིག་ཨིན་ལགས། ད་ང་བཅས་ད་ལྟོ་ང་བཅས་ར་གི་ཕྲེམ་ནང་བཙུགས་པའི་ད་ཏེ་སྐུ་ཐང་སྦེ་བརྩིས་པ་ཅིན་ཏེ་ད་བྱིན་རླབས་ཆེ་ཏོག་ཏོ་སྦེ་ར་མཇལ་འོང་ཞུ་ནི་ལགས། ད་སྤྱིར་བཏང་ང་བཅས་ཀྱི་ཚོན་ད་འདི་སྐུ་འབད་བ་ཅིན་ཏེ་ང་བཅས་ར་སངས་རྒྱས་སྨན་བླ་ཟེར་ཨིན་ལགས། སངས་རྒྱས་སྨན་བླ་འདི་ནང་དོན་ནི་ལས་ད་རེས་ནངས་པ་ང་བཅས་ར་གི་བཟོ་ཆ་གི་འཐག་མི་གི་ནང་ལུ་ཏེ་བཏང་པས་ཞུ་ནི་ལགས། ད་འདི་བཏང་དགོ་མི་འདི་ཡང་ཏེ་ང་བཅས་ར་ཧེ་མ་ང་བཅས་ར་གི་ཏེ་ལྷ་ཁང་གཉིས་གསུམ་དེ་ཅིག་ནང་ལུ་མཇལ་ཡི་ལགས། སྐུ་ཐང་དང་ལྡེབས་རིས་འདི་ཚུ་ཡང་མཇལ་ཡི་ལགས། ཨ་ནི་ཚུ་འབདཝ་ད་ལུ་ཨ་ནི་འདི་ཚུ་མཇལ་འབདཝ་ད་ལུ་ཏེ་ནཱ་ང་བཅས་ར་བཟོ་ཆ་གི་འཐག་མི་གི་ནང་ལུ་ རས་གཞི་ནང་ལུ་སྦེ་ཏེ་སྐུ་ཐང་བཏང་བ་ཅིན་འདི་ནང་ལུ་གནམ་མེད་ས་མེད་སྤུས་ཚད་ཡོད་པ་ལུ་འདི་ཚོན་ཁ་དོག་ཡང་མ་ཡལ་བར་ཏེ་ཚོན་འདི་ཚུ་ཡང་ལེགས་ཤོམ་སྦེ་བཟུང་ཚུགས། འདི་ནང་དོན་ནི་ལས་ཏེ་རྒྱུ་འབད་དེ་འབད་རུང་ལེགས་ཤོམ་འབད་ནི་འདི་གིས་ཏེ་ང་བཅས་ར་གིས་མ་འདྲཝ་ཅིག་མཇལ་ཞིནམ་ལས་ཏེ་ང་བཅས་ཀྱི་ཁ་ཐུག་ལས་ཏེ་ང་ག་ཨིན་མི་འདི་ཚར་གཅིག་ལག་ལེན་འཐབ་དགོ་པས་ཟེར་མནོ་ཞིནམ་ལས་ཏེ་ཨ་ནི་སྐུ་ཐང་འདི་བཞེངས་པས་ཟེར་ཞུ་ནི་ཨིན་ལགས། ད་འདི་བཞེངས་དགོ་མི་གནད་དོན་འདི་ཡང་ད་ད་རེས་ནངས་པ་ང་བཅས་ར་གི་དུས་ཚུབ་དྲགས་ཏེ་ག་ར་ཏེ་ནད་ཡམས་མུ་གེ་འདི་ཚུ་ཐོན་མི་གི་དུས་བཟུམ་ཅིག་སྦེ་མཇལཝ་མས་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ད་གཟུགས་ཁ་ལུ་ཏེ་ང་བཅས་ག་ཨིནམ་ཅིག་སྦེ་ཏེ་ང་བཅས་ར་གི་བཟོ་ཆ་གི་འཐག་མི་གི་གོ་འདི་གྱོན་ཏེ་འབད་རུང་ར་ང་བཅས་ར་གི་ནད་གཞི་འདི་ཚུ་དག་ནི་གི་ཏེ་འདི་ནུས་པ་འདི་ཚུ་ཡོད་ཟེར་ཨིན་ལགས། ད་ང་བཅས་ར་གི་བཟོ་ཆ་གི་འཐག་མི་གི་གོ་འདི་གྱོན་པ་ཅིན་དེ་བཟུམ་སྦེ་ད་འདི་ནང་ལུ་བཟོ་ཆ་གི་འཐག་མི་ནང་ལུ་ཏེ་སངས་རྒྱས་སྨན་བླ་འདི་བཞེངས་པ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་ལྟོ་ཚུན་ཚོད་ཏེ་ནད་ཡམས་མུ་གེ་འདི་ཚུ་ཐོན་འདི་ནང་ལུ་སྟབས་མ་བདེཝ་ཏེ་དཀའ་ངལ་འདི་ཚུ་ག་ཅི་ཐོན་ཏེ་འབད་རུང་ར་འདི་གིས་དག་ཚུགས་ནི་གི་དོན་ལས་ཏེ་མནོ་བསམ་ཅིག་བཏང་། འདི་ནང་དོན་ནི་ལས་ང་བཅས་ར་སྔར་ང་བཅས་ར་ཕམ་འདི་ཚུ་གིས་གང་ལུ་ལག་ལེན་འཐབ་མི་འདི་ཚུ་ད་ལེགས་ཤོམ་སྦེ་ད་རྒྱུན་མ་ཆད་པར་འབད་ཞིནམ་ལས་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ར་སྨོན་ལམ་འདི་ཚུ་བཏབ་སྦེ་ད་ང་བཅས་ར་འགོ་ཐོག་དང་པ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་ལོག་སྟེ་ར་ང་བཅས་ར་གི་ཏེ་བཟོ་ཆ་གི་འཐག་མི་གི་ཏེ་རས་གཞི་འདི་གུ་ཏེ་ང་བཅས་ར་གི་ཚོན་འདི་འབྲུག་རྒྱལ་ཁབ་ནང་ལས་བཏོན་འབད་ཞིནམ་ལས་ཏེ་ད་བརྒྱ་ཆ་ལས་བརྒྱ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལས་ཐོན་མི་གི་ཏེ་ཐང་ཀ་སྦེ་ང་བཅས་ར་གིས་ཏེ་ངོས་ལེན་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་ང་བཅས་ར་གིས་ད་ཕྱི་ཁ་ལས་ནང་འདྲེན་འཐབ་པའི་གི་ཏེ་ཅ་ཆས་འདི་ཚུ་ཅིག་ཡང་མེད་ལགས། ཨ་ནི་འབདཝ་ད་ལུ་ཏེ་ད་ག་ར་གི་ཁ་ཐུག་ལས་ཏེ་ད་ཨ་ནི་བཟུམ་ཅིག་ང་ར་རྐྱངམ་ཅིག་མེན་ལགས། ད་ལས་ཕར་ག་གིས་ཕྱག་ལཱ་གནང་སྟེ་འབད་རུང་ར་ཏེ་ང་བཅས་འབྲུག་ནང་འཁོད་ནང་ལས་ཐོན་མི་གི་རྒྱུ་ཆ་འདི་ཚུ་ལག་ལེན་འཐབ་པ་ཅིན་ང་བཅས་ཀྱི་དཔལ་འབྱོར་གོང་འཕེལ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་རང་བཞིན་ལས་བརྟེན་པའི་གི་ད་ང་བཅས་ར་གི་ཚོན་ཚུ་གི་སྐོར་ལས་ལོ་རྒྱུས་ཚུ་སླབ་སྦེ་འབདཝ་ད་ལུ་ཏེ་ད་ལྟོ་ག་ཅི་ག་ཅི་ར་འདུག་ཟེར་བ་ཅིན་ཏེ་ང་བཅས་ར་ས་ལས་བརྟེན་པའི་གི་ཚོན། རྡོ་ལས་བརྟེན་པའི་གི་ཚོན། དེ་ལས་ཤིང་ལས་བརྟེན་པའི་གི་ཚོན་འདི་ཚུ་རིགས་འདི་ཚུ་ནཱ་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཁོང་གིས་ཏེ་བཟོ་དོ་ག་ཏེ་འདི་ཚུ་ང་བཅས་ཀྱིས་ནཱ་ལས་མར་འགྲེམས་སྟོན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ལགས་འདིའི་སྐོར་ལས་ཅིག་གསུང་ནི་མས་ལགས། ཚོན་འདི་ཚུ་གི་སྐོར་ལས། ལགས་ལགས། ད་ང་བཅས་ཀྱི་ནང་ལུ་ཚོན་འབད་བ་ཅིན་ཨ་ནི་འབད་བ་ཅིན་འདི་ཏེ་ནཱ་ཨ་ནི་འབད་བ་ཅིན་ཤིང་གི་ཚོན་ཨིན་ཟེར་ཞུ་ནི་ལགས། ད་ཤིང་གི་ཚོན་ནང་ལུ་ཏེ་ང་བཅས་ཀྱི་ཤིང་ལྷམ་པ་ག་ཨིནམ་ཅིག་ཟེར་བ་ཅིན་འདི་མ་པ་ལྷམ་པ་འདི་ལེ་ཤ་ར་ཡོད་ལགས། ཨིན་དེ་ར་འབད་རུང་ད་ལྟོ་ང་བཅས་ཀྱི་འགྲེམས་སྟོན་ནང་ལུ་སྦེ་ང་བཅས་ཀྱི་ད་ཤིང་འབད་བ་ཅིན་འདི་ད་སྟག་གོ་ཤིང་ནང་ལས་ཐོན་མི་དང་ཙོད་དེ་ལས་ང་བཅས་ཀྱི་ཙན་དན་ཤིང་དེ་ལས་ཨེ་ཏོ་མེ་ཏོ་ཤིང་ནང་ལས་ཐོན་མི་གི་ཚོན་ཙང་ཙང་ཡོད་ཟེར་ཞུ་ནི་ཨིན་ལགས། ད་ཚོན་འདི་ཚུ་ག་ར་ད་ཤིང་གི་རྒྱུ་ལེགས་ཤོམ་ཙང་ཙང་ནང་ལས་སྦེ་བཏོན་ཏེ་གི་ཚོན་ཨིན་ལགས། ད་ཨ་ནི་འབད་བ་ཅིན་འདི་ང་བཅས་ཀྱི་སྟག་གོ་ཤིང་ནང་ལས་ཐོན་མི་གི་ཚོན་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་བ་ཅིན་ང་བཅས་ཀྱི་ཙོད་ནང་ལས་ཨིན་ལགས། ཏེ་ང་བཅས་ར་གི་རམ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་རམ་ཟེར་མི་འདི་ང་བཅས་ར་གི་ད་ཨིང་སྐད་ནང་འབད་བ་ཅིན་ཨིན་ཌི་གོ་ཟེར་སླབ་དེ་ལགས། ཨ་ནི་འབདཝ་ད་ལུ་རམ་ནང་ལས་ཐོན་མི་གི་ཚོན་ཨིན་ཟེར་ཞུ་ནི་ལགས། ད་སྤྱིར་བཏང་ང་བཅས་ནང་ལུ་ཚོན་ད་ལྷམ་པ་ག་ར་ང་བཅས་ར་གི་ཐང་ཀ་ནང་ལུ་ག་ར་ཚངམ་སྦེ་བཟོ་བས་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ད་ཤིང་གི་ནང་ལས་ཚོན་ཀ་ར་འདི་ཐོན་འོང་ག་ཟེར་བ་ཅིན་ཚོན་ཀ་ར་མི་ཐོན་མས་ལགས། ད་ཚོན་ཀ་ར་འདི་འབད་བ་ཅིན་ས་ནང་ལས་ཐོན་ནི་གི་ཚོན་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཐང་ཀ་བཏངམ་ད་ལུ་ཏེ་ཀ་ར་འདི་ཏེ་ས་ཚོན་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ད་ཨ་ནི་འབད་བ་ཅིན་ང་བཅས་ཀྱི་རྡོ་ཚོན་ཨིན་ལགས། ད་རྡོ་འདི་ཚུ་ག་ར་ང་བཅས་ར་གིས་ད་ཕྱི་ཁ་ལས་ནང་འདྲེན་འཐབ་འཐབ་ཀྱི་རྡོ་ཅིག་ཡང་མེད་ལགས། ཏེ་ང་ར་གི་ཆ་རོགས་རིག་འཛིན་རྡོ་རྗེ་གི་ཁ་ཐུག་ལས་རོགས་ག་ར་རོགས་ང་བཅས་འབྲུག་ནང་འཁོད་ནང་ལས་ཏེ་འབྲུག་གི་རྫོང་ཁག་20་དེ་ཅིག་སྐོར་ར་རྐྱབ། འདི་ནང་ལས་ཚོན་འདི་ཚུ་རྡོ་འདི་ཚུ་བསྡུ་ལེན་འབད། ཏེ་ད་རྡོ་འདི་ཚུ་བསྡུ་ལེན་འབདཝ་ད་ལུ་ཡང་ང་བཅས་ཀྱིས་ད་འཐུ་འཐུ་ར་འབད་ཞིནམ་ལས་ཚར་གཅིག་བསྡུ་འབད་ཞིནམ་ལས་ད་མ་པ་ལས་ར་མང་མང་མེད་པའི་རྡོ་མེན་པར་འབད་ཞིནམ་ལས་སྤྱིར་བཏང་ང་བཅས་ར་གི་ལོ་ངོ་20་ཨ་ནེམ་ཅིག་ནང་ལུ་ད་ཨ་ནེམ་ཅིག་ཚུན་ཚོད་ལང་ནི་མས་ཟེར་བའི་མནོ་བསམ་བཏང་མི་གི་རྡོ་འདི་ཙང་ཙང་ར་ཨིན་ཟེར་ཞུ་ནི་ལགས། ཨ་ནི་རྡོ་འདི་ཚུ་ག་ར་ང་བཅས་ར་གི་རྫོང་འབྲུག་རྒྱལ་ཁབ་འབྲུག་ནང་འཁོད་ནང་ལས་ར་ཐོན། འདི་ནང་ལུ་ཚོན་འདི་ཚུ་ག་ར་ང་བཅས་ར་གི་ཏེ་སྔར་ང་བཅས་ར་གི་ཕམ་འདི་ཚུ་གི་སྒང་ལུ་ག་དེ་སྦེ་བཟོ་དོ་ག་ཨ་ནི་ལག་ལེན་འཐབ་སྦེ་བཟོ་ཞིནམ་ལས་ཏེ་ད་ཐང་ཀ་འདི་ཚུ་ག་ར་སྐུ་ཐང་འདི་ཚུ་ག་ར་ཏེ་རྡོ་ཚོན་ཙང་ཙང་ལག་ལེན་འཐབ་སྦེ་ཏེ་འགྲེམས་སྟོན་ནང་ལུ་འགྲེམས་སྟོན་ཁང་ནང་ལུ་བཙུགས་པས་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཨ་ནི་བཟུམ་མའི་གི་ང་བཅས་ར་ཏེ་ས་གཏེར་དང་རྡོ་གཏེར་དེ་ལས་ང་བཅས་ར་ཤིང་ལས་བཟོ་བཟོ་བའི་གི་ཚོན་འདི་ཚུ་ཐོན་སྦེ་འབདཝ་ད་ལུ་འདི་ཚུ་བསགས་བཞག་ཚུགས་པས་ལགས། ཡང་ཅིན་ཕར་ལས་ལེནམ་ཅིག་ར་འདི་ཚུ་དེ་ལས་པར་རིས་འབྲི་ནི་དང་རི་མོ་བཀོད་ནི་འདི་ཚུ་འགོ་བཙུགས་ག། ཡང་ཅིན་འདི་ཚུ་ལོ་ལོ་སྦེ་ར་བསགས་བཞག་ནི་གི་དུས་ཚོད་འདི་ཚུ་ག་དེ་སྦེ་འགོར་འོང་ག། ག་དེ་སྦེ་འབད་དགོཔ་ལགས་ཨ་ནི་ཚུ་ལགས། ད་ང་བཅས་ཀྱི་ནང་ལུ་ཏེ་ད་ཚོན་འདི་ཚུ་ད་ལྟོ་བཟོ་ལག་ལེན་འདི་ཚུ་འཐབ་འཐབ་འབདཝ་ད་ལུ་ཏེ་ང་བཅས་ར་གི་ད་འདི་ནང་ལུ་རྒྱུ་ཆ་ར་ཡོད་ཞིནམ་ལས་ཏེ་རྒྱུ་ཆ་འདི་ག་དེམ་ཅིག་ལོ་200 300་བཞག་སྟེ་འབད་རུང་ར་ང་བཅས་རྡོ་དང་ཤིང་ལུ་ཏེ་མེདཔ་འགྱོ་ནི་ཟེར་མེད་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་གི་ཏེ་རང་བཞིན་ལས་ཐོན་པའི་ཚོན་འབད་ནི་འདི་གིས་ཚོན་བཟོ་ཞིནམ་ལས་ཡང་ང་བཅས་ར་གིས་ད་ཧོད་ཅིག་ནང་ལུ་བརྡེག་བཞག་པ་ཅིན་འདི་ཚོན་གྱིས་ཏེ་ང་བཅས་ར་གིས་ལག་ལེན་མ་འཐབ་ཚུན་ཚོད་བཞག། ཏེ་ལག་ལེན་འཐབ་པའི་སྒང་ལས་ད་རུང་ཚོན་ཁ་དོག་འདི་ཅོག་འཐདཔ་སྦེ་ར་འགྱོ་འོང་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་འདི་ནང་ལུ་ལག་ལེན་འཐབ་འཐབ་ད་ལུ་འཐབ་སྟེ་མ་འཐབ་སྟེ་འབད་རུང་ར་འདི་ནང་ལུ་ཆུ་འདི་ཚུ་བླུགས་བཞག། ང་བཅས་ར་གིས་ག་དེ་སྦེ་བཞགཔ་ཅིག་ཏེ་ཚོན་ལུ་འགྱུར་བ་མེད་ཟེར་ཞུ་ནི་ལགས། ག་ར་གཙང་ཏོག་ཏོ་སྦེ་ཏེ་སྔར་ག་ཨིནམ་སྦེ་ར་སྡོད་འོང་ལགས། ད་ཨ་ནི་འབདཝ་ད་ལུ་རང་བཞིན་ལས་ཐོན་མི་གི་ཚོན་འདི་རུ་ཁྱད་པར་ཅིག་ཨ་ནི་ཨིན་ཟེར་ཞུ་ནི་ལགས། འདི་ནང་ལུ་ད་རུང་ཏེ་ང་བཅས་ཁ་དོག་ཅིག་ཕར་བཞག་ལགས། ད་འདི་ནང་ལུ་ རྫས་སྦྱོར་སླར་གསོ་ཨ་ནི་ནང་འདྲེན་འཐབ་པའི་གི་ཚོན་འདི་ཚུ་འབད་བ་ཅིན་འདི་ཁ་དོག་སོགས་འདི་ནང་ལུ་ཏེ་དུས་ཡུན་ཅིག་ལུ་ཁོང་གིས་ད་དུས་ཚོད་ཨ་ནེམ་ཅིག་ནང་ལུ་མེདཔ་འགྱོ་འོང་ཟེར། ད་ཨ་ནི་བཟུམ་འདི་ཚུ་དུས་ཚོད་འདི་ཚུ་ག་ཅི་ཡང་མེད་ཞུ་ནི་ལགས། ག་ར་ང་བཅས་ར་གིས་ཏེ་ནམ་དགོཔ་ཅིག་ལག་ལེན་འཐབ་ཆོག་ཆོག། ཏེ་ག་དེམ་ཅིག་ཚུན་ཚོད་བཞགཔ་ཅིག་ཏེ་འདི་ནང་ལུ་ཏེ་ཡུན་བརྟན་སྦེ་གནས་ཚུགས་པའི་གི་ཚོན་ཅིག་སྦེ་ཏེ་ཆ་བཞག་དོ་ཞུ་ནི་ལགས། ད་རེས་འགྲེམས་སྟོན་གྱི་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་3གནམ་ལོ་2023ཚུན་ཚོད་མི་མང་གི་དོན་ལས་སྒོ་ཕྱེ་སྟེ་བཞག་ནི་ཨིནམ་ད་རྒྱལ་འཛིན་ཐག་རིས་སློབ་སྡེ་ནང་ལས་འགོ་འདྲེན་འཐབ་མི་ཚུ་གིས་སླབ་དོ་བཟུམ་འབད་བ་ཅིན་དེ་བཟུམ་གྱི་འགྲེམས་སྟོན་འདི་གིས་རྒྱལ་ཁབ་ནང་འཁོད་ཀྱི་རི་མོ་དང་སྒྱུ་རྩལ་མཁནམ་ཚུ་ལུ་རྒྱབ་སྐྱོར་དང་སེམས་ཤུགས་དེ་ལས་འགྲེམས་སྟོན་འབད་ནིའི་གོ་སྐབས་ཚུ་བྱིན་ནི་ལུ་དམིགས་ཏེ་ཨིན་ཟེར་བཤད་ཅི། འབྲུག་རྒྱལ་འཛིན་ཐག་རིས་སློབ་སྡེ་དང་ཐག་རིས་འགྲེམས་སྟོན་ཁང་གཉིས་ཀྱིས་རྒྱལ་ཡོངས་བཟོ་རིག་དང་ལག་རྩལ་འགྲན་བསྡུར་ཐེངས་21པའི་གྲུབ་འབྲས་སྙན་ཞུ་གསལ་བསྒྲགས་འབདཝ་ཨིན་མས། དུས་ཅི་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་21པའི་ནང་དབྱེ་ཁག་དྲུག་གི་ནང་ལུ་འགྲན་བསྡུར་འགོ་འདྲེན་འཐབ་ཡོད་རུང་འཇིམ་བཟོ་ནང་ལུ་གྲལ་ཁར་གཏོགས་མི་ཚུ་གིས་སྐུ་ཚེ་བརྒྱ་ཆ་ཉུང་ཤོས་70ཐོབ་ཚུགས་མི་ག་ཡང་མ་ཐོན་མི་ལུ་བརྟེན་རྒྱལ་ཁ་ཐོབ་མི་གྲུབ་འབྲས་གསལ་སྟོན་འབད་མ་ཚུགསཔ་ཨིན་མས། ཨིན་རུང་གཞན་མི་དབྱེ་ཁག་ཚུ་གི་ནང་ལས་རྒྱལ་ཁ་ཐོབ་མི་ཚུ་ཡང་སྒོ་གི་དབྱེ་ཁག་ནང་ལུ་ལྷུན་རྩེ་རྫོང་ཁག་ལས་བཀྲ་ཤིས་གཡུ་སྒྲོན་གྱིས་ཨང་དང་པ་དང་ཨང་གཉིས་པ་དེ་བསམ་གྲུབ་ལྗོངས་མཁར་རྫོང་ཁག་ལས་ཚེ་རིང་རྒྱལ་མོ་དང་པདྨ་དགའ་ཚལ་རྫོང་ཁག་ལས་སྐལ་བཟང་ཆོས་སྒྲོན་གྱིས་ཐོན་ནུག། ཀི་རེའི་དབྱེ་ཁག་ནང་ལུ་ཨང་དང་པ་དེ་སྤུ་ན་ཁ་རྫོང་ཁག་ལས་བཟོ་བཀོད་འབད་མི་བདེ་སྐྱིད་དང་ལྷུན་རྩེ་རྫོང་ཁག་ལས་ཐགས་འཐག་མི་ཡེ་ཤེས་དབང་མོ་གིས་ཐོན་ཡོདཔ་ད་ལྷུན་རྩེ་རྫོང་ཁག་ལས་ཨིན་མི་བསོད་ནམས་ལྷ་མོ་དང་ཨུ་རྒྱན་དབང་མོ་གཉིས་ཀྱིས་ཨང་གཉིས་པ་ཐོན་ཡོདཔ་ཨིན་མས། ཚེམ་དྲུབ་ཀྱི་དབྱེ་ཁག་ནང་ལུ་ཐིམ་ཕུག་རྫོང་ཁག་ལས་ཨིན་མི་སྐྱིད་ལེགས་ཀྱིས་ཨང་དང་པ་ཐོན་ཡོདཔ་ད་ཨང་གཉིས་པ་དེ་དབང་འདུས་ཕོ་བྲང་རྫོང་ཁག་ལས་ནོར་བུ་དང་བདེ་སྐྱིད་ཆོས་སྒྲོན་ཕུརཔ་རྒྱལམ་དེ་ལས་བསམ་གྲུབ་ལྗོངས་མཁར་ལས་ལུང་བསྟན་བཟང་མོ་དང་པདྨ་དགའ་ཚལ་ལས་ཨིན་མི་ཡེ་ཤེས་ཆོས་སྒྲོན་གྱིས་ཐོན་ཏེ་ཡོདཔ་ཨིན་མས། དེ་བཟུམ་སྦེ་ཨང་གསུམ་པ་དེ་དབང་འདུས་ཕོ་བྲང་རྫོང་ཁག་ལས་པདྨ་རྡོ་རྗེ་གིས་ཐོན་ཡོདཔ་ཨིན་མས། ལྷ་བྲིས་ཀྱི་དབྱེ་ཁག་ནང་ལུ་ཀྲོང་གསར་རྫོང་ཁག་ལས་སངས་རྒྱས་ཀུན་དགའ་གིས་ཨང་དང་པ་དང་ཐིམ་ཕུག་རྫོང་ཁག་ལས་བྱང་ཆུབ་ཆོས་འཕེལ་གྱིས་ཨང་གཉིས་པ་དེ་ལས་ཨང་གསུམ་པ་དེ་སྤ་རོ་རྫོང་ཁག་ལས་ཨུ་རྒྱན་བསྟན་འཛིན་གྱིས་ཐོན་ནུག། དེ་བཟུམ་སྦེ་མཇུག་ར་པར་བརྐོ་ནི་གི་ནང་ལུ་འབད་བ་ཅིན་ཨང་དང་པ་དེ་བཀྲ་ཤིས་སྒང་རྫོང་ཁག་ལས་ཨུ་རྒྱན་རྡོ་རྗེ་གིས་ཐོན་ཡོདཔ་ད་ཨང་གཉིས་པ་དེ་མོང་སྒར་རྫོང་ཁག་ལས་སངས་རྒྱས་ཚེ་དབང་གིས་ཐོན་ཡོདཔ་ཨིན་མས། མི་ཚུ་སྦེ་ཤེས་རྗེས་གསུང་ཐོས་ནི་གོ་སྐབས་མ་ཐོབ་པའི་དེ་མི་ང་ད་རེས་ཅེ་རི་ག་ནི་མེད་པར་ཤེས་རྗེས་གསུང་གོ་ད། གཉིད་ལམ་ནང་རོགས་མི་ཚུ་འདི་བྱུང་སྲིད་ར་མི་སྲིད་ཟེར་མནོ་སྟེ། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་བ་འཐབ་ས་གི་ལྟེ་བ་ངོ་ཚབ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་27གྱི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་གི་ཐོག་ལུ་དགེ་ལེགས་ཕུག་དང་དོ་རོ་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེ་ཡོདཔ་རེ་རེ་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་སྒེར་དྲུང་གཉིས་དེ་ལས་དེ་བཟུམ་སྦེ་ར་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་དང་པན་སྦང་དྲུང་ཁག་ཁྲིམས་ཀྱི་འདུན་ས་ལུ་སྒེར་དྲུང་རེ་རེ་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་4པའི་གི་སྤྱི་ཚེས་28ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་ཀླད་ཀོར་2326822ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bll.bt ནང་ལས་ཕབ་ལེན་འབད་ཚུགས་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་1གི་དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་འབྲུག་རྒན་ཤོས་ཚད་འཛིན་གྱི་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་87དང་253་89ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་ལས་ཚུ་གིས་བི་ཊི་སར་ཝར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་15གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་སྤྱི་ཚེས་16གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁབ་ནང་ལུ་ཁྲིམས་འགལ་གྱི་ལཱ་འབད་མི་གི་གྱངས་ཁ་འདི་ཉིནམ་གཅིག་བ་ཉིནམ་གཅིག་མང་སུ་འགྱོ། ཏེ་ཨམ་ཆི་སྦོམ་བཞག་པའི་ཨ་ལུ་ཆུང་ཀུ་འདི་འགྱོ། མ་པ་ཌོག་ཊར་ཐོམ་ཅིག་ངེ་ཚུ་ག་ར་ཡར་སོ་ཡི། སིས་ཊར། ཁོ་ཁ་འདི་འགྲིག་མིན་འདུག། ཁོ་ཁ་འདི་བཙེམ་བཞག་ད། ཨོཾ་སྭསྟི། སྒྱུ་མའི་སེམས་ཀྱི་བདེ་ལུགས་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བསམ་གྲུབ་ལྗོངས་མཁར་ལུ་གཟིགས་སྐོར་གནང་བའི་གི་ཤུལ་མ་ད་རེས་ཕུན་ཚོགས་གླིང་ལུ་ཕེབས་གནང་ཡི། བུམ་ཐང་ལུ་ལྕམ་མཁར་ཁྲོམ་འདི་ཟླཝ་བཞི་གི་ནང་འཁོད་གཞན་མི་ས་གོ་ནང་སྤོ་ནི་གི་དོན་ལས་གྲ་སྒྲིག་ཚུད་དེ་འབད་འདུག། Gymnastics for All ཟེར་མི་ལས་རིམ་གྱིས་འབྲུག་པའི་ལུས་རྩལཔ་ཚུ་རྒྱལ་སྤྱི་གི་གནས་ཚད་ཁར་དོ་འགྲན་འབད་ཚུགས་པའི་གི་དམིགས་གཏད་བསྐྱེདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་བའི་སྒང་ཡོད་མི་དང་བསྟུན་ཏེ་སྦེ་བསམ་གྲུབ་ལྗོངས་མཁར་ལུ་ཡང་བྱོན་གནང་ཡོདཔ་ཨིན་མས། ཏེ་མི་དབང་མཆོག་གིས་བདེ་བ་ཐང་ལུ་བདེ་སྲུང་གི་སྦྱོང་བརྡར་ཤོག་ཐེངས་57པའི་ནང་གྲལ་ཁར་གཏོགས་པའི་སྒང་ཡོད་མི་བདེ་སྲུངཔ་227ལུ་མཇལ་འཕྲད་གནང་ནུག། ཏེ་བདེ་སྲུང་སྦྱོང་བརྡར་ཤོག་ཐེངས་57པ་འདི་བདེ་བ་ཐང་དང་གསར་སྤང་འཇིགས་མེད་གླིང་དེ་ལས་ཆུ་ཁ་བཀྲ་ཤིས་དགའ་ཚལ་དང་བསམ་རྩེ་བསྟན་འབྲུག་དང་བཀྲ་ཤིས་ཆོས་གླིང་ལུ་འགོ་འདྲེན་འཐབ་པའི་སྒང་ར་ཡོདཔ་ཨིན་མས། ཏེ་ད་རུང་མི་དབང་མངའ་ཞབས་མཆོག་བསམ་གྲུབ་ལྗོངས་མཁར་ལུ་བཞུགས་པའི་རིང་རྫོང་ཁག་གི་ལས་ཚན་ཁག་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ནུག། ཏེ་ད་རིས་ཕྱི་རུ་སྐབས་ཅིག་ཁར་མི་དབང་མཆོག་ཕུན་ཚོགས་གླིང་ལུ་ཕེབས་གནང་ཡོདཔ་ཨིན་མས། དར་དཀར་ན་རྫོང་ཁག་དར་དཀར་དཔལ་ལ་ཁྲོམ་ཁ་ལུ་ཚོང་ཉོ་བར་འོང་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ལས་ཁྲོམ་དེ་ཁ་ལུ་ཚོང་རྐྱབ་སྡོད་མི་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་ཚོང་རྐྱབ་མི་ཚུ་གིས་སླབ་མིའི་ནང་དཱལ་བ་རི་དང་དར་དཀར་དཔལ་ལ་གི་བར་ན་གཞུང་ལམ་འདི་སྣུམ་འཁོར་རྒྱུན་འགྲུལ་གྱི་དོན་ལས་སྒོ་ཕྱེ་མི་དང་གཞན་མི་སོ་ནམ་ཞིང་ལམ་དག་པ་ཅིག་བསལ་མི་དེ་གིས་ཁོང་རའི་ཚོང་ལཱ་ལུ་ཐོ་ཕོག་སྟེ་ཡོདཔ་ཨིན་མས། ཏེ་དེ་ཡང་མི་ཚུ་གིས་ཁོང་རའི་སྟབས་བདེ་ཧིང་དང་འཁྲིལ་ཏེ་གིས་སྦེ་ལམ་དེ་ཚུ་བརྒྱུད་དེ་འགྲོ་འགྲུལ་འབད་དོ་ཡོདཔ་ཨིན་མས། དར་དཀར་དཔལ་ལ་ཁྲོམ་ཁར་ཚོང་རྐྱབ་སྡོད་མི་ཚུ་གི་དོན་ལུ་ཧེ་མའི་ལོ་གཉིས་ཀྱི་རིང་ཚོང་ལཱ་འདི་ལེགས་ཤོམ་སྦེ་འགྱོ་ར་མ་བཏུབ་པར་འདུག། ཏེ་ཧེ་མ་འབད་བ་ཅིན་ཁྲོམ་འདི་ནང་དར་དཀར་ན་རྫོང་ཁག་གི་རྒེད་འོག་11གི་མི་ཚུ་འོང་དོ་ཡོདཔ་ཨིན་རུང་ད་རེས་གཞུང་དང་ལས་འཛིན་ཁག་གི་ཡིག་ཚང་ཏེ་དེ་ལས་སློབ་གྲྭ་ནང་ལཱ་འབད་མི་ཚུ་དང་ཉེ་འདབས་ལུ་སྡོད་མི་ཚུ་རྐྱངམ་ཅིག་འོང་དོ་ཡོདཔ་ཨིན་མས། མངམ་ར་ཏེ་ད་རེས་ནངས་པ་མར་ཀ་ལི་ཁོ་ལ་ལས་ཕར་ཏེ་ས་མཚམས་འདི་ཚུ་ཕྱེ་འབདཝ་ད་ཨ་ཙི་ཅིག་ཐོ་ཕོག་མས་ཟེར་ཞུ་ནི་སྦེ་ཨིན་ལགས། ཧའི་ཝེ་འདི་ང་བཅས་འདི་ཨ་ཙི་ཅིག་ནཱ་ཊའུན་ལས་ཨ་ཙི་ཅིག་ཕར་ཧའི་ཝེ་འདི་སྦོ་ལོགས་ཁར་ཨིན་རུང་ཏེ་ག་རི་འགྱོ་མི་འདི་ཚུ་འདི་ཏེ་རོགས་ཤ་ར་ར་ཤ་ར་འགྱོ་ནི་འདི་གིས་ཨིན་པས་ལགས། ཏེ་ཊའུན་འདི་ཨ་ཙི་ཟུར་ཁར་སྦེ་ཨ་ནི་སྦེ་འབདཝ་ད་ལུ་ཏེ་རོགས་ཁྲམ་འགྱོ་མི་འདི་ཚུ་ཕྲང་ར་འགྱོཝ་མས་པ་ལགས། ཏེ་ཚོང་རྐྱབ་མི་ཚུ་དང་འཁྲིལཝ་ད་མི་ཚུ་གིས་ཉོ་ཚོང་ཚུ་རྐྱབ་པར་ལྷ་མོའི་རྫིང་ཁ་ཁྲོམ་དང་རྒྱ་གར་གྱི་ཁྲོམ་ཀུལ་ཀུ་ལེ་དང་བ་རོ་བི་ཤ་ལུ་འགྱོཝ་མས་ཟེར་ཨིནམ་ད་དེ་ཡང་ཁྲོམ་འདི་ཚུ་ནང་ཅ་ཆས་ཚུ་གོང་ཁེ་ཏོག་ཏོ་སྦེ་ཐོབ་ནི་འདི་གིས་ཨིན་མས་ཟེར་བཤད་ཅི། ཏེ་དེ་བཟུམ་སྦེ་མི་ལ་ལུ་ཅིག་གིས་ཉོ་ཚོང་ཚུ་རྐྱབ་པར་ཕུན་ཚོགས་གླིང་ལུ་ཡང་འགྱོ་དོ་ཡོདཔ་ད་དེ་ཡང་དར་དཀར་ན་ལས་ཕུན་ཚོགས་གླིང་ལྷོད་ལྷོད་དུས་ཡུན་ཆུ་ཚོད་དག་པ་ཅིག་ལས་བརྒལ་མི་འགོར་དོ་ཡོདཔ་ཨིན་མས། ཏེ་ད་རུང་ཁོང་ལ་ལུ་ཅིག་གིས་རྩི་རང་དང་ཡང་ཅིན་དབང་འདུས་ཕོ་བྲང་ལུ་ཡང་འགྱོ་དོ་ཡོདཔ་ཨིན་མས། ཏེ་ཧེ་མ་ཏེ་ཆེཝ་ཏེ་ལེ་ཤ་ཅིག་ར་མིན་འདུག་པ་ཏེ། ཏེ་མི་འོང་ར་ཉིནམ་གཅིག་ལུ་ཏི་རུ་ཏེ་སྟོང་ཕྲག་གཅིག་གཉིས་ཐོབ་པ་ཏེ་ལཱ་ཁག་ཨིན་པས་ཏེ་ནཱ། ཏེ་ག་ཅི་སྨོ་ཟེར་ནཱ་ལས་མར་ལམ་ཐད་ཀར་དེ་ཁར་འདུག་པ་ཏེ། ང་གིས་སྣུམ་འཁོར་བཅོ་ཁང་འདི་སྤྱི་ལོ་2013ལུ་སྒོ་ཕྱེ་བའི་ཤུལ་མ་ཚོང་ར་ཚུ་ལེགས་ཤོམ་སྦེ་ར་འགྱོ་ཡི། ཨིན་རུང་དཱལ་བ་རི་དང་དར་དཀར་དཔལ་ལ་གི་བར་ན་ཡི་གཞུང་ལམ་བདའ་སྟེ་སྣུམ་འཁོར་ཚུ་རྒྱུན་འགྲུལ་འཐབ་བཅུག་པའི་ཤུལ་མ་ཚོང་ལཱ་ལུ་ཐོ་སྦོམ་སྦེ་ར་ཕོག་ཅི། ད་རེས་མི་ཚུ་གིས་ས་མཚམས་ཁྲོམ་རྒྱལ་གོང་ལུ་འགྱོ་སྟེ་འོག་ལུ་རྐྱབ་མས། ང་བཅས་ཆ་ཁྱབ་སྐྱིན་འགྲུལ་བཏབ་མ་ཚུགས་པར་ལཱ་ཁག་བཏང་དོ། ཧེ་མ་འབད་བ་ཅིན་ང་བཅས་ཀྱིས་ནཱ་པར་ཌེ་ནཱ་90 to 95 kg བཟོ་དོ་ལགས། ཧེ་མ་འབད་བ་ཅིན་ད་འདི་30kg ཡར་འགྱོ་ནི་ལཱ་ཁག་བཏང་པས་ཟེར་ཞུ་ནི། ཀ་ལི་ཁོ་ལ་དང་དར་དཀར་དཔལ་ལ་གི་ཧའི་ཝེ་གིས་སྦེ་ཕན་ཐོགས་ཟེར་ཁོང་ཧེ་མ་ཨ་ནི་སྦེ་གསུངས་ཏེ་ལགས། ད་ཕན་ཐོགས་ནི་མེན་པར་ད་འདི་ད་ཧའི་ཝེ་ནང་ལས་ཕར་འགྱོ་ཡང་ནི་ད་ང་བཅས་ཚོང་ལུ་འདི་གནམ་མེད་ས་མེད་ད་ཐོ་ཕོག་སྟེ་ར་ཡོད་ཟེར་ཞུ་དོ་ལགས། ཏེ་དེ་དང་གཅིག་ཁར་ཚོང་རྐྱབ་མི་ཚུ་དང་འཁྲིལཝ་ད་གཞུང་གི་ཁ་ཐུག་ལས་ཐབས་ལམ་ཅིག་སྟོན་པ་ཅིན་ཁོང་གི་ཚོང་ལཱ་འདི་ལེགས་ཤོམ་སྦེ་འགྱོ་བའི་རེ་བ་ཡོདཔ་ཨིན་མས། ང་བཅས་ཀྱི་ཁ་ཐུག་ལས་ཁྲོམ་འདི་ནང་ཚོང་ལཱ་འདི་ལོ་ཡར་དྲག་བཏང་ནི་གི་དོན་ལས་གཞུང་གིས་ཐབས་ལམ་ཚུ་སྟོན་པའི་རེ་བ་བསྐྱེད་དོ། ང་བཅས་མི་རློབས་གནམ་མེད་ས་མེད་མེད་ཟེར་ཞུ་ནི། ད་མི་རློབས་ཀྱི་དོན་ལས་ད་ང་བཅས་ར་ནཱ་ད་དར་དཀར་དཔལ་ལ་ལུ་ཨིན་སི་ཊི་ཊུཊ་ཅིག་འབད་རུང་ད་དེ་བཟུམ་གྱི་གོ་སྐབས་རེ་ཡོད་པ་ཅིན་དེ་གནམ་མེད་ས་མེད་ལེགས་ཤོམ་འགྱོ་ནི་ཨིན་མས་ཟེར་ཞུ་ནི་ལགས། ཏེ་ཨིན་རུང་ད་རེས་ཁོང་ཆ་ཁྱབ་ཀྱི་དོན་ལས་ཚོང་ཉོ་བར་འོང་མི་ཟེར་རུང་དཱལ་བ་རི་དང་དར་དཀར་དཔལ་ལ་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་གིས་འོང་བཏུབ་པ་ཅིན་ཟེར་མི་འདི་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་ཀྲིཤ་ན་ག་ལི་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། བུམ་ཐང་ལྕམ་མཁར་ཁྲོམ་ཁ་ལུ་ས་ཆ་གླ་སྤྱོད་ཀྱི་གནས་ཡུན་འདི་ཤུལ་མའི་ཟླཝ་བཞི་ནང་ལུ་རྫོགས་ནི་སྦེ་ཡོདཔ་ལས་རྫོང་ཁག་བདག་སྐྱོང་གིས་ཁྲོམ་འདི་ས་གོ་གཞན་ཅིག་ཁར་སྤོ་ནི་གི་དོན་ལས་ལཱ་ཚུ་འབད་བའི་སྒང་ར་ཡོདཔ་ཨིན་མས། ཏེ་དེ་གིས་སྦེ་བདེ་སྐྱིད་གླིང་དང་རྒྱ་གླིང་ཁ་དེ་ལས་ལྕམ་མཁར་གྱི་ས་གནས་ས་གོ་འཆར་གཞི་གསུམ་འདི་གྲ་སྒྲིག་ཚུད་དེ་ཡོད་མི་དང་བསྟུན་ད་རེས་ས་གོ་དེ་ཚུ་གི་ནང་ལུ་ཁྱིམ་51རྐྱབ་ཆོག་པའི་གནང་བ་བྱིན་ཏེ་འདུག། ད་རེས་ཁྲོམ་ལམ་གྱི་གློག་མེ་བཙུགས་ནི་དང་སྟབས་གཅིག་ཁར་སྣུམ་འཁོར་གཉིས་ཤོང་བའི་འཁོར་ལམ་སེལ་ནི་དེ་ལས་མི་ལམ་ཚུ་བརྩིས་ཏེ་འགྲོ་སོང་དངུལ་ཀྲམ་ས་ཡ་275་མ་ལངམ་ཅིག་གནས་པའི་གཞི་རྟེན་ཐོན་སྐྱེད་ཚུ་བཙུགས་ཚར་ཏེ་འདུག། དེ་བཟུམ་སྦེ་ད་རེས་ལྕམ་མཁར་གྱི་ས་གནས་ས་ཁོངས་འཆར་གཞི་ནང་རྡོ་ཧྲུག་བཞིབ་ནིའི་ལཱ་ཚུ་འབད་བའི་བསྒང་ར་འདུག། ཏེ་བུམ་ཐང་ཁྲོམ་སྡེ་ངོ་ཚབ་དང་འཁྲིལཝ་ད་ལྕམ་མཁར་ཁྲོམ་སྡེ་གཞན་ཁར་སྤོ་མི་དེ་གིས་བུམ་ཐང་ཁྲོམ་གསརཔ་ཅིག་ཆགས་ནི་ནང་ཕན་ཐོགས་འབྱུང་ཟེར་བཤད་ཅི། ཏེ་དང་པ་ལུ་ཏེ་ང་བཅས་ནཱ་ལྕམ་མཁར་ཁྲོམ་འདི་ more than half area འདི under red zone སྦེ་འདུག་པ་ལགས། ཏེ་གཉིས་པའི་གི་ཐད་ཁར་ལྷོདཔ་ད་ལུ་ཏེ་གཞུང་གི་ཁ་ཐུག་ལས་ཏེ་ཨ་མི་འདི་ཊེམ་པོ་ར་རི་གི་ཊའུན་ཨིན། ད་དུས་ཚོད་སྤོ་ནི་གི་དུས་ཚོད་རན་ཅི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཊེམ་པོ་ར་རི་ཊའུན་ནང་ལུ་ཏེ་ཟད་འགྲོ་བཏང་པ་ཅིན་གཞན་ཐི་ལེབས་ནང་ལུ་ཆེ་འོང་ཟེར་ཏེ་གིས་སྦེ་ཏེ་གཞུང་གིས་ཏེ་ཨ་ནི་བཀའ་སློབ་གནང་མས་ཟེར་ཞུ་ནི། ཏེ་གློག་མེ་དང་ཆུ་བཀྲམ་སྤེལ་འདི་མི་ཚུ་ས་གོ་འདི་ནང་སྤོ་ནི་འགོ་བཙུགས་པའི་ཤུལ་མ་འབད་ནི་ལཱ་འགོ་ཡོདཔ་ཨིན་མས། ད་རང་རང་སོ་ཁྱིམ་རྐྱབ་ནི་ཟེར་དེ་གི་ནང་ལུ་གནང་བ་ཞུ་བ་རྫོང་ཁག་ནང་འགྱོ་བ་ཅིན་ཏེ་རྫོང་ཁག་ཁ་ཐུག་ལས་ཡང་རུང་གནང་བ་ཡང་དུས་ཐོག་ལས་གནང་མི་ཟེར་ཞུ་ནི། དེ་ལས་རང་ཆུ་དགོ་ཟེར་རུང་ཡང་མུ་ནི་སི་པལ་ནང་འོང་སྟེ་གིས་སྦེ་མུ་ནི་སི་པལ་ལུ་ཀོན་ཊེཀ་འབད་དེ་གིས་སྦེ་འབད་བ་ཅིན་ཆུ་ཡང་ཏེ་ད་ལྟོ་ར་ཐོབ་ཅི་མས་ཟེར་ཞུ་ནི། དེ་ལས་གློག་མེ་གི་ཨིན་པས། ཏེ་གློག་མེ་གི་འབད་རུང་ཏེ་རུང་བི་བི་སི་དང་ད་འཁྲིལ་ཏེ་གིས་སྦེ་ཁོ་ར་ཨོ་ཕིསི་ནང་བཅར་ཏེ་གིས་སྦེ་འབད་བ་ཅིན་ཏེ་ཨ་ནི་གློག་མེ་འདི་ཡང་ཏེ་རུང་གནང་ཆོག་ཆོག་ར་འདུག་ཟེར་ཞུ་ནི་ལགས། རྫོང་ཁག་བདག་སྐྱོང་གིས་ད་རེས་འབད་མ་ཚར་བར་ཡོད་མི་རྡོ་ཧྲུག་བཞིབ་ནི་དང་ཆུ་བཀྲམ་སྤེལ་གྱི་དོན་ལས་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་མ་དངུལ་ཁ་སྐོང་དགོ་པའི་སྐོར་ལས་ལྷན་རྒྱས་གཞུང་ཚོགས་ལུ་གྲོས་ཆོད་ཕུལ་ཏེ་འདུག། ད་རུང་མ་དངུལ་འདི་ས་གནས་ས་ཁོངས་འཆར་གཞི་གསུམ་ནང་མི་ལམ་སེལ་ནི་དང་ཁྲོམ་ལམ་གྱི་གློག་མེ་བཙུགས་ནི་དེ་ལས་ཆུ་བཀྲམ་སྤེལ་འབད་ནི་དང་ཆུ་གཡུར་དང་བཙོག་ཆུ་གཡུར་བ་ཚུ་སེལ་ནིའི་དོན་ལས་ཡང་ལག་ལེན་འཐབ་ནི་ཨིན་མས། ད་རེས་ལྕམ་མཁར་ཁྲོམ་ཁར་ས་ཆ་གླར་སྤྱོད་ཀྱི་ཆོག་ཐམ་ཡོད་མི་130ཡོདཔ་ད་ཁོང་ག་ར་ལུ་ས་ཆ་གླར་སྤྱོད་འདི་སྤྱི་ལོ་2011ལུ་ལོ་10གྱི་དོན་ལས་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་རྫོང་ཁག་ནང་ལུ་ཡོད་པའི་ཆུ་སྦུག་ཚ་ཆུ་གི་ས་ཁོངས་ནང་ལུ་ཆབ་གསང་དང་གློག་མེ་བཟུམ་གྱི་གཞི་རྟེན་མཐུན་རྐྱེན་ཚུ་ལེགས་ཤོམ་སྦེ་བཙུགས་ཏེ་མེདཔ་ཨིན་མས། ཏེ་ཚ་ཆུ་འབག་པར་འོང་མི་ཚུ་དང་འཁྲིལཝ་ད་ལུ་ས་གོ་དེ་ནང་ལུ་གཞི་རྟེན་མཐུན་རྐྱེན་ཚུ་མེད་རུང་ཡང་ཁོང་གི་ཁ་ཐུག་ལས་ཁང་གླ་དང་འཐུས་ཚུ་སྤྲོད་དགོ་པས་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ནང་ལུ་ཛེབ་ར་ཀྲོསི་ཟེར་སླབ་མི་ལམ་རྐེདཔ་བཏོག་སྟེ་འགྱོ་སའི་གི་ས་གོ་མང་ཤོས་ཅིག་ནང་ར་ཚོན་ཚུ་ཡལ་འགྱོ་སྟེ་ཡོདཔ་ལས་སྣུམ་འཁོར་བཏང་མི་དང་རྐང་ཐང་སྦེ་འགྱོ་མི་གཉིས་ཆ་ར་ལུ་ཉེན་ཁ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་ཐིམ་ཕུག་ཁྲོམ་ཁ་ལུ་ལམ་རྐེདཔ་བཏོག་འགྱོ་སའི་གི་ས་གོ་ལེ་ཤ་ཅིག་ར་ལེགས་ཤོམ་སྦེ་མི་མཐོང་པས་ཟེར་བཤད་ཅི། ཨིན་རུང་ཕྱོགས་གཅིག་ལས་འབད་བ་ཅིན་མི་ཚུ་གིས་ལམ་རྐེདཔ་བཏོག་འགྱོ་བའི་སྐབས་ལུ་ངོས་འཛིན་འབད་དེ་ཡོད་པའི་ས་གོ་དེ་ཚུ་ལག་ལེན་མ་འཐབ་མི་གི་གནད་དོན་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དགོངས་རྫོགས་མཆོད་རྟེན་གྱི་སྦོ་ལོགས་ཁར་ཡོད་པའི་ཨ་ནི་ལམ་རྐེདཔ་བཏོག་འགྱོ་སའི་ས་གོ་འདི་ཡོདཔ་ཅིག་མཐོང་ར་མི་མཐོང་དོ་ཡོདཔ་ཨིན་མས། དེ་བཟུམ་སྦེ་ཐིམ་ཕུག་ཁྲོམ་གྱི་ས་གོ་ཚུ་ནང་ལམ་རྐེདཔ་བཏོག་འགྱོ་སའི་ས་གོ་མང་ཤོས་ཅིག་ར་ཡལ་འགྱོ་སྟེ་ཡོདཔ་ཨིན་མས། ཛེ་བྲ་ཀྲོསི་བཟོ་སྦེ་འདི་ད་མ་པ་ང་བཅས་མི་སེར་ཚུ་ལུ་འདི་ཕན་པ་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ར་ད་ཛེ་བྲ་ཀྲོསི་ལ་ལུ་འདི་ཏེ་ཀ་ལར་འདི་ཚུ་ཡང་ད་ས་ཕེཌ་ཨཔ་འགྱོ་ལེགས་ཤོམ་སྦེ་མ་མཐོང་། ཏེ་ཐེངས་ཐེངས་ད་ག་རི་ཚུ་གིས་ད་མིག་གིས་ར་མ་མཐོང་མི་ནང་ཡང་ཅིན་ཤུགས་ཚད་ལས་བརྒལ་གྱི་ཨིན་ན་ག་ཅི་ཨིན་ན་མ་ཤེས་ལགས། ད་ཨ་ནི་འབད་འབད་ནི་འདི་གིས་ད་མི་ཡང་ཐུག་ས་ས་སྦེ་ར་ཏེ་འོང་ནི་འདུག་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་རོགས་ད་ཊེ་ཕིག་སླབ་མི་སྨོ་ལགས། ཏེ་ཨ་ནི་ཚུ་གིས་ཏེ་ཁོང་གིས་ཏེ་མི་སེར་ལུ་རྒྱབ་སྐྱོར་འབད་དེ་གིས་ད་ཁོང་གིས་ཏེ་བཀག་ནི་དང་ཨ་ནི་ཚུ་གི་ཏེ་གོ་རིམ་འདི་ཚུ་ཡང་སྒྲིག་སྟེ་འདུག་ལགས། ཏེ་མི་ཚུ་གིས་སླབ་མི་ནང་འབྲེལ་ཡོད་དབང་འཛིན་ཚུ་གིས་ས་གོ་འདི་ཚུ་ལོག་ཚོན་བཏང་སྟེ་ལེགས་ཤོམ་སྦེ་བཟོ་ནི་ནང་འགན་ཁུར་འབག་དགོཔ་འདུག་ཟེར་བཤད་ཅི། དེ་ལུ་ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་ལམ་རྐེདཔ་བཏོག་འགྱོ་སའི་ས་གོ་ཚུ་དུས་ཚོད་ནེམ་ཅིག་ཁར་ཉམས་བཅོས་འབད་དགོཔ་སྦེ་མེད་རུང་ཁོང་གི་ཁ་ཐུག་ལས་ཁག་ཆེ་ཧིང་དང་འཁྲིལ་ཚོན་ཚུ་ལོག་བཏང་དོ་ཟེར་ཨིན་མས། ད་རུང་ཁྲོམ་སྡེ་དང་འཁྲིལཝ་ད་ལམ་རྐེདཔ་བཏོག་འགྱོ་སའི་ས་གོ་རྒྱུན་སྐྱོང་འབད་མི་ཚུ་ལུ་ཆུ་གཡུར་དང་མི་ལམ་ཉམས་བཅོས་ཀྱི་ལཱ་ཚུ་ཡང་འབད་བཅུག་སྟེ་ཡོདཔ་ཨིན་པས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་དང་འཁྲིལ་བ་ཅིན་སྣུམ་འཁོར་ཅིག་ལམ་རྐེདཔ་བཏོག་འགྱོ་སའི་ས་གོ་གི་སྦོ་ལོགས་ཁར་ལྷོདཔ་ད་སྣུམ་འཁོར་གྱི་ཤུགས་ཚད་མར་ཕབ་སྟེ་ཧེ་མ་རྐང་ཐང་སྦེ་འགྱོ་མི་ཚུ་ལུ་འགྱོ་བཅུག་དགོཔ་ཨིན་པས། ཛེབ་ར་ནང་ལས་ཕར་དང་ཚུར་ཨ་ནི་མི་འདི་ཚུ་ཕར་ཚུར་བྱོནམ་ད་ལུ་ལ་ལུ་གིས་ཕོན་དཀྲོག་ལ་ལུ་གིས་གོ་ལེ་སྦེ་འགྱོ་སྦེ་འོངམ་མས་ལགས། ཨ་ནི་ཚུ་ཛེབ་ར་ནང་ལས་ཕར་ཚུར་བྱོནམ་ད་ལུ་ཨ་ནི་ཕོན་འདི་མ་དཀྲོག་སྟེ་ཨ་ཙི་ཙི་ཁོང་ར་འགྱོ་ནི་དུས་ཚོད་ནང་ཨ་ཙི་ཤར་ཤར་བཏང་སྟེ་ཡར་དང་མར་འགྱོ་བ་ཅིན་ཏེ་ང་བཅས་ག་རི་བཏང་མི་ཚུ་ཨ་ཙི་སྟབས་བདེ་ཟེར་ཞུ་ནི་ལགས། ད་རུང་སྐྱེལ་འདྲེན་གྱི་སྒྲིག་གཞི་དང་འཁྲིལཝ་ད་ལམ་རྐེདཔ་བཏོག་འགྱོ་སའི་ས་གོ་ནང་རྐང་ཐང་སྦེ་འགྱོ་མི་ཅིག་གིས་སྣང་མེད་ལས་བརྟེན་མི་ལུ་ཤི་རྐྱེན་དང་རྨ་རྐྱེན་ཡང་ཅིན་རྒྱུ་དངོས་ལུ་གནོད་སྐྱོན་རེ་བྱུང་པ་ཅིན་དེ་གི་ཉེས་བྱ་འདི་རྐང་ཐང་སྦེ་འགྱོ་མི་ལུ་ར་ཕོག་ཟེར་ཨིན་པས། ཏེ་རྒྱལ་གཞུང་འབྲུག་གི་འགག་སྡེ་གི་གནས་སྡུད་དང་འཁྲིལ་བ་ཅིན་ཧེ་མའི་ལོ་དྲུག་གི་ནང་ཐིམ་ཕུག་རྐྱངམ་ཅིག་ནང་ར་ལམ་རྐེདཔ་བཏོག་འགྱོ་མི་དང་འབྲེལ་བའི་ཐུགས་འགན་ཁག་100ལྷགཔ་ཅིག་སྙན་ཞུ་འབད་དེ་ཡོདཔ་ཨིན་པས། བདེ་སྐྱིད་ལྷ་འཛོམས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལུས་སྦྱོང་ཚུ་འབད་མི་དེ་གིས་གཟུགས་སྟོབས་སྒྲིང་སྒྲི་སྦེ་བཞག་ཚུགསཔ་མ་ཚད་བློ་རིག་གོང་འཕེལ་བཏང་ནི་དང་ནད་གཞི་ཐོབ་ནི་གི་ཉེན་ཁ་ཚུ་ཡང་མར་ཕབ་འབད་དོ་ཡོདཔ་ཨིན་མས། ཏེ་མི་ཚུ་གིས་ལུས་སྦྱོང་གི་དོན་ལས་ཛུམ་བ་དང་ཇིམ་ཚུ་རྐྱབ་དོ་ཡོད་རུང་མང་ཤོས་ཅིག་གིས་ར་ཇིམ་ནཱས་ཊིཀསི་ཟེར་མི་ལུས་རྩལ་གྱི་སྐོར་ལས་མི་ཤེས་དོ་ཡོདཔ་ཨིན་མས། ཏེ་དེ་གིས་སྦེ་རྒྱལ་ཁབ་ནང་ལུ་ཇིམ་ནཱས་ཊིཀསི་གི་ལུས་རྩལ་འདི་ཡར་དྲག་བཏང་ནི་གི་དོན་ལས་འབྲུག་ཨོ་ལིམ་པིག་ཚོགས་པ་གིས་ཇ་པཱན་གྱི་ཇིམ་ནཱས་ཊིཀསི་ཚོགས་པ་དང་མཉམ་འབྲེལ་འབད་དེ་འཕྲལ་ཁམས་ཅིག་ཁར་ཐིམ་ཕུག་ལུ་ཉིནམ་གསུམ་གྱི་རིང་ Gymnastics for All ཟེར་མི་ལས་རིམ་ཅིག་འགོ་འདྲེན་འཐབ་ནུག། Marching and marching. ཇ་པཱན་གྱི་ཇིམ་ནཱས་ཊིཀསི་ཚོགས་པའི་གཙོ་འཛིན་འོགམ་དང་འཁྲིལཝ་ད་ལུས་རྩལ་འདི་ལས་བརྟེན་མི་ཚུ་གི་གཟུགས་ཁམས་སྒྲིང་སྒྲི་སྦེ་བཞག་ཚུགས་ཟེར་ཨིན་མས། It's a Bhutan people is interesting for the health, of course, for everyone. འབྲུག་མི་ཚུ་གིས་གཟུགས་ཁམས་སྒྲིང་སྒྲི་སྦེ་བཞག་ནི་ནང་གཙོ་རིམ་བཟུམ་ཨིན་མས། ཨིན་རུང་ལུས་སྦྱོང་ག་བཟུམ་ཅིག་འབད་དགོཔ་ཨིན་ན་མི་ཤེས་པས། ཏེ་ Gymnastics for All ཟེར་མི་ལས་རིམ་འདི་མི་རྒན་གཞོན་ག་རའི་དོན་ལས་གཟུགས་ཁམས་འཕྲོད་བསྟེན་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོད། Health important, not elderly people, the young people also same. ལུས་རྩལ་དེ་གིས་གཟུགས་ཁམས་སྒྲིང་སྒྲི་སྦེ་བཞག་ཚུགས་མི་གིས་མ་དོ་བར་འབྲུག་གི་ཧོངས་ལས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ཚུགས་ནི་ཨིནམ་མ་ཚད་སྦྱོང་བརྡར་དང་བསླབ་སྟོན་པ་ཚུ་ཐོབ་ནི་ནང་ཡང་ཕན་ཐོགས་ནི་ཨིན་མས། ཨིན་རུང་རྒྱལ་ཁབ་ནང་འབྲུག་ཨོ་ལིམ་པིག་ཚོགས་པ་དང་གཅིག་ཁར་ཐོ་བཀོད་འབད་དེ་ཡོད་མི་ཇིམ་ནཱས་ཊིཀསི་གི་ཚོགས་པ་གསུམ་དགོ་ནི་ཨིན་མས། ད་རེས་རྒྱལ་ཁབ་ནང་ཇིམ་ནཱས་ཊིཀསི་གི་ཚོགས་པ་གཉིས་ལས་བརྒལ་མེདཔ་ཨིན་མས། ཨ་ནི་ཀབ་འདི་ཕོརམ་འབད་ཞིནམ་ད་ཡང་ཏེ་དེ་ལས་ང་བཅས་ནཱ་འབྲུག་རྒྱལ་ཁབ་ནང་ཇིམ་ནཱས་ཊིཀསི་གི་ཀབ་གསུམ་བཙུགས་སྦེ་དེ་ལས་ང་བཅས་ཀྱིས་ཕར་ཨིན་ཊར་ནེཤ་ནཱལ་ཇིམ་ནཱས་ཊིཀ་ཕེ་ཌེ་རེ་ཤཱན་ལུ་ཡི་གུ་འདི་ཚུ་བཙུགས། དེ་ལས་ཝནསི་ང་བཅས་ཨེཕི་ལི་ཡེ་ཤཱན་ཐོབ་པ་ཅིན་དེ་ལས་ཁོང་ཕེ་ཌེ་རེ་ཤཱན་གྱིས་སྦེ་ང་བཅས་ལུ་ཇིམ་ནཱས་ཊིཀ་གི་པྲོ་གརམ་དེ་ལས་ཡང་ཀོ་ཅེསི་ཁོ་ཨ་ནི་འདི་ཚུ་སཔོརཊ་འབད། དེ་ལས་ང་བཅས་ནཱ་འབྲུག་རྒྱལ་ཁབ་ཀྱི་སི་ཀུལ་མི་ཨ་རྒས་ཨང་རྒས་འདི་ཚུ་ག་ར་ལུ་ཇིམ་ནཱས་ཊིཀ་ཕོར་ཨོལ་འདི་སྟོན་ནི་སྦེ་ཨིན་ལགས། Help people. Gymnastics for All can help people of all ages from ལས་རིམ་འདི་གིས་མི་རྒན་གཞོན་ག་ར་ལུ་ཕན་ཐོགས་ནི་མས། འདི་གིས་གཟུགས་ཁམས་སྒྲིང་སྒྲི་སྦེ་བཞག་ནི་དང་སྡེ་ཚན་ཚུ་གི་ནང་འཁོད་མཉམ་འབྲེལ་ཚུ་འབད་ནི་ཡང་ལྷུན་ཐབས་འབྱུང་ནི་མས། Sports to play, and it also helps with many different things such as collaboration and teamwork. ཏེ་ལས་རིམ་འདི་ནང་མི་300ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧཱ་ལུ་རྩེད་རིགས་ཚུ་རྩེད་ས་གི་སྒྲིང་ཁྱིམ་འདི་ད་རེས་ཀྱི་ཟླ་མཇུག་ཁར་གྲུབ་ཚུགས་པའི་རེ་བ་ཡོདཔ་ལས་རྫོང་ཁག་འདི་ནང་ལུ་རྩེད་རིགས་ལུ་སྤྲོ་བ་ཡོད་མི་ཚུ་ས་ལངས་ཏེ་འདུག། ཏེ་ཐོག་གཉིས་འབད་མི་སྒྲིང་ཁྱིམ་འདི་རྐྱབ་ཚར་བའི་སྒང་ལས་རྫོང་ཁག་འདི་ནང་ལས་རྐྱངམ་ཅིག་མེན་པར་གཞན་མི་རྫོང་ཁག་ཚུ་ནང་ལས་ཡང་རྩེད་རིགས་ལུ་དགའ་མི་ཚུ་འོང་བའི་གི་རེ་བ་བསྐྱེདཔ་ཨིན་མས། སྒྲིང་ཁྱིམ་འདི་ནང་ལག་རྩེད་བཱསི་ཀེཊ་བོལ་དང་བོ་ལི་བོལ་དེ་ལས་བེཌ་མིན་ཊོན་དང་ཊེ་ནིས་ཚུ་རྩེད་སའི་ས་གོ་ཚུ་འོང་ནི་ཨིན་མས། ཏེ་རྫོང་ཁག་འདི་ནང་རྩེད་རིགས་ལུ་དགའ་མི་ཚུ་གིས་སླབ་མིའི་ནང་ཁོང་གི་ཁ་ཐུག་ལས་དེ་བཟུམ་གྱི་མཐུན་རྐྱེན་ཅིག་ཐོབ་པའི་རེ་བ་བསྐྱེད་མི་འདི་ད་རེས་གྲུབ་ཚུགས་ནི་མས་ཟེར་བཤད་ཅི། ཨ་ནེ་སྦེ་ཆགས་ཏེ་གི་སྦེ་གོ་སྐབས་བྱིན་སྦེ་ཐོབ་ད་ཏེ་དམ་ཅིག་རྒན་ཤོས་གཞོན་ཤོས་ག་ར་གཅིག་བསྡོམས་རྐྱབ་སྟེ་གི་སྦེ་འབད་བའི་སྒང་ལས་ཏེ་ང་བཅས་ར་བླམ་མཁན་གསུམ་གྱིས་རྐྱབ་གཟིགས་ཏེ་གི་སྦེ་འབད་ཞིན་ན་གོ་སྐབས་གནམ་བཟང་པའི་གི་གོ་སྐབས་ཟེར་རུང་དེ་མས་ཟེར་ཞུ་ནི་ལགས། ང་བཅས་རྩེད་མི་ཨ་ཙི་ཅིག་ཡོད་མི་འདི་ད་རུང་མར་སློབ་གྲྭ་ནང་ཡང་མར་ཨིན་ཊར་ཊི་སྨོ་ལགས། ཨ་ནཱ་ལུ་འགྱོཝ་ད་ལུ་ད་རུང་དུས་ཚོད་དང་གཅིག་ཁར་སྦེ་འཁྲིལ་སྦེ་ད་ཨ་ནི་སྦེ་རྩེད་དགོ་པས་ལགས། ཏེ་ད་ལྟོ་ད་ཨ་ནི་བཟུམ་ཅིག་ནཱ་ཧཱ་ལུ་ཨ་ནི་བཟུམ་ཅིག་ཡོདཔ་ད་ལུ་ཏེ་ང་བཅས་དུས་གཏན་འཇགས་གནམ་དགའཝ་ཅིག་རྩེ་ཚུགས་པས་ལགས། ཏེ་དངུལ་ཀྲམ་ས་ཡ་30ལྷགཔ་ཅིག་གནས་པའི་རྩེད་རིགས་ཀྱི་སྒྲིང་ཁྱིམ་དེ་ཡང་སྤྱི་ལོ་2021ལས་རྐྱབ་ནི་འགོ་བཙུགས་ཡོདཔ་ད་ལཱ་ཚུ་ཡང་ལོ་ཕྱེད་དང་གཉིས་ཀྱི་ནང་འཁོད་མཇུག་བསྡུ་དགོཔ་སྦེ་སྡོད་ནུག། ཨིན་རུང་ནད་ཡམས་ཀྱི་གནས་སྟངས་ལས་བརྟེན་ལཱ་གི་གྲུབ་འབྲས་ལུ་ཐོ་ཕོག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཚེ་དབང་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བསམ་གྲུབ་ལྗོངས་མཁར་ལུ་གཟིགས་སྐོར་གནང་བའི་གི་ཤུལ་མ་ད་རེས་ཕུན་ཚོགས་གླིང་ལུ་ཕེབས་གནང་ཡི། བུམ་ཐང་ལུ་ལྕམ་མཁར་ཁྲོམ་འདི་ཟླཝ་བཞི་གི་ནང་འཁོད་གཞན་མི་ས་གོ་ཅིག་ནང་སྤོ་ནི་གི་དོན་ལས་གྲ་སྒྲིག་ཚུད་དེ་འདུག། Gymnastics for All ཟེར་མི་ལས་རིམ་གྱིས་འབྲུག་པའི་ལུས་རྩལཔ་ཚུ་རྒྱལ་སྤྱིའི་གནས་ཚད་ཁར་ལུ་དོ་འགྲན་འབད་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཨིན་རུང་བྱང་དང་བྱང་ཤར་གྱི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་དང་གཅིག་ཁར་ལུ་གློག་བཀྱེམ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་2པའི་29གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་གནམ་གང་གཟའ་པ་སངས་ལུ་དྲོ་པ་ཆུ་ཚོད་10དང་སྐར་མ་48ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ཚུ་བཟང་མས། ཨིན་རུང་ལྷ་གསོལ་གསོལ་ནི་དང་མནའམ་གཏོང་ལེན་འབད་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་དྲོ་པ་ཆུ་ཚོད་6དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་རྒྱལ་ཁབ་ནང་ལུ་ཞབས་ཁྲ་དང་གླུ་གཞས་ཀྱི་ཚིག་དང་གདངས་འདི་ཚུ་གཅིག་མཚུངས་མེད་པའི་གི་སྐོར་ལས་ཏེ་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལཱ་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788 ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་21གི་ཚེ་ཚོགས་རྒྱན་གྱི་ཉིནམ་གི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་11དང་དེའི་ཤུལ་ལས་ཐོན་མི་ཨའི་ཕོན་དེ་ལས་སེམ་སུང་ཕེ་ལེག་ཤིཔ་འགྲུལ་འཕྲིན་ཚུ་ལུ་ལག་ལེན་འཐབ་བཏུབ་པའི་ཨི་སིམ་གཞི་བཙུགས་འབད་དེ་ཡོད་ཟེར་ཨིན་མས། ཨི་སིམ་དེ་གི་ཐོག་ལས་ཉེན་སྲུང་རྒྱ་ཆེཝ་སྦེ་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཁེ་ཕན་ཡོདཔ་ཨིན། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་ད་ལས་ཕར་ཨི་སིམ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ནང་ལས་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། ཁ་གསལ་དང་ཁྱོད་རའི་འགྲུལ་འཕྲིན་ནང་ལུ་ཨི་སིམ་ལག་ལེན་འཐབ་བཏུབ་མི་བཏུབ་བལྟ་ནི་གི་དོན་ལུ་7700ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་དེ་ལག་ལེན་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་3281730 དེ་ལས་ཐད་ཀར་ཨང་100ཀླད་ཀོར་8 དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཝའི་ཨ་བུ་རིན་ཆེན། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་འདུ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི་ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡོནམ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའི་དེ་འབདཝ་ད་ཁོ་རེ་ཚོགས་ཀྱི་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའི་པའོ་ཁོང་ཆ་ཁྱབ་ག་ར་ལ་ལུ་སྦེ་གང་ཨིན་མས་པ་ཏེ། ཏེ་ཨ་བུ་རིན་ཆེན་ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གི་ཁྱད་ཚད་དང་གདན་ཐོབ་ཚུ་ཅིག་ཡོད་ག་ཏེ། ཝ་ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་སྟག་གི་འབའ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཕྱེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་སྦེ་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་གོ་ཤེས་ཉན་ཤེས་ཅིག་འབདཝ་མ་ཚད་གཡོགཔ་འདྲེསཔ་ཅིག་འབད་ནི་འདི་གིས་དགའ་བ་ལྷག་པའི་ཁོ་གིས་མཁྱེན། ཨ་ནི་འབད་ནི་འདི་གིས་བཅུད་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའི། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག་འདེམས་ངོ་ཚུ་གིས་ཀུན་ལུ་ཕན་པའི་གི་རྗེས་དྲན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀལ་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའི། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་མི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་གནས་སྐབས་ཡོད་མི་ཅིག་ལཱ་གི་ཉམས་མྱོང་ལོ་ངོ་10ལྷགཔ་ཅིག་ཡོད་མི་ནང་ཐད་ར་ཁུག་ཁུགཔ་ཐ་དམ་ཚིག་དང་ལས་རྒྱུ་འབྲས་བརྩི་ཤེསཔ་ཅིག་གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའི། ང་བཅས་ཀྱིས་ད་ལྟོའི་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རིས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནན་ཏན་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚ་བོ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རིས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའི་ཏེ་འདི་ད་མ་པ་ལས་མི་བཏུབ་པས་མེན་ན་ཏེ། ཏེ་ཨ་ནི་འབདཝ་ད་ཨཔ་རིན་ཆེན་ཁྱོད་ར་འབད་དེ་འབད་རུང་ཁྱོད་ཀྱི་བུ་འདི་ཕྱོགས་མཐའ་ཚ་སྟེ་གིས་སྦེ་ལོ་གཅིག་ལས་བརྒལ་མ་བཞུགས་པས། ཁུར་ཆ་འབག་གེ་ཟེར་བ་ལུ་རང་ལུ་ཁེ་གོ་ཡོད་ག་མེད་ག་ཅིག་བལྟ་དགོ་པས་ཏེ་མེན་ན། ཏེ་དྲག་ཤོས་ཀྱི་ཡབ་སྦེ་ཞུ་བ་ལུ་བུ་ཨ་ཙི་ཉམས་མྱོང་ཚུད་དགོ་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ཨཔ་རིན་ཆེན་སྦེ་ར་སྡོད་ད་ཟེར་མེན་ན། ད་གནམ་ལོ་2023གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གདམ་ཁ་རྐྱབ་ནི་གི་དུས་ཚོད་རན་དོ་ཡོདཔ་ལས་ང་བཅས་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་གྱི་འགན་འཁྲི་ཧྲིལ་བུམ་འབག་སྟེ་ཉམས་མྱོང་དང་ལྕོགས་གྲུབ་ཅན་གྱི་འདེམས་ངོ་ཅིག་བཙག་འཐུ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། ཟས་ཟ་བ་ཀུན་མི་ཐུབ་ཟེར་བའི་གི་བརྗོད་དོན་ཐོག་ལུ་ཏེ་ཁ་ཙ་ཧིང་སངས་ཀྱི་ལས་རིམ་ཕུལཝ་དང་གཅིག་ཁར་ལས་རིམ་གཟིགས་ཞུ་མི་ཡོངས་ལུ་ཏེ་ལས་རིམ་ཕུལ་མི་ཕུརཔ་གིས་སྐུ་གཟུགས་བཟང་པོ་ཟེར་ཞུ་ནི། ད་ཁ་ཙ་ཧིང་སངས་ཀྱི་ལས་རིམ་འདི་ནང་ལུ་ཏེ་ད་རིས་ཀྱི་དོན་ཚན་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལམ་སྲོལ་ལེ་ཤ་ཡོད་པའི་གི་གྲས་ལས་ཏེ་གཅིག་འདི་ཏེ་གླུ་གཞས་ཀྱི་ལམ་སྲོལ་འདི་ཨིན་པས་ཟེར་ཞུ་ནི། ད་དེ་གུ་ཡང་ཏེ་ད་རིས་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་དེ་བཟུམ་སྦེ་ར་གླུ་གཞས་ལས་བརྟེན་པའི་གི་ཚོང་འབྲེལ་མང་སུ་ཐོནམ་ལས་བརྟེན་ཏེ་གིས་སྦེ་གླུ་གཞས་དང་འབྲེལ་བའི་གི་ལས་རིམ་མང་སུ་ཐོནམ་ལས་བརྟེན་ཏེ་གིས་སྦེ་དེ་ནང་ལུ་གཅིག་མཚུངས་མེད་པའི་གི་ཏེ་སྟབས་བདེཝ་མ་བདེཝ་དང་ཏེ་དེ་བཟུམ་སྦེ་ར་ཏེ་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་ལུ་མཉམ་འབྲེལ་མེད་པའི་གི་བྱ་ཐབས་བདེཝ་མ་བདེཝ་ཡོདཔ་ལས་བརྟེན་ཏེ་གིས་སྦེ་ད་རིས་ཀྱི་ཁ་ཙ་ཧིང་སངས་འདི་ཏེ་དོན་ཚན་ཏེ་ང་བཅས་ར་གླུ་གཞས་དང་འབྲེལ་བའི་གི་ཐོག་ལུ་ཕུལ་ནི་ཟེར་ཞུ་ནི། ད་ལས་རིམ་གྱི་ནང་ལུ་ཏེ་ག་བྱོན་ཏེ་གིས་སྦེ་ཡོད་གོ་ཟེར་ཞུ་འདྲཝ་ཅིག་འབད་བ་ཅིན་དང་པ་ར་ཏེ་སྒེར་གཞུང་ཟློས་གར་ལྟེ་བའི་གི་སློབ་དཔོན་ཏེ་པདྨ་བསམ་གྲུབ་ལགས། དེ་ལས་དེ་བཟུམ་སྦེ་ར་ཏེ་སྒེར་གཞུང་ཟློས་གར་སློབ་སྦྱོང་ལྟེ་བའི་གི་ནང་ལུ་ཏེ་སློབ་དཔོན་སྦེ་ཕྱག་ལཱ་གནང་མི་གི་པདྨ་ལྷམོ་ལགས། དེ་ལས་ད་སྤྱིར་བཏང་ང་བཅས་ར་སྒེར་གཞུང་ཏེ་འཆམ་དང་ཟློས་གར་སློབ་སྦྱོང་ལྟེ་བ་རྐྱངམ་ཅིག་མེན་པར་ཞིནམ་ལས་རྒྱལ་ཁབ་ནང་གི་ཏེ་ད་གསུང་སྐད་འགྲན་བསྡུར་དང་ཞིབ་འཚོལ་དང་འབྲེལ་བའི་གི་གནས་སྟངས་རེ་ཧ་གོ་དགོཔ་འདུག་ཟེར་མནོ་སྟེ་གིས་སྦེ་ཏེ་རྒྱལ་འཛིན་མཐོ་རིམ་སློབ་གྲྭ་གི་ལས་བྱེད་པ་ཏེ་བསོད་ནམས་སྟོབས་རྒྱས་ལགས། དེ་ལས་ད་དེ་བཟུམ་སྦེ་ར་ཏེ་གླུ་གཞས་ཀྱི་ནང་ལུ་ཏེ་ཆས་ག་ར་ཚང་དགོཔ་ལས་བརྟེན་ཏེ་གིས་སྦེ་ཏེ་དོ་རུང་ཏེ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་གི་ནང་ལས་སློབ་དཔོན་ཚེ་རིང་རྡོ་རྗེ་ལགས། ཏེ་དང་པ་ར་ཏེ་ད་ནཱ་ཞི་ཏེ་ད་རིས་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་དང་པ་ར་ནཱ་སློབ་དཔོན་པདྨ་བསམ་གྲུབ་ལས་སྦེ་འགོ་བཙུགས་གེ་ལགས། ད་རིས་ང་བཅས་ཀྱི་གནས་སྟངས་ཅིག་བལྟ་སྦེ་འབདཝ་ད་ལུ་ཏེ་ད་མང་ཆེ་ཤོས་ཅིག་གསུང་སྐད་འགྲན་བསྡུར་འདི་ནང་ཨིན་པས། གསུང་སྐད་འགྲན་བསྡུར་ཚུ་ནང་ལས་སྨོ་ཏེ་ལས་རིམ་རེ་གཞུང་སྒྲ་འབོད་སྒྲ་གི་གནས་སྟངས་ནང་ཐོན་པའི་གི་སྐབས་ལུ་ཏེ་འཐེན་མི་འདི་གིས་གཅིག་འཐེན། དྲང་འབོད་འདི་གིས་གཅིག་གསུངམ་ད་ལུ་འདི་དཔེ་ཆ་ཨ་ནི་ནང་ལས་བལྟ་ཡི་ཟེར་འདི་ཀི་དེབ་ཨ་ནི་ནང་ལས་བལྟ་ཡི་ཟེར་བའི་གི་གནས་སྟངས་ཅིག། སློབ་གྲྭ་ཁག་ནང་འབད་དེ་འབད་ས་ཅིག་རུང་གླུ་གཞས་ཀྱི་ཚིག་དང་འབྲེལ་བའི་གི་བྱ་ཐབས་བདེཝ་མ་བདེཝ་འདི་ཚུ་ཐོན་པའི་གི་ལོ་རྒྱུས་འདི་ཚུ་ང་བཅས་ཀྱིས་དེ་སྦེ་གོཝ་ཨིན་མས། གནས་སྟངས་ནི་ཨ་ཙི་རེ་མཐོངམ་ཨིན་པས་ལགས། ཨ་ནི་གི་གནས་སྟངས་ཅིག་ནང་ལུ་གཅིག་མཚུངས་མེད་པའི་གི་དཀའ་ངལ་ཅིག་འདུག་ཟེར་མི་འདི་རྒྱལ་གཞུང་ཟློས་གར་ལྟེ་བ་གི་ཁ་ཐུག་ལས་ག་དེ་སྦེ་རིག་སྟེ་ཡོད་ག། འདི་ནང་ལུ་ཏེ་གནས་སྟངས་ཅིག་ག་དེ་སྦེ་མཐོང་སྟེ་ཡོད་ག་ཅིག་ལགས། ལགས་སོ་ལགས། ཏེ་ད་རིས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ཀྱི་ད་སྔར་སྲོལ་གྱི་ཏེ་གཞུང་སྒྲ་དང་འབོད་སྒྲ་དེ་ལས་འདི་དང་གཅིག་ཁར་སྙན་ཆ་ལ་སོགས་པ་འདི་དེ་ལས་འདི་དང་གཅིག་ཁར་ཏེ་ད་ང་བཅས་ར་གི་ཏེ་གླུ་གཞས་ཀྱི་རིགས་ག་ཅི་ར་འབད་དེ་ར་འབད་རུང་ཏེ་ད་འདི་ནང་ལུ་ཏེ་ད་ལ་ལུ་གི་ཚིག་གི་གོ་བརྡ་དང་དེ་ལས་འདི་ཚུ་སྦེ་ཏེ་སྟབས་བདེཝ་མ་བདེཝ་གི་སྐོར་ལས་ཏེ་ལེ་ཤ་ར་ཐོན་དོ་ཡོད་པའི་གི་སྐོར་ལས་ཏེ་དྲི་བ་དེ་སྦེ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ལྷག་པར་དུ་ཡང་ཏེ་ང་བཅས་ནཱ་ལུ་ཏེ་ད་འདི་གི་སྐོར་ལས་ཏེ་ད་དྲི་བ་དྲིས་ལན་གྱི་དོན་ལུ་ཏེ་ང་བཅས་ར་གི་དོགས་པ་སེལ་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་གཞི་གི་ང་བཅས་ཀྱི་མང་ཤོས་ཅིག་གིས་ར་ད་ང་བཅས་ར་ལུ་ཏེ་དེ་སྦེ་སླབ་མི་མ་ཐོན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཀི་དེབ་འདི་དེ་སྦེ་ཨིན་པས། ཏེ་ད་ཚིག་ལ་ལུ་ནང་ཨ་ནི་སྦེ་འདུག་ལ་ལུ་ནང་ཨ་ནི་སྦེ་འདུག་ཟེར་མི་གི་ཏེ་ང་བཅས་ལུ་དེ་སྦེ་ཏེ་ཁོང་ཚུ་གསུང་མི་གི་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ཡང་ཏེ་ད་ང་བཅས་ར་ལུ་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་བཟུམ་ཅིག་འབད་བ་ཅིན་དོན་ཅིག་ར་ཨ་ནི་བཟུམ་ཅིག་གི་དཀའ་ངལ་རེ་ཐོན་འོང་མནོ་སྟེ་གིས་སྦེ་ར་ཏེ་ང་བཅས་ཀྱི་ཞབས་ཁྲ་འདི་ཚུ་ཏེ་ད་དང་ཕུ་ལས་ར་མ་པ་ཀི་དེབ་རྣམ་པ་མ་འདྲཝ་སྦེ་ལེ་ཤ་ཅིག་ར་བཟོ་སྟེ་འདུག་ལགས། འདུག་ལགས། ཏེ་ཨིན་དེ་ར་འབད་རུང་འདི་ནང་ལུ་ལ་ལུ་རོགས་ཀི་དེབ་ནང་ལུ་ཐོ་བཀོད་འབད་བའི་སྐབས་སུ་ལ་ལུ་ཁ་རྒྱུན་སྦེ་ཏེ་དེ་སྦེ་འབྲི་བའི་སྐབས་སུ་ལུ་ཏེ་ད་ཡི་གུ་དེབ་དང་འདི་ཚུ་གི་སྐོར་ལས་ཨ་ཙི་རེ་འཛོལ་བ་དང་ནོར་བ་ཐོན་ཏེ་གིས་སྦེ་ཏེ་ཚིག་འདི་ཚུ་ཨ་ཙི་རེ་ཏེ་མ་འདྲཝ་སྦེ་དེ་སྦེ་འགྱུར་བཅོས་འགྱོ་སྟེ་གིས་སྦེ་འདུག་ཟེར་ཞུ་ནི་སྦེ། ཨ་ནི་ཚུ་ཡང་ག་ར་གཅིག་མཚུངས་སྦེ་བཟོ་ནི་གི་དོན་ལུ་ཏེ་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ད་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལས་ར་ཏེ་ད་ཀི་དེབ་འདི་ཚུ་ཏེ་ལོ་གཅིག་བ་ལོ་གཅིག་ཏེ་ང་བཅས་ཀྱིས་ཏེ་ད་ཚར་གཅིག་གུ་གཅིག་མཚུངས་སྦེ་ད་ཅོག་ར་གཅིག་སྦེ་བཟོ་བཏང་གེ་ཟེར་འདི་འགྱོ་མི་བཏུབ་པས་ལགས། དེ་ག་ཅི་སྨོ་ཟེར་བ་ཅིན་ད་རུང་འདི་ནང་ལུ་ང་བཅས་ར་གི་མཁས་མཆོག་འདི་ཚུ་ཡང་རོགས་མ་ཧེ་བཟུམ་ཅིག་ཞུཝ་ད་ལུ་འདི་ནང་ལུ་ལ་ལུ་རོགས་ཕྱག་ལཱ་ཏེ་རང་རང་སོའི་སྒེར་སྡེ་གི་ཕྱག་ལཱ་ཏེ་མངམ་སྦེ་ཡོད་ནི་དེ་གིས་འདི་ནང་ལུ་ཏེ་ད་བྱོན་མི་ཚུགས་པས་ལགས། ད་ཨ་ནི་འབདཝ་ད་རུང་ལོག་སྟེ་གིས་སྦེ་ང་བཅས་ཀྱིས་ཀི་དེབ་འདི་ཚར་གཅིག་བཟོ་བཞག་སྦེ་ཏེ་ཕར་ཞུ་བའི་སྐབས་སུ་ད་རུང་འདི་ནང་ལུ་ཨ་ཙི་ཅིག་མ་བཏུབ་པས་ཟེར། ཨ་ནི་ཨ་ནི་སྦེ་ཨིན་ཟེར་ཏེ་ཁོང་གིས་ལོག་ལོག་ཅིག་ཏེ་རོགས་ཁོང་རའི་མཁས་མཆོག་འདི་ཚུ་དེ་སྦེ་གསུངས་པ་ལུ་བརྟེན་ཏེ་གིས་སྦེ་ཏེ་ད་དང་པ་གཉིས་པ་གསུམ་པ་སྦེ་ར་ཨ་ནི་སྦེ་བཏོན་དགོ་པས་ལགས་ཀི་དེབ། ད་ཨ་ནི་འབད་ནི་དེ་གིས་ད་ལྟོ་ད་མ་གཞི་གིས་ང་བཅས་སྔོན་མ་ལས་ར་བཟོ་སྟེ་ཡོད་ལགས། ཀི་དེབ་རྣམ་པ་གསུམ་དེ་ཅིག་ང་བཅས་ཀྱིས་བསྡུ་སྒྲིག་འབད་དེ་གིས་སྦེ་ཏེ་འདི་ནང་ལུ་མཁས་མཆོག་འདི་ཚུ་ཡང་ག་ར་ཏེ་འདི་ནང་ལུ་ཏེ་ང་བཅས་ཀྱིས་ཞུ་སྟེ་གིས་སྦེ་ཏེ་ད་ཀི་དེབ་འདི་ཚུ་ཡང་ཏེ་ད་དཔེར་ན་གཞུང་སྒྲ་དང་ཏེ་འབོད་སྒྲ་ཨིན་པས་ལགས། འདི་ཚུ་ཡང་ག་ར་ང་བཅས་ཀྱིས་བཟོ་སྟེ་གིས་སྦེ་ཡོད་ལགས། ལྷག་པར་དུ་འདི་ཚུ་ང་བཅས་ཀྱིས་ད་ཚར་གཅིག་མཇུག་ར་ཏེ་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་སྦེ་ད་འདི་ནང་མཁས་དབང་འདི་ཚུ་ཡང་ག་ར་ཞུ་སྟེ་གིས་སྦེ་ད་ཀི་དེབ་ཅིག་ད་རུང་ང་བཅས་ཀྱིས་འདི་ནང་ལུ་བཏུབ་མ་བཏུབ་འདི་ཚུ་བཅོ་ཁ་རྐྱབ་སྟེ་གིས་སྦེ་ཏེ་འདི་ནང་ལུ་ངེས་ཏིག་སྦེ་ཨ་ནེམ་ཅིག་ཕོག་ནི་ཨིན་པས་ཟེར་མི་གི་ཏེ་རོགས་མཁས་དབང་འདི་ཚུ་ཡང་ག་ར་ཞུ་སྟེ་གིས་སྦེ་ཏེ་ཀི་དེབ་ཅིག་བཟོ་སྟེ་ཡོད་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས་ལགས་ལགས། བཀའ་དྲིན་ཆེ། ད་འཕྲོ་མཐུད་དེ་གིས་སྦེ་ད་མར་ཞུ་གེ་ལགས། ད་ནཱ་སློབ་དཔོན་བསོད་ནམས་སྟོབས་རྒྱས་ལུ་ཏེ་ཅིག་ད་དཔེ་འཇོག་དགོ་ནི་མས་ལགས། ཞིབ་འཚོལ་མཛད་དེ་གིས་སྦེ་ཞུ་མི་ཅིག་སྦེ་འབདཝ་ད་ལུ་ཀི་དེབ་ག་ཅི་བཟུམ་ཡང་ལྷག་དགོ་པས་ལགས། མི་ག་བཟུམ་དང་གཅིག་ཁར་ལུ་ཡང་འབྲེལ་བ་འཐབ་དགོ་པས་ལགས། དེ་ལས་དེ་བཟུམ་སྦེ་ར་ཏེ་གནས་སྟངས་ག་ཅི་བཟུམ་ཅིག་ནང་ཡང་བཅའ་མར་གཏོགས་ཏེ་གིས་སྦེ་བལྟ་དགོ་པས་ལགས། དང་པ་ཟེརཝ་ད་ཞིབ་འཚོལ་མཛད་མི་ཅིག་ཨིན་པའི་ཁར་ལུ་གཉིས་པ་ཟེརཝ་ད་ལུ་ཏེ་མཐོ་རིམ་སློབ་གྲྭ་ནང་ལུ་སློབ་སྟོན་པ་ཅིག་སྦེ། གསུམ་པ་ཟེརཝ་ད་ད་གསུང་སྐད་འགྲན་བསྡུར་དང་འབྲེལ་བའི་གི་ལས་རིམ་ནང་ལས་མར་དྲང་དཔོན་རེ་མཛད་དེ་གིས་སྦེ་བཞུགས་དགོཔ་ད་ལུ་ད་དཔེ་ཆ་འདི་ཚུ་འདྲ་མི་འདྲ་སྦེ་ལྷག། མི་ཚུ་གི་ངག་རྒྱུན་འདི་ཚུ་སོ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 ་སྦེ་ཉནམ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་གི་གླུ་གཞས་འདི་ཚུ་གཅིག་མཚུངས་ཀྱི་འདི་འདུག་ཟེར་བའི་གི་གནས་སྟངས་ཅིག་ག་དེ་སྦེ་ཤར་ཡི་ལགས། ལགས་སོ་ལགས། ད་རེས་ཏེ་དམིགས་བསལ་གྱིས་ང་བཅས་འབྲུག་རྒྱལ་ཁབ་ཀྱི་ཟེར་རུང་ཟེར་ནི་ཞུ་ནི་མེད། ཏེ་སྤྱིར་བཏང་འཛམ་གླིང་རྒྱལ་ཁབ་ག་ཏེ་ར་འབད་དེ་ར་འབད་ས་ཅི་རུང་ཏེ་རྒྱལ་ཁབ་འདི་རང་དབང་དང་རང་བཙན་སྦེ་ཏེ་རྒྱལ་ཁབ་འདི་གི་སྲུང་སྐྱོབ་ཟེར་རུང་བཏུབ་པས། ཏེ་ང་བཅས་ཀྱི་གཙོ་བོ་གཙོ་ཆེ་འདི་ལམ་སྲོལ་ཨིན་པས་ཟེར་ཞུ་ནི། ཏེ་ནམ་ར་འབད་རུང་ག་ཏེ་ར་འབད་རུང་ང་གིས་དེ་སྦེ་ར་ཞུ་དོ་ཟེར་ཞུ་ནི་ལགས། ང་བཅས་རའི་གི་ལམ་སྲོལ་འདི་ནང་ལས་ཡང་ཏེ་ཞབས་ཁྲ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར། ཏེ་ཁག་ཆེ་དགོ་པའི་གི་ཁུངས་འདི་ཡང་ཏེ་ང་གིས་ག་ཅི་ཞུ་ནི་སྨོ་ཟེར་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཞབས་ཁྲ་གི་ནང་ན་ལུ་ཨིནམ་འདྲཝ་ཅིག་འབད་བ་ཅིན་ ལམ་སྲོལ་གཞན་མི་ནང་ལུ་ཡང་མེད་ཟེར་ཏེ་ཞུ་ནི་མེད། ཏེ་ཞབས་ཁྲ་བཟུམ་ཅིག་ལུ་འདི་ཏེ་ཁྱད་ཆོས་མ་འདྲཝ་མ་འདྲཝ་ཚང་སྟེ་འདི་ཚར་ཐད་རི་བ་རི་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ཀྱི་ཞབས་ཁྲ་བཟུམ་ཅིག་ལུ་ཆ་བཞག་པ་ཅིན་ཞབས་ཁྲ་ནང་ལུ་ག་ཅི་ཡོད་ཟེར་བ་ཅིན་གནས་སྟངས་འདི་ཚུ་ཆ་མཉམ་ར་ལགས་ཞབས་ཁྲ་ནང་ལུ་ཚང་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་དཔེ་ཅིག་ཆ་བཞག་པ་ཅིན་དགའ་དགའ་བའི་གི་ཚོར་སྣང་འདི་ཞབས་ཁྲ་ནང་ལུ་ཡོད། སྐྱོ་སྐྱོ་བའི་གི་ཚོར་སྣང་འདི་ཞབས་ཁྲ་ནང་ལུ་ཡོད། བསོད་ནམས་བསགས་པའི་གི་གོ་སྐབས་བླམ་དཀོན་མཆོག་གསུམ་དང་སྒོམ་མི་དབང་མངའ་བདག་རིན་པོ་ཆེ་ལ་སོགས་པ་ལུ་བསྟོད་པ་ཕུལ་ཏེ་གི་སྦེ་ཏེ་དེ་ནི་གི་ཏེ་ཨ་ནི་གི་གནས་སྟངས་འདི་ཞབས་ཁྲ་ནང་ལུ་ཡོད། ལགས། ཞབས་ཁྲ་ནང་ལུ་ཡི་གུ་གི་སྐོར་ལས་ཞབས་ཁྲ་ནང་ཡོད། ཁ་སྐད་ཀྱི་སྐོར་ལས་ཞབས་ཁྲ་ནང་ཡོད། དེ་ལས་འདི་བཟུམ་སྦེ་གནས་སྟངས་དཔེ་འབད་བ་ཅིན་ནོར་རྫིཔ་ཅིག་ཨིན་པ་ཅིན་ད་ཁོ་ནོར་རྫིཔ་སྦེ་ཨིན་པའི་གི་ཆ་ལས་སྦེ་ཏེ་ནོར་རྫིཔ་འདི་དང་བསྟུན་བསྟུན་པའི་གི་ཁོ་ར་གི་ཞབས་ཁྲ་རེ་བརྩམས་འབདཝ་ད་ལུ་འདི་གི་ལགས། གནས་སྟངས་ཡང་ཞབས་ཁྲ་ནང་ཐོན་ཚུགས་པས། ཏེ་སོ་ནམ་པ་ཨིན་པ་ཅིན་སོ་ནམ་གྱི་ལཱ་དང་འབྲེལ་བའི་གི་ཞབས་ཁྲ་འདི་ཡང་ཏེ་ཁོ་ར་ཁོ་ར་འདི་དང་བསྟུན་ཚུགས་པས། ཏེ་ཨ་ནི་སྦེ་འབདཝ་ད་ལུ་ཞབས་ཁྲ་འདི་ཨིན་ཅི་མིན་ཅི་ཏེ་སྲུང་སྐྱོབ་འབད་དགོཔ་འདི་གོང་འཕེལ་གཏང་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ལགས། ད་འདི་དང་གཅིག་ཁར་ལུ་ད་སློབ་དཔོན་གྱིས་གསུངས་མི་གི་ལན་བཟུམ་ཅིག་སྦེ་ཞུ་བ་ཅིན་ད་ཞབས་ཁྲ་ལུ་ལེ་ཤ་འདུག་ཟེར་ཞུ་ནི་ལགས། ད་ཞབས་ཁྲ་ལུ་ཏེ་ད་གཅིག་མཚུངས་འོང་ནི་འདི་ལུ་ཏེ་གནམ་མེད་ས་མེད་དཀའ་ངལ་སྦེ་ར་ཚོར་ཡི་ཟེར་ཞུ་ནི་ལགས། ལགས། དཀའ་ངལ་ཚོར་མི་གི་ཁུངས་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་ཆུང་ཀུ་ཅིག་བ་ལྷག་མེད་དེ་ར་འབད་ས་ཅིག་རུང་ལུང་ཕྱོགས་ཁག་མ་འདྲཝ་ལེ་ཤ་འདུག་ཟེར་ཞུ་ནི་ལགས། ལགས། ལུང་ཕྱོགས་རེ་རེ་ལུ་ལམ་སྲོལ་ཁག་མ་འདྲཝ་ལེ་ཤ་འདུག་ཟེར་ཞུ་ནི། ལམ་སྲོལ་ཡོད་དོ་བཟུམ་སྦེ་ར་དེ་ལས་ཁ་སྐད་མ་འདྲཝ་སོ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 ་སྦེ། ཁ་སྐད་ཀྱི་ནང་ལུ་ཡང་ད་རུང་དུམ་གྲ་རེ་ཁ་སྐད་སྤྱིར་བཏང་གི་གཞུང་འདི་ཅོག་ར་འཐད་དེ་ར་འབད་ས་ཅིག་རུང་གཟུགས་ཨ་ཙི་རེ་མ་འདྲཝ་ཡོད་གི། དཔེ་འབད་བ་ཅིན་ང་བཅས་ཀྱི་ཚངས་ལ་ཁ་བཟུམ་ཅིག་ཆ་བཞག་སྟེ་ར་འབད་ས་ཅིག་རུང་མོང་སྒར་ཁ་ཐུག་སླབ་མི་གི་ཁ་དུམ་གྲ་ཅིག་མི་འདྲ་བས། གཡང་རྩེ་ཁ་ཐུག་སླབ་མི་ཁ་ཨ་ཙི་མི་འདྲ། དེ་ལས་སྐུར་སྟོད་ཀྱི་ཡར་ཐིམ་གཞུང་ཁ་ཐུག་སླབ་མི་ཁ་དུམ་གྲ་རེ་མི་འདྲ། ཏེ་མར་བསམ་གྲུབ་ལྗོངས་མཁར་པདྨ་དགའ་ཚལ་གྱི་ནང་ན་ལུ་མི་འདྲ། ད་ཨ་ནི་མ་འདྲ་ནི་འདི་གིས་ར་དེ་ལས་ཞབས་ཁྲ་གི་ཚིག་གི་བརྗོད་སྒྲ་འདི་ཚུ་ཡང་མ་འདྲཝ་སྦེ་ཐོན། ཏེ་བརྗོད་སྒྲ་མ་འདྲཝ་སྦེ་ཐོན་མི་སྒང་ལས་ཏེ་ལ་ལུ་ཅིག་འདི་ཕྱི་ཁ་ལས་དོན་དག་འདི་ར་བྱང་། ཏེ་ལ་ལུ་ཅིག་དོན་དག་འདི་འོང་སྟེ་ར་འབད་ས་ཅིག་རུང་ཏེ་སླབ་ཐངས་མ་འདྲཝ་བའི་སྒང་ལས་ཏེ་ལ་ལུ་ཅིག་ག་ལུ་ཆ་བཞག་ནི་མ་ཤེས་པའི་ཐེབས་པའི་གི་ཏེ་ཨ་ནི་བཟུམ་མའི་གི་གནས་སྟངས་འདི་འདུག་ཟེར་ཞུ་ནི་ལགས། ལགས། དེ་ལས་འདི་དང་གཅིག་ཁར་ལུ་ཨ་ནི་བཟུམ་མའི་གི་དཀའ་ངལ་སེལ་ནི་འདི་ད་ཅི་ནཱ་སློབ་དཔོན་པདྨ་གི་ཁ་ཐུག་ལས་ཞུ་དོ་བཟུམ་སྦེ་ཏེ་ཁོང་རྒྱལ་གཞུང་ཟློས་གར་གྱི་ཁ་ཐུག་ལས་དེ་ལས་གསུང་སྐད་འགྲན་བསྡུར་འགོ་འདྲེན་འཐབ་མི་གི་དྲང་དཔོན་སྦེ་མཛད་མི་ཆ་ཁྱབ་ཀྱི་ཁ་ཐུག་ལས་ག་དེ་དྲག་དྲག་ཅིག་ཅོག་ཁུ་རྐྱབ་སྟེ་གི་སྦེ་ཏེ་ཕར་གཞུང་ངོ་མ་གུ་བཀལ་ནི་གི་ཏེ་གོ་སྐབས་ལེན་ཏེ་ར་ཡོད་ཟེར་ཞུ་ནི་ལགས། ལགས། ཏེ་ནམ་ཅིག་གི་ཚེ་ཨ་ནི་ཞབས་ཁྲ་མ་འདྲཝ་མ་འདྲཝ་སྦེ་ཐོན་མི་འདི་ཚུ་དཔེ་འབད་བ་ཅིན་ང་བཅས་ཀྱི་ཕར་དཔེ་ཅིག་སྦེ་ཞུ་བ་ཅིན་ཏེ་ང་བཅས་ཀྱི་ཨོ་ལོ་གཞོན་པ་མི་ཆེན་ཟེར་ཏེ་ད་རིས་ནངས་པ་ང་བཅས་ཡོངས་གྲགས་ལུ་ཨ་ནི་སྦེ་ཐོནམ་ཨིན་པས། ཏེ་ངོ་མ་ངོ་མ་འབད་བ་ཅིན་ཨ་ནི་ཞབས་ཁྲ་འདི་ཚུ་ལས་ཅོག་ཁུ་རྐྱབ་པའི་སྐབས་ལུ་གཅིག་འདི་ག་ཅི་ལས་བརྟེན་ཏེ་ཡར་སོང་ཟེར་བ་ཅིན་ལུང་ཕྱོགས་ཀྱི་ཁ་སྐད་ལས་བརྟེན་ཏེ་སྦེ་ལམ་སྲོལ་ལས་བརྟེན་ཡར་སོང་། གཅིག་འདི་ག་ཅི་ལས་བརྟེན་ཡར་སོང་ཟེར་བ་ཅིན་ང་བཅས་ཀྱི་གཞུང་སྒྲ་འབོད་སྒྲ་ཟེར་མི་འདི་ཚུ་མང་ཤོས་ར་ག་ཅི་ལུ་བཞག་སྟེ་འདུག་གོ་ཟེར་བ་ཅིན་བྱུང་རབས་གུ་གཞི་བཞག་སྟེ་གི་སྦེ། ལོ་རྒྱུས་གུ་གཞི་བཞག་སྟེ་གི་སྦེ། རྣམ་ཐར་གུ་གཞི་བཞག་སྟེ་གི་སྦེ། གནས་དང་ས་གནས་ཁག་གི་དང་འབྲེལ་བ་ཡོད་པའི་གི་ཞབས་ཁྲ་མང་རུང་ཨ་ནི་ཨིན་མས་པ་ལགས། ལགས་ལགས། ཨ་ནི་འབདཝ་ད་ལུ་ཏེ་ལ་ལུ་ཅིག་གིས་ད་ཧེ་མ་གནམ་མེད་ས་མེད་ཡར་རྒྱས་ཅིག་མ་འགྱོ་སྟེ་ཞབས་ཁྲ་ལྷབ་པའི་གི་སྐབས་ལུ་ཏེ་ཁ་རྒྱུན་སྦེ་ལྷབ་བཞག། ཏེ་ཁ་རྒྱུན་སྦེ་བཏོན་མི་འདི་ཧེ་མ་ཁོ་གིས་སློབ་སྦེ་ཨིན་རུང་མོ་གིས་སློབ་སྦེ་ཨིན་རུང་ར་ཏེ་ཁ་རྒྱུན་སྦེ་ལྷབ་སྦེ་འབད་བའི་སྒང་ལས་ཏེ་དང་ཕུ་གི་ལོ་རྒྱུས་དང་བྱུང་རབས་འདི་ཚུ་མ་མཁྱེན། དེ་ལས་རྣམ་ཐར་འདི་ཚུ་མ་མཁྱེན་པའི་སྒང་ལས་ཨ་ནེམ་ཅིག་ཨིནམ་འོང་ནི་མས་ཟེར་ཡིབ་ཅིག་ཕོ་ཚོད་གུ་སྐྱེས་སུ་ཅིག་འགྱོ་བའི་སྒང་ལས་ལགས་ལགས། ད་ཨ་ནི་སྦེ་འདུག་ཟེར། དཔེ་འབད་བ་ཅིན་ད་ལྟོ་ང་བཅས་ཀྱིས་བཀོད་སྦེ་ཞུཝ་མེན། ཏེ་ཨོ་ལོ་གཞོན་པ་མི་ཆགས་ཟེར་ར་ཨིན་མས་པ་ལགས། ངོ་མ་འདི་ལགས། དང་ཕུ་གི་ལོ་རྒྱུས་དང་འཁྲིལ་བ་ཅིན། ལགས་ཏེ་ཨིན་རུང་ར་ད་རིས་ནངས་པ་ཨོ་ལོ་གཞོན་པ་མི་ཆེན་ཟེར་ཏེ་དེ་སྦེ་ར་ཏེ་ཐོནམ་ཨིན་པས་ལགས། ལགས། ཏེ་ཨ་ནི་འདི་ཚུ་ག་ཅི་སྨོ་ཟེར་བ་ཅིན་ཨོ་ལོ་གཞོན་པ་མི་ཆགས་ཟེར་མི་འདི་ཚུ་ཞབས་ཁྲ་བཟུམ་ཅིག་ལུ་ཆ་བཞག་པ་ཅིན་ཏེ་བྱུང་རབས་དང་འབྲེལ་བའི་གི་ཞབས་ཁྲ། ལགས་ལགས། རྒྱལ་རབས་དང་འབྲེལ་བའི་ཞབས་ཁྲ་ཅིག་ཨིན་པས་ཟེར་ལགས་ལགས། ཞུ་དོ་ལགས། བཀའ་དྲིན་ཆེ། ད་ཁ་གསལ་སྦེ་ད་མ་ག་ཅི་ཞུ་ནི་གི་གོ་སྐབས་འདི་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ད་ནཱ་ད་སློབ་དཔོན་པདྨ་ལྷ་མོ་ལུ་ཅིག་ད་རེས་ཀྱི་གནས་སྟངས་ནང་ལྷོད་པ་ཅིན་ཞབས་ཁྲ་འདི་ཚུ་ད་ཚིག་རྐྱངམ་ཅིག་མེན་པས་ལགས། འཐེན་ཐངས་དེ་ལས་དེ་བཟུམ་སྦེ་ར་ཏེ་ཞབས་ཁྲ་གི་གདངས་དབྱངས་འདི་ཚུ་གི་ནང་ལས་མར་ཏེ་འདི་ཀྲོང་གསར་པའི་ཁ་ཐུག་གི་ཨིན་ཟེར། ཏེ་འདི་སྤ་རོ་གི་ཁ་ཐུག་ལུ་ཨིན་ཟེར། ཏེ་འདི་ཤར་གྱི་ཁ་ཐུག་ལུ་ཨིན་ཟེར་བའི་གི་ཏེ་ལོ་རྒྱུས་ལེ་ཤ་ཅིག་ར་ཐོནམ་མས་པ་སྨོ་ཤིག་ལགས། ཨིན་རུང་ཡང་རྒྱལ་ཡོངས་ཀྱི་གནས་ཚད་འདི་ནང་ཐོན་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་བལྟཝ་ད་ལུ་འདི་ཆ་འདི་ཏེ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ར་བཞག་དགོཔ་བཟུམ་སྦེ་ར་ཚོརཝ་མས་ལགས། ད་ཨ་ནི་འབདཝ་ད་ད་རེས་ཀྱི་གནས་སྟངས་ཅིག་ནང་ལྷོད་པ་ཅིན་ཀྲོང་གསར་པའི་གི་ཨིན་ལོ། དེ་ལས་དེ་བཟུམ་སྦེ་ར་སྤ་རོ་པའི་ཨིན་ལོ། དེ་ལས་ཤར་གྱི་ཨིན་ལོ་ཟེར། དེ་ལས་རྒྱལ་གཞུང་ཟློས་གར་ལྟེ་བ་གི་ཨིན་ཟེར། རྒྱལ་གཞུང་ཟློས་གར་ལྟེ་བ་འདི་དབུས་ཕྱོགས་ཅིག་བཟུམ་སྦེ་ས་གོ་སོ་སོ་ཅིག་བཟུམ་སྦེ་ཏེ་འགྱོ་བའི་གི་གནས་སྟངས་འདི་མཐོངམ་མས་ལགས། ཨ་ནི་ཚུ་གི་ནང་ལུ་ཅིག་ཐུགས་རྗེ་ག་དེ་སྦེ་གནང་དོ་ལགས། ལགས་སོ་ལགས། ད་ད་རེས་ནཱ་འབྲུག་རྒྱང་བསྒྲགས་ལས་འཛིན་ཏེ་ལྷག་པར་དུ་སློབ་དཔོན་ཕུར་པ་ཆོས་ར་གི་ཏེ་ཁ་གསལ་མཁྱེན་གསལ་གྱི་ལས་རིམ་ནང་ལུ་ཏེ་ང་བཅས་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ནཱ་གི་དྲི་བ་གི་ལན་ཐད་ཀར་དུ་ཞུ་བ་ཅིན་ལགས། ཏེ་མ་གཞི་གི་འདི་ད་མི་གིས་དེ་སྦེ་མནོ་བསམ་བཏང་མི་འདི་ཡང་འཛོལ་བ་མི་འོང་ཟེར་མནོ་ཡི་ལགས། ཏེ་ད་ག་ཅི་སྦེ་ཟེར་བ་ཅིན་ང་བཅས་དང་པ་ད་ཀྲོང་གསར་ལས་གདངས་དབྱངས་སོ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 ་ཡོད་མི་འདི་ཀྲོང་གསར་གྱི་ཧོངས་ལས་ད་བུམ་ཐང་གི་ཧོངས་ལས་སྤ་རོ་སྦེ་སྦེ་ཡོད་མི་འདི་ད་འདི་ར་ད་ཅི་ནཱ་སློབ་དཔོན་བསོད་ནམས་ཀྱིས་ཞུ་དོ་བཟུམ་སྦེ་རང་རང་སོ་གི་ལུང་ཕྱོགས་སོ་སོ་ཡུལ་ཕྱོགས་སོ་སོ་འབདཝ་ད་ལུ་འབད་ཐངས་བྱ་ཐངས་སོ་སོ་སྦེ་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་མནོ་བསམ་བཏང་སྟེ་དེ་སྦེ་འགྱོ་དོ་འོང་ལགས། ཏེ་འདི་དང་གཅིག་ཁར་ལུ་ད་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གིས་ཟེར་སླབ་པའི་སྒང་ལས་ཏེ་ང་བཅས་ཡང་ཏེ་ད་སྔར་སྲོལ་ལམ་ལུགས་ཏེ་མི་ཉམས་གོང་འཕེལ་དང་ཏེ་ཉམས་པ་སོར་ཆུད་ཀྱི་དོན་ལས་ང་བཅས་འདི་ནང་ལུ་གཙུག་སྡེ་ཅིག་ཡང་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ལོ་མ་ཧིང་ཙམ་ཅིག་ཡར་སོ་ནུག་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་འཐེན་མི་དང་ཏེ་དེ་ལས་ང་བཅས་ཀྱི་སྤེལ་མི་གི་ཏེ་ཕར་སྤྱན་འབུལ་ཕུལ་མི་གི་ཞབས་ཁྲ་འདི་ཚུ་ལུ་གཞི་བཞག་སྟེ་གིས་སྦེ་ཏེ་རྒྱལ་གཞུང་ཟློས་གར་ལྟེ་བ་གི་ཨིན་ཟེར་དེ་སྦེ་ཐུགས་བཞེད་གནང་ཐངས་འདི་དེ་སྦེ་འགྱོ་དོ་འོང་ཟེར་མནོ་ཡི་ལགས་ང་ར་གིས། ཏེ་ད་དེ་སྦེ་ཨིནམ་ད་ལུ་ཏེ་ད་ང་ར་གིས་ཧ་གོ་དོ་བཟུམ་ཅིག་དང་ཏེ་ང་ར་གི་ཚོར་བ་ཅིག་ནཱ་ལུ་ཞུ་བ་ཅིན་ལགས། ཏེ་དེ་སྦེ་མེན་པར་འབད་ཞིནམ་ལས་མ་པ་ང་བཅས་ཀྱིས་ཏེ་ད་བཞག་ནི་འདི་རང་རང་སོ་གི་ལུང་ཕྱོགས་ཀྱི་འདི་ཏེ་ང་བཅས་ཀྱིས་ག་གིས་ར་འཐེན་ཏེ་འབད་རུང་ག་གིས་ར་རྐྱབ་སྟེ་འབད་རུང་ད་ད་རེས་ནངས་པ་གི་དུས་ཁར་བཟུམ་ཅིག་འབད་བ་ཅིན་ཏེ་ད་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་རྐྱངམ་ཅིག་མེན་པར་ལགས། ཏེ་གསུང་གི་འགྲན་བསྡུར་འདི་ཚུ་ཡང་རོགས་སྒེར་སྡེ་གི་ཧོངས་ལས་ཐེམ་ཐད་ཁ་ལས་ཕར་འགོ་འདྲེན་འཐབ་སྟེ་འདུག་པ་ལགས། ཏེ་ཨ་ནི་སྦེ་ལེ་ཤ་སྦེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་འདི་ཚུ་གིས་སྦེ་ང་བཅས་ཀྱི་ཏེ་ང་བཅས་མ་པ་འགན་ཁུར་འདི་ཧྲིལ་བུམ་སྦེ་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ལུ་ཕོགཔ་ཨིན་པས། ཨིན་དེ་ར་འབད་རུང་ང་བཅས་ཀྱིས་བདག་མ་འཛིན་མི་ང་བཅས་ཀྱིས་ཏེ་ཕར་སྤེལ་མ་ཚུགས་མི་འདི་ཚུ་ཏེ་ཁོང་གིས་འབད་དེ་གིས་སྦེ་ཏེ་གནམ་མེད་ས་མེད་མི་ལུ་དར་ཁྱབ་དང་ཨ་ལུ་ན་གཞོན་འདི་ཚུ་ལུ་ཏེ་སྤྲོ་བ་ལེན་བཅུག་སྦེ་ཏེ་ད་ལྟོ་འདི་ཏེ་ད་གནམ་མེད་ས་མེད་ང་གིས་འདི་གཅིག་མཚུངས་མེདཔ་སྦེ་མ་མཐོང་ཟེར་ཞུ་ནི་ཨིན་ལགས། ཏེ་མི་གི་སྣང་བ་དེ་སྦེ་མཐོང་དགོ་མི་འདི་ཚོར་དགོ་མི་འདི་གཙོ་བོ་ར་ཏེ་ད་ང་བཅས་ཀྱི་ད་ལྟོ་ཨ་ནི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གི་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ཕར་ང་བཅས་རའི་ཀརྨ་གི་ཧོད་ང་བཅས་ར་གི་གོ་མི་ཏེ་མི་བདག་འཛིན་འདི་གིས་སྦེ་རྒན་ཤོས་འདི་ཚུ་ལས་ལྷབ་ཚུགས་མི་རྐྱངམ་ཅིག་འདི་ནང་ཚུད་དེ་ཡོད་པ་ལགས། ཏེ་ད་ལྟོ་ནཱ་ལས་ཕར་ཏེ་དོ་རུང་ད་གདངས་དབྱངས་ལེ་ཤ་འོང་པ་ལགས། ང་བཅས་ཀྱིས་ཨ་ནི་རྐྱངམ་ཅིག་གུ་གཞི་བཞག་དགོ་ཟེར་མེན་ལགས། ད་དཔེ་འབད་བ་ཅིན་ཨོ་ལས་གཞོན་པ་མི་ཆེན་ཨོ་ལས་གཞོན་པ་མི་ཆགས་ཟེར་སླབ་དོ་བཟུམ་སྦེ་ད་ང་བཅས་ཀྱི་ལྷོད་སའི་ས་གོ་ནང་གི་བདག་འཛིན་མེན་ལགས། ཏེ་མ་ལྷོད་སའི་ས་གོ་ནང་ལུ་དེ་ཡང་དོ་རུང་སོ་སོ་སྦེ་འཐེན་སྲོལ་ཡོདཔ་བཟུམ་སྦེ་ཏེ་དེ་སྦེ་འགྱོ་དོ་འོང་ཟེར་ཏེ་ང་རའི་བསམ་འཆར་ཅིག་ཨིན་ཟེར། ལགས་ལགས། བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཚེ་རིང་རྡོ་རྗེ་ལེའུ་གི་ཏེ་མཁས་མཆོག་ཅིག་སྦེ་འབདཝ་ད་ད་རེས་ཀྱི་གནས་སྟངས་ཅིག་ནང་ལུ་དེ་སྒང་ཨིནམ་འདྲཝ་ཅིག་འབད་བ་ཅིན་བླ་མའི་གི་སྐུ་མདུན་དུ་ཞབས་ཁྲ་ཅིག་ཕུལ་དགོཔ་འདྲཝ་ཅིག་འབད་བ་ཅིན་ལེའུ་གི་ཐོབ་ཐང་ཟེར། དེ་ལས་ད་དཔོན་པོའི་གི་སྐུ་མདུན་དུ་ཕུལ་དགོཔ་འདྲཝ་ཅིག་འབད་བ་ཅིན་དེ་གི་ཐོབ་ཐང་། སྤྲོ་བ་སྟོན་ས་འབད་བ་ཅིན་ལེའུ་འདི་ཚུ་ག་དེ་སྦེ་འཇུག་དགོཔ་ཨིན་ན། ཨ་ནི་བཟུམ་མའི་གི་གནས་སྟངས་ཡང་ཏེ་དེ་སྒང་གི་རུང་སྒྲིག་གཞི་ཚུ་ནང་ལུ་ཏེ་དེ་སྒང་ཕམ་རྒན་ཤོས་ཚུ་གི་ཁ་ལས་ཉནམ་ད་ལུ་ཡོད་དོ་བཟུམ་མའི་གི་ཚོར་སྣང་། ཏེ་ད་རེས་ཅིག་ཏེ་ད་ཕྱི་ཁ་གི་གནས་སྟངས་ཅིག་བལྟ་སྦེ་འབད་བ་ཅིན་དེ་ཚུ་གི་གནས་སྟངས་ཡང་ཆེམ་ཆེམ་ཅིག་མེད་པའི་གི་གནས་སྟངས། ད་སྐུ་མགྲོན་ག་ར་ཨིན་ཏེ་འབད་ཟེར་བཅུག་རུང་ཏེ་རྒྱབ་སྒོ་ས་ལས་སྒོ་ཡར་མཆོང་ས་ལས་མཆོང་མར་སྡོད་ས་ལས་སྡོད་དེ་གི་སྦེ་གནས་སྟངས་ཨ་ནི་བཟུམ་རེ་སྦེ་འབདཝ་ད་ལུ་ད་ལྟོ་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་འཆམ་མི་གི་ལེའུ་ཞབས་ཁྲ་གི་ལེའུ་འདི་ཚུ་ཏེ་ང་བཅས་གཞི་ག་ཅི་ལུ་བཞག་སྟེ་གི་སྦེ་དེ་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས་སོ་ལགས། ད་ད་རེས་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ང་བཅས་ལུ་འདི་བཟུམ་མའི་གི་ལས་རིམ་ནང་གོ་སྐབས་སྟོན་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ད་ལྟོ་གི་ནཱ་ལས་གསུངས་མི་གི་དྲི་བ་འདི་ཏེ་ང་ལུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཏེ་ག་ར་ལུ་ཕན་ཐོགས་འོང་ནི་གི་རེ་བ་ཡོད་ལགས། ཏེ་ད་ལྟོ་ལན་ཐད་ཀར་དུ་ཞུ་བ་ཅིན་ད་ལེའུ་གི་སྐོར་ལས་ཏེ་ང་ར་གནམ་ལོ་92ལས་ཏེ་ང་ར་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་འཛུལ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྐབས་ལས་རུང་ཧེ་མ་འབྲུག་རྒྱལ་གསུམ་པ་བཞུགས་པའི་གི་སྐབས་ལས་ཏེ་ད་ལེའུ་དང་འདི་ཚུ་ནང་ལུ་གནམ་མེད་ས་མེད་གཙོ་བོ་བཏོན་ཏེ་སྦེ་ཏེ་རུང་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་མར་འཛུལ་ང་ར་མར་འཛུལ་སྐབས་སུ་ལས་ཏེ་རུང་ང་བཅས་ར་གི་ང་རའི་གི་སློབ་དཔོན་འདི་ཚུ་གིས་ཏེ་ལེའུ་འདི་ཚུ་བསྟནམ་ད་ལས་ཏེ་མ་སྤྲོ་སྦེ་ཏེ་ད་རེས་ནངས་པ་དང་ཧེ་མ་འབདཝ་ད་ལུ་ཏེ་ཨ་ཙི་ཁྱད་པར་ཡོད་ཟེར་ཞུ་ནི་ལགས། ཏེ་ཧེ་མ་རུང་ཐོབ་ཐང་འདི་ཚུ་ཡང་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱི་ད་ལགཔ་འཐུ་ཐངས་རྐངམ་བརྡབ་ཐངས་ལས་འགོ་བཙུགས་ཏེ་ཏེ་དེ་ལས་ད་ལྟོ་ནཱ་ལས་གསུངས་དོ་བཟུམ་སྦེ་བླམ་དང་དཔོན་གྱི་སྐུ་མདུན་ལུ་ཕུལ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་བླམ་གྱི་སྐུ་མདུན་ལུ་གཞུང་གྲྭ་ཅིག་ཕུལ་བའི་འདྲཝ་ཅིག་འབད་བ་ཅིན་ཏེ་གཞུང་གྲྭ་འདི་ཏེ་ད་ག་མར་ལས་ཡར་བླམ་གྱི་སྐུ་མདུན་ལུ་ཏེ་གྱལ་བཅའ་ཐངས་ལས་འགོ་བཙུགས་ཏེ་ཕར་ལས་གྱལ་བཟོ་སྟེ་འཇའ་ཆི་ཆི་སྦེ་ཏེ་རྐངམ་འདི་ཏེ་དྲིལ་གྱིས་བཏང་སྟེ་རྐངམ་འཇུ་ཐག་ཡང་མེདཔ་བཟུམ་སྦེ་ལགས། ཏེ་ཕར་ལས་ཚུར་དྲིལ་བཏང་སྟེ་ཐལཝ་འདི་མ་པ་ལས་མེདཔ་སྦེ་མ་ལོང་པ་སྦེ་ཚུར་ལྷོད། གཞུང་གྲྭ་གི་གྱལ་འདི་ཚུར་བཟོ་བཟོཝ་ཅིག་ཏེ་གཞུང་གྲྭ་གི་གྱལ་འདི་ཏེ་རུང་སླབ་སྲོལ་འདུག་ལགས། ཧེ་མ་ལེའུ་འདི་ག་ཅི་ལས་བརྟེན་དར་ཡི་ཟེར་བ་ཅིན་ཆོས་ནང་ལས་དར་དོ་ཅིག་མེན་པ་ལགས། གྲྭ་ཚང་གི་ཆོས་ནང་ལས་ཏེ་འདི་གུ་རུང་བླམ་གསུང་ཆོས་གནངམ་ད་ལུ་ ས་ནི་གདངས་འཐེན་ཏེ་སྦེ་གནང་དགོཔ་འདུག་པ་ལགས། ཏེ་ཨ་ནི་ཁྲིད་ཁྲིད་སྦེ་ཏེ་ཞུ་ཨ་ནི་སྦེ་ཕར་དང་ཚུར་ལུ་ཏེ་ཨ་ནི་སྦེ་ཏེ་ཆོས་ཀྱི་གདངས་ནང་སྦེ་ཏེ་ཨ་ནི་ཕར་མ་རེགཔ་ཅིག་སྦེ་ཨ་ནི་སྦེ་ཏེ་ཨ་ནི་སྦེ་ཨིན་ཟེར་དང་ཕུ་ང་བཅས་སློབ་དཔོན་འདི་ཚུ་གིས་ཨ་ནི་གསུང་ནི་འདུག་ལགས། ཏེ་དེ་ལས་ཏེ་གཞུང་སྒྲ་རྐྱབ་ད་ལུ་ཏེ་ད་ཨ་ནི་ལགཔ་ཏེ་འཐུས་སྦེ་སོང་ཅིན་ཏེ་ཨ་ནི་གཞུང་སྒྲ་གི་གདངས་དང་འཁྲིལ་ཏེ་སྦེ་ཏེ་ཕར་དང་ཚུར་ཨ་ནི་སྦེ་འགྱོ་དགོ་པས། ཏེ་འདི་ད་ནངས་པ་ང་བཅས་ཀྱིས་ཏེ་ད་ཧེ་མ་ང་བཅས་རའི་སློབ་དཔོན་ང་བཅས་བསྟེན་མི་འདི་ཚུ་ཏེ་ང་བཅས་ཀྱིས་ཏེ་ང་ར་ཧེ་མ་རྒྱལ་གཞུང་འདི་ཁར་སློབ་སྦྱོང་སྟོན་པ་ནང་སློབ་དཔོན་ཅིག་སྦེ་ཕྱག་ཞུ་ནི་འདི་ཏེ་ཏན་ཏན་འདི་དེ་སྦེ་ར་བསྟེན་དོ་ལགས། ཏེ་ལགཔ་ཡང་དེ་སྦེ་ར་སླབ་དོ་ཟེར་ཞུ་དོ། ལམ་ལུགས་ནང་ལུ་དེ་སྦེ་ར། འོ་དེ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ད་ནངས་པ་རྐྱབ་སྲོལ་རྐྱབ་ནི་ཡང་དེ་སྦེ་སླབ་དོ། ཏེ་ད་གཞོན་སྐྱེས་འདི་ཚུ་གིས་ལ་ལུ་གིས་ཏེ་ད་སྣང་བ་གང་ཤར་སྦེ་ལུ་དོ་འོང་ནི་མས། ཏེ་ཁྲེ་ཁྲེ་སྦེ་ར་མཇལ་མཇལ་དོ་མས་ལགས། ཏེ་ད་ནངས་པ་འབདཝ་ད་ཨ་ཙི་ཅིག་ཕར་བསྟེན་ས་ལྷོདཔ་ད་ལུ་ར་ཏེ་དྲན་གསོ་ཅིག་མ་འབད་བ་ཅིན་ད་རུང་ཁོང་གིས་ཅིག་ཨ་ནི་ཨ་ཙི་ཅིག་ར་ཁོ་ག་ཨ་ནི་ཟེར་ཞུ་དོ་ལགས། ཏེ་དེ་བཟུམ་སྦེ་ད་འབོད་སྒྲ་ནང་ལུ་ཏེ་ད་འབོད་སྒྲ་གི་ཞབས་ཁྲ་འདི་ཚུ་རྐྱབ་འབདཝ་ད་དང་ཕུ་རོགས་ང་བཅས་སློབ་དཔོན་འདི་ཚུ་གིས་གསུངམ་ད་ལུ་ཏེ་ད་དཔོན་དང་བླ་མའི་སྐུ་མདུན་ལུ་ཏེ་རྐྱབ་ད་ལུ་ཏེ་ཕར་ལས་ང་ར་ད་ཅི་ཞུ་དོ་བཟུམ་སྦེ་ཏེ་གོང་མ་ལུ་ཏེ་ཐལ་བ་མེདཔ་བཟུམ་སྦེ་ཏེ་ལྗིད་མེདཔ་བཟུམ་སྦེ་འོང་སྦེ་ཞིནམ་ལས་ཏེ་ཚུར་ལུ་ཕྱག་རྒྱ་བསྐྱལཝ་ཅིག་ར་ཏེ་འདི་གོ་ང་བཅས་སློབ་དཔོན་འདི་ཚུ་གིས་རྐྱབ་ད་ལུ་གོང་མ་མ་རེགཔ་བཟུམ་སྦེ་རྐྱབ་ནི་འདུག་ལགས། ཞབས་ཁྲ་རྐྱབ་ད་འབོད་སྒྲ་རྐྱབ་རུང་ར། ཏེ་ད་ནངས་པ་མ་པ་ང་ར་གིས་ཏེ་སེམས་ཁར་བཞག་སྟེ་ང་གིས་བསྟེན་ནི་ཏེ་ག་ཏེ་བསྟེན་རུང་ང་རའི་མ་རྒན་གཞོན་འདི་ག་སློབ་སྦྱོང་ལྟེ་བ་ནང་ར་འབད་རུང་ང་ར་དེ་སྦེ་སླབ་དོ་ལགས། ང་ར་གིས་བསྟེནམ་ད་ལུ་ཁོང་ལུ་ངེའི་སྐོམ་ད་སྨ་རེ་ཟེར་སླབ་སྦེ་ཏེ་ཞབས་ཁྲ་གནམ་མེད་ས་མེད་ཙབ་དྲགས་ཅིག་འབད་རུང་དང་ཕུ་འབདན་ཏེ་ཞབས་ཁྲ་གི་འབོད་སྒྲ་གོར་གོམ་སྦེ་རྐྱབ་ད་ལུ་ཏེ་འཛོམས་པ་ལགས་ཟེར་ཟེར་གནམ་མེད་ས་མེད་ཤུགས་སྦེ་རྐྱབ་ངོ་ནང་ཐོན་ནི་ཅིག་ཡོད། ཏེ་འདི་ང་བཅས་སློབ་དཔོན་འདི་ཚུ་གིས་རྐྱབ་ད་ལུ་ངོ་ནང་ཡང་ཐོན་ནི་མེད་པས། ཤུགས་གོམ་མ་དག་ད་ཟེར་གདམ་ནི་མེད་ལགས་གནམ་མེད་ས་མེད། འདི་དགོ་པས་དཔོན་དང་བླ་མའི་སྐུ་མདུན་ལུ། ཏེ་ཨ་ནི་ཕུ་དོ་བཟུམ་སྦེ་ཏེ་ཨ་ནི་ད་ནངས་པ་ཨ་ནི་སྦེ་བསྟེན་ནི་ང་ར་གིས་དེ་སྦེ་མར་ལུ་བསྟེན་དོ། ཏེ་དེ་འབདཝ་ད་ད་གཞོན་ཆུང་འདི་ཚུ་ཏེ་ད་ལ་ལུ་གིས་ཏེ་གོམ་སྟབས་ཐལ་བ་ལང་ཏེ་ཨ་ནི་འབདཝ་ལས་ཏེ་སྐུ་ཆེན་པོའི་སྐུ་མདུན་དང་ཏེ་དཔོན་གྱི་སྐུ་མདུན་ལས་ཕར་ཏེ་ད་གསོལཝ་ཉི་མ་གི་ཚོགས་ཕྱི་རུ་གི་ཚོགས་གསོལཝ་འདི་ཚུ་གཟིགས་སྦེ་བཞུགསཔ་ད་ལུ་ཏེ་ག་ར་ཐལ་བ་ལང་དོ་མས་ལགས། ཏེ་ཨ་ནི་ཚུ་ནང་ཏེ་ད་ང་བཅས་ར་ད་རེས་ཀྱི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མས། ཏེ་རྫོང་ཁག་20ནང་ཕར་གྱི་ཏེ་ད་ང་བཅས་ར་རྫོང་ཁག་ནང་ཕར་གྱི་ལམ་སྲོལ་ཏེ་ང་བཅས་ར་གི་འཆམ་དང་ཞབས་ཁྲ་འདི་ཚུ་བཙུགས་ཏེ་ཡོད་པ་ལགས། ཏེ་ད་ག་ར་གིས་གསན་འོང་གཟིགས་འོང་མནོ་བའི་རེ་བ་ཡོད། ཏེ་ཨ་ནི་ང་བཅས་ར་སྐུ་ཆེན་འདི་ཚུ་སྐུ་མདུན་ལུ་ཞབས་ཁྲ་རྐྱབ་འབདཝ་ད་ལུ་ཏེ་ད་ག་དེ་དྲག་དྲག་ཏེ་དེ་ལས་ལྷོད་ཏོག་ཏོ་སྦེ་ཏེ་ཐལ་བ་འདི་ཚུ་མ་ལང་པར་སྦེ་ལགས་སོ། ཏེ་དགོཔ་འདི་ཁག་ཆེ་ཟེར། ལགས་སོ། བཀའ་དྲིན་ཆེ་ལགས། ད་ནཱ་སློབ་དཔོན་པདྨ་ལུ་འཕྲོ་མཐུད་འདྲཝ་ཅིག་འབད་བ་ཅིན་ད་རེས་ཏེ་ང་བཅས་ཏེ་ཀི་དེབ་ནང་ལུ་མཇལ་འདྲཝ་ཅིག་འབད་བ་ཅིན་གླུ་གཞས་ཀྱི་ནང་ལུ་སྙན་ཆ་འདི་ཨིན་པས། ཏེ་སྙན་ཆ་གི་རྩ་ཚིག་གི་ཀི་དེབ་དེ་བཟུམ་སྦེ་ར་གཞུང་སྒྲ་གི་ལམ་སྟོན་དེ་ལས་འབོད་སྒྲ་གི་འདི་ཚུ་གླུ་དེབ་གཞོན་པའི་དགའ་སྟོན་ཟེར་ཏེ་ཤུལ་བཏོན་ཏེ་གི་སྦེ་ད་ཨ་ནི་ནང་ལུ་ཏེ་གཅིག་མཚུངས་བཟོ་སྟེ་གི་སྦེ་ཡོད་ཟེར་སྦེ་འབདཝ་ད་ལུ་ལ་ལུ་ཅིག་ཁར་ལུ་ཨ་ནི་ཀི་དེབ་འདི་ལྷོདཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་གཞུང་ཟློས་གར་ལྟེ་བ་གི་ཁ་ཐུག་ལས་ཐག་བཅད་དེ་གི་སྦེ་འབདཝ་བཟུམ་མའི་གི་སྣང་བ་ཡང་ཤར་ནི་ཨིན་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་ཀི་དེབ་ཚུ་བཟོཝ་ད་ལུ་ཁྱད་ཆོས་ག་དེ་སྦེ་ཞུ་སྟེ་གི་སྦེ་ཡོད་ག། དེ་དང་འབྲེལ་བ་གི་ཁྱད་ཆོས་ཙམ་ཅིག་གིས་ད་གཞུང་རིག་གནས་ལུ་ཁྱབ་ཅིག་གིས་མི་བཏུབ་པས་ལགས། ག་ཅི་སྦེ་ཟེར་བ་ཅིན་གནད་དོན་ངོ་མ་ཤེས་དགོ་པས། ཨ་ནི་འབདཝ་ད་ཨ་ནི་གི་འདི་ད་མི་གིས་ངོས་ལེན་དགོཔ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱིས་འདི་ཁྱད་ཆོས་ཨ་ནི་སྦེ་ཚང་ཟེར་མི་གི་ངོ་སྤྲོད་ཅིག་ཕུལ་དགོཔ་འདི་ཁག་ཆེ་ནི་ཨིན་པས། ཨ་ནི་ཁྱད་ཆོས་ཅིག་ཚང་པའི་གི་ཚང་ལུགས་ཅིག་ག་གསུང་ནི་ཡོད་ལགས། ལགས་ལགས། ད་ང་བཅས་ནི་སྙན་ཆ་གི་ཀི་དེབ་བཟུམ་ཅིག་འབད་བ་ཅིན་ཏེ་ད་གནམ་ལོ་2009ལུ་ད་ཚར་གཅིག་ལས་བརྒལ་མ་བཏོན་པས་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ག་ཅི་སྨོ་ཟེར་བ་ཅིན་ད་མ་པ་གཞི་བཙུགས་འབད་དེ་ཏེ་སྔོན་མ་ལས་ར་ཏེ་ད་སྤྱི་ལོ་1954ལུ་ཏེ་ང་བཅས་མར་རྒྱལ་གཞུང་ཟློས་གར་ལྟེ་བ་འདི་གཞི་བཙུགས་ནུག། གཞི་བཙུགས་པའི་སྐབས་ལུ་ར་ལགས། ཏེ་ང་བཅས་ཀྱི་སྙན་ཆ་འདི་ཚུ་ཡང་འདི་ལས་ར་འདུག་པ་ལགས་འགོ་བཙུགས། ལགས་ལགས། ཏེ་ཨིནམ་ད་ལུ་ད་རུང་སློབ་དཔོན་ཚུ་གིས་ཁོང་ར་གི་ཕྱག་གིས་སྦེ་བྲིས་བཞག་བཞགཔ་གི་ཅིག་མ་གཏོགས་ཅིག་ཏེ་ཀི་དེབ་བཟོ་སྟེ་འདི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལགས། སྙན་ཆ་གི་རྩ་ཚིག་འདི་ཚུ་ཡང་ལགས། ལགས། ད་ཨ་ནི་འབདཝ་ད་ད་རྩ་ཚིག་ཀི་དེབ་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ད་ཕར་བཏོན་ནི་ལུ་ཨ་ཙི་ལཱ་ཁག་རྐྱབ་ནི་མས་ཟེར་མནོ་སྟེ་གི་སྦེ། ལགས། ཏེ་གནམ་ལོ་འབད་བ་ཅིན་2009ལུ་ཏེ་ཅིག་ང་བཅས་ཀྱི་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གིས་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ལགས། དེ་སྒང་ཏེ་ང་ད་ལས་འགུལ་འདི་སྙན་ཆ་ནང་མེད་པ་ལས་བརྟེན་ཏེ་གི་སྦེ་རོགས་ཏེ་ཁོང་སྙན་ཆ་སློབ་དཔོན་ཏེ་དེ་སྒང་སློབ་དཔོན་ཤར་མི་སློབ་དཔོན་བཀྲ་ཤིས་ཀྱིས་སྦེ་འགོ་འདྲེན་ཐོག་ལུ་སྦེ་ཏེ་ཁོང་ར་ཨ་ནི་སྦེ་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨིན་ད་དེ་འབད་རུང་ཡང་ད་ལོ་མང་ཡང་བཟོ་ཙམ་ཅིག་འགྱོ་རུང་ད་སྙན་ཆ་ཀི་དེབ་དམ་ཅིག་ལས་བརྒལ་ཐོན་མ་ཚུགས་པས་མནོ་སྟེ་གི་སྦེ་ད་དུས་ཅི་ལས་ང་བཅས་ཀྱིས་ལོག་གསརཔ་ཅིག་ང་བཅས་བཟོ་ནི་གི་སྦེ་ཏེ་འདི་ནང་ལུ་ཡང་ག་ར་ད་ཁྱད་ཆོས་འདི་ཚུ་ཚང་དགོ་པས་གསུངས་སྡོད་པ་ནཱ་གིས་སྨོ་ལགས། ལགས། ད་ཨ་ནི་ཁྱད་ཆོས་འདི་ཚུ་ཡང་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་ལུ་ད་ག་ཅི་སྨོ་ཟེར་བ་ཅིན་ད་སྙན་ཆ་གི་ཐད་ཁར་ལུ་ཨིན་པ་ཅིན་སྙན་ཆ་གི་རྒྱལ་རབས་ཟེར་ད་སྔོན་མ་གི་ཁོང་གི་གསུང་འདི་ཚུ་ནང་ལུ་གཞི་བཞག་སྟེ་གི་སྦེ་ཏེ་དེ་སྦེ་བཟོ་བཞག་བཞགཔ་ཅིག་ལས་བརྒལ་མིན་འདུག་པ་ལགས། ལགས། ཐད་ཀར་དུ་སྙན་ཆ་འདི་དཔེར་ན་སྒྲ་སྙན་དབྱངས་ཅན་སྤྱི་དབང་གླིངམ་འདི་ཨ་ནི་སྦེ་བྱུང་ནུག་ཟེར་བའི་གི་མིན་འདུག་པ་ལགས། ལགས་ལགས། ད་ཨ་ནི་ང་གིས་ཀི་དེབ་ག་ར་ཚར་གཅིག་མཇལ་བལྟཝ་ད་ལུ་KMT་གི་ཨ་ནི་ཞིབ་འཚོལ་སྡེ་ཚན་གྱི་ཁ་ཐུག་ལས་ཀི་དེབ་ཅིག་བཟོ་སྟེ་འདུག་ལགས། ལགས། ད་ཨ་ནི་ཞིབ་འཚོལ་ཀི་དེབ་ནང་ལུ་མཇལཝ་ད་ལུ་ཏེ་ད་རུང་ གསུང་འདི་གུ་ལུ་གཞི་བཞག་སྟེ་གི་སྦེ་ཏེ་དེ་སྦེ་བཟོ་གནང་གནངམ་ཨིན་ཟེར། དེ་ཡང་ག་གིས་གསུངས་སོང་སྨོ་ཟེར་བ་ཅིན་ང་བཅས་ར་ད་རིས་ཏེ་ད་འབྲུག་གི་ཐུགས་སྲས་ཏེ་ཨཔ་རྡོ་སྦིས་ཀྱིས་གསུངས་ཨ་ནི་གི་དེ་སྦེ་བཞག་བཞགཔ་ཨིན་ཟེར་མ་གཏོགས་ཅིག་ཐད་ཀར་དུ་དེ་སྦེ་བྱུང་ནུག་ཟེར། ཨ་ནི་སྦེ་ཨིན་ཟེར། དྲངམ་ནི་འདི་ཨ་ནི་སྦེ་ཏེ་ང་བཅས་ར་འཛམ་བུ་གླིང་ནང་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནི་སྦེ་དར་དརཝ་ཨིན་ཟེར་མི་གི་ཏེ་མིན་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་སྦེ་མཇལ་བལྟཝ་ད་ལུ་ལགས། ད་ཨ་ནི་གི་ཐོག་ལུ་སྦེ་གཞི་འདི་རུང་ཕར་ལུ་ཨ་ནི་སྦེ་ད་KMT གིས་བཟོ་བཞག་མི་འདི་གུ་ལུ་གཞི་བཞག་སྟེ་གི་སྦེ། དེ་ལས་འདི་དང་གཅིག་ཁར་ད་ང་བཅས་ར་གི་ནཱ་ལས་ཕར་ང་གིས་རྩ་ཚིག་ཡང་ཡོདཔ་ཅིག་200དེ་ཅིག་ཡོད་ལགས། ཞབས་གྲངས་200དེ་ཅིག་གི་རྩ་ཚིག་200དེ་ཅིག་བཟོ་བཞག་སྟེ་གི་སྦེ་གྲ་སྒྲིག་འབད་ཡོད་ལགས། ད་ཨ་ནི་འདི་ཚུ་ཡང་ག་ར་གནམ་མེད་ས་མེད་མཁས་དབང་འདི་ཚུ་ཡང་ཞུ། འདི་དང་གཅིག་ཁར་ང་བཅས་ར་སྒེར་སྡེ་གི་སྙན་ཆ་སྤྲོད་མི་ཚུ་ཡང་ག་ར་ང་བཅས་ཀྱིས་གདན་འདྲེན་ཞུ་ཞིནམ་ལས་ཏེ་ཨ་ནཱ་ལུ་གཅིག་མཚུངས་སྦེ་བཟོ་ནི་གི་འཆར་གཞི་ད་ཨ་ནཱ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ཡང་མ་པ་ཏེ་ད་གྲ་སྒྲིག་ཡར་སོ་ཟེར་ཞུ་ནི་སྦེ་ཨིན་ལགས། ད་ཕྲན་བཅུ་སྦེ་ར་ང་བཅས་ཀྱིས་ཨ་ནི་སྙན་ཆ་གི་ཀི་དེབ་འདི་དེ་སྦེ་ར་ཏེ་ད་གསར་རྩོམ་འབད་དེ་གི་སྦེ་ཏེ་ཕར་ལུ་དེ་སྦེ་སྤྱན་འབུལ་ཞུ་འོང་ཟེར་ཞུ་ནི་སྦེ་ཨིན་ལགས། ད་མཐོང་སྣང་ནང་ལུ་ད་ཅི་ནཱ་གིས་ཅིག་གསུངས་དེ་ལགས། ད་མ་ང་བཅས་ཀི་དེབ་དང་དེ་ལས་འདི་ཚུ་བཟོ་བའི་སྐབས་སུ་ལུ་མཁས་དབང་འདི་ཚུ་ག་ཡང་མ་འབོ་བར་འབད་ཞིནམ་ལས་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་རྐྱངམ་གཅིག་གིས་ཏེ་བཏོན་ཞིནམ་ལས་ཏེ་ང་བཅས་ཀི་དེབ་འདི་དེ་སྦེ་བཀྲམ་སྤེལ་འབད་དོ་འདྲས་ཟེར་བའི་གི་ཐུགས་བསམ་ཡང་ད་བཞེས་མི་རེ་ཡོད་དོ་འོང་། ད་འོང་སྲིད་ཟེར་ཞུ་ནི་སྦེ་ཨིན་ལགས། དེ་སྦེ་རྩ་དང་སྤུ་ལས་མེན་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ད་ག་བ་ཡང་མཁསཔ་ག་བ་ཡང་དྲགཔ་ད་ང་བཅས་ར་ནཱ་སློབ་དཔོན་ཏེ་ཨ་ཅཱརྱ་བསོད་ནམས་ཀྱིས་ག་དེ་ཅིག་མཁྱེན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་མ་ཨ་ནེམ་ཅིག་ཀི་དེབ་ཅིག་བཟོ་སྟེ་འབད་རུང་ག་ཅི་ར་འབད་རུང་མཁས་དབང་འདི་ཚུ་ཞུ་བའི་སྐབས་སུ་ཅིག་འདི་ཨིན་ཅི་མིན་ཅི་ཏེ་ཁོ་ར་ར་གདན་འདྲེན་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་མར་ལུ་ད་ཨ་ནི་སྦེ་འབདཝ་ད་ད་ང་བཅས་ཨ་ནི་སྦེ་བཟོཝ་ད་ལུ་ཀི་དེབ་འདི་བཟོ་བའི་སྐབས་སུ་ལུ་གནམ་མེད་ས་མེད་ཐག་ཐོག་ཏེ་ཐག་རང་བཅད་ཀྱི་ཐོག་ལས་སྦེ་རྩ་དང་སྤུ་ལས་བཟོ་ནི་མེད་ལགས། ག་ར་མཁས་དབང་འདི་ཚུ་རུང་ཞབས་གྲྭ་གི་ནང་ལུ་མཁས་དབང་ཡོད་མི་གི་ཞབས་གྲྭ་ལུ་རང་དབང་ཐོབ་པའི་གི་མི་འདི་དཔེར་ན་འབད་བ་ཅིན་སྔོན་མ་གཞུང་གྲྭ་བཟོ་བའི་སྐབས་སུ་ལས་ང་བཅས་ད་གུ་ལུ་ར་ག་སྨོ་ད་རྒན་ཤོས་ར་ང་བཅས་ར་གི་འབྲུག་གི་ཐུགས་སྲས་ཨཔ་ཟླཝ་དཔལ་ལྡན་མེན་སྨོ་ལགས། ཁོ་ར་ར་གདན་འདྲེན་ཞུ་སྟེ་གི་སྦེ་ང་བཅས་མར་ལུ་ཏེ་ཨ་ནི་སྦེ་བཟོ་ཡི་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་རུང་མཁས་མཆོག་མི་ཡོདཔ་ཅིག་ང་བཅས་30 40དེ་ཅིག་འབོ་སྟེ་གི་སྦེ་ཏེ་ཀི་དེབ་འདི་ཚུ་ཨ་ནི་སྦེ་བཟོ་སྟེ་གི་སྦེ་ཡོད་ཟེར་ཞུ་ནི། ཐད་ཀར་དུ་ང་བཅས་ར་གི་མར་གྱི་ཐག་ཐོག་ཏེ་གི་སྦེ་ཞབས་གྲྭ་ད་ཨ་ནི་སྦེ་ཚུད་ནི་མས་ཟེར་ཨ་ནི་ཨིན་པས་ཟེར་ད་མ་པ་བཟོ་ནི་གི་རང་དབང་ཡང་མིན་འདུག། དེ་མ་ཚད་གནས་སྟངས་དང་འཁྲིལ་ད་འདི་བཟོ་ད་ཡང་མི་ཆོག་པས་ལགས། ད་ཨ་ནི་འབདཝ་ད་རུང་མཁས་དབང་ཅིག་འབོ་སྟེ་གི་མཁས་དབང་ཚུ་འབོ་སྟེ་གི་སྦེ་ར་གྲུབ་འབྲས་བཏོན་ཏེ་གི་ཀི་དེབ་ཙང་ཙ་ར་ཨིན། ཨིན་ཏེ་ར་འབད་རུང་ད་ཅི་ནཱ་རུང་ང་བཅས་ར་གི་ནཱ་མཁས་དབང་ད་ར་སློབ་དཔོན་བསོད་ནམས་ཀྱིས་ཏེ་ང་བཅས་ར་ད་ཅི་གསུང་དོ་བཟུམ་སྦེ་ར་ཨིན་ལགས། ག་དེ་ཅིག་ཀི་དེབ་འདི་ང་བཅས་གཅིག་མཚུངས་སྦེ་བཟོ་ནི་གི་སྦེ་ཨ་ནི་སྦེ་འབད་དེ་འབད་རུང་མཐའ་མཇུག་ལུ་འདི་རྩ་དང་སྤུ་ལས་འགྱོ་མི་བཏུབ་པས་ལགས། ཨ་ནི་མ་འགྱོ་མ་བཏུབ་མི་འདི་ག་ཅི་སྨོ་ཟེར་བ་ཅིན་དོ་རུང་རུང་གཡུས་སྒོ་སོ་སོ་ནང་ལུ་ང་བཅས་ཀྱིས་ནཱ་ལས་ཞབས་གྲྭ་ཀི་དེབ་ཅིག་བཟོ་ཚརཝ་ཅིག་ཕི་ནང་ལུ་གཡུས་སྒོ་ནང་ལུ་ཞབས་གྲྭ་ཨ་ནེམ་ཅིག་འདུག་ཟེར་སོ་སོ། དེ་ལས་ཨ་ནི་ནང་ལུ་ཨ་ནི་སྦེ་ཡོད་ཟེར་དོ་རུང་ཨ་ནི་བཟུམ་ཐོན་འོང་མས་ལགས། ད་ཨ་ནི་གི་གནས་སྟངས་ནང་ལུ་འཕྲོ་མཐུད་དེ་གི་སྦེ་ཅིག་ཞུ་དགོ་ནི་མས་ལགས། ནཱ་ལུ་ཀི་དེབ་འདི་བཀོད་ཚར་བའི་གི་ཤུལ་ལུ་དོ་རུང་གཡུས་སོ་སོ་ཅིག་ནང་ལས་མར་ཞབས་གྲྭ་འདི་ཨ་ནི་སྦེ་ཡོད་ཟེར་སྦེ་འབད་བ་ཅིན་བཟོ་བའི་གི་སྐབས་ལུ་ཁྱད་ཆོས་ག་ར་མ་ཚངམ་བཟུམ་སྦེ། ག་ཅི་སྦེ་ཟེར་སླབ་པ་ཅིན་ད་གཡུས་ག་ཏེ་ལུ་འཐེན་སྲོལ་ཡོད་ག་ག་ཏེ་ལུ་འབད་སྲོལ་ཡོད་ག་དེ་ག་གིས་འཐེན་དོ་ག་གི་ཞིབ་འཚོལ་ཅིག་མཐར་ཕྱིན་སྦེ་མ་འགྱོ་བཟུམ་མའི་གི་ཚོར་སྣང་རེ་ཤར་ནི་མས་ལགས། ད་ཨ་ནི་སྦེ་ད་ཅི་ང་གིས་ཞུ་དོ་བཟུམ་སྦེ་ཨིན་ལགས། ང་བཅས་ད་ཅི་འགོ་ལས་ར་ཞུ་དོ་བཟུམ་སྦེ་ལགས། ག་ཅི་སྨོ་ཟེར་བ་ཅིན་ཀི་དེབ་ཚར་གཅིག་བཟོ་ཚར་ཞིནམ་ལས་གཅིག་མཚུངས་སྦེ་འགྱོ་མི་བཏུབ་པས་ཟེར་ཞུ་མི་འདི་ར། ད་དཔེར་ན་ལུ་ང་བཅས་ནཱ་རྒྱལ་ས་ལྟེ་བ་ལུ་ད་ག་དཔེར་ན་འབད་བ་ཅིན་ང་བཅས་ར་ཨཔ་འདྲེན་མགོ་འདྲཝ་དེ་ལས་ཨཔ་ཚེ་བརྟན་རྡོ་རྗེ་འདྲཝ་དེ་ལས་དེ་བ་མཁས་མཆོག་ལེ་ཤ་ར་ཡོད་པ་ལགས། ད་ཁོང་ཚུ་འབོ་སྟེ་གི་སྦེ་ང་བཅས་ནཱ་གདན་འདྲེན་ཞུ་སྟེ་གི་སྦེ་བཟོཝ་མས་སྨོ་ཤིག་ལགས། དེ་འབདཝ་ད་དོ་རུང་ར་ཁོང་ར་གཡུས་སྒོ་ནང་ལས་ད་ང་བཅས་ཀྱི་མཁས་མཆོག་ག་ཏེ་ཡོདཔ་ཨིན་ན། ད་འདི་ཚུ་ང་བཅས་ཧ་གོ་མི་ཚུགས་པས་ལགས། ཤུལ་ལས་ག་ཏེ་ལས་ཐོནམ་སྨོ་ཟེར་བ་ཅིན་དོ་རུང་འདི་ཡང་ང་བཅས་གསུང་གི་འགྲན་བསྡུར་སྦྱང་བ་འབད་བའི་སྐབས་སུ་ལུ། ད་ཨ་ནཱ་ལུ་སྦེ་ཁོང་གིས་འགྲན་བསྡུར་སྦྱང་བ་འབད་མི་འདི་ཚུ་གིས་ཨ་ཙི་རེ་ག་ཅི་ལོ་མ་འདྲཝ་མ་འདྲཝ་ཐོན་འོང་པས་ལགས། ཨ་ནཱ་བདའ་ཟུན་མས་པ་ལགས། ད་ཨ་ནི་འབད་བའི་སྐབས་སུ་ལུ་དེ་ང་བཅས་དགོ་པས་ཟེར། དེ་འབདཝ་ད་ཀི་དེབ་འདི་མཐའ་གཅིག་གུ་ལུ་དེ་སྦེ་བཞག་པས་ན་ཟེར་དེ་སྦེ་རྩ་དང་སྤུ་ལས་མེན་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཀི་དེབ་འདི་དོ་རུང་ར་ཁོང་གིས་འབག་འོང་ཞིནམ་ལས་ད་ང་བཅས་ཀྱི་ཀི་དེབ་ཨ་ནི་ནང་ལུ་ར་ད་ལྟོ་ང་བཅས་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འབད་བ་ཅིན་ལེའུ་དང་འདི་ཚུ་འཁྲབ་ནི་གི་དོན་ལུ་ཀི་དེབ་ནང་ལུ་ཞབས་གྲྭ་ཡོདཔ་ཅིག་ཐོན་260དེ་ཅིག་ཨ་ནེམ་ཅིག་ལས་བརྒལ་མེད་པ་ལགས། ད་ལྟོ་ཀི་དེབ་ནང་ལུ་ཨ་ནེམ་ཅིག་ཚུད་དེ་ཡོད་ལགས། ཏེ་དེ་མེན་པའི་གི་ཏེ་ཞབས་གྲྭ་འདི་ཚུ་ཡང་ང་བཅས་ཀྱིས་བསྡུ་སྒྲིག་འབད་དེ་གི་སྦེ་དོ་རུང་ར་ང་བཅས་ཀྱིས་དེ་ཀི་དེབ་འདི་ཏེ་འཕྲོ་མཐུད་དེ་སྦེ་ར་དེ་སྦེ་ར་ཨ་ནི་སྦེ་འབད་འོང་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ད་ད་ལྟོ་ཏེ་ང་བཅས་ར་ད་གྲོས་བསྡུར་འདི་ཏེ་འཕྲོ་མཐུད་དེ་གི་སྦེ་ཏེ་མ་ཕུལ་བའི་གི་ཧེ་མ་ད་དང་པ་ར་ང་བཅས་ར་ད་གནས་ཚུལ་གྱི་དོན་ལུ་དུས་ཚོད་ཅིག་བཞག་གེ་ཟེར་ཞུ་ནི་སྦེ། ད་གནས་ཚུལ་གྱི་དོན་ལུ་དུས་ཚོད་འདི་ཏེ་གནས་ཚུལ་འདི་བཏང་ཚར་ཞིནམ་ལས་དོ་རུང་ང་བཅས་ར་ལས་རིམ་འདི་འཕྲོ་མཐུད་དེ་གི་སྦེ་ཕུལ་གེ་ལགས། ལགས་ད་ད་ལྟོ་ཏེ་ང་བཅས་དུས་དུམ་གྲ་ཅིག་ཏེ་ལེན་ཏེ་གི་སྦེ་ད་དོ་རུང་ནཱ་ལས་མར་གྲོས་བསྡུར་གྱི་ནང་ལུ་ཏེ་གཅིག་མཚུངས་འགྱོ་དགོཔ་འདྲཝ་ཅིག་འབད་བ་ཅིན་གནས་སྟངས་ག་ཅི་བཟུམ་ཅིག་ཡོདཔ་ཨིན་ན་འགན་ཁུར་ག་གིས་འབག་དགོཔ་ཨིན་ན་དེ་དང་འབྲེལ་བའི་གི་ཐབས་ལམ་ག་ཅི་སྟོན་དོ་ག་ཐབས་ལམ་འདི་གུ་གནས་དགོ་པའི་གི་གནས་སྟངས་ག་ཅི་འདུག་ག་འདི་ཚུ་གུ་གྲོས་བསྡུར་འབད་དེ་གི་སྦེ་ཕུལ་འོང་། ཏེ་གནས་ཚུལ་གྱི་བསྟུན་བདའ་སྟེ་གི་སྦེ་ལས་རིམ་ཕུལཝ་ད་གཅིག་ཁར་ལོག་མཇལ་གེ་ལགས། ཝའེ་ཨ་རིན་ཆེ། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་འདུ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི། ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་ལྕེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡོནམ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའེ་དེ་འབདཝ་ད་ཁོ་རེ་ཚོགས་རྒྱན་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའེ་པའོ་ཁོང་ཆ་ཁྱབ་ག་ར་ལཱ་ལུ་སྦེ་གང་ཨིན་མས་པ་ཏེ། ཏེ་ཨ་རིན་ཆེ། ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གི་ཁྱད་ཚད་དང་གདན་ཐོབ་ཚུ་ཅིག་ཡོད་ག་ཏེ། ཝ། ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་ལྟག་གི་འབག་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཕྱེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་ཡོད་པའི་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་སྒོ་ཤེས་ཉན་ཤེས་ཅིག་འབདཝ་མ་ཚད་གཡོགཔ་འདྲེསཔ་ཅིག་འབད་ནི་འདི་གིས་དགའ་བ་ལྷག་པའི་ཁོ་གིས་མཁྱེན། ཨ་ནི་འབད་ནི་འདི་གིས་བཅུད་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའེ། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག། འདེམས་ངོ་ཚུ་གིས་ཀུན་ལུ་ཕན་པའི་གི་རྗེས་དྲན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀོད་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའེ། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་མི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་གནས་སྐབས་ཡོད་མི་ཅིག་ལཱ་གི་ཉམས་མྱོང་ལོ་ངོ་10ལྷགཔ་ཅིག་ཡོད་མི་ནང་ཐེ་ར་ཁུག་ཁུགཔ་ཐ་དམ་ཚིག་དང་ལས་རྒྱུ་འབྲས་རྩིས་ཤེསཔ་ཅིག་གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའེ། ང་བཅས་ཀྱིས་ད་ལྟོའི་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རིས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནཱ་ཐེ་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚཝ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རིས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའེ་ཏེ་འདི་ད་མ་པ་ལས་མི་བཏུབ་པས་མེན་ན་ཏེ། ཏེ་ཨ་ནི་འབདཝ་ད་ཨཔ་རིན་ཆེན་ཁྱོད་ར་འབད་དེ་འབད་རུང་ཁྱོད་ཀྱི་བུ་འདི་ཕྱོགས་མཐའ་ཚ་སྟེ་གི་སྦེ་ལོ་གཅིག་ལས་བརྒལ་མ་བཞུགས་པས། ཁུར་ཆ་འབག་གེ་ཟེར་བ་ལུ་རང་ལུ་ཁེ་གོ་ཡོད་ག་མེད་ག་ཅིག་བལྟ་དགོ་པས་ཏེ་མེན་ན། ཏེ་དྲག་ཤོས་ཀྱི་ཡབ་སྦེ་ཞུ་བ་ལུ་བུ་ཨ་ཙི་ཉམས་མྱོང་ཚུད་དགོ་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ཨཔ་རིན་ཆེན་སྦེ་ར་སྡོད་ད་ཟེར་མེན་ན། ད་གནམ་ལོ་2023གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གདམ་ཁ་རྐྱབ་ནི་གི་དུས་ཚོད་རན་དོ་ཡོདཔ་ལས་ང་བཅས་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་གྱི་འགན་འཁྲི་ཧྲིལ་བུམ་འབག་སྟེ་ཉམས་མྱོང་དང་ལྕོགས་གྲུབ་ཅན་གྱི་འདེམས་ངོ་ཅིག་བཙག་འཐུ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བསམ་གྲུབ་ལྗོངས་མཁར་ལུ་གཟིགས་སྐོར་གནང་བའི་ཤུལ་མ་ད་རིས་ཕུན་ཚོགས་གླིང་ལུ་ཕེབས་གནང་ཡི། བུམ་ཐང་ལུ་ལྕམ་མཁར་ཁྲོམ་འདི་ཟླཝ་བཞི་གི་ནང་འཁོད་གཞན་མི་ས་གོ་ནང་སྤོ་ནི་གི་དོན་ལས་གྲ་སྒྲིག་ཚུད་དེ་འདུག། Gymnastics for All ཟེར་མི་ལས་རིམ་གྱིས་འབྲུག་པའི་ལུས་རྩལཔ་ཚུ་རྒྱལ་སྤྱི་གི་གནས་ཚད་ཁར་ལུ་དོ་འགྲན་འབད་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་བའི་སྒང་ཡོད་མི་དང་བསྟུན་ཏེ་བསམ་གྲུབ་ལྗོངས་མཁར་ལུ་ཡང་བྱོན་གནང་ཡོདཔ་ཨིན་མས། ཏེ་མི་དབང་མཆོག་གིས་བདེ་བ་ཐང་ལུ་བདེ་སྲུང་གི་སྦྱོང་བརྡར་ཤོག་ཐེངས་57པའི་ནང་གྲལ་ཁར་གཏོགས་པའི་སྒང་ཡོད་མི་བདེ་སྲུངཔ་227ལུ་མཇལ་འཕྲད་གནང་ནུག། ཏེ་ད་རུང་བདེ་སྲུང་སྦྱོང་བརྡར་ཤོག་ཐེངས་57པ་འདི་བདེ་བ་ཐང་དང་གསར་སྤང་འཇིགས་མེད་གླིང་དེ་ལས་ཆུ་ཁ་བཀྲ་ཤིས་དགའ་ཚལ་དང་བསམ་རྩེ་བསྟན་འབྲུག་དང་བཀྲ་ཤིས་ཆོས་གླིང་ལུ་ཡང་འགོ་འདྲེན་འཐབ་པའི་སྒང་ར་ཡོདཔ་ཨིན་མས། ད་རུང་མི་དབང་མངའ་ཞབས་མཆོག་བསམ་གྲུབ་ལྗོངས་མཁར་ལུ་བཞུགས་པའི་རིང་རྫོང་ཁག་གི་ལས་ཚན་ཁག་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ནུག། ཏེ་ད་རིས་ཕྱི་རུ་ཁམས་ཅིག་ཁར་མི་དབང་མཆོག་ཕུན་ཚོགས་གླིང་ལུ་ཕེབས་གནང་ཡོདཔ་ཨིན་མས། དར་དཀར་ན་རྫོང་ཁག་དར་དཀར་དཔལ་ལ་ཁྲོམ་ཁ་ལུ་ཚོང་ཉོ་བར་འོང་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ལས་ཁྲོམ་དེ་ཁ་ལུ་ཚོང་རྐྱབ་སྡོད་མི་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་ཚོང་རྐྱབ་མི་ཚུ་གིས་སླབ་མིའི་ནང་དར་བ་རི་དང་དར་དཀར་དཔལ་ལ་གི་བར་ན་གཞུང་ལམ་འདི་སྣུམ་འཁོར་རྒྱུན་འགྲུལ་གྱི་དོན་ལས་སྒོ་ཕྱེ་མི་དང་གཞན་མི་སོ་ནམ་ཞིང་ལམ་དག་པ་ཅིག་བསལ་མི་དེ་གིས་ཁོང་གི་ཚོང་ལཱ་གུ་ལུ་ཐོ་ཕོག་སྟེ་ཡོདཔ་ཨིན་མས། དེ་ཡང་མི་ཚུ་གིས་ཁོང་རའི་སྟབས་བདེ་ཧིང་དང་འཁྲིལ་ཏེ་སྦེ་ལམ་དེ་ཚུ་བརྒྱུད་དེ་འགྲོ་འགྲུལ་འབད་དོ་ཡོདཔ་ཨིན་མས། དར་དཀར་དཔལ་ལ་ཁྲོམ་ཁར་ཚོང་རྐྱབ་སྡོད་མི་ཚུ་གི་དོན་ལུ་ཧེ་མའི་ལོ་གཉིས་ཀྱི་རིང་ཚོང་ལཱ་འདི་ལེགས་ཤོམ་སྦེ་འགྱོ་ར་མ་བཏུབ་པར་འདུག། ཏེ་ཧེ་མ་འབད་བ་ཅིན་ཁྲོམ་འདི་ནང་དར་དཀར་ན་རྫོང་ཁག་གི་རྒེད་འོག་11གི་མི་ཚུ་འོང་དོ་ཡོདཔ་ཨིན་རུང་ད་རིས་གཞུང་དང་ལས་འཛིན་ཁག་གི་ཡིག་ཚང་ཏེ་དེ་ལས་སློབ་གྲྭ་ནང་ལཱ་འབད་མི་ཚུ་དང་ཉེ་འདབས་ལུ་སྡོད་མི་ཚུ་རྐྱངམ་ཅིག་འོང་དོ་ཡོདཔ་ཨིན་མས། མངམ་ར་ཏེ་ད་རེས་ནངས་པ་མར་ཀ་ལི་ཁོ་ལ་ལས་ཕར་ཏེ་ས་མཚམས་འདི་ཚུ་ཕྱེ་འབདཝ་ད་ཨ་ཙི་ཅིག་ཐོ་ཕོག་མས་ཟེར་ཞུ་ནི་སྦེ་ཨིན་ལགས། ཧའི་ཝེ་འདི་ང་བཅས་འདི་ཨ་ཙི་ཅིག་ནཱ་ཊའུན་ལས་ཨ་ཙི་ཅིག་ཕར་ཧའི་ཝེ་འདི་སྦོ་ལོགས་ཁར་ཨིན་རུང་ཏེ་ག་རི་འགྱོ་མི་འདི་ཚུ་འདི་ཏེ་རོགས་ཤར་ར་ཤར་ར་འགྱོ་ནི་འདི་གིས་ཨིན་མས་པ་ལགས། ཏེ་ཊའུན་འདི་ཨ་ཙི་ཟུར་ཁར་སྦེ་ཨ་ནི་སྦེ་འབདཝ་ད་ལུ་ཏེ་རོགས་ཁྲམ་འགྱོ་མི་འདི་ཚུ་ཕྲང་ར་འགྱོཝ་མས་པ་ལགས། ཏེ་ཚོང་རྐྱབ་མི་ཚུ་དང་འཁྲིལཝ་ད་མི་ཚུ་གིས་ཉོ་ཚོང་ཚུ་རྐྱབ་པར་ལྷ་མོའི་རྫིང་ཁ་ཁྲོམ་དང་རྒྱ་གར་གྱི་ཁྲོམ་ཀུལ་ཀུ་ལེ་དང་བ་རོ་བི་ཤ་ལུ་འགྱོཝ་མས་ཟེར་ཨིནམ་ད་དེ་ཡང་ཁྲོམ་འདི་ཚུ་ནང་ཅ་ཆས་ཚུ་གོང་ཁེ་ཏོག་ཏོ་སྦེ་ཐོབ་ནི་འདི་གིས་ཨིན་མས་ཟེར་བཤད་ཅི། ཏེ་དེ་བཟུམ་སྦེ་མི་ལ་ལུ་ཅིག་གིས་ཉོ་ཚོང་ཚུ་རྐྱབ་པར་ཕུན་ཚོགས་གླིང་ལུ་ཡང་འགྱོ་དོ་ཡོདཔ་ད་དེ་ཡང་དར་དཀར་ན་ལས་ཕུན་ཚོགས་གླིང་ལྷོད་ལྷོད་དུས་ཡུན་ཆུ་ཚོད་དག་པ་ཅིག་ལས་བརྒལ་མི་འགོར་དོ་ཡོདཔ་ཨིན་མས། ཏེ་ད་རུང་ཁོང་ལ་ལུ་ཅིག་གིས་རྩི་རང་དང་ཡང་ཅིན་དབང་འདུས་ཕོ་བྲང་ལུ་ཡང་འགྱོ་དོ་ཡོདཔ་ཨིན་མས། ཏེ་ཧེ་མ་ཏེ་ཁྱོད་ཏེ་ལེ་ཤ་ཅིག་ར་མིན་འདུག་པ་ཏེ། ཏེ་མི་འོང་ར་ཉིནམ་གཅིག་ལུ་ཏི་རུ་ཏེ་སྟོང་ཕྲག་གཅིག་གཉིས་ཐོབ་པ་ཏེ་ལཱ་ཁག་ཨིན་པས་ཏེ་ནཱ། ཏེ་ག་ཅི་སྨོ་ཟེར་ནཱ་ལས་མར་ལམ་ཐད་ཀར་དེ་ཁར་འདུག་པ་ཏེ། ང་གིས་སྣུམ་འཁོར་བཅོ་ཁང་འདི་སྤྱི་ལོ་2013ལུ་སྒོ་ཕྱེ་བའི་ཤུལ་མ་ཚོང་ར་ཚུ་ལེགས་ཤོམ་སྦེ་ར་འགྱོ་ཡི། ཨིན་རུང་དར་བ་རི་དང་དར་དཀར་དཔལ་ལ་གི་བར་ན་ཡི་གཞུང་ལམ་དག་སྟེ་སྣུམ་འཁོར་ཚུ་རྒྱུན་འགྲུལ་འཐབ་བཅུག་པའི་ཤུལ་མ་ཚོང་ལཱ་ལུ་ཐོ་སྦོམ་སྦེ་ར་ཕོག་ཅི། ད་རེས་མི་ཚུ་གིས་ས་མཚམས་ཁྲོམ་ཇའི་གོང་ལུ་འགྱོ་སྟེ་འོག་ལུ་རྐྱབ་མས། ང་བཅས་ཆ་ཁྱབ་སྐྱིན་འགྲུལ་བཏབ་མ་ཚུགས་པར་ལཱ་ཁག་བཏང་དོ། धेरै मुस्किल मुस्किल परिरहेको छ। ཧེ་མ་འབད་བ་ཅིན་ང་བཅས་ཀྱིས་ནཱ་པར་ཌེ་ནང་90 to 95 kg བཟོ་དོ་ལགས། ཧེ་མ་འབད་བ་ཅིན་ད་འདི་30 kg ཡར་འགྱོ་ནི་ལཱ་ཁག་བཏང་པས་ཟེར་ཞུ་ནི། ཀ་ལི་ཁོ་ལ་དང་དར་དཀར་དཔལ་ལ་གི་ཧའི་ཝེ་གིས་སྦེ་ཕན་ཐོགས་འོང་ཟེར་ཁོང་ཧེ་མ་ཨ་ནེ་སྦེ་གསུངས་ཏེ་ལགས། ད་ཕན་ཐོགས་ནི་མེན་པར་ད་འདི་ད་ཧའི་ཝེ་ནང་ལས་ཕར་འགྱོ་མི་ཡང་མེད། ད་ང་བཅས་ཚོང་ལུ་འདི་གནམ་མེད་ས་མེད་ད་ཐོ་ཕོག་སྟེ་ར་ཡོད་ཟེར་ཞུ་དོ་ལགས། ཏེ་དེ་དང་གཅིག་ཁར་ཚོང་རྐྱབ་མི་ཚུ་དང་འཁྲིལཝ་ད་གཞུང་གི་ཁ་ཐུག་ལས་ཐབས་ལམ་ཅིག་སྟོན་པ་ཅིན་ཁོང་གི་ཚོང་ལཱ་འདི་ལེགས་ཤོམ་སྦེ་འགྱོ་བའི་རེ་བ་ཡོདཔ་ཨིན་མས། ང་བཅས་ཀྱི་ཁ་ཐུག་ལས་ཁྲོམ་འདི་ནང་ཚོང་ལཱ་འདི་ལོ་ཡར་དྲག་བཏང་ནི་གི་དོན་ལས་གཞུང་གིས་ཐབས་ལམ་ཚུ་སྟོན་པའི་རེ་བ་བསྐྱེད་དོ། पाउन सकिन्छ र ང་བཅས་མི་རློབས་གནམ་མེད་ས་མེད་མེད་ཟེར་ཞུ་ནི། ད་མི་རློབས་ཀྱི་དོན་ལས་ད་ང་བཅས་ར་ནཱ་ད་དར་དཀར་དཔལ་ལ་ལུ་ཨིན་སི་ཊི་ཊུཊ་ཅིག་འབད་རུང་ད་དེ་བཟུམ་གྱི་གོ་སྐབས་རེ་ཡོད་པ་ཅིན་དེ་གནམ་མེད་ས་མེད་ལེགས་ཤོམ་འགྱོ་ནི་ཨིན་མས་ཟེར་ཞུ་ནི་ལགས། ཏེ་ཨིན་རུང་ད་རེས་ཁོང་ཆ་ཁྱབ་ཀྱི་དོན་ལས་ཚོང་ཉོ་བར་འོང་མི་ཟེར་རུང་དར་བ་རི་དང་དར་དཀར་དཔལ་ལ་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་གིས་འོང་བཏུབ་པ་ཅིན་ཟེར་མི་འདི་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་ཀྲིཤྣ་ག་ལི་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། བུམ་ཐང་ལུ་ལྕམ་མཁར་ཁྲོམ་ཁ་ལུ་ས་ཆ་གླ་སྤྱོད་ཀྱི་གནས་ཡུན་འདི་ཤུལ་མའི་ཟླཝ་བཞི་ནང་ལུ་རྫོགས་ནི་སྦེ་ཡོདཔ་ལས་རྫོང་ཁག་བདག་སྐྱོང་གིས་ཁྲོམ་འདི་ས་གོ་གཞན་ཅིག་ཁར་སྤོ་ནི་གི་དོན་ལས་ལཱ་ཚུ་འབད་བའི་སྒང་ར་ཡོདཔ་ཨིན་མས། ཏེ་དེ་གིས་སྦེ་བདེ་སྐྱིད་གླིང་དང་རྒྱ་གླིང་ཁ་དེ་ལས་ལྕམ་མཁར་གྱི་ས་གནས་ས་གོ་འཆར་གཞི་གསུམ་འདི་གྲ་སྒྲིག་ཚུད་དེ་ཡོད་མི་དང་བསྟུན་ད་རེས་ས་གོ་དེ་ཚུ་གི་ནང་ལུ་ཁྱིམ་51རྐྱབ་ཆོག་པའི་གནང་བ་བྱིན་ཏེ་འདུག། ད་རེས་ཁྲོམ་ལམ་གྱི་གློག་མེ་བཙུགས་ནི་དང་སྟབས་གཅིག་ཁར་སྣུམ་འཁོར་གཉིས་ཤོང་བའི་འཁོར་ལམ་སེལ་ནི། དེ་ལས་མི་ལམ་ཚུ་བརྩིས་ཏེ་འགྲོ་སོང་དངུལ་ཀྲམ་ས་ཡ་275་མ་ལངམ་ཅིག་གནས་པའི་གཞི་རྟེན་མཐུན་རྐྱེན་ཚུ་བཙུགས་ཚར་ཏེ་འདུག། དེ་བཟུམ་སྦེ་ད་རེས་ལྕམ་མཁར་གྱི་ས་གནས་ས་ཁོངས་འཆར་གཞི་ནང་རྡོ་ཧྲུག་བཞིབ་ནིའི་ལཱ་ཚུ་འབད་བའི་བསྒང་ར་འདུག། ཏེ་བུམ་ཐང་ཁྲོམ་སྡེ་ངོ་ཚབ་དང་འཁྲིལཝ་ད་ལྕམ་མཁར་ཁྲོམ་སྡེ་གཞན་ཁར་སྤོ་མི་དེ་གིས་བུམ་ཐང་ཁྲོམ་གསརཔ་ཅིག་ཆགས་ནི་ནང་ཕན་ཐོགས་འབྱུང་ཟེར་བཤད་ཅི། ཏེ་དང་པ་ལུ་ཏེ་ང་བཅས་ནཱ་ལྕམ་མཁར་ཁྲོམ་འདི་ more than half area འདི་ under red zone སྦེ་འདུག་པ་ལགས། ཏེ་གཉིས་པའི་གི་ཐད་ཁར་ལྷོདཔ་ད་ལུ་ཏེ་གཞུང་གི་ཁ་ཐུག་ལས་ཏེ་ཨ་མི་འདི་ཊེམ་པོ་ར་རི་གི་ཊའུན་ཨིན། ད་དུས་ཚོད་སྤོ་ནི་གི་དུས་ཚོད་རན་ཅི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཊེམ་པོ་ར་རི་ཊའུན་ནང་ལུ་ཏེ་ཟད་འགྲོ་བཏང་པ་ཅིན་གཞན་ 3 lakhs ནང་ལུ་ཆད་འོང་ཟེར་ཏེ་གིས་སྦེ་ཏེ་གཞུང་གིས་ཏེ་ཨ་ནི་བཀའ་སློབ་གནང་མས་ཟེར་ཞུ་ནི། ཏེ་གློག་མེ་དང་ཆུ་བཀྲམ་སྤེལ་འདི་མི་ཚུ་ས་གོ་འདི་ནང་སྤོ་ནི་འགོ་བཙུགས་པའི་ཤུལ་མ་འབད་ནི་ལཱ་འགོ་ཡོདཔ་ཨིན་མས། ད་རང་རང་སོའི་ཁྱིམ་རྐྱབ་ནི་ཟེར་དེ་གིས་ཨིན་རུང་གནང་བ་ཞུ་བ་རྫོང་ཁག་ནང་འགྱོ་བ་ཅིན་ཏེ་རྫོང་ཁག་ཁ་ཐུག་ལས་ཡང་རུང་གནང་བ་ཡང་དུས་ཐོག་ལས་གནང་མས་ཟེར་ཞུ་ནི། དེ་ལས་རང་ཆུ་དགོ་ཟེར་རུང་ཡང་མུ་ནི་སི་པལ་ནང་འོང་སྟེ་གིས་སྦེ་མུ་ནི་སི་པལ་ལུ་ཀོན་ཊེཀ་འབད་དེ་གིས་སྦེ་འབད་བ་ཅིན་ཆུ་ཡང་ཏེ་ད་ལྟོ་ར་ཐོབ་ཅི་མས་ཟེར་ཞུ་ནི། དེ་ལས་གློག་མེ་གི་ཨིན་པས། ཏེ་གློག་མེ་གི་འབད་རུང་ཏེ་རུང་བི་བི་སི་དང་འཁྲིལ་ཏེ་གིས་སྦེ་ཁོ་ར་ཨོ་ཕིསི་ནང་བཅར་ཏེ་གིས་སྦེ་འབད་བ་ཅིན་ཏེ་ཨ་ནི་གློག་མེ་དེ་ཡང་ཏེ་རུང་གནང་ཆོག་ཆོག་ར་འདུག་ཟེར་ཞུ་ནི་ལགས། རྫོང་ཁག་བདག་སྐྱོང་གིས་ད་རེས་འབད་མ་ཚར་བར་ཡོད་མི་རྡོ་ཧྲུག་བཞིབ་ནི་དང་ཆུ་བཀྲམ་སྤེལ་གྱི་དོན་ལས་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་མ་དངུལ་ཁ་སྐོང་དགོ་པའི་སྐོར་ལས་ལྷན་རྒྱས་གཞུང་ཚོགས་ལུ་གྲོས་ཆོད་ཕུལ་ཏེ་འདུག། ད་རུང་མ་དངུལ་འདི་ས་གནས་ས་ཁོངས་འཆར་གཞི་གསུམ་ནང་མི་ལམ་སེལ་ནི་དང་ཁྲོམ་ལམ་གྱི་གློག་མེ་བཙུགས་ནི་དེ་ལས་ཆུ་བཀྲམ་སྤེལ་འབད་ནི་དང་ཆུ་གཡུར་དང་བཙོག་ཆུ་གཡུར་བ་ཚུ་སེལ་ནིའི་དོན་ལས་ཡང་ལག་ལེན་འཐབ་ནི་ཨིན་མས། ད་རེས་ལྕམ་མཁར་ཁྲོམ་ཁར་ས་ཆ་གླར་སྤྱོད་ཀྱི་ཆོག་ཐམ་ཡོད་མི་130་ཡོདཔ་ད་ཁོང་ག་ར་ལུ་ས་ཆ་གླར་སྤྱོད་འདི་སྤྱི་ལོ་2021་ལུ་ལོ་10་གྱི་དོན་ལས་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ལགས་སོ་ལགས། ད་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ཏེ་བུམ་ཐང་ལུ་ཡོད་པའི་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་དབྱངས་སྒྲོན་དང་གཅིག་ཁར་ཏེ་ཡོངས་འབྲེལ་ཛུམ་ནང་ལུ་སྦེ་འབྲེལ་བ་འཐབ་སྟེ་ཕུལ་གེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་བཀྲ་ཤིས་ཀྱིས་ང་གིས་ནཱ་ལས་ཞུ་མི་འདི་ལེགས་ཤོམ་སྦེ་གསན་ཚུགས་པ་ཅིན་ད་ང་བཅས་ཀྱིས་ཧ་གོ་དོ་བཟུམ་འབད་བ་ཅིན་ལྕམ་མཁར་ཁྲོམ་གྱི་གླ་སྤྱོད་འདི་ཏེ་ད་ལས་ཕར་ཞག་དུས་ཡར་སེང་མི་འབད་ཟེར་ཨིན་མས། ད་ཁྱོད་ཀྱི་ཁ་ཐུག་ལས་ད་རེས་ཚུན་ཚོད་ལཱ་འགོ་བཙུགས་ག་དེ་སྦེ་ར་འབད་དེ་ཡོདཔ་ཨིན་ན་དེ་གི་སྐོར་ལས་མདོར་བསྡུས་ཅིག་སྦེ་སླབ་གནང་ཟེར། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་དང་པ་ར་བུམ་ཐང་རྫོང་ཁག་གིས་ཏེ་ལྕམ་མཁར་ཁྲོམ་འདི་ཧེ་མ་འཆར་གཞི་འདི་ཚུ་བརྩམས་པའི་སྐབས་སུ་ཏེ་ལྕམ་མཁར་ཁྲོམ་འདི་ཆུ་རུད་ཐེབས་མི་གི་ཏེ་ཉེན་ཁ་ཆེ་བའི་ས་གོ་ཅིག་ཏུ་ངོས་འཛིན་འབད་དེ་འདུག་ཟེར་ཞུ་ནི་ཨིན་ལགས། ཏེ་ངོས་ལེན་ངེས་གཏན་སྦེ་ཏེ་ཁྱིམ་འདི་ཚུ་སྒྲིང་སྒྲིང་སྦེ་རྐྱབ་དགོཔ་ཡོདཔ་ཨིན་པས། ཏེ་ཨིན་རུང་ཡང་ད་ལྟོ་ཨ་ནེ་སྦེ་མཇལ་བའི་སྐབས་ད་ལུ་ཁྱིམ་འདི་ཚུ་ད་ཆུ་རུད་ཐེབསཝ་ད་ལུ་གནམ་མེད་ས་མེད་ཉེན་ཁ་ཆེ་སུ་ཅིག་སྦེ་ཨ་ནེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དང་པམ་འདི་འདི་མས་ལགས། ཏེ་གཉིས་པ་ཟེརཝ་ད་ལུ་ཏེ་བུམ་ཐང་རྫོང་ཁག་བདག་སྐྱོང་གིས་ཞུ་ནུག་ག་དེ་སྦེ་ཞུ་ནུག་ཟེར་བ་ཅིན་ད་ལྕམ་མཁར་ཁྲོམ་འདི་ཡར་རྒྱས་གཏང་ནི་གི་དོན་ལུ་ཏེ་མ་དངུལ་གྱི་རྒྱབ་སྐྱོར་འདི་ཞུ་བའི་སྐབས་ལུ་ཏེ་གཞུང་གིས་ག་དེ་སྦེ་གསུངས་ནུག་ཟེར་བ་ཅིན་ཏེ་ལྕམ་མཁར་ཁྲོམ་གྱི་ད་ལྟོ་གླ་སྤྱོད་ཀྱི་དུས་ཚོད་འདི་ཏེ་སྤྱི་ཟླ་དགུ་པའི་ཏ་རིག་1་ལུ་ཏེ་མཇུག་བསྡུ་རན་ནི་འདི་གིས་ཏེ་ལྕམ་མཁར་ཁྲོམ་ནང་བཞུགས་མི་མི་ངོམ་ཚུ་ཏེ་ས་གནས་ས་ཁོངས་འཆར་གཞི་གསུམ་ལགས། ད་ལྕམ་མཁར་བདེ་སྐྱིད་གླིང་དང་བྱ་ལི་མཁར་ནང་ལས་ཕར་ཏེ་འགྱོཝ་ད་ལུ་ཏེ་གཞུང་གིས་འབད་རུང་ཏེ་ཟད་འགྲོ་འདི་ཚུ་ཨ་ནི་ས་གནས་ས་ཁོངས་འཆར་གཞི་གསུམ་ནང་ལུ་བཏང་སྟེ་སྦེ་ཏེ་ཡར་རྒྱས་གཏང་ནི་གི་དམིགས་ཡུལ་འདུག་ཟེར་ཞུ་ནི་ལགས། དེ་མ་ཚད་ཏེ་རྫོང་ཁག་བདག་སྐྱོང་གིས་ཏེ་ཨ་ནི་ལྕམ་མཁར་བདེ་སྐྱིད་གླིང་དང་བྱ་ལི་མཁར་གསུམ་གྱིས་མ་དོ་བར་ཏེ་ལྕམ་མཁར་ཁྲོམ་ལུ་ཡང་ཏེ་ཁྲོམ་སྡེ་གི་ཡིག་ཚང་ཅིག་དེ་ལས་ཁྲིམས་སྲུང་འགག་པ་གི་ཡིག་ཚང་ཅིག་དང་ཏེ་ཨ་ལུ་ཚུ་རྩེདམོ་རྩེ་ནི་གི་ཐང་སྦོམ་ཅིག་རྐྱབ་ནི་གི་འཆར་གཞི་ཡང་འདུག། ཏེ་གཞུང་བུམ་ཐང་རྫོང་ཁག་བདག་སྐྱོང་གིས་ཏེ་དམིགས་ཡུལ་ར་ཏེ་བུམ་ཐང་གི་རྫོང་ཁག་འདི་ར་ཏེ་ཡར་རྒྱས་གཏང་ནི་གི་དམིགས་ཡུལ་བསྐྱེད་དེ་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་རྫོང་ཁག་ས་ཆ་གླ་སྤྱོད་ཚོགས་ཆུང་གིས་ཏེ་དེ་སྦེ་ད་གླ་སྤྱོད་ཀྱི་ཞག་དུས་འདི་ཚུ་ཏེ་ཡར་སེང་མི་རྐྱབ་ཟེར་སླབ་མི་འདི་ག་ཅི་སྦེ་ཨིན་ན། ལགས་སོ། ཏེ་སྤྱི་ལོ་2027་ལུ་མས་ལགས། ཏེ་རྫོང་ཁག་བདག་སྐྱོང་གིས་ལྕམ་མཁར་ཁྲོམ་ལུ་ཏེ་ལྟ་རྟོག་ཏེ་བྱོན་པའི་སྐབས་ལུ་ག་ཅི་མཐོང་ནུག་ཟེར་བ་ཅིན་ཏེ་ལྕམ་མཁར་ཁྲོམ་ནང་ལུ་བཞུགས་མི་མི་ངོམ་ལེ་ཤ་ཅིག་གིས་ར་ཏེ་གླ་སྤྱོད་འབད་མི་ས་འདི་ལ་ལུ་ཅིག་ལུ་གླ་སྤྱོད་འབད་ལ་ལུ་ཅིག་ལུ་བཙོང་འབད་བའི་སྙན་ཞུ་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཏེ་གན་རྒྱ་དང་གན་རྒྱ་ལས་འགལ་སོངམ་ལས་བརྟེན་ཏེ་ལགས། ཏེ་གན་རྒྱ་ལས་འགལ་སོངམ་ལས་བརྟེན་ཏེ་ཏེ་གླ་སྤྱོད་འདི་མ་གནང་མི་འདི་ཅིག་ཨ་ནི་མས་ཟེར་ཞུ་ནི་ཨིན་ལགས། ཏེ་ཁ་སྐོང་སྦེ་ཅིག་ཏེ་རྫོང་ཁག་བདག་སྐྱོང་གིས་ཏེ་ཁ་སྐོང་སྦེ་ཅིག་ལགས། ཏེ་རྫོང་ཁག་བདག་སྐྱོང་གིས་ན་ཧིང་མས་ལགས། ན་ཧིང་དབྱིན་ཟླ་གསུམ་པའི་ནང་ལུ་ལགས། ཨ་ནཱ་ལུ་ཏེ་ཁྱབ་བསྒྲགས་ཅིག་ཡང་གནང་ནུག་ལགས། ཏེ་མི་ངོམ་འདི་ཚུ་ག་ར་ད་ ལྕམ་མཁར་ཁྲོམ་ནང་བཞུགས་མི་འདི་ཚུ་ག་ར་ཏེ་སྤྱི་ཟླ་9པའི་ཏ་རིག་1ལུ་ལགས་ག་དེ་འབད་རུང་ད་ས་གནས་ས་ཁོངས་འཆར་གཞི་གསུམ་པ་ནང་ལུ་ཏེ་ག་དེ་འབད་རུང་སྤོ་འགྱོ་དགོ་པས་ཞུ་ནུག་ཟེར་ཞུ་ནི། ཏེ་དོ་རུང་ད་དུས་ཅི་གི་ཏ་རིག་3པ་ལུ་ཡང་ཏེ་དོ་རུང་ཁྱབ་བསྒྲགས་ཅིག་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཁྱབ་བསྒྲགས་གནང་དགོ་མི་འདི་ཡང་ཏེ་མི་འདི་ཚུ་ད་མཐའ་མཇུག་ཁ་ལུ་སྨོ་ལགས་ད་དུས་ཚོད་ནང་ཐོན་རནམ་ད་ལུ་ཏེ་བཅའ་དོ་འཐབ་མ་དགོ་ནི་དེ་གིས་བཅའ་དོ་འཐབ་མ་དགོཔ་བཟོ་ནི་གི་དོན་ལུ་ཡང་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་གླ་ཆ་མ་གནང་མི་འདི་གླ་ཆ་ཕར་ཕུད་མ་རྐྱབ་མི་འདི་ཏེ་མི་འདི་ཚུ་གིས་ཏེ་གླ་ཆ་ཡོད་མི་ས་འདི་ཚུ་ཏེ་གཞན་མི་ལུ་གླ་ཆ་བཏང་ལ་ལུ་ཅིག་གིས་བཙོང་འབད་མི་འདི་ཏེ་ས་ཆ་གླ་ཆ་གི་སྒྲིག་གཞི་2017་2018ཅན་མ་ལས་འགལ་སོངམ་དང་ཏེ་ས་ཆ་གི་བཅའ་ཁྲིམས་ཏེ་2007ཨ་ནི་འདི་འགལ་སོངམ་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ཁྱོད་ཀྱི་ནང་ལས་རོགས་ད་ཁྱིམ་ས་ལ་ལུ་ཅིག་བཙོང་ད་ནུག་ལོ། ལ་ལུ་ཅིག་ད་གླ་ཆ་རང་གིས་ཐོབ་རུང་ཡང་གཞན་ལུ་གླ་ཁར་བྱིན་ཏེ་འདུག་ཟེར། དེ་ཅིག་སླབ་སྟེ་ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ཁྱིམ་ས་བཙོང་སྟེ་ཡོད་མི་ཆ་ཁྱབ་ད་ཁྲིམས་སར་བཀལ་ནི་ཨིན་མས་ཟེར་གོ་ཡོད་པ། ད་ཨ་ནི་བཟུམ་སྦེ་དེ་བཟུམ་མའི་གི་གནས་སྟངས་གུ་ལུ་ག་དེ་སྦེ་ཐུག་ཡོདཔ་ཨིན་ན། ལགས་སོ་ལགས། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་གླ་ཆ་ཡོད་མི་མི་འདི་ཚུ་གིས་ད་གན་རྒྱ་ལས་འགལ་སོངམ་ལས་ལགས། གན་རྒྱ་ལས་འགལ་སོངམ་ལས་ཏེ་རྒྱལ་ཡོངས་ས་ཆ་ལྷན་ཚོགས་དང་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཏེ་རྫོང་ཁག་བདག་སྐྱོང་ལུ་ག་དེ་སྦེ་ཞུ་བ་ཕུལ་ནུག་ཟེར་བ་ཅིན་ཏེ་རྫོང་ཁག་བདག་སྐྱོང་གིས་ཏེ་ཁྲིམས་ལས་འགལ་སོང་ནི་དེ་གིས་ཁོང་གིས་ཁྲིམས་ལས་འགལ་སོང་ནི་དེ་གིས་དེ་དང་བསྟུན་ཏེ་སྦེ་ཉེས་བྱ་ཚུ་བཀལ་ཟེར་ཨ་ནི་སྦེ་ཞུ་བ་ཕུལ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་རྫོང་ཁག་བདག་སྐྱོང་ལུ་ཐོ་འབད་བ་ཅིན་མི་དྲུག་འདུག་ཟེར་ཞུ་ནི་སྦེ་ཨིན་ལགས། ད་ལྷག་པར་དུ་ཨ་ནི་ས་བཙོང་མི་འདི་ལགས། ཏེ་མི་དྲུག་ཨ་ནི་འདི་ཚུ་འདི་ད་ཁྲིམས་ཀྱི་འདུན་ས་ལུ་ཕུལ་ནི་སྦེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ད་རེས་གནས་སྟངས་དེ་སྦེ་ཐོན་མི་འདི་ལུ་ད་མ་པ་ཁྱོད་ཀྱིས་ད་ཕར་ས་ཆ་གླ་ཆ་གི་ཆོག་ཐམ་ཡོད་མི་ཚུ་དང་གཅིག་ཁར་ལུ་འབྲེལ་བ་འཐབ་འཐབ་འོང་། ཨ་ནི་འབདཝ་ད་ལུ་ད་ཁོང་གི་ཁ་ཐུག་ལས་ག་ཅི་རེ་སླབ་ནི་འདུག། ལགས་སོ་ལགས། ཏེ་ད་ལྕམ་མཁར་རྒྱ་ལི་མཁར་དང་དེ་ལས་ལྕམ་མཁར་རྒྱ་ལི་མཁར་དང་བདེ་སྐྱིད་གླིང་གི་མི་འདི་ཚུ་གིས་འདི་མ་པ་ཧེ་མ་རྫོང་ཁག་བདག་སྐྱོང་ལུ་ཏེ་ཡི་གུ་ག་དེ་སྦེ་ཕུལ་ནུག་ཟེར་བ་ཅིན་ཏེ་རྫོང་ཁག་བདག་སྐྱོང་གིས་གླ་ཆ་འདི་ཕར་ཕུད་མ་རྐྱབ་པར་ཏེ་སྤྱི་ཟླ་9པའི་ཏ་རིག་1ལུ་ར་ག་དེ་འབད་རུང་ཨ་ནཱ་ལུ་ར་སྤོ་འགྱོ་དགོཔ་སྦེ་ར་བཞག་གནང་ཟེར་ཨ་ནི་སྦེ་ཞུ་བ་ཕུལ་ཕུལ་ལོ་རྒྱུས་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་མཇལ་སྦེ་བལྟཝ་ད་ལུ་ཏེ་ལྕམ་མཁར་རྒྱ་ལི་མཁར་དང་བདེ་སྐྱིད་གླིང་ལུ་བཞུགས་མི་མི་ངོམ་འདི་ཚུ་གིས་འདི་ཏེ་འདི་ལུ་ངོས་ལེན་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ལྕམ་མཁར་ཁྲོམ་གྱི་ལྕམ་མཁར་ཁྲོམ་ནང་ལུ་བཞུགས་མི་དང་སྤོ་འགྱོ་དགོ་མི་འདི་ཚུ་གིས་ཏེ་ག་དེ་སྦེ་གསུངས་དེས་ཟེར་བ་ཅིན་ཁོང་ར་གི་ཚ་གྱང་འདི་ཚུ་བཤད་ནི་འདུག་ལགས། ཏེ་ལ་ལུ་ཅིག་ནཱ་ལུ་ལོ་20དེ་ཅིག་གི་རིང་ནཱ་ར་བཞུགས་ཏེ་འདུག། ཏེ་ཁོང་ར་ཁྱིམ་དང་ཏེ་ཚོང་ཁང་འདི་ཚུ་ནང་ཁྱིམ་དང་ཚོང་ཁང་འདི་ཚུ་ནང་ཡང་ཏེ་གནམ་མེད་ས་མེད་ལཱ་འདི་ཚུ་འབད་ཨ་ནི་སྦེ་འབད་མི་འདུག་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ད་ནཱ་ལྕམ་མཁར་ཁྲོམ་ལུ་འབད་བ་ཅིན་མི་ག་ར་ཏེ་ཚོང་བཙོང་མི་འདི་ཚུ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་གིས་ཚ་གྱང་ག་ཅི་བཞེསཝ་མས་ཟེར་བ་ཅིན་ད་ག་དེམ་ཅིག་སྦེ་མེན་མས་ལགས། ད་ཁོང་ནཱ་ལས་སྤོ་འགྱོ་ཞིནམ་ལས་ལགས། ད་ལྕམ་མཁར་བདེ་སྐྱིད་གླིང་དང་རྒྱ་ལི་མཁར་ལུ་ཏེ་ཁོང་གི་ཚོང་ནང་ལུ་ཐོ་མི་ཕོག་ག་ཟེར་ཨ་ནི་གི་ཚ་གྱང་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ཁོང་གིས་ད་གན་རྒྱ་གུ་ས་ཡིག་རྐྱབ་ཚར་ནི་དེ་གིས་ད་གཞུང་གི་ད་དེ་ལས་རྒྱལ་ཡོངས་གཞུང་གི་ད་དེ་ལས་རྫོང་ཁག་བདག་སྐྱོང་གི་བཀའ་ག་གནང་བཞིན་དུ་ཏེ་ཕྱག་ཞུ་ནི་ཨིན་ཟེར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀྲ་ཤིས། ད་ཁྱོད་ཀྱི་ཕར་ལས་ད་རེས་ཀྱི་གནས་སྟངས་ཚུ་ག་དེ་སྦེ་ར་ཡོདཔ་ཨིན་ན་དེའི་སྐོར་ལས་དུས་མཐུན་སྦེ་སྙན་ཞུ་འབད་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ་ལགས། ད་ནཱ་ལས་མར་གནས་ཚུལ་གཞན་མི་འདི་ཚུ་འཕྲོ་མཐུད་དེ་གི་སྦེ་ཕུལ་གེ་ཟེར་ཞུ་ནི། སྤུ་ན་ཁ་རྫོང་ཁག་ནང་ལུ་ཡོད་པའི་གི་ཆུ་སྦུག་ཚ་ཆུ་གི་ས་གོ་ནང་ཆབ་གསང་དང་གློག་མེ་བཟུམ་གྱི་གཞི་རྟེན་མཐུན་རྐྱེན་ཚུ་ལེགས་ཤོམ་སྦེ་བཙུགས་ཏེ་མེདཔ་ཨིན་མས། ཏེ་ཚ་ཆུ་སྦང་པར་འོང་མི་ཚུ་དང་འཁྲིལཝ་ད་ལུ་ས་གོ་དེ་ནང་གཞི་རྟེན་མཐུན་རྐྱེན་ཚུ་མེད་རུང་ཡང་ཁོང་གི་ཁ་ཐུག་ལས་ཁང་གླ་དང་འཐུས་ཚུ་སྤྲོད་དགོ་པས་ཟེར་ཨིན་མས། ཆུ་སྦུག་ཚ་ཆུ་སྦང་པར་འོང་མི་ཚུ་དེ་བཟུམ་གྱི་མཐུན་རྐྱེན་ཚུ་མེད་མི་ལུ་བལྟ་སྟེ་དབུགས་སྐམ་དགོཔ་ཐོན་དོ་ཡོདཔ་མ་ཚད་སྟབས་ཡང་མི་བདེ་བས་ཟེར་ཨིན་མས། དཀའ་ངལ་ཁྱིམ་གྱི་ཅིག་འདུག་ལགས། ཏེ་ཁྱིམ་མ་ཐོབ་པར་ཨ་ནི་ག་ཅི་ལོ་སྒུག་ནང་སྡོད་དགོ་པས། སྒུག་ནང་སྡོདཔ་ད་ཇི་ཙི་འོང་མས། ཆབ་ཟ་མས། བི་ཇི་ལི་མིན་འདུག། བཞེས་སྒོ་ཟ་མི་ཚུགས་པས་ལགས། ད་ཁྱིམ་ཅིག་ཐོབ་པས་ལགས། ཨ་ནཱ་ལས་མར་ད་རེས་ཨ་ནི་ཆབ་གསང་མེད་པའི་གི་དཀའ་ངལ། གུར་དང་ནི་ནཱ་ལས་ཕར་མཐུན་རྐྱེན་མིན་འདུག་ལགས། ཏེ་ཀི་ར་འདི་ཉིས་བརྒྱ་ཁར་བྱུག་བྱུག་དགོ་པས་ལགས། ཨ་ནི་མི་འདི་གི་དཀའ་ངལ་ཅིག་ཨ་ཙི་ཅིག་ཏེ་མི་རྒན་རྒས་ཨ་ནི་འོང་པ་ཅིན་ཏེ་ཐག་རིང་པོའི་སྒོ་ལས་ཏེ་ཆབ་གསང་ཏེ་ཞུ་ཡི་ལགས། ཁྱིམ་འདི་ཚུ་གི་ཁྱིམ་མ་ཐོབ། དེ་ལས་སྒུག་ནང་སྦེ་ག་ལས་སྟབས་མ་བདེ། དེ་ལས་ཕྱི་རུ་གནམ་སོ་འགྱོ་བ་ཅིན་མེ་མེད་པར་སྟབས་མི་བདེ་ལགས། དེ་ལུ་ཚ་ཆུ་འཛིན་སྐྱོང་པ་གིས་བཀོད་མི་ནང་ཁོང་གི་ཁ་ཐུག་ལས་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཐབས་ལམ་ཚུ་སྟོན་པའི་བསྒང་ར་ཡོད་ཟེར་བཤད་ཅི། ད་རུང་ས་གོ་དེ་ནང་ཕྱགས་སྙིགས་འཛིན་སྐྱོང་གི་ཐད་ཁར་ཡང་སྟབས་མ་བདེཝ་ཡོདཔ་ཨིན་མས། ཧེ་མ་ལས་གཞུང་གིས་རྐྱབ་གནང་མི་གི་མགྲོན་ཁྱིམ་འདི་གི་ ད་གཙོ་བོ་སྦེ་ཁང་མིག་འབད་བ་10དེ་ཅིག་འདུག་ལགས། ད་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ད་གཙོ་བོ་གཉིས་གཉིས་བསྡོམས་ཆབ་གསང་རེ་རེ་སྤྲོད་ནི་གི་སྦེ་འཆར་གཞི་ཏེ་ད་རེས་ཆབ་གསང་ད་མི་5000འབད་མི་ཅིག་ནཱ་གྲུབ་སྟེ་གི་སྦེ་ཡོད་ཟེར་ཞུ་ནི། སྟོད་ཝང་རྒཔོ་གིས་སླབ་མིའི་ནང་ཚ་ཆུ་འདི་ཁར་གཞི་རྟེན་ཐོན་སྐྱེད་ཚུ་ལེགས་ཤོམ་སྦེ་བཙུགས་མ་ཚུགས་མི་འདི་ཡང་ཚ་ཆུ་འདི་ས་གནས་ཟུར་ཁ་ལུ་ཆགས་ཡོད་ནི་འདི་གིས་ཨིནམ་སྦེ་བཤད་ཅི། ཨིན་རུང་ཁག་ཁོ་ཅིག་ང་རའི་ཁ་ཐུག་ལས་མི་སེར་གྱིས་ང་ལུ་ཞུ་བཞིན་དུ་ང་རའི་བལྟཝ་ད་ལུ་འདི་ནང་ལུ་ཏེ་ད་ཆབ་གསང་གི་ཐད་ཁར་ཏེ་ད་འདི་ནང་ལུ་མི་ཞེ་པོ་ཅིག་ར་འོངམ་ད་ལུ་ཆབ་གསང་གི་གནས་སྟངས་ཀྱི་སྟབས་མ་བདེཝ་ཅིག་འདུག། ཏེ་དེ་དང་གཅིག་ཁར་ལུ་ཕྱི་རུ་ཏེ་ཉིན་མ་ཉིནམ་ཚ་སྟེ་གི་སྦེ་ཆུ་འབག་མ་ཚུགས་འབད་རུང་ཕྱི་རུ་འགྱོ་ནི་སྤྲོ་བ་ཡོད་དེ་འབད་རུང་དེ་ནང་ཕར་ལམ་གྱི་ཟུར་དག་ལུ་མེ་མེད་པར་ཏེ་མི་སེར་ལུ་ཏེ་ད་སྟབས་མ་བདེཝ་སྦོམ་ར་འདུག། ཏེ་མི་སེར་ང་ལུ་ཞུ་ཕུལ་མི་འདི་ཏེ་ད་ངེས་ཏེ་བདེན་པས་ཟེར་ང་རའི་ཁ་ཐུག་ལས་འབད་རུང་ཏེ་དེ་སྦེ་མནོ་དོ། ཏེ་ཚ་ཆུ་འཛིན་སྐྱོང་པ་གིས་བཤད་མིའི་ནང་ས་གོ་འདི་ནང་གོང་འཕེལ་གྱི་ལཱ་ཚུ་གོ་རིམ་སྦེ་འགོ་འདྲེན་འཐབ་ནི་གི་ལཱ་འགོ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྐལ་བཟང་འཕྲིན་ལས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ཁྲོམ་སྡེ་ནང་ལུ་ཛེབ་ར་ཀོརོསི་ཟེར་སླབ་མི་ལམ་སྐེདཔ་བཏོག་སྟེ་སྦེ་འགྱོ་སའི་ས་གོ་མང་ཤོས་ཅིག་ར་ཚོན་ཚུ་ཡལ་འགྱོ་སྟེ་ཡོདཔ་ལས་སྣུམ་འཁོར་བཏང་མི་དང་རྐང་ཐང་སྦེ་འགྱོ་མི་གཉིས་ཆ་ར་ལུ་ཉེན་ཁ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་ཐིམ་ཕུག་ཁྲོམ་ཁ་ལུ་ལམ་སྐེདཔ་བཏོག་འགྱོ་སའི་གི་ས་གོ་ལེ་ཤ་ཅིག་ར་ལེགས་ཤོམ་སྦེ་མི་མཐོང་པས་ཟེར་བཤད་ཅི། ཨིན་རུང་ཕྱོགས་གཅིག་ལས་འབད་བ་ཅིན་མི་ཚུ་གིས་ལམ་སྐེདཔ་བཏོག་སྟེ་འགྱོ་བའི་སྐབས་ངོས་འཛིན་འབད་དེ་ཡོད་པའི་གི་ས་གོ་དེ་ཚུ་ལག་ལེན་མ་འཐབ་མི་གི་གནད་དོན་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དགོངས་རྫོགས་མཆོད་རྟེན་གྱི་སྦོ་ལོགས་ཁར་ཡོད་པའི་ཨ་ནི་ལམ་སྐེདཔ་བཏོག་འགྱོ་སའི་ས་གོ་འདི་ཡོདཔ་ཅིག་མཐོང་ར་མི་མཐོང་དོ་ཡོདཔ་ཨིན་མས། དེ་བཟུམ་སྦེ་ཐིམ་ཕུག་ཁྲོམ་གྱི་ས་གོ་ཚུ་ནང་ལམ་སྐེདཔ་བཏོག་འགྱོ་སའི་ས་གོ་མང་ཤོས་ཅིག་ར་ཡལ་འགྱོ་སྟེ་ཡོདཔ་ཨིན་མས། ཛེ་བྲ་ཀོརོསི་བཟོ་སྦེ་འདི་ད་མ་པ་ང་བཅས་མི་སེར་ཚུ་ལུ་འདི་ཕན་པ་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ར་ད་ཛེ་བྲ་ཀོརོསི་ལ་ལུ་འདི་ཏེ་ཀ་ལར་འདི་ཚུ་ཡང་ད་ས་ཕེ་ཏབ་འགྱོ་ལེགས་ཤོམ་སྦེ་མ་མཐོང་། ཏེ་ཐེ་ཐེ་ད་ག་རི་ཚུ་གིས་ད་མིག་གིས་ར་མ་མཐོང་མི་ནང་ཡང་ཅིན་ཤུགས་ཚད་ལས་བརྒལ་འགྱོཝ་ཨིན་ན་ག་ཅི་ཨིན་ན་མ་ཤེས་ལགས། ད་ཨ་ནི་འབད་འབད་ནི་འདི་གིས་ད་མི་ཡང་ཐུགས་ས་ས་སྦེ་ར་ཏེ་འོང་ནི་འདུག་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་རོགས་ད་ཊེ་ཕིག་ལགས་མེན་པ་ལགས། ཏེ་ཨ་ནི་ཚུ་གིས་ཏེ་ཁོང་གིས་ཏེ་མི་སེར་ལུ་རྒྱབ་སྐྱོར་འབད་དེ་གིས་ད་ཁོང་གིས་ཏེ་བཀག་ནི་དང་ཨ་ནི་ཚུ་གི་ཏེ་གོ་རིམ་འདི་ཚུ་ཡང་སྒྲིག་སྟེ་འདུག་ལགས། ཏེ་མི་ཚུ་གིས་སླབ་མིའི་ནང་འབྲེལ་ཡོད་དབང་འཛིན་ཚུ་གིས་ས་གོ་འདི་ཚུ་ལོག་ཚོན་བཏང་སྟེ་ལེགས་ཤོམ་སྦེ་བཟོ་ནི་ནང་འགན་ཁུར་འབག་དགོཔ་འདུག་ཟེར་བཤད་ཅི། དེ་ལུ་ཐིམ་ཕུག་ཁྲོམ་སྡེ་གིས་བཀོད་མིའི་ནང་ལམ་སྐེདཔ་བཏོག་འགྱོ་སའི་ས་གོ་ཚུ་དུས་ཚོད་ནེམ་ཅིག་ཁར་ཉམས་བཅོས་འབད་དགོཔ་སྦེ་མེད་རུང་ཁོང་གི་ཁ་ཐུག་ལས་ཁག་ཆེ་ཧིང་དང་འཁྲིལ་ཚོན་ཚུ་ལོག་བཏང་དོ་ཟེར་ཨིན་མས། ད་རུང་ཁྲོམ་སྡེ་དང་འཁྲིལཝ་ད་ལམ་སྐེདཔ་བཏོག་འགྱོ་སའི་ས་གོ་རྒྱུན་སྐྱོང་འབད་མི་ཚུ་ལུ་ཆུ་གཡུར་དང་རྐང་ལམ་ཉམས་བཅོས་ཀྱི་ལཱ་ཚུ་ཡང་འབད་བཅུག་སྟེ་ཡོདཔ་ཨིན་པས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་དང་འཁྲིལ་བ་ཅིན་སྣུམ་འཁོར་ཅིག་ལམ་སྐེདཔ་བཏོག་འགྱོ་སའི་ས་གོ་གི་སྦོ་ལོགས་ཁར་ལྷོདཔ་ད་སྣུམ་འཁོར་གྱི་ཤུགས་ཚད་མར་ཕབ་སྟེ་ཧེ་མ་རྐང་ཐང་སྦེ་འགྱོ་མི་ཚུ་ལུ་འགྱོ་བཅུག་དགོཔ་ཨིན་པས། ཛེབ་ར་ནང་ལས་ཕར་དང་ཚུར་ཨ་ནི་མི་འདི་ཚུ་ཕར་ཚུར་བྱོནམ་ད་ལུ་ལ་ལུ་གིས་ཕོན་དཀྲོག་ལ་ལུ་གིས་གོ་ལེ་སྦེ་འགྱོ་སྦེ་འོངམ་མས་པ་ལགས། ཨ་ནི་ཚུ་ཛེབ་ར་ནང་ལས་ཕར་ཚུར་བྱོནམ་ད་ལུ་ཨ་ནི་ཕོན་འདི་མ་དཀྲོག་སྟེ་ཨ་ཙི་ཙི་ཁོང་ར་འགྱོ་ནི་དུས་ཚོད་ནང་ཨ་ཙི་ཤར་ཤར་བཏང་སྟེ་ཡར་ལས་མར་འགྱོ་བ་ཅིན་ཏེ་ང་བཅས་ག་རི་བཏང་མི་ཚུ་ཡང་སྟབས་བདེ་ཟེར་ཞུ་ནི་ལགས། ད་རུང་སྐྱེལ་འདྲེན་གྱི་སྒྲིག་གཞི་དང་འཁྲིལཝ་ད་ལམ་སྐེདཔ་བཏོག་འགྱོ་སའི་ས་གོ་ནང་རྐང་ཐང་སྦེ་འགྱོ་མི་ཅིག་གིས་སྣང་མེད་ལས་བརྟེན་མི་ལུ་ཤི་རྐྱེན་དང་རྨ་རྐྱེན་ཡང་ཅིན་རྒྱུ་དངོས་ལུ་གནོད་སྐྱོན་རེ་བྱུང་པ་ཅིན་དེ་གི་ཉེས་བྱ་འདི་རྐང་ཐང་སྦེ་འགྱོ་མི་ལུ་ར་ཕོག་ཟེར་ཨིན་པས། ཏེ་རྒྱལ་གཞུང་འབྲུག་གི་འགག་སྡེ་གི་གནས་སྡུད་དང་འཁྲིལ་བ་ཅིན་ཧེ་མའི་ལོ་དྲུག་གི་ནང་ཐིམ་ཕུག་རྐྱངམ་ཅིག་ནང་ར་ལམ་སྐེདཔ་བཏོག་འགྱོ་མི་དང་འབྲེལ་བའི་ཐུགས་འགན་ཁག་100ལྷགཔ་ཅིག་སྙན་ཞུ་འབད་དེ་ཡོདཔ་ཨིན་པས། བདེ་སྐྱིད་ལྷ་འཛོམས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལུས་སྦྱོང་ཚུ་འབད་མི་དེ་གིས་གཟུགས་སྟོབས་སྒྲིང་སྒྲིང་སྦེ་བཞག་ཚུགསཔ་མ་ཚད་བློ་རིག་གོང་འཕེལ་བཏང་ནི་དང་ནད་གཞི་ཐོབ་ནི་གི་ཉེན་ཁ་ཚུ་ཡང་མར་ཕབ་འབད་དོ་ཡོདཔ་ཨིན་མས། ཏེ་མི་ཚུ་གིས་ལུས་སྦྱོང་གི་དོན་ལས་ཛུམ་པ་དང་ཇིམ་ཚུ་རྐྱབ་དོ་ཡོད་རུང་མང་ཤོས་ཅིག་གིས་ར་ཇིམ་ནཱས་ཊིགསི་ཟེར་མི་ལུས་རྩལ་གྱི་སྐོར་ལས་མི་ཤེས་དོ་ཡོདཔ་ཨིན་མས། ཏེ་དེ་གིས་སྦེ་རྒྱལ་ཁབ་ནང་ཇིམ་ནཱས་ཊིགསི་གི་ལུས་རྩལ་འདི་ཡར་དྲག་བཏང་ནི་གི་དོན་ལས་འབྲུག་ཨོ་ལིམ་པིག་ཚོགས་པ་གིས་ཇ་པཱན་གྱི་ཇིམ་ནཱས་ཊིགསི་ཚོགས་པ་དང་མཉམ་འབྲེལ་འབད་དེ་སྦེ་འཕྲལ་ཁམས་ཅིག་ཁར་ཐིམ་ཕུག་ལུ་ཉིནམ་གསུམ་གྱི་རིང་ཇིམ་ནཱས་ཊིགསི་ཕོར་ཨོལ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནུག། Marching and marching. ཇ་པཱན་གྱི་ཇིམ་ནཱས་ཊིགསི་ཚོགས་པའི་གཙོ་འཛིན་འོགམ་དང་འཁྲིལཝ་ད་ལུས་རྩལ་འདི་ལས་བརྟེན་མི་ཚུ་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ཚུགས་ཟེར་ཨིན་མས། It's a Bhutan people is interesting for the health, of course, for everyone. འབྲུག་མི་ཚུ་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་ནང་གཙོ་རིམ་བཟུམ་ཨིན་མས། ཨིན་རུང་ལུས་སྦྱོང་ག་བཟུམ་ཅིག་འབད་དགོཔ་ཨིན་ན་མི་ཤེས་པས། ཏེ་Gymnastics for All ཟེར་མི་ལས་རིམ་འདི་མི་རྒན་གཞོན་ག་རའི་དོན་ལས་གཟུགས་ཁམས་འཕྲོད་བསྟེན་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོད། Health important, not elderly people, the young people also same. ལུས་རྩལ་དེ་གིས་གཟུགས་ཁམས་སྒྲིང་སྒྲི་སྦེ་བཞག་ཚུགས་མི་གིས་མ་དོ་བར་འབྲུག་གི་ཧོངས་ལས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ཚུགས་ནི་ཨིནམ་མ་ཚད་སྦྱོང་བརྡར་དང་བསླབ་སྟོན་པ་ཚུ་ཐོབ་ནི་ནང་ཡང་ཕན་ཐོགས་ནི་ཨིན་མས། ཨིན་རུང་རྒྱལ་ཁབ་ནང་འབྲུག་ཨོ་ལིམ་པིག་ཚོགས་པ་དང་གཅིག་ཁར་ཐོ་བཀོད་འབད་དེ་ཡོད་མི་ཇིམ་ནཱས་ཊིཀསི་གི་ཚོགས་པ་གསུམ་དགོ་ནི་ཨིན་མས། ད་རེས་རྒྱལ་ཁབ་ནང་ཇིམ་ནཱས་ཊིཀསི་གི་ཚོགས་པ་གཉིས་ལས་བརྒལ་མེདཔ་ཨིན་མས། ཨ་ནི་ཀབ་འདི་ཕོརམ་འབད་ཞིནམ་ད་ཡང་ཏེ་དེ་ལས་ང་བཅས་ནཱ་འབྲུག་རྒྱལ་ཁབ་ནང་ཇིམ་ནཱས་ཊིཀ་གི་ཀབ་གསུམ་བཙུགས་སྦེ་དེ་ལས་ང་བཅས་ཀྱིས་ཕར་ཨིན་ཊར་ནེཤ་ནཱལ་ཇིམ་ནཱས་ཊིཀ་ཕེ་ཌེ་རེ་ཤཱན་ལུ་ཡི་གུ་འདི་ཚུ་བཙུགས། དེ་ལས་ཝནསི་ང་བཅས་ཨེཕི་ལི་ཡེ་ཤཱན་ཐོབ་པ་ཅིན་དེ་ལས་ཁོང་ཕེ་ཌེ་རེ་ཤཱན་གྱིས་སྦེ་ང་བཅས་ལུ་ཇིམ་ནཱས་ཊིཀ་གི་པྲོ་གརམ་དེ་ལས་ཡང་ཀོ་ཅེསི་ཁོ་ཨ་ནི་འདི་ཚུ་སཔོར་ཊི་འབད། དེ་ལས་ང་བཅས་ནཱ་འབྲུག་རྒྱལ་ཁབ་ཀྱི་སི་ཀུལ་མི་ཨ་རྒས་ཨང་རྒས་འདི་ཚུ་ག་ར་ལུ་ཇིམ་ནཱས་ཊིཀ་ཕོར་ཨོལ་འདི་སྟོན་ནི་སྦེ་ཨིན་ལགས། Help people. Gymnastics for All can help people of all ages from ལས་རིམ་འདི་གིས་མི་རྒན་གཞོན་ག་ར་ལུ་ཕན་ཐོགས་ནི་མས། འདི་གིས་གཟུགས་ཁམས་སྒྲིང་སྒྲི་སྦེ་བཞག་ནི་དང་སྡེ་ཚན་ཚུ་གི་ནང་འཁོད་མཉམ་འབྲེལ་ཚུ་འབད་ནི་ཡང་ལྷུན་ཐབས་འབྱུང་ནི་མས། Sports to play, and it also helps with many different things such as collaboration and teamwork. ཏེ་ལས་རིམ་འདི་ནང་མི་300ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧཱ་ལུ་རྩེད་རིགས་ཚུ་རྩེད་ས་གི་སྒྲིང་ཁྱིམ་འདི་ད་རེས་ཀྱི་ཟླ་མཇུག་ཁར་གྲུབ་ཚུགས་པའི་གི་རེ་བ་ཡོདཔ་ལས་རྫོང་ཁག་འདི་ནང་རྩེད་རིགས་ལུ་སྤྲོ་བ་ཡོད་མི་ཚུ་ས་ལང་སྟེ་འདུག། ཏེ་ཐོག་གཉིས་འབད་མི་སྒྲིང་ཁྱིམ་འདི་རྐྱབ་ཚར་བའི་སྒང་ལས་རྫོང་ཁག་འདི་ནང་ལས་རྫོང་ཁག་འདི་ནང་རྐྱངམ་ཅིག་གིས་མ་དོ་བར་གཞན་མི་རྫོང་ཁག་ཚུ་ནང་ལས་ཡང་རྩེད་རིགས་ལུ་དགའ་མི་ཚུ་འོང་པའི་རེ་བ་བསྐྱེདཔ་ཨིན་མས། སྒྲིང་ཁྱིམ་འདི་ནང་ལག་རྩེད་བཱསི་ཀེཊ་བོལ་དང་བོ་ལི་བོལ་དེ་ལས་བེཌ་མིན་ཊོན་དང་ཊེ་ནིས་ཚུ་རྩེད་སའི་ས་གོ་ཚུ་འོང་ནི་ཨིན་མས། ཏེ་རྫོང་ཁག་འདི་ནང་རྩེད་རིགས་ལུ་དགའ་མི་ཚུ་གིས་སླབ་མིའི་ནང་ཁོང་གི་ཁ་ཐུག་ལས་དེ་བཟུམ་གྱི་མཐུན་རྐྱེན་ཅིག་ཐོབ་པའི་རེ་བ་བསྐྱེད་མི་འདི་ད་རེས་འགྲུབ་ཚུགས་ནི་མས་ཟེར་བཤད་ཅི། ཨ་ནེ་སྦེ་ཆགས་ཏེ་གིས་སྦེ་གོ་སྐབས་ཅིག་སྦེ་ཐོབ་ད་ཏེ་དམ་ཅིག་རྒན་ཤོས་གཞོན་ཤོས་ག་ར་གཅིག་བསྡོམས་རྐྱབ་སྟེ་གིས་སྦེ་འབད་བའི་སྒང་ལས་ཏེ་ང་བཅས་ར་བླམ་རྒན་གསུམ་གྱིས་རྐྱབ་གཟིགས་ཏེ་གིས་སྦེ་འབད་ཞིན་ན་གོ་སྐབས་གནམ་བཟང་པའི་གི་གོ་སྐབས་ཟེར་རུང་དེ་མས་ཟེར་ཞུ་ནི་ལགས། ཏེ་ང་བཅས་རྩེད་མི་ཨ་ཙི་ཅིག་ཡོད་མི་འདི་ད་རུང་མར་སློབ་གྲྭ་ནང་ཡང་མར་ཨིམ་ཊ་འདྲ་སྨོ་ལགས། ཨ་ནཱ་ལུ་འགྱོཝ་ད་ལུ་ད་རུང་དུས་ཚོད་དང་གཅིག་ཁར་སྦེ་འཁྲིལ་སྦེ་ཏེ་ཨ་ནི་སྦེ་རྩེད་དགོ་པས་ལགས། ཏེ་ད་ལྟོ་ད་ཨ་ནི་བཟུམ་ཅིག་ནཱ་ཧཱ་ལུ་ཨ་ནི་བཟུམ་ཅིག་ཡོདཔ་ད་ལུ་ཏེ་ང་བཅས་དུས་གཏན་འཇགས་གནམ་དགའཝ་ཅིག་རྩེ་ཚུགས་པས་ལགས། ཏེ་དངུལ་ཀྲམ་ས་ཡ་30ལྷགཔ་ཅིག་གནས་པའི་རྩེད་རིགས་ཀྱི་སྒྲིང་ཁྱིམ་དེ་ཡང་སྤྱི་ལོ་2021ལས་རྐྱབ་ནི་འགོ་བཙུགས་ཡོདཔ་ད་ལཱ་ཚུ་ཡང་ལོ་ཕྱེད་དང་གཉིས་ཀྱི་ནང་འཁོད་མཇུག་བསྡུ་དགོཔ་སྦེ་སྡོད་ནུག། ཨིན་རུང་ནད་ཡམས་ཀྱི་གནས་སྟངས་ལས་བརྟེན་ལཱ་གི་གྲུབ་འབྲས་ལུ་ཐོ་ཕོག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཚེ་དབང་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བསམ་གྲུབ་ལྗོངས་མཁར་ལུ་གཟིགས་སྐོར་གནང་བའི་གི་ཤུལ་མ་ད་རེས་ཕུན་ཚོགས་གླིང་ལུ་ཕེབས་གནང་ཡི། བུམ་ཐང་ལྕམ་མཁར་ཁྲོམ་འདི་ཟླཝ་བཞི་གི་ནང་འཁོད་གཞན་མི་ས་གོ་ནང་སྤོ་ནི་གི་དོན་ལས་གྲ་སྒྲིག་ཚུད་དེ་འདུག། ཇིམ་ནཱས་ཊིཀསི་ཕོར་ཨོལ་ཟེར་མི་ལས་རིམ་གྱིས་འབྲུག་པའི་ལུས་རྩལ་ཚུ་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཨིན་རུང་བྱང་དང་བྱང་ཤར་གྱི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་དང་གཅིག་ཁར་གློག་བཀྱེ་ནི་བཟུམ་ཅིག་འདུག་ཟེར་ཨིན་མས། ད་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རང་ཟླ་གཉིས་པའི་29གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་གནམ་གང་གཟའ་པ་སངས་ལུ་དྲོ་པ་ཆུ་ཚོད་10དང་སྐར་མ་48ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ཚུ་བཟང་མས། ཨིན་རུང་ལྷ་གསོལ་གསོལ་ནི་དང་མནའམ་གཏོང་ལེན་འབད་ནི་དེ་ལས་གཉེན་གྱི་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་དྲོ་པ་ཆུ་ཚོད་6དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་རྒྱལ་ཁབ་ནང་ལུ་ཞབས་ཁྲ་དང་གླུ་གཞས་ཀྱི་ཚིག་དང་གདངས་འདི་ཚུ་གཅིག་མཚུངས་མེད་པའི་གི་སྐོར་ལས་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་འཛིན་ཐགས་རིས་སློབ་སྡེ་དང་ཐགས་རིས་འགྲེམས་སྟོན་ཁང་གཉིས་ཀྱིས་རྒྱལ་ཡོངས་བཟོ་རིག་དང་ལག་རྩལ་འགྲན་བསྡུར་ཐེངས་21པའི་གྲུབ་འབྲས་སྙན་ཞུ་གསལ་བསྒྲགས་འབདཝ་ཨིན་མས། དུས་ཅི་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་21པའི་ནང་དབྱེ་ཁག་དྲུག་གི་ནང་ལུ་འགྲན་བསྡུར་འགོ་འདྲེན་འཐབ་ཡོད་རུང་འཇིམ་བཟོ་ནང་ལུ་གྲལ་ཁར་གཏོགས་མི་ཚུ་གིས་སྐུ་རྩིས་བརྒྱ་ཆ་ཉུང་ཤོས་70ཐོབ་ཚུགས་མི་ག་ཡང་མ་ཐོན་མི་ལུ་བརྟེན་རྒྱལ་ཁ་ཐོབ་མི་གྲུབ་འབྲས་གསལ་སྟོན་འབད་མ་ཚུགསཔ་ཨིན་མས། ཨིན་རུང་གཞན་མི་དབྱེ་ཁག་ཚུ་གི་ནང་ལས་རྒྱལ་ཁ་ཐོབ་མི་ཚུ་ཡང་སྒོ་གི་དབྱེ་ཁག་ནང་ལུ་ལྷུན་རྩེ་རྫོང་ཁག་ལས་བཀྲ་ཤིས་གཡུ་སྒྲོན་གྱིས་ཨང་དང་པ་དང་ཨང་གཉིས་པ་དེ་བསམ་གྲུབ་ལྗོངས་མཁར་རྫོང་ཁག་ལས་ཚེ་རིང་རྒྱལ་མོ་དང་པདྨ་དགའ་ཚལ་རྫོང་ཁག་ལས་སྐལ་བཟང་ཆོས་སྒྲོན་གྱིས་ཐོན་ནུག། ཀི་རའི་དབྱེ་ཁག་ནང་ལུ་ཨང་དང་པ་དེ་སྤུ་ན་ཁ་རྫོང་ཁག་ལས་བཟོ་བཀོད་འབད་མི་བདེ་སྐྱིད་དང་ལྷུན་རྩེ་རྫོང་ཁག་ལས་ཐགས་འཐག་མི་ཡེ་ཤེས་དབང་མོ་གིས་ཐོན་ཡོདཔ་ད་ལྷུན་རྩེ་རྫོང་ཁག་ལས་ཨིན་མི་བསོད་ནམས་ལྷ་མོ་དང་ཨོ་རྒྱན་དབང་མོ་གཉིས་ཀྱིས་ཨང་གཉིས་པ་ཐོན་ཡོདཔ་ཨིན་མས། ཚེམ་དྲུབ་ཀྱི་དབྱེ་ཁག་ནང་ལུ་ཐིམ་ཕུག་རྫོང་ཁག་ལས་ཨིན་མི་སྐྱིད་ལེགས་ཀྱིས་ཨང་དང་པ་ཐོན་ཡོདཔ་ད་ཨང་གཉིས་པ་དེ་དབང་འདུས་ཕོ་བྲང་རྫོང་ཁག་ལས་ནོར་བུ་དང་བདེ་སྐྱིད་ཆོས་སྒྲོན་ཕུརཔ་རྒྱལམོ་དེ་ལས་བསམ་གྲུབ་ལྗོངས་མཁར་ལས་ལུང་བསྟན་བཟང་མོ་དང་པདྨ་དགའ་ཚལ་ལས་ཨིན་མི་ཡེ་ཤེས་ཆོས་སྒྲོན་གྱིས་ཐོན་ཏེ་ཡོདཔ་ཨིན་མས། དེ་བཟུམ་སྦེ་ཨང་གསུམ་པ་དེ་དབང་འདུས་ཕོ་བྲང་རྫོང་ཁག་ལས་པདྨ་རྡོ་རྗེ་གིས་ཐོན་ཡོདཔ་ཨིན་མས། ལྷ་བྲིས་ཀྱི་དབྱེ་ཁག་ནང་ལུ་ཀྲོང་གསར་རྫོང་ཁག་ལས་སངས་རྒྱས་ཀུན་དགའ་གིས་ཨང་དང་པ་དང་ཐིམ་ཕུག་རྫོང་ཁག་ལས་བྱང་ཆུབ་ཆོས་འཕེལ་གྱིས་ཨང་གཉིས་པ་དེ་ལས་ཨང་གསུམ་པ་དེ་སྤ་རོ་རྫོང་ཁག་ལས་ཨོ་རྒྱན་བསྟན་འཛིན་གྱིས་ཐོན་ནུག། དེ་བཟུམ་སྦེ་མཇུག་ར་པར་བརྐོ་ནི་གི་ནང་ལུ་འབད་བ་ཅིན་ཨང་དང་པ་དེ་བཀྲིས་སྒང་རྫོང་ཁག་ལས་ཨོ་རྒྱན་རྡོ་རྗེ་གིས་ཐོན་ཡོདཔ་ད་ཨང་གཉིས་པ་དེ་མོང་སྒར་རྫོང་ཁག་ལས་སངས་རྒྱས་ཚེ་དབང་གིས་ཐོན་ཡོདཔ་ཨིན་མས། འགོ་བཙུགས་པའི་ཞལ་མཇལ་གསུང་ཐོས་ནི་གོ་སྐབས་མ་ཐོབ་པ་འདི་མི་ང་ད་རེས་ཅི་རིགས་ག་ནི་མེད་པར་ཞལ་མཇལ་གསུང་གོཝ་ད་ངེའི་ལམ་ནང་རོགས་ངལ་གསོ་འདི་འབྱུང་སྲིད་ར་མི་སྲིད་ཟེར་མནོ་འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་བ་འཐབ་ས་གི་ལྟེ་བ་ངོ་ཚབ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་27གྱི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་403་3ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་གི་ཐོག་ལུ་དགེ་ལེགས་ཕུག་དང་དོ་ར་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་རེ་རེ་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་སྒེར་དྲུང་གཉིས་དེ་ལས་དེ་བཟུམ་སྦེ་ར་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་དང་པ་འབང་དྲུང་ཁག་ཁྲིམས་ཀྱི་འདུན་ས་ལུ་སྒེར་དྲུང་རེ་རེ་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་4པའི་གི་སྤྱི་ཚེས་28ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་ཀླད་ཀོར་2326822ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bll.bt ནང་ལས་ཕབ་ལེན་འབད་ཚུགས་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་1གི་དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་འབྲུག་རྒན་ཤོས་ཚད་འཛིན་གྱི་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་523087དང་25309ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་ལས་ཚུ་གིས་བི་ཊི་སར་ཝར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་15གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་སྤྱི་ཚེས་16གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁབ་ནང་ལུ་ཁྲིམས་འགལ་གྱི་ལཱ་འབད་མི་གི་གྱངས་ཁ་འདི་ཉིནམ་གཅིག་བ་ཉིནམ་གཅིག་མང་སུ་འགྱོ། ཨམ་ཆི་སྦོམ་བཞག་ཡོད། ཨ་ལུ་ཆུང་ཀུ་རེ་འགྱོ་ཡི། མ་པ་ཌོག་ཊར་མཐོངམ་ཅིག་ངེའི་གཟུགས་ག་ར་ཡར་སོ་ཡི། སིས་ཊར། ཁོ་ཁ་འདི་འགྲིག་མིན་འདུག། ཁོ་ཁ་འདི་བཙེམ་བཞག་ད། ལགས། ཏེ་ད་རུང་ལོག་སྟེ་ར་ཏེ་ཟས་བཟའ་བར་སྐྱོན་མི་ཐུག་ཟེར་བའི་གི་བརྗོད་དོན་ཐོག་ལུ་ཁ་གསལ་ཧིང་གསལ་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་རིས་ཀྱི་འདི་ནང་ལུ་གཙོ་བོ་ཏེ་ང་བཅས་ར་གློ་བྱེལ་ལས་བརྟེན་པའི་གི་ཏེ་བྱ་ཐབས་མ་བདེཝ་ག་ཅི་ཡོད་ག་མི་སྡེ་ནང་ལུ་དེ་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་དང་ཏེ་དེ་བཟུམ་སྦེ་ར་གནས་སྟངས་དེ་ཚུ་ག་དེ་སྦེ་འགྱོ་དགོཔ་འདུག་ག་ཏེ་དེ་གུ་གྲོས་བསྡུར་འབད་དེ་གི་སྦེ་ཕུལཝ་ཨིན་ཟེར་ཞུ་ནི་ལགས། ད་འཕྲོ་མཐུད་ཀྱི་ནང་ལུ་སློབ་དཔོན་བསོད་ནམས་སྟོབས་རྒྱས་ལུ་ཅིག་ཞུ་དགོ་པས་ལགས། ད་ཡོན་ཏན་ཡོད་མི་ཚུ་གི་ཁ་ཐུག་ལས་ཞིབ་འཚོལ་རེ་གནང་སྦེ་འབདཝ་ད་ལུ་ཞིབ་འཚོལ་འདི་གུ་བཀལ་ཏེ་གི་སྦེ་ཁྲལ་དང་གནམ་མེད་ཡི་གུ་གི་ཐོབ་ཐང་ཨ་ནི་སྦེ་ཨིན་ཟེར། ཡི་གུ་གི་གོ་བ་དང་འཁྲིལ་ཏེ་ཨ་ནི་སྦེ་འགྱོ་དགོ་ཟེར་ཞིནམ་ད་ལུ་ང་བཅས་ར་གློ་བྱེལ་འདི་ཚུ་གུ་ལུ་ཏེ་དེ་ཁར་གཡུས་ཁ་ལུ་འཐོན་སྲོལ་ཡོད་པའི་གི་གློ་བྱེལ། དེ་ལས་ཏེ་གཡུས་ཁ་ལུ་འཁྲབ་སྲོལ་ཡོད་པའི་གི་གློ་བྱེལ་ཚུ་ནང་ལས་མར་ཚིག་གི་ཐད་ཁ་ལས་ཏེ་གནམ་མེད་ས་མེད་ཀྱི་ཏེ་ཨེབ་སུ་ཙམ་ཅིག་སྦེ་ཏེ་བག་རེ་གིས་སྦེ་ཏེ་མཐའ་མཇུག་ལྷོདཔ་ད་ལུ་ཚིག་ངོ་མ་འདི་མེདཔ་བཏངམ་མས་ཟེར་བའི་གི་གནས་སྟངས་རེ་བྱུངམ་མས་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཞིབ་འཚོལ་གྱི་གནས་སྟངས་ནང་ལུ་འདི་ཅིག་སྟབས་བདེ་སྡུག་གི་ཅིག་གནས་སྟངས་ཅིག་ག་དེ་སྦེ་ར་ཚོར་དོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ད་ལྟོ་སློབ་དཔོན་གྱིས་དྲི་བ་བཀོད་གནང་མི་འདི་གི་ཨ་ནི་གི་དཀའ་ངལ་འདི་ཏེ་ཐོན་དང་ཐོན་བཞིན་དུ་ར་ཏེ་ཨ་ནི་སྦེ་ར་འདུག་ཟེར་ཞུ་ནི་སྦེ། ཏེ་ཨ་ནི་སྦེ་འབདཝ་ད་ལུ་ང་ར་གི་ཁ་ཐུག་ལས་ད་མཐའ་ཐོག་འདི་ག་ནི་ཞུ་ནི་མེད། ཏེ་ཨིན་རུང་ར་ང་ར་གི་བསམ་འཆར་བཟུམ་ཅིག་སྦེ་ཏེ་ཞུ་དོ་ཅིག་འབད་བ་ཅིན་ཨ་ནཱ་ལུ་དབྱེ་ཁག་གཉིས་སྦེ་བཏང་པར་འདུག་ལགས། ལགས། ཞབས་ཁྲ་འདི་ང་བཅས་ཀྱི་རྒྱལ་ཡོངས་ཀྱི་ཁག་གི་རྫོང་ཁག་གི་ཐོག་ལས་སྦེ་བརྩམས་བརྩམསམ་ཅིག་ཨིན་པས་ག་མེན་པས་ག། གཉིས་པ་ཟེརཝ་ད་ལུ་ཆོས་སྐད་ཀྱི་ཐོག་ལས་སྦེ་བརྩམས་བརྩམསམ་གཞི་ཆོས་སྐད་གུ་བཞག་སྟེ་གི་སྦེ་བརྩམས་བརྩམསམ་ཨིན་ན་མེན་ན་ཅིག་ཏེ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོར་ཡི་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་དེ་འབདཝ་ད་ལུ་དཔེ་འབད་བ་ཅིན་ང་བཅས་ཀྱི་ཆོས་སྐད་ཀྱི་ཐོག་ལས་ཡི་གུ་གི་བརྗོད་སྒྲ་འདི་ལ་འདི་ཐོན་དགོ་པའི་གི་སྐབས་ལུ་ཏེ་ཨིན་ནི་འདི་ཆོས་སྐད་ཀྱི་ཞབས་ཁྲ་ཨིན་པས། དེ་འབདཝ་ད་ལུ་ལུ་གུ་བཙུགས་ཏེ་གི་སྦེ་ལ་ཞབས་ཀྱུ་ལུ་གི་བརྗོད་སྒྲ་བཏོན་ཏེ་གི་སྦེ་འགྱོ་མི་མ་ཧེ་ཙོགས་ཅིག་འདུག་ཟེར་ཞུ་ནི་ལགས། ལགས། ད་ཨ་ནི་འདི་ཚུ་ཡང་ཏེ་ད་ལྟོ་ནཱ་གི་བརྗོད་དོན་འདི་ཡང་ཏེ་ཟས་བཟའ་བར་སྐྱོན་མི་ཐུག་ཟེརཝ་མས། ཏེ་ཨ་ནི་འབདཝ་ད་ལུ་ཏེ་ཧིང་སངས་ས་དགོཔ་ར་ཏུ་སེལ་ཏེ་ར་སེལ་ཏེ་གི་སྦེ་ཏེ་ཨ་ནི་སྦེ་འབདཝ་ད་ལུ་ག་དེ་སྦེ་སེལ་ནི་ཨིནམ་ཟེར་བ་ཅིན་ང་རའི་ཁ་ཐུག་ལས་འབད་བ་ཅིན་ཏེ་ཕར་ད་ང་བཅས་ཀྱི་ད་དཔེ་འབད་བ་ཅིན་ད་ལྟོ་རྒྱལ་གཞུང་ཟློས་གར་ཨིན་པས། ཏེ་ཨ་ནཱ་ལུ་འབྲི་བའི་གི་སྐབས་ལུ་འབྲི་ཐངས་འདི་དེ་སྦེ་ཨིན་ཟེར། ཏེ་ང་བཅས་ཀྱི་སུམ་རྟགས་དང་བརྡ་གཞུང་གུ་གཞི་བཞག་སྟེ་གི་སྦེ་ཏེ་འབྲི་དགོ་ཟེར། ཏེ་ལགས། རྣམ་དབྱེ་གི་ཐོབ་ལམ་འདི་ཚུ་ཕྲད་ཀྱི་ཐོབ་ལམ་འདི་ཚུ་དེ་ལས་ཏེ་ཕྲད་ལུ་ཡང་ཕྲད་རང་དབང་ཅན་དང་གཞན་དབང་ཅན། ཏེ་རང་དབང་ཅན་གྱི་འདི་ལོ་རྒྱུས་གནམ་མེད་ས་མེད་ཞུ་དགོ་པའི་མིན་འདུག། ལགས། ད་ཨ་ནི་འདི་ཚུ་ཁ་གསལ་སྦེ་འབད་དེ་ཨ་ནི་སྦེ་གོ་བ་བརྡ་སྤྲོད་འབད་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། ལགས། ཏེ་ག་དེམ་ཅིག་སྦེ་རྣམ་དབྱེ་དང་ཕྲད་རྣམ་དབྱེ་འདི་ཚུ་གུ་གཞི་བཞག་སྟེ་གི་སྦེ་ཞབས་ཁྲ་གི་ཚིག་འདི་ང་བཅས་ཀྱིས་ཕར་ཀི་དེབ་གུ་བཀོད་པའི་གི་སྐབས་ལུ་ཡིག་ཐོག་ལུ་བཀོད་པའི་གི་སྐབས་ལུ་དེ་སྦེ་མ་བཀོདཔ་འདྲཝ་ཅིག་འབད་བ་ཅིན་དེ་ལས་ཨ་ནི་ཞབས་ཁྲ་གི་དོན་དག་འདི་ར་བྱང་ད་འོང་ཟེར་ཞུ་ནི་ལགས། ལགས། ཨ་ནི་འབད་ནི་འདི་གིས་ངེའི་ཁ་ཐུག་ལས་འདི་ཨིན་ཅི་མིན་ཅི་ར་ཞབས་ཁྲ་གི་མིང་ཚིག་འདི་ཚུ་འདི་འབྲི་བའི་གི་སྐབས་ལུ་འདི་རོགས་ཕར་བརྡ་གཞུང་སུམ་རྟགས་ཀྱི་ཏེ་བརྡ་སྦྱོར་གྱི་རྣམ་དབྱེ་འདི་ཨ་ནི་གི་ཡིག་སྦྱོར་གྱི་ཨ་ནི་ལམ་ལུགས་དང་འཁྲིལ་ཏེ་ར་ཏེ་བཀོད་ནི་འདི་ཁག་ཆེ་བས་ཟེར། ལགས། དེ་འབདཝ་ད་ལུ་འཐེན་པའི་གི་སྐབས་ལུ་ང་བཅས་རྫོང་ཁ་ནང་ལུ་འབད་བ་ཅིན་དཔེ་འབད་བ་ཅིན་ཏེ་རྣམ་དབྱེ་གི་ཕྲད་རྣམ་དབྱེ་དྲུག་པ་གི་ཕྲད་ལྔ་འདུག་སྨོ་ལགས། ལགས། དེ་འབདཝ་ད་ལུ་ཁ་ལས་འཐེན་པའི་གི་སྐབས་ལུ་ཆ་མཉམ་ར་ཏེ་གི་གི་བརྗོད་སྒྲ་མ་གཏོགས་ཅིག་གི་འཐེན་ནི་མིན་འདུག་པ་ལགས། ལགས། དཔེ་འབད་བ་ཅིན་བསོད་ནམས་སྟོབས་ཀྱིས་གི་སླབ་དེས་ཟེར་མ་གཏོགས་བསོད་ནམས་སྟོབས་ཀྱིས་ཀི་སླབ་དེས་ཟེར་མིན་འདུག་པ་ལགས། ལགས་ལགས། ད་ཨ་ནི་བཟུམ་སྦེ་ཁ་ལས་སླབ་པའི་གི་སྐབས་ལུ་ང་བཅས་རྫོང་ཁ་གི་ངག་ཤེས་དང་འཁྲིལ་ཏེ་སྦེ་ཨ་ནི་སྦེ་སླབ་དགོ། དེ་འབདཝ་ད་ལུ་ཕར་ཡིག་ཐོག་ལུ་བཀོད་པའི་གི་སྐབས་ལུ་ཏེ་ཁོ་ར་གི་བརྡ་གཞུང་གི་ལམ་ལུགས་དང་འཁྲིལ་ཏེ་དེ་སྦེ་ ཏེ་འབྲི་དགོ་ཟེར་ཏེ་གོ་བ་ཁ་གསལ་ཅིག་འབད་འབད་བ་ཅིན་ཏེ་ནད་ཚན་ཚན་གྱི་དཀའ་ངལ་ལས་མི་ཐོན་ནི་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ཅི་ནཱ་སློབ་དཔོན་པདྨ་ལྷ་མོ་ལུ་ཅིག་ཞུ་དགོ་ནི་མས་ལགས། ད་རིས་ང་བཅས་ཀྱི་མཐོང་སྣང་ནང་ལུ་ཨིན་པས། ཏེ་དེ་ལས་མི་སྡེ་སྤྱིར་བཏང་གི་ཁ་ཐུག་ལས་འབད་རུང་ཡང་གསུང་སྐད་འགྲན་བསྡུར་ཚུ་ནང་ལས་མར་དྲང་དཔོན་སྦེ་རྒྱལ་གཞུང་ཟློས་གར་ལྟེ་བ་གི་ཏེ་ནང་ལས་བྱོན་པའི་གི་ནམ་དུས་འདི་ལུ་དེ་གི་ཞབས་ཁྲ་གི་ཚིག་ཅིག་སོ་སོ་སྦེ་འཐེན་ད་དེ་འབད་ཟེར་ཅི་རུང་མ་པ་ཆོས་སྡེ་མེན་ཟེར་སླབ་ནི་མེད། ཏེ་དེ་འབདཝ་ད་ང་བཅས་རྒྱལ་གཞུང་འཆམ་དང་དུར་ཁྲོད་སློབ་སྦྱོང་ལྟེ་བ་གི་འདི་ཨ་ནི་སྦེ་ཨིན་ཟེར་ཅིག་མང་ཤོས་ར་ཨ་ནི་སྦེ་གསུངས་ས་ལུ་ང་བཅས་ཀྱིས་དེ་སྦེ་གོ་ཡང་གོཝ་ཨིན་མས། དེ་བཟུམ་སྦེ་ར་མཐོང་སྣང་ཡང་དེ་སྦེ་ར་མཐོངམ་ཨིན་མས་ལགས། ཏེ་ཨ་ནི་གི་བཟུམ་གྱི་ནང་ལུ་འཛོལ་བ་འདི་ཐོནམ་ད་ལུ་ང་བཅས་མར་ལུ་བསྟུན་གྲོས་ཨ་ནི་སྦེ་རྐྱབ་ཅི། བསྟུན་གྲོས་ཨ་ནི་སྦེ་རྐྱབ་ད་ལུ་གནས་སྟངས་གཞི་ཨ་ནི་གུ་བཞག་སྟེ་གི་སྦེ་ཐག་བཅད་ཅི། ཐག་བཅད་འབདཝ་ད་ལུ་ནཱ་ལས་ཕར་ཁྱོད་ཀྱིས་ཏེ་ཨ་ནི་གུ་ལུ་གནས་ཏེ་གི་སྦེ་འགྱོ་དགོ་ཟེར་མི་གི་ཅིག་ཕྲང་ཕྲང་ས་ཅིག་གསུང་ནི་མེད་པས། འབདཝ་ད་ལུ་གནས་སྟངས་འདི་དོ་རུང་ཨ་ནི་སྦེ་ར་གཅིག་གིས་གཅིག་འཐེན་གཅིག་གིས་གཅིག་འཐེན་ཏེ་གི་སྦེ་ཏེ་མཐའ་མཇུག་ཟེརཝ་ད་ལུ་ཞབས་ཁྲ་གཅིག་གུ་ལུ་ཚིག་མ་འདྲཝ་ཞབས་ཁྲ་གཅིག་གུ་ལུ་ད་གདངས་མ་འདྲཝ་ད་ཨ་ནི་སྦེ་ཐོན་ཏེ་འགྱོ་ཅི་འབད་བ་ཅིན་ཏེ་མཐའ་མའི་མཐའ་མཇུག་གཅིག་མཚུངས་ཟེར་གྲུབ་པའི་གི་ཞབས་ཁྲ་འདི་ཨ་ནི་ཅིག་ཨིན་ཟེར་མི་ཅིག་ནང་འོང་ནི་ལུ་དཀའ་ངལ་ཡོད་དོ་བཟུམ་སྦེ་ཚོརཝ་མས་ལགས། དེ་གི་གནས་སྟངས་ཅིག་ག་དེ་སྦེ་ཚོར་དོ་ལགས། ལགས་སོ་ལགས། ད་དེ་གི་ཏེ་ནཱ་སློབ་དཔོན་ཕུརཔ་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ད་ང་བཅས་ཀྱིས་ཐད་ཀར་དུ་ལུ་ད་དཔེ་ཅིག་འབད་བ་ཅིན་ད་ཞབས་ཁྲ་ད་སྤ་རོ་སྐྱིད་ཆུ་ལྷ་ཁང་ཨིན་པས་སྨོ་ལགས། ད་ཨ་ནི་གི་སྐོར་ལས་ལ་ལུ་སྤ་རོ་སྐྱིད་ཆུ་ལྷ་ཁང་ཟེར་སླབ་མི་ལ་ཧེ་མ་ལས་ཏེ་རོགས་སྤ་རོ་སྐྱིད་ཆུ་ལྷ་ཁང་ཟེར་འཐེན་ཏེ་འདུག། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ད་མ་པ་འདི་ད་ནཱ་སློབ་དཔོན་ཕུརཔ་གསུངས་དོ་བཟུམ་སྦེ་ར་ཨིན། ང་བཅས་ཀྱི་འདི་ང་བཅས་ཀྱི་འགན་ཁུར་ངོ་མ་ཅིག་ཨིན་ལགས། ཏེ་ང་བཅས་ཀྱིས་ར་གཞན་ཐག་ཏོ་བཏང་དགོ། ཨིན་དེ་ར་འབད་རུང་ཏེ་ད་ང་བཅས་ད་ལྟོ་འདི་ཏེ་ད་མ་པ་གཞི་བཙུགས་འབད་དེ་ཏེ་ཧ་ལམ་ཡར་སོ་ནུག་ལགས། ང་བཅས་ཀྱིས་བཙུགས་ཏེ་ཏེ་ཨིན་དེ་ར་འབད་རུང་ད་ལྟོ་འདི་ཏེ་ད་འགྱུར་བ་འདི་ཚུ་འོང་པའི་ཁར་ར་ཡོད་ནི་འདི་གིས་ཏེ་ནམ་ཅིག་གི་ཚེ་ལུ་འདི་ཏེ་ང་བཅས་ཀྱི་ད་མ་འོངས་བུ་གཞི་འདི་ཚུ་གི་དོན་ལས་འདི་ཡུན་བརྟན་གྱི་དོན་ལས་འདི་ཏེ་བརྟན་ཏོག་ཏོ་སྦེ་ར་འགྱོ་འོང་ཟེར་མནོ་སྟེ་གི་སྦེ་དེ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ད་ནཱ་གིས་ད་ཅི་ཏེ་ད་ཡར་དྲང་དཔོན་སྦེ་འགྱོཝ་ད་ལུ་ཏེ་ང་བཅས་ཀྱིས་ཐད་ཀར་དུ་ཨ་ནི་སྦེ་ཨ་ནེམ་ཅིག་ཨིན་ཟེར་ཏེ་ད་ཁུངས་བསྒྲགས་ཏེ་གི་སྦེ་ཏེ་སླབ་ཚུགས་པ་ཅིན་ཟེར་བའི་གི་ཏེ་ནཱ་གི་ཐུགས་འཆར་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་བཟུམ་ཅིག་ར་འབད་རུང་ཏེ་མ་པ་ད་ཞབས་ཁྲ་གཅིག་འཐེན་རུང་གཉིས་འཐེན་རུང་ཏེ་ད་ཁོ་སོ་སོ་སྦེ་འཐེནམ་ད་ལུ་དུས་ཚོད་ཀྱི་ལངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་བཤིག་བྱིན་ནི་གི་ཏེ་ང་བཅས་རའི་རེ་བ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་མདོར་བསྡུས་སུ་ཅིག་སྦེ་བཞག་དགོ་མི་འདི་ཏེ་ད་ང་བཅས་ཀྱི་ནང་ལུ་ཀི་དེབ་ཅིག་ཡང་ང་བཅས་ར་གིས་བཙུགས་ཏེ་གི་སྦེ་བརྩམས་བཞག། ཏེ་དེ་ལས་འདི་ང་བཅས་ཀྱིས་ལག་ལེན་མ་འཐབ་འབད་བ་ཅིན་སྨོ་ལགས། ཏེ་ང་བཅས་ཀྱིས་དེ་སྦེ་ཡང་ད་རྒྱང་མཐོང་ནང་ལུ་ཏེ་ཁོང་གིས་ཨ་ནི་གསུང་སྐད་འགྲན་བསྡུར་འདི་ཚུ་འབདཝ་ད་ལུ་ང་བཅས་ཀྱིས་འདི་ནང་ལུ་འདི་ནང་ལས་སྦེ་ཏེ་དར་ཁྱབ་གཏང་དགོ་པས་པ་ལགས། ཏེ་ངོ་མ་འདི་ར་ཏེ་སློབ་གྲྭ་ཁག་དང་ཏེ་ན་གཞོན་འདི་ཚུ་ལུ་ཨིན་པས་ལགས། ཏེ་ད་ང་བཅས་ར་གི་ལོ་ཚད་ནང་ལུ་ལྷོད་མི་ཆ་ཁྱབ་ལུ་ཏེ་ཨ་ཙི་ཅིག་འདི་འཕྲོ་ལས་སླབ་པ་ལུ་ཡང་གོ་བ་ལེན་པ་ཨ་ཙི་ཅིག་ལཱ་ཁག་འདུག་ཟེར་ཞུ་ནི་ལགས། ཏེ་ནཱ་ལས་ཞུཝ་ད་ཡང་ཕར་ལས་ཏེ་འཇམ་ཏོང་ཏོ་སྦེ་གོ་བ་ལེན་མི་ཅིག་དགོ་པས། ཏེ་འདི་དང་གཅིག་ཁར་ལུ་ཏེ་ད་ང་བཅས་ཀྱིས་ཡར་ལུ་ཞུ་ནི་འདི་ཞུ་ར་ཞུ་མི་འདི་ཏེ་ད་ང་བཅས་ཀྱི་ཀི་དེབ་ནང་འབད་བ་ཅིན་ཨ་ནི་སྦེ་ཨིན། ཏེ་ཁྱོད་ཀྱིས་འདི་ད་ལྟོ་ཨ་ནི་སྦེ་འཐེན་ཏེ་ཏེ་ད་ལས་ཕར་དེ་སྦེ་འཐེན་གནང་ཟེར་མི་འདི་ཏེ་ང་བཅས་ཀྱིས་འདི་ང་བཅས་ཀྱི་ཀི་དེབ་ཅིག་བཟོ་མི་འདི་ར་ཏེ་ང་བཅས་ཀྱི་མི་ག་ར་གི་ཁ་ལས་ཏེ་དེ་སྦེ་ར་སླབ་སྲོལ་ཡོད་ལགས། ཨིན་ཡང་དེ་སྦེ་ར་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར། ཏེ་ལམ་སྲོལ་གྱི་ནང་ལས་གཅིག་འདི་གླུ་གཞས་དང་ཏེ་འཆམ་ཞབས་ཁྲ་སྙན་ཆ་འདི་ཚུ་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་ཚུ་འདི་ད་ང་བཅས་ར་འདི་ནང་ལུ་ཏེ་གཞུང་གིས་འགྲོ་སོང་མ་ཧེ་ཙོགས་ཅིག་བཏང་སྟེ་གི་སྦེ་ཏེ་ལོ་མ་ཧེ་ཙོགས་ཅིག་དེ་སྦེ་བཞག་འབདཝ་ད་ལུ་འདི་ང་བཅས་ར་གི་འགན་ཁུར་ཏེ་ངོ་མ་ཅིག་ར་ཨིན་པས་མནོ་སྟེ་ད་ཀི་དེབ་གུ་གཞི་བཞག་སྟེ་གི་སྦེ་འགྱོ་དགོ་པ་ཅིན་ཏེ་གོ་ལེ་གོ་ལེ་སྦེ་མ་འགྱོ་བ་ཅིན་ཏེ་ད་གཅིག་ཕུ་གཅིག་གཉིས་ཕུ་གཉིས་ར་སྦེ་གནམ་མེད་ས་མེད་ཁུངས་བཀལ་ཏེ་འགྱོ་བ་ཅིན་ཕར་གིས་ཉན་དགོ་མི་མནོ་ལགས། ཚུར་གྱིས་འདི་ཏེ་ད་དུས་ཚོད་ཀྱིས་བལྟ་དགོ་པས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་འདི་ང་བཅས་ཀྱི་ཀི་དེབ་ཅིག་ལག་ལེན་འཐབ་སྟེ་གི་སྦེ་ཡར་སོང་པ་ཅིན་ཏེ་མ་པ་ང་བཅས་ཀི་དེབ་འདི་ཧེ་མ་ལས་བཟོ་སྟེ་ཡོད། ད་ང་བཅས་གཞུང་སྒྲ་གི་བཟུམ་ཅིག་འབད་བ་ཅིན་ཏེ་གཞུང་སྒྲའི་ལམ་སྟོན་ཟེར་མི་ཅིག་བཟོ་སྟེ་ཡོད་ལགས། ད་ཨ་ནི་འདི་མ་པ་ད་ང་བཅས་ཀྱིས་ཧེ་མ་ཁྱབ་ཚུགས་ཚུགས་འདི་ང་བཅས་ར་ལུ་ཏེ་ད་འབྲེལ་བ་ཡོད་མི་གི་འདི་ཚུ་གིས་ཏེ་སླབ་སྟེ་འབད་རུང་འདྲ་གཞུང་འབྲེལ་དུ་འོང་སྟེ་ར་འབད་རུང་འདྲ་ལགས། ཏེ་ང་བཅས་ཀྱིས་ག་དེམ་ཅིག་ཆ་རོགས་འབད་ཚུགས་ཚུགས་འདི་ཏེ་ཀི་དེབ་སྦེ་ར་ཕུལ་བཏང་དོ་ཟེར་ཞུ་ནི་ལགས། ཏེ་ད་ཤུལ་ལས་ཏེ་རོགས་ད་ད་རེས་གནས་སྟངས་དང་བསྟུནམ་ད་ལུ་ཏེ་ད་མ་དངུལ་རེ་མེད་པའི་འབད་བ་ཅིན་ང་བཅས་ཀྱིས་ད་PDF་སྨོ་ལགས། ད་ཨ་ནི་གི་ཐོག་ལས་སྦེ་ཏེ་ད་ལྟོ་ཚུན་ཚོད་འདི་ཁོང་ར་དང་འདོད་དང་ཏེ་རེ་བ་ཡོད་མི་ཆ་ཁྱབ་ལུ་ཏེ་ང་བཅས་དེ་སྦེ་ར་ཕུལ་བཏང་དོ། དེ་སྦེ་ཕུལ་བཏང་དགོ་མི་འདི་ཡང་ང་བཅས་ཀྱིས་ཨ་ནི་བཟོ་མི་འདི་ར་ཏེ་ད་ཨ་ནི་སྦེ་ཕུལ་བཏང་མི་འདི་ར་ཨ་ཙི་ཅིག་གཅིག་མཚུངས་ཅིག་འགྱོ་བ་ཅིན་ཟེར་ཨིན་ལགས། མ་པ་ང་བཅས་ཀྱི་དམིགས་གཏད་འདི་ལགས། ཏེ་ཨ་ནི་འབད་ནི་འདི་གིས་ད་ད་ལས་ཕར་འདི་ད་ཐད་ཀར་དུ་འདི་ནཱ་གིས་ད་ཅི་གསུངས་དོ་བཟུམ་སྦེ་ར་ཨིན། ཡང་བསྐྱར་དུ་ཞུ་དགོ་པས། ཏེ་ང་བཅས་ཀྱིས་ད་ཨ་ནི་སྦེ་ཨིན་ཟེར་ཕྱི་གསལ་ནང་གསལ་རྐྱབ་པ་ལུ་ཡང་དམ་རང་རང་སོ་གི་ཏེ་ལུང་ཕྱོགས་ཀྱི་ལམ་ལུགས་དང་ འགྲོ་ལུགས་སྡོད་ལུགས་ཡང་མི་འདྲ། ད་ཨ་ནི་སྦེ་འབདཝ་ད་ལུ་ཏེ་འདི་གོ་ལེ་གོ་ལེ་འབད་དེ་ཏེ་ཡུན་བརྟན་ལུ་འདི་ཏེ་ཕན་ཐོགས་འོང་ཟེར་མནོ་ཡི་གི་རེ་བ་རེ་ཡོད། ད་སློབ་དཔོན་པདྨ་ལུ་འཕྲོ་མཐུད་ཅིག་ཏེ་ད་རེས་ཀི་དེབ་འདི་ཚུ་ཏེ་བཀྲམ་སྟེ་གི་སྦེ་འབདཝ་ད་ལུ་མང་ཤོས་ཅིག་ང་བཅས་མི་དང་གཅིག་ཁར་འབྲེལ་བ་འཐབ་སྦེ་འབད་རུང་ཏེ་མཁས་མཆོག་འདི་ཚུ་འཛོམས་ཏེ་གི་སྦེ་བཟོ་བཟོ་བའི་གི་ཀི་དེབ་འདུག། ཏེ་འདི་ཚུ་གུ་གཞི་བཞག་སྟེ་གི་སྦེ་ཐོནམ་འདྲཝ་ཅིག་འབད་བ་ཅིན་ཟེར་བའི་གི་དྲི་བ་རེ་དྲིས་སྦེ་འབདཝ་ད་ལུ་རྒྱལ་གཞུང་ཟློས་གར་ལྟེ་བའི་གི་ཁ་ཐུག་ལས་གླུ་གཞས་འདི་གླུ་གཞས་ཀྱི་ཀི་དེབ་འདི་ཚུ་ཏེ་ཟློས་གར་ལྟེ་བའི་གི་ནང་ལུ་ར་བསྡམས་སྦེ་འབད་ཞིནམ་ད་ལུ་གཞན་ཁར་བཏང་ནི་གི་ནང་ལུ་ཨ་ཙི་ལཱ་ཁག་ཨིན་པས་ཟེར་བའི་གི་ལོ་རྒྱུས་རེ་གོཝ་མས་ལགས། ད་ཨ་ནི་ཚུ་འབདཝ་ད་ལུ་ད་དེ་ནང་ལུ་བཏང་ནི་གི་ལམ་ལུགས་ཅིག་དང་དེ་བཟུམ་སྦེ་ར་གནས་སྟངས་འདི་ཚུ་ཅིག་དགོ་པས། ཅིག་མི་གི་ངོས་ལེན་ཅིག་ཁག་ཆེ་ནི་ཨིན་པས། འདི་ཚུ་གི་གནས་སྟངས་ཅིག་ག་དེ་སྦེ་ཟེར་མས་ལགས། ལགས་སོ་ལགས། ད་ཀི་དེབ་འདི་ཨ་ནི་སྦེ་ཨིན་ལགས། མ་གཞི་ད་རུང་ཁོང་ར་གནམ་མེད་ས་མེད་བརྩི་མཐོང་བསྐྱེད་དེ་གི་སྦེ་ད་ཀི་དེབ་འདི་དགོ་པས་ཟེར་ཁོང་ར་གིས་ལྷག་བསམ་རྣམ་དག་གི་སྒོ་ལས་སེམས་ཁ་ལུ་ཚ་གྱང་འབག་སྟེ་གི་སྦེ་ཁོང་ཨ་ནི་བཟུམ་ཅིག་དགོཔ་ཅིག་འདུག་ཟེར་མནོ་བསམ་བཏང་མི་ཡོད་པ་ཅིན་ཁོང་ར་མར་ས་གོ་ནང་ར་བྱོན་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཀི་དེབ་ཅིག་ཞུ་དགོ་པས་ཟེར། ད་ཨ་ནི་འབདཝ་ད་ང་བཅས་ཀྱིས་ད་ཚུན་ཚོད་བར་ན་ཕུལ་མ་བཏངམ་མ་བཞག་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་མར་གྱི་ད་ལྟོ་ནཱ་ང་བཅས་སློབ་དཔོན་པདྨ་ལྷམོ་གིས་ཞུ་དོ་བཟུམ་སྦེ་ར་ཨིན་ལགས། དང་པ་ལུ་ཀི་དེབ་ཨ་ནེམ་ཅིག་བཏོནམ་ད་ལུ་ཏེ་མ་དངུལ་ཅིག་དགོ་པས་ལགས། ལགས། ཏེ་མ་དངུལ་འདི་ཏེ་ང་བཅས་ར་ད་ལྟོ་ཚད་ཅིག་ལས་བརྒལ་མེད་ལགས། ལགས། ད་ཨ་ནི་འབདཝ་ད་ད་ཨ་ནི་ཀི་དེབ་འདི་བཏོན་པ་ལུ་ཀི་དེབ་འདི་ཨ་ནེམ་ཅིག་བཏོན་པ་ཅིན་ད་ལྟོ་ཚད་ཨ་ནེམ་ཅིག་ཀྲིག་ཀྲི་འོང་ནི་མས་ཟེར་སླབ་བཏོན་མི་འདི་འདི་ང་བཅས་ཀྱིས་ད་རུང་ཁོང་ར་ཀི་དེབ་དགོ་པས་ཟེར་ཨ་ནེམ་ཅིག་ད་སློབ་གྲྭ་ཁག་ད་དེ་འོང་ནི་ཡོད་ལགས། ཨ་ནི་བཟུམ་ཀི་དེབ་དགོ། ལགས། དེ་ཚུ་ང་བཅས་ཕུལ་བཏང་དོ་ལགས་ནཱ་ལས། ལགས། དེ་མེན་ཟེར་ད་རུང་ར་ཁོང་ར་གིས་ང་བཅས་ར་གི་ད་རེས་ནངས་པ་ཏེ་ད་འགྲུལ་འཕྲིན་དང་བརྒྱུད་འཕྲིན་གྱི་ཐོག་ལས་འོང་མི་ད་ཕར་ལས་ཚུར་དགོ་པས་ཟེར་འབདཝ་ད་ང་བཅས་ཀྱིས་པི་ཌི་ཨེཕ་ཐོག་ལས་སྦེ་ཡོད་མི་འདི་ཚུ། ལགས། གཞུང་སྒྲ་དང་འབོད་སྒྲ་ཏེ་སྙན་ཆ་ཏེ་ལྷག་པར་དུ་གཞས་ལ་སོགས་པ་འདི་ཚུ་ག་ར་ང་བཅས་ཀྱིས་ཏེ་དེ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་མ་པ་བཀག་སྟེ་ཏེ་མ་བཞག། ཨིན་རུང་ལགས། ད་རེམ་ནིམ་ཏེ་ཁོང་ར་གི་ནང་ལུ་ཏེ་ང་བཅས་འབད་སར་ལྷོད་མ་ཚུགས། ད་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ཏེ་འགྲུལ་འཕྲིན་གྱི་ཨང་གྲངས་དང་བརྒྱུད་འཕྲིན་ཨང་གྲངས་འདི་ཚུ་ཡང་མ་ཐོབ་པར་ལགས། ལུས་མི་འདི་ཚུ་གིས་ད་ཨ་ནི་བཟུམ་འགྱོ་དོ་འོང་ཟེར་མནོ་བསམ་བཏངམ་མས་ལགས། ལགས། ད་ཕར་ལས་ཚུར་ཁོང་ང་འབད་དེ་གི་སྦེ་དགོ་པས་ཟེར་འོང་པ་ཅིན་རྐྱངམ་ཅིག་ཕུལ་སྦེ་འབད་བ་ཅིན་གནས་སྟངས་ཀྱི་ནང་ལུ་སྟབས་བདེ་ཏོག་ཏོ་ཅིག་མི་འགྱོ་ནི་མས། དགོ་ས་ལུ་ཁག་ཆེ་མནོ་ས་ལུ་ཏེ་ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གི་ཁ་ཐུག་ལས་སྦེ་ར་བསྐྱལ་དགོཔ་བཟུམ་མའི་གི་ཚོར་སྣང་ངེ་ཤརཝ་མས་ལགས། དེ་ཅིག་ག་དེ་སྦེ་ལམ་ལུགས་ཅིག་ད་མ་གཞི་ཨ་ནི་ཨིན་ལགས། ནཱ་གིས་གསུངས་དོ་བཟུམ་སྦེ་ར་ལགས། ད་སྔོན་མ་འབད་བ་ཅིན་ང་བཅས་གནམ་ལོ་སྤྱི་ལོ་1990 གོ་གྲངས་ཀྱི་སྐབས་ལུ་འདི་གི་ཀི་དེབ་འདི་གནམ་མེད་ས་མེད་བཟོ་ཡང་མ་བཟོ་ཡི་ལགས། ད་གནམ་ལོ་2000ལས་ཡར་ད་འདི་འབད་བ་ཅིན་ང་བཅས་ཀི་དེབ་འདི་ཚུ་འབད་ག་ཅི་ལོ་ད་དོག་ཅིག་འབད་འབད་ར་བཟོ་ཡི་པ་ལགས་ཀི་དེབ་འདི་ཚུ། ལགས། ད་ཨ་ནི་བཟོ་སྦེ་འབདཝ་ད་ལུ་དེ་ལས་ང་བཅས་ཀྱིས་ནཱ་ལས་ཕར་ད་ག་ཅི་ལོ་ང་བཅས་ཀི་དེབ་ཡོདཔ་ཅིག་ཁོང་ར་གིས་ད་དཔེར་ན་འབད་བ་ཅིན་ཕར་ལུ་སློབ་གྲྭ་ནང་ལུ་བཞག་ནི་གི་དོན་ལས་ང་བཅས་ཀི་དེབ་འདི་ཡོདཔ་ཅིག་རྣམ་པ་གསུམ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 ་སྦེ་ཕར་བསྐྱལ་ནི་སྦེ་ཨ་ནི་འབད་ཡི་ལགས། ཨིན་ཏེ་ཡོདཔ་འདི་རྩིས་ཁྲ་ལུ་གུ་ལུ་རྩིས་ཕབ་བལྟཝ་ད་ལུ་གནམ་མེད་ས་མེད་ཀྱི་སློབ་གྲྭ་ཆུང་བ་དང་དེ་ལས་སློབ་གྲྭ་ཆེ་བ་སློབ་གྲྭ་བར་མ་འདི་ཚུ་གནམ་མེད་ས་མེད་འདུག་ལགས། ལགས། ད་ཨ་ནི་བཟུམ་འབད་འབདཝ་ད་ད་ང་བཅས་ཀྱིས་ཕར་ཕུལ་ནི་གི་དོན་ལུ་ཏེ་མ་པ་ངོ་མ་ར་འབད་བ་ཅིན་ད་ང་བཅས་ཨ་ལུ་ན་ཆུང་འདི་ཚུ་གི་དོན་ལུ་ཕུལ་དགོ་པས་ལགས། ཨ་ནི་ཞབས་ཁྲ་འདི་ཁོང་གིས་འབད་ཞིནམ་ལས་དེ་ལས་མར་ལྷབ་ཞིནམ་ལས་སློབ་གྲྭ་ནང་ལས་སློབ་གྲྭ་ནང་ལས་ཡར་ཏེ་ཁོང་ར་གི་ད་ཡོན་ཏན་འདི་ད་མ་ས་སོང་ཟེར་འདི་སེམས་ཁར་བཞག་ཚུགས་ནི་མས་པ་ལགས། ལགས། ད་ཨ་ནི་ཚུ་ལུ་དམིགས་ཏེ་གི་སྦེ་ང་བཅས་ཀྱིས་ཏེ་ད་ཀི་དེབ་ལོ་དང་པ་ད་གནམ་ལོ་2000དང་ཨ་ནེམ་ཅིག་གི་བར་ན་ར་ཨིན། ཨ་ནཱ་ལུ་ཕར་ང་བཅས་ཀྱིས་ཀི་དེབ་ཨ་ཙི་བཀྲམ་སྤེལ་འབད་ཡི་ལགས། ལགས། ང་བཅས་མར་ལས་སྦེ་ར། ལགས། དེ་ལས་ཨ་ནེམ་ཅིག་ལས་ད་ཡོདཔ་ཅིག་ཀི་དེབ་བཟོ་ཞིནམ་ལས་དོ་རུང་ང་བཅས་པི་རིནཊ་འབད་དགོ་ཨ་ནི་ག་ཅི་ལོ་ད་པར་སྐྲུན། པར་སྐྲུན་འབད་དགོ་པས་ལགས། ད་ཨ་ནི་པར་སྐྲུན་འབདཝ་ད་ལུ་ཏེ་ད་པར་སྐྲུན་འབད་ནི་གི་ཏེ་དོ་རུང་ང་བཅས་དུས་ཚོད་འདི་རུང་ང་བཅས་ར་ཨ་ནི་ག་ཅི་ལོ་པར་སྐྲུན་འབད་ནི་གི་མ་དངུལ་འདི་དགོ་དགོ་པས་ཏེ་ལགས། ཆ་ལགས། མི་ཐོབ། ལགས། ད་ཨ་ནི་བཟུམ་འབད་འབདཝ་ད་ལུ་ད་གཞུང་གིས་གནང་མི་གི་རུང་མ་དངུལ་དང་འཁྲིལ་ཏེ་གི་སྦེ་ང་བཅས་ཀི་དེབ་བཟོ་མི་འདི་ཚུ་འདི་ད་ག་ར་མར་ང་བཅས་ར་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་ཡང་ད་ཨ་ནི་ཅིག་བལྟ་དགོ་པས་ཟེར་རུང་ང་བཅས་ར་མར་ལུ་ལགས་ཁྲེ་ཁྲེ་མེད་པར་ལུས་ལུསཔ་མས་ལགས། ལགས། ད་ཨ་ནི་བཟུམ་སྦེ་ང་བཅས་ཀྱིས་ད་བཀྲམ་སྤེལ་འདི་ཁོང་ར་ཕན་ཐབས་ཅིག་ཡོད་པ་ཅིན་ཟེར་བཀྲམ་སྤེལ་འདི་ཏེ་ང་བཅས་ཀྱིས་ལགས་ལགས། བཀའ་དྲིན་ཆེ། འབད་ས་ར་ཡོད་ཟེར་བཀའ་དྲིན་ཆེ་ལགས། ད་ཏེ་ཁོང་ང་སྐྱེལ་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ད་མར་ལུ་འབྲེལ་བ་འཐབ་སྦེ་འབད་བ་ཅིན་ཀི་དེབ་འདི་ཚུ་དེ་སྦེ་ར་ཏེ་གནང་སྟེ་གི་སྦེ་ར་འདུག། ཏེ་དེ་གིས་ཏེ་ང་བཅས་ར་ད་གཅིག་མཚུངས་སྦེ་འགྱོ་ནི་ལུ་ཏེ་ཕན་སྦོམ་སྦེ་ར་ཏེ་ཐོགས་ནི་གི་རེ་བ་རེ་ཆེ་ཏེ་གནས་སྟངས་ཡང་དེ་ཅིག་ར་ཨིན་མས་ཟེར་མནོ་བསམ་དེ་སྦེ་བཏངམ་མས་ལགས། ལགས་ད་ང་བཅས་ར་སློབ་དཔོན་བསོད་ནམས་སྟོབས་རྒྱས་ལུ་ཅིག་ཞུ་དགོ་ནི་མས་ལགས། ད་ཨ་ནི་ཚུ་གཅིག་མཚུངས་མ་འགྱོ་འདྲཝ་ཅིག་འབད་བ་ཅིན་གཅིག་མཚུངས་མ་འགྱོ་འདྲཝ་ཅིག་འབད་བ་ཅིན་གཡུས་སྒོ་རེ་རེ་ནང་ལུ་ལུགས་སྲོལ་རེ་རེ་འདུག། རང་རང་སོ་གི་ལུང་པའི་གི་ཁ་སྐད་དང་འཁྲིལ་ཏེ་གི་སྦེ་འཐེན་ཐངས་མ་འདྲཝ་འདུག་ཟེར་ཏེ་གི་སྦེ་ཏེ་དེ་སྦེ་ར་བཞག་དཔ་འདྲཝ་ཅིག་འབད་བ་ཅིན་མཇུག་ལས་མཇུག་སུ་ཏེ་ཞབས་ཁྲ་ལུ་སྤྲོ་བ་བསྐྱེད་མི་འདི་ཚུ་ག་ལུ་ཆ་བཞག་ན་མ་ཤེས། ག་ལུ་ཆ་བཞག་ན་མ་ཤེས་པའི་གི་ནང་ལས་ཏེ་ལ་ལུ་ཅིག་ཏེ་དོན་ར་ཆུང་ཆུང་སྦེ་གོ་སྟེ་གི་སྦེ་གནས་སྟངས་ངེས་སྟབས་མ་བདེཝ་འོང་ནི་བཟུམ་སྦེ་མཐོངམ་མས་ལགས། ཞིབ་འཚོལ་འབད་འབད་འབདཝ་ད་ལུ་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གཅིག་ཁར་ད་ཞིབ་འཚོལ་འདི་གནངམ་ཨིན་མས། རྒྱལ་གཞུང་ཟློས་གར་ལྟེ་བ་དང་གཅིག་ཁར་ཡང་འབྲེལ་བ་འཐབ་སྟེ་གི་སྦེ་ར་ཞུ་སྟེ་གི་སྦེ་ར་འདུག། ཨ་ནི་བཟུམ་སྦེ་འབད་འབདཝ་ད་ལུ་འདི་གི་ཉེན་ཁ་ཅིག་ཚབས་ཆེན་ཅིག་གི་མནོ་བསམ་ཅིག་ག་དེ་སྦེ་ཐུགས་བསམ་ཅིག་ག་དེ་སྦེ་བཞེས་འདུག་ལགས། ལགས་སོ་ལགས། ཏེ་ད་ལྟོ་ ནཱ་སློབ་དཔོན་གྱིས་བཀོད་མི་གི་དྲི་བ་གི་ལན་མ་ཞུ་བའི་ཧེ་མ་ལུ་ཏེ་ནཱ་སློབ་དཔོན་དང་སློབ་དཔོན་འདི་ཚུ་གིས་ཞུ་མི་གི་ཏེ་ལྗགས་གནོན་འདི་གིས་སྦེ་ཏེ་རྒྱབ་སྣོན་བཟུམ་ཅིག་སྦེ་ཚིག་འདི་གཅིག་གཉིས་འདི་ཅིག་ཞུ་བ་ཅིན་ཏེ་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལམ་སྲོལ་ཁག་ཆེ་ཏོག་ཏོ་ཅིག་ལམ་སྲོལ་གྱི་གཙོ་བོ་ཅིག་ང་བཅས་ཀྱི་ཏེ་ཚེས་བཅུ་དུས་སྟོན་འདི་ཚུ་གི་སྐབས་ལུ་སྐུ་འཆམ་གནང་ནི་འདི་མས་པ་ལགས། ཏེ་ཨ་ནི་སྐུ་འཆམ་གྱི་དོན་ལུ་ཡང་ཏེ་མ་འོངས་པ་ནང་ལུ་ཡུན་བརྟན་སྦེ་གནས་ནི་གི་དོན་ལུ་ག་ཅི་འདི་འདུག་ཟེར་བ་ཅིན་རྩ་ཚིག་འདི་ཚུ་ག་ར་ཧེ་མ་ལས་ར་ཏེ་རོགས་ཡིག་ཐོག་ལུ་ཕབ་སྟེ་སྦེ་ར་འདུག་ཟེར་ཞུ་ནི་ཨིན་ལགས། ལགས། དེ་ལས་འདི་དང་འདྲཝ་སྦེ་ཏེ་ད་ལྟོ་ནཱ་སྙན་ཆ་གི་ཐད་ཁར་སོང་ཚེ་ཏེ་ཧ་ལམ་ཅིག་སླབ་ཤེས་སུ་ཅིག་ཏེ་རོགས་རྒྱལ་གཞུང་ཟློས་གར་གྱི་ཁ་ཐུག་ལས་རྫོགས་བཞག་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ཉེན་ཁ་ཚ་ཤོས་ཅིག་ད་ཅི་ནཱ་སློབ་དཔོན་གྱིས་ང་ལུ་བཀོད་མི་གི་དྲི་བ་བ་ལྷག་པའི་གི་ཉེན་ཁ་འདི་ག་ཅི་ཅིག་ཚོར་ཡི་གོ་ཟེར་བ་ཅིན་ད་འབྲུག་རྒྱལ་ཁབ་ནང་ལུ་ལམ་སྲོལ་གྱི་གཙོ་བོ་ཅིག་གཞུང་སྒྲ་ཨིན་པས་ལགས། ཏེ་འདི་དང་ཆ་འདྲཝ་ཅིག་འབོད་སྒྲ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབོད་སྒྲ་དང་གཞུང་སྒྲ་ལུ་ཏེ་ཡང་ཅིན་ཡོདཔ་འོང་ག་ཡང་མི་ཤེས་སྨོ་ལགས། ད་ཕྱི་ནང་གསང་བ་གསུམ་ཟེར་སླབ་སྲོལ་ཡོད་དོ་བཟུམ་སྦེ། ལགས། ཏེ་ང་གིས་འདི་ད་ལྟོ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་གཞུང་སྒྲ་འདི་ཨ་ནི་སྦེ་འབདཝ་ད་ལུ་གཞུང་སྒྲ་གི་རྩ་ཚིག་ཨ་ནི་བཟུམ་ཅིག་གཞུང་སྒྲ་རྩ་ཚིག་ཟེརཝ་ད་ལུ་གཞུང་སྒྲ་གི་ལེའུ་གི་ལགས། ཏེ་ཨ་ནི་རྩ་ཚིག་ཅིག་དགོཔ་སྦེ་ངེས་གཏན་སྦེ་དགོཔ་སྦེ་བྱས་ཡི་ཟེར་ཞུ་ནི་ཨིན་ལགས། ལགས། ཏེ་ག་ཅི་སྦེ་ཟེར་བ་ཅིན་གཞུང་སྒྲ་ཟེར་མི་འདི་ཚུ་གཙོ་བོ་ར་ང་བཅས་ཀྱིས་མཆོད་པ་ཕུལ་བའི་གི་ཚུལ་ཨིན་པས། ཏེ་མཆོད་པ་ཕུལ་བའི་གི་སྐབས་ལུ་གཞུང་སྒྲ་གི་རྩ་ཚིག་འདི་ཚུ་བཟོ་རུང་ར་དཀའ་ངལ་སྦོམ་ཅིག་འདི་ག་ནི་ཡང་མི་ཐོན་སྨོ་ཟེར་མནོཝ་མས་ལགས། ལགས། ག་ཅི་སྦེ་ཟེར་བ་ཅིན་མཆོད་པའི་གི་ཨིན་པས། མཆོད་པའི་གི་འབུལ་བའི་གི་སྐབས་ལུ་ཏེ་ང་བཅས་ཀྱིས་ཏེ་མཆོད་པ་ཟེར་མི་ར་ང་བཅས་ནང་པའི་གི་ཆོ་ག་གཞི་བཞག་སྟེ་གི་སྦེ་ཨིན་པས། ལགས། ནང་པའི་གི་ཆོས་ནང་ལས་ཏེ་མཆོད་པའི་གི་ལྷ་མོ་ཏེ་མཆོད་ཕྲེང་ཟེར་ལགས། ཏེ་ཨ་ནཱ་ལུ་མཆོད་པའི་ལྷ་མོ་16གི་ཏེ་ཨ་ནི་འདི་ཚུ་གུ་གཞི་བཞག་སྟེ་གི་སྦེ་ཏེ་བཟོ་ཚུགས་པ་ཅིན་ག་ཅི་ཏེ་བཀའ་དྲིན་ཆེ་བས་ཟེར། ལགས། ཏེ་དེ་འབདཝ་ད་ལུ་ཨ་ནི་བཟུམ་མའི་གི་ལཱ་འབད་བའི་སྐབས་ལུ་ག་ཅི་ལོ་ཨ་ནི་འདི་ལེགས་ཤོམ་བཟོ་དགོ་པ་ཅིན་ལཱ་འབད་དགོ་པས། ལཱ་འབད་དགོ་པ་ཅིན་མ་དངུལ་དགོ་པས། ད་ཨ་ནི་འབད་ནི་འདི་གིས་ངེའི་ཁ་ཐུག་ལས་ག་ཅི་ཅིག་ཞུ་ནི་ཡོད་ཟེར་བ་ཅིན་ཏེ་མ་དངུལ་འདི་བཏང་དགོ་ས་བཏང་བཞག་དགོ་ས་བཞག་པ་ཅིན་གནམ་མེད་ས་མེད་ལེགས་ཤོམ་འོང་པས་ཟེར། དེ་འབདཝ་ད་ལུ་ཏེ་ཕྱག་ལཱ་གནང་མི་འདི་ཚུ་ལུ་ཞེ་ལོག་དང་སྐུར་པ་བཏབ་སྟེ་ཞུ་རྩ་དང་སྤུ་ལས་ར་མེད། མི་ངོམ་རང་རྐྱང་གི་བསམ་འཆར་ཨིན། ད་ཨ་ནི་འབད་ནི་འདི་གིས་ཨ་ནི་ལམ་སྲོལ་གྱི་ལུ་མ་དངུལ་བཏང་ད་པ་ཅིན་གསོ་བ་ལྷན་ཁག་ལུ་མ་དངུལ་བཏང་མི་བ་ཡང་ལྷག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཞབས་ཁྲ་འཐེན་ཞབས་ཁྲ་ཉན་ཞབས་ཁྲ་འདི་སྒྲིང་སྒྲིང་བཟོ་ད་པ་ཅིན་མི་ག་ར་ད་ནངས་པ་མང་ཤོས་ར་ག་ཅི་གི་ནད་གཞི་འདུག་སེམས་ཁམས་ཀྱི་ནད་གཞི་ཡོད་པའི་གྱངས་ཁ་ལེ་ཤ་ཡོདཔ་དགོ་མས་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ཞབས་ཁྲ་རེ་ཉན་ཨ་ནི་སྦེ་སྤྲོ་བ་བཏོན་སྡོད་པ་ཅིན་སེམས་བག་ཆགས་ཏོག་ཏོ་ཐོནམ་མས། ལགས། དེ་ལས་འདི་བཟུམ་སྦེ་ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་ཀྱི་དོན་ལུ་ཟད་འགྲོ་དྲག་ཁག་གསུམ་ལུ་ཟད་འགྲོ་བཏང་མི་དང་ཅོག་ར་འཐད་ཟེར་ཞུ་ནི་ལགས། ང་བཅས་ཀྱིས་ལགས། ཨ་ནི་གི་དོན་ལུ་བཏང་པ་ཅིན་ད་ཨ་ནི་སྦེ་ཏེ་མ་འོངས་པ་ལུ་ཏེ་ང་བཅས་ནཱ་ཏེ་འབདན་ཏེ་ཞབས་ཁྲ་གི་དོན་ལུ་མ་དངུལ་བཏང་མི་འདི་ཏེ་གནམ་མེད་ས་མེད་ཁག་ཆེ། དཔལ་འབྱོར་གྱི་སོ་ནམ་དང་ནགས་ཚལ་ལྷན་ཁག་ལུ་བཏང་ད་དང་ཅོག་ར་འཐད་ཟེར་ཞུ་ནི། ལགས། ཏེ་བཅུད་བསྡུ་བ་ཅིན་ཨ་ནི་སྦེ་འབད་ནི་འདི་གིས་ཏེ་ད་ནཱ་སློབ་དཔོན་གྱིས་གསུངས་ཏེ་ད་ཨ་ནི་འབདཝ་ད་ལུ་འགོ་དཔོན་ཆ་ཁྱབ་ཀྱི་ཁ་ཐུག་ལས་ཏེ་ཨ་ཙི་འབདཝ་ད་ར་ཏེ་མ་དངུལ་འདི་བཏང་ནི་བཏངམ་མས། ཏེ་ད་ཞབས་ཁྲ་གི་ཨིན་ཟེརཝ་ད་ལུ་ཨ་ཙི་ཅིག་དཔེ་འབད་བ་ཅིན་ང་ཕྲང་སྟེ་ར་ཞུ་ཡི། ཏེ་ང་བཅས་རྒྱལ་གཞུང་ཟློས་གར་གྱི་ཁ་ཐུག་ལས་འབོད་སྒྲ་གི་ཞབས་ཁྲ་དང་པོ་ལོ་རྒྱུས་བྱུང་རབས་གུ་གཞི་བཞག་སྟེ་ཞབས་ཁྲ་200ལྷགཔ་ཅིག་ཏེ་ང་བཅས་ཀྱིས་ཞུན་དག་འབད་དེ་གི་སྦེ་འབད་ཚར་ཡི། ད་ཧ་ལམ་ལོ་ཡང་ལང་དོ། ཏེ་ད་ལྟོ་ཀི་དེབ་སྟོན་མ་ཚུགས་ཟེར་ཞུ་ནི་ལགས། ལགས། མ་ཚུགས་པས་ཟེར་ཞུ་ནི་ལགས། འདི་ངོ་མ་ག་ཅི་གུ་ཐུག་སྨོ། ཏེ་མ་དངུལ་གུ་ཐུག་ཅི་ནུག་ཟེར་ཞུ་ནི་ལགས། ལགས། ད་ཨ་ནི་བཟུམ་འདི་ཚུ་ཁག་ཆེ་ཧིང་འདི་ད་ང་བཅས་སླབ་སྲོལ་ཅིག་འདུག་གཙོ་རིམ་ཟེར། ཏེ་ལགས། གཙོ་རིམ་འདི་བཟུང་སྟེ་སྦེ་གནང་ཚུགས་པ་ཅིན་བཀའ་དྲིན་ཆེ་ཟེར། ལགས། ཏེ་ལུང་ཕྱོགས་སོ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 ་གི་ཨ་ནི་ཞབས་ཁྲ་འདི་ཚུ་གི་གནས་སྟངས་ལུ་བརྟེན་ཏེ་གི་སྦེ་ཏེ་གནམ་མེད་ས་མེད་ཉེན་ཁ་སྦོམ་འདི་ཏེ་མ་བརྗེད་ཟེར་ཞུ་ནི་ལགས། ལགས། མ་བརྗེད་མི་འདི་ག་ཅི་སྨོ་ཟེར་བ་ཅིན་ཏེ་ཕྱག་ལཱ་གནང་མི་གཙོ་བོ་འདི་ད་རྒྱལ་གཞུང་ཟློས་གར་གྱི་ནང་སློབ་དཔོན་གཉིས་དང་སློབ་དཔོན་ཏེ་ནཱ་བུ་གིས་ཕྱག་ལཱ་མ་བཏུབ་བཏུབ་སྦེ་མཛད་གནང་སྟེ་ལགས། ད་ཨ་ནི་འབད་ནི་འདི་གིས་ད་ཧ་ལམ་ཅིག་འདི་འགྱུར་ཅིག་འགྱོ་ནུག་ཟེར་ཞུ་ནི་ལགས། ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ཁོང་གིས་ཡང་གཡུས་ཁ་གི་མི་འདི་ཚུ་གིས་ཡང་ཏེ་ང་བཅས་ཀྱིས་ཁྲིད་ཁྲིད་ཏེ་ཝི་ཅེཊ་ཟེར་མི་ཨ་ནི་གི་ཐོག་ལས་གསུང་སྐད་འགྲན་བསྡུར་འགོ་འདྲེན་འཐབ་མི་འདུག། ལགས། དེ་ལས་ད་རེས་ནངས་པ་ཡོངས་འབྲེལ་གྱི་ཐོག་ལས་གསུང་སྐད་འགྲན་བསྡུར་འཐབ་མི་ལེ་ཤ་ཅིག་ར་འདུག། ད་ཨ་ནི་འདི་ཚུ་གིས་འཐབ་འབདཝ་ད་ལུ་ད་ཁྱོད་འདི་ཚུ་རྒྱལ་གཞུང་ཟློས་གར་གྱི་ཁ་ཐུག་ལས་སྦེ་ཞབས་ཁྲ་ཡང་ཞུན་དག་འབད་དོ་ཟེར་གོ་ཡི་ཟེར། ཨ་ནི་གི་ཚིག་ཅིག་ཅོག་ཁུ་རྐྱབ་གནང་ཟེར། ཏེ་ཁོང་གིས་ཧ་ལམ་ལགས། མང་ཤོས་ཅིག་གིས་ར་སྤྲོ་བ་ལེན་ཏེ་གི་སྦེ། ལགས། ད་ང་བཅས་ཀྱིས་འབད་མི་གི་ལཱ་འདི་གུ་ཏེ་དམིགས་བསལ་གྱིས་རྒྱལ་གཞུང་ཟློས་གར་གྱི་ཁ་ཐུག་ལས་ཏེ་ཕྱག་ལཱ་མཛད་མི་གུ་ཏེ་ལགས། ཐུགས་ལགས། གཏད་དེ་གི་སྦེ་ཏེ་དྲི་བ་བཀོད་འབདཝ་ད་ལུ་ཏེ་ང་བཅས་ཀྱིས་ཤེས་ཤེས་མཐོང་མཐོང་ཅིག་ཤེས་པ་གིས་ཨ་ནི་སྦེ་ཟེར་ཨ་ནི་འདི་མི་ཤེས་པས་ཟེར་ད་ལྟོ་མཐའ་གཅིག་འབད་མ་ཚུགས་ཟེར། ཏེ་ཨ་ནི་སྦེ་ར་ལགས། འབད་དོ། ཨ་ནི་ལགས། འབད་ནི་གི་ཉེན་ཁ་གནས་ཚུལ་ཟེར་ཅིག་ར་ཏེ་མ་ཚུགས། ལགས། ལགས། ཉེན་ཁ་འདི་ར་ཏེ་མ་དངུལ་བཏང་ནི་གི་ཏེ་ཨ་ཙི་ཅིག་དཀའ་ངལ་ཡོད་དོ་བཟུམ་སྦེ་ར་ལགས། ཚོར་ཡི་ལགས། ཟེར་ཞུ་ལགས། བཀའ་དྲིན་ཆེ་ལགས། ད་ནཱ་ད་སློབ་དཔོན་ཚེ་རིང་རྡོ་རྗེ་ལུ་ཅིག་ཞབས་ཁྲ་གི་གདངས་དང་ཚིག་འདི་ཚུ་གི་ནང་ལས་ཏེ་ང་བཅས་ར་གསུང་སྐད་འགྲན་བསྡུར་ཚུ་ནང་ལས་ཕར་ཏེ་ལས་རིམ་རེ་འགོ་འདྲེན་འཐབ་སྦེ་འབདཝ་ད་ལུ་ནཱ་མི་ཏེ་སླབ་ནི་གི་ས་གོ་ཅིག་ཡོདཔ་བཟུམ་སྦེ། དེ་ལས་དེ་བཟུམ་སྦེ་ར་བཅོ་ཁ་རྐྱབ་སའི་གི་ས་གོ་ཅིག་ཡོདཔ་བཟུམ་སྦེ་ར་ཏེ་དེ་སྦེ་ཚོརཝ་མས་ལགས། དེ་ལས་ད་ལེའུ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་དྲུག་པའི་གི་ལེའུ་འདི་ཨ་ནི་བཟུམ་ཅིག་དགོ་ཟེར་མི་གི་ཏེ་གཞི་བཞག་ས་འདི་རྒྱལ་གཞུང་ཟློས་གར་ལྟེ་བ་གུ་བཞག་སྟེ་གི་སྦེ་འགྱོ་དགོ་པས། དེ་འགྱོ་དགོཔ་ད་ལུ་ཏེ་གནས་སྟངས་ཀྱིས་སྦེ་བཅོ་ཁ་རྐྱབ་སའི་གི་ས་གོ་སྟབས་བདེ་ཏོག་ཏོ་མེད་པས་འབདཝ་ད་འདི་ཕར་ཏེ་གོང་འཕེལ་བཏང་ནི་ནང་ལུ་ཏེ་ ཏེ་ཨ་ཙི་དར་ཁྱབ་བཏང་ནི་གི་ནང་ལུ་དཀའ་ངལ་ཡོད་དོ་བཟུམ་མའི་གི་ཚོར་སྣང་རེ་ཤརཝ་མས་ལགས། ཨ་ནི་བཟུམ་མའི་གི་གནས་སྟངས་དང་ཏེ་འདི་ཚུ་གོང་འཕེལ་བཏང་ནི་གི་དོན་ལུ་ཐབས་ལམ་འདི་ཚུ་ག་ཅི་བཟུམ་ཁག་ཆེ་བའི་གི་གཞི་ཅིག་ཤར་དོ་ལགས། ལགས་སོ་ལགས། ཏེ་ད་ལྟོ་ནཱ་གི་དྲི་བ་འདི་གནམ་མེད་ས་མེད་ཏེ་ཕན་ཐོགས་ཅན་གྱི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ད་ལྟོ་ནཱ་གི་དྲི་བ་གི་ལན་ཐད་ཀར་དུ་ཞུ་བ་ཅིན་ཏེ་ང་ར་གིས་འདི་སྒུག་སྒུག་ས་ར་སྡོད་ཡི་ཟེར། ཏེ་འདི་ཞུ་ནི་གི་གོ་སྐབས་ཅིག་ནམ་ཐོབ་ག་ཟེར་ང་གིས་འབྲུག་གི་མི་སེར་ཡོངས་ལུ། ལགས། ཏེ་དེ་སྦེ་ར་མནོ་བསམ་བཏང་སྟེ་སྡོད་པའི་ད་རིས་ཅིག་ར་བཏང་ཡི་ཟེར་ཞུ་དོ་ལགས། ལགས། ཏེ་ང་གིས་ག་ཅི་ཅིག་ད་མ་གཞི་གི་འདི་ཏེ་ང་བཅས་ར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལས་རྫོང་ཁག་20ནང་ཕར་ཏེ་ང་བཅས་ར་གི་ཚེས་བཅུ་གི་ཏེ་འདི་ཚུ་བཙུགས་ཏེ་ཡོདཔ་ལས་བརྟེན་ཏེ་ཏེ་ང་བཅས་ཀྱི་ཞབས་ཁྲ་འདི་ཚུ་སྟོན་པར་འགྱོ་ནི་ཡོད་ཟེར་ཞུ་དོ་ལགས། རྫོང་ཁག་20ང་ར་གིས་རྫོང་ཁག་18དེ་ཅིག་ནང་ལུ་ཕྱག་ཞུ་ཡི་ལགས། ཏེ་སློབ་གྲྭ་མང་ཤོས་ནང་ཕྱག་ཞུ་ཡི། ཏེ་འདི་ཚུ་ནང་ལུ་འདི་ཏེ་ང་བཅས་ཀྱིས་སྟོན་ནི་གི་གོ་སྐབས་སྦེ་ཐོབ་ཅི། ཏེ་ད་ལྟོ་དེ་སྦེ་ར་འཕྲོ་མཐུད་དེ་ར་སྟོན་ཏེ་ཡོད་ཟེར་ཞུ་དོ་ལགས། ཏེ་འདི་ཚུ་ནང་འབདཝ་ད་ལུ་ཏེ་འདི་ཚུ་ནང་ད་རྫོང་ཁག་ནང་ཕར་ཚེས་བཅུ་གི་སྦེ་ཞབས་ཁྲ་རྐྱབ་མི་ཡོདཔ་ཅིག་མཐོ་ཤོས་ར་མི་20དེ་ཅིག་ར་མས་ལགས། ཏེ་གཞན་ལུ་གནམ་མེད་ས་མེད་ཅིག་སྟོན་ནི་གོ་སྐབས་མི་ཐོབ་པས་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་མང་ཤོས་དེ་སྦེ་ར་སྟོན་ཏེ་ཡོད། ཏེ་ང་ར་གིས་ག་ཅི་ཁག་ཆེཝ་ཅིག་མཇལཝ་མས་ཟེར་བ་ཅིན་ད་ལྟོ་ནཱ་གི་དྲི་བ་གསུངས་དོ་བཟུམ་སྦེ་ད་གདངས་འཐེན་ནི་གི་ཞབས་ཁྲ་རིག་གསར་འཐེན་ནི་གི་བོད་སྒྲ་འཐེན་ནི་གི་གཞུང་སྒྲ་འཐེན་ནི་གི་འདི་ཚུ་ཏེ་ད་ནངས་པ་ད་གསུང་སྐད་འགྲན་བསྡུར་ལུ་སོགས་ལེ་ཤ་བཙུགས་ཏེ་འདུག་པ་ལགས། ཏེ་འདི་ཚུ་ནང་ལུ་ཏེ་རོགས་ཨ་ནི་འཐེན་པའི་སྒང་ལས་ཏེ་ང་བཅས་ར་གི་དྲང་དཔོན་འདི་ཚུ་གིས་ཏེ་ཨ་ནི་འདི་ཚུ་གི་སྐྱོན་བལྟ་འདི་ཚུ་མ་བཏུབ་བཏུབ་སོ་བཏུབ་མ་བཏུབ་ཨ་ནི་ག་ར་ཨ་ནཱ་ལུ་འབད་ཚུགས་པས་ལགས། ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ན་ལུ་ཏེ་ག་ཅི་ཅིག་ང་ར་གིས་ཏེ་འདི་ནང་ལུ་ཁག་ཆེ་ཏོག་ཏོ་ཅིག་མཇལ་ཡི་ཟེར་བ་ཅིན་ད་ལུགས་ཀྱི་ཅིག་ནཱ་གིས་གསུངས་དོ་བཟུམ་སྦེ་ཏེ་འགྲན་བསྡུར་ཅིག་འཐེན་ནི་མིན་ནུག་ལགས། གནམ་མེད་ས་མེད་ཅིག་འཐེན་རུང་ར་སློབ་གྲྭ་ཁག་ནང་ཕར་ཏེ་སྡེ་ཚན་ཚོགས་སྡེ་ཁག་གི་ཏེ་སྡེ་ཚན་ཨ་ནི་བཟོ་སྦེ་ཏེ་སློབ་གྲྭ་ནང་རྐྱངམ་ཅིག་མ་གཏོགས་ཏེ་ང་བཅས་ར་གི་ཏེ་གསུང་སྐད་འགྲན་བསྡུར་དང་འདི་ཚུ་བཟུམ་སྦེ་འབྲུག་གི་རྩིས་དཔོན་ལ་སོགས་བཟུམ་སྦེ་ཏེ་དཔེ་ཨ་ནི་ཚུ་བཟུམ་སྦེ་སྟོན་ནི་མིན་ནུག་ལགས། ཏེ་ད་མ་འོངས་པ་ནང་ལུ་སྟོན་ནི་སྟོན་འོང་ཟེར་མནོ་བའི་གི་རེ་བ་ཅིག་ཡོད། ཏེ་ང་ར་ན་ཧིང་གཞེས་ནིང་ཁོང་ཨ་ཙི་ཅིག་སྦྱིན་བདག་རྒྱུ་དཔེ་ཤ་ཡོད་མི་འདི་ཚུ་ལུ་ཞུ་བ་ཞུ་ཡི་ལགས། ནཱ་བུ་གིས་ཨ་ནི་ཅིག་འབད་ཚུགས་པ་ཅིན་ཟེརཝ་ད་ལ་ལུ་གིས་ཨིན་པས་སྨོ་ཟེར་སླབ་མས། ཏེ་ལ་ལུ་གིས་ག་ར་གིས་ད་འདི་ནང་ལུ་འདི་ལེའུ་གི་སྐོར་ལས་སྟོནམ་ད་ལུ་ཏེ་འདི་ནང་མི་ལེ་ཤ་དགོ་པས། ཏེ་འདི་ལས་ཨ་ནི་སྟབས་མི་བདེ་བས་ཟེར་སླབ་མི་ཐོནམ་མས་ལགས། ང་གིས་ཞུ་ནི་ཞུ་ཡི་ལགས། ཁོང་འབད་ཚུགས་མི་འདི་ཚུ་ལུ། ཏེ་འདི་ག་དེམ་ཅིག་ཞུ་རུང་འདི་ཐོན་ནི་མིན་ནུག་ལགས། ཨ་ནི་བཟུམ་ཅིག་ཐོན་པ་ཅིན་ཟེར་ཏེ་ང་ར་ལུ་ཡང་ཁྱད་ཆོས་ཅིག་ག་ཅི་ཡོད་ཟེར་ན་དང་ཕུ་ང་ར་གི་སློབ་དཔོན་ཏེ་ང་ར་གི་སློབ་དཔོན་བསོད་ནམས་ཅན་འདི་ཚུ་གིས་ང་ལུ་སྟོན་གནང་གནངམ་ད་ཏེ་ང་ར་གི་ལྷ་ལབ་དེ་དང་འཁྲིལ་ཏེ་ང་ར་ཡང་ད་ནངས་པ་ཏེ་ང་ར་གི་སྤྲོ་བ་ར་ཆུང་ཀུ་སྒང་ལས་ར་ཞབས་ཁྲ་གི་ལེའུ་ལུ་ཨ་ནི་ཚུ་ལུ་འབད་ནི་དེ་གིས་ཏེ་ང་ར་གི་མར་ང་བཅས་ར་གི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་མཛད་བརྩམས་གནང་མི་གསུང་རྩོམ་འདི་ཚུ་གི་ལེའུ་ཡང་མང་ཤོས་ཏེ་ང་ར་མ་གི་སློབ་དཔོན་འདི་ཚུ་གིས་གོ་སྐབས་ང་ར་ལུ་གནང་མི་ལགས། ང་ར་གིས་བཟོ་དོ་ལགས། བཟོ་སྟེ་ཡོད། ཏེ་ཨ་ནི་འབདཝ་ད་ང་ར་འདི་ནང་ལུ་གནམ་མེད་ས་མེད་ལེའུ་འདི་ཚུ་ནང་ལུ་སྤྲོ་བ་ཅིག་ཡོད་པའི་ཞིནམ་ལས་ཏེ་ད་ཅི་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ལེའུ་གི་རྩ་ཚིག་བཟོ་ནི་གི་ནང་ལུ་ང་གིས་ཏེ་སྤྲོ་བ་ཚར་གཅིག་བསྐྱེད་ད་ཡི་ལགས། ཏེ་དེ་འབདཝ་ད་ལུ་ཏེ་སློབ་དཔོན་ལུ་ཞུ་སྦེ་སློབ་དཔོན་གྱིས་ངེ་ག་མ་འདྲཝ་ལེ་ཤ་གནང་ཡི་ཟེར་ཞུ་དོ་ལགས། ཏེ་འདི་ང་བཅས་སློབ་དཔོན་ང་བཅས་གཉིས་ཀྱིས་སྦེ་ཏེ་འདི་གི་ཞིབ་འཚོལ་འབད་ནི་གི་ནེམ་ཅིག་བཟོ་སྦེ་མར་ཕུལཝ་ད་ལུ་ཏེ་ད་མ་དངུལ་གྱི་དཀའ་ངལ་ཐོན་སོ་ཡི་ཟེར། ཏེ་མ་དངུལ་གྱི་ཐོག་འདི་ལུས་སོ་ཡི་ལགས། ཏེ་ང་ཨ་ནི་ནང་ལུ་དབུགས་སྐམ་སུ་ཅིག་ཡར་སོ་ཡི་ལགས། ཨ་ཙི་ཅིག་ད་ཏེ་ག་ཅི་སྨོ་ཟེར་ང་ལུ་ཤེསཔ་ད་གཙོ་བོ་འདི་ཨ་ནི་ཅིག་ཨིན་པས། འདི་རྒྱལ་ཁབ་ནང་ལུ་ཏེ་ད་ཕྱག་ཞུ་སྦེ་གྲུབ་འབྲས་ཅིག་ཐོན་ཚུགས་པ་ཅིན་ཟེར་ཏེ་ཏེ་ནི་མ་དངུལ་གྱིས་འགྱོ་མ་བཏུབ་ལགས། ཏེ་ད་འདི་ལས་ཕར་གྱི་འདི་ད་གསུང་སྐད་འགྲན་བསྡུར་བཟུམ་སྦེ་ལུ་ག་ར་གིས་ཨ་ནི་མཛད་ཚུགསཔ་ཅིག་ཡོད་པ་ཅིན་ཏེ་གནམ་མེད་ས་མེད་གོ་སྐབས་ཅིག་ཐོབ་ནི་མས་ཟེར། ང་རའི་མནོ་མི་འདི་ཤེས་ནི་ཅིག་ཐོབ་ནི་མས་ཟེར་མནོ། བཀའ་དྲིན་ཆེ། ད་མཇུག་ཅིག་ང་བཅས་ར་སློབ་དཔོན་བསམ་གྲུབ་ལུ་ད་ནཱ་ལས་ཕར་ད་ང་བཅས་ར་གཅིག་མཚུངས་ཀྱི་དོན་ལུ་ཏེ་དེ་བཟུམ་སྦེ་ར་ཏེ་ད་རིས་བཟོ་སྟེ་ཡོད་པའི་གི་ཏེ་ཀི་དེབ་འདི་ཚུ་གུ་ཁ་སྐོང་དང་འདི་ཚུ་ག་དེ་སྦེ་ར་འབད་ནི་གི་འཆར་གཞི་དེ་བཟུམ་སྦེ་ར་ད་མི་སྡེ་དང་ང་བཅས་ར་གི་གསུང་སྐད་འགྲན་བསྡུར་ཚུ་ག་དེ་ར་འགོ་འདྲེན་འཐབ་སྟེ་འབད་ས་ཅིག་རུང་ཞབས་ཏོག་འདི་ཚུ་ལེགསམ་འདྲཝ་ཅིག་འབད་བ་ཅིན་དེ་གི་གནས་རིམ་འདི་ཚུ་གི་ཅིག་ག་དེ་སྦེ་ཡོད་ག་ཅིག་བཅུད་བསྡུ་ཙམ་ཅིག་སྦེ་གསུང་བཀའ་དྲིན་བསྐྱང་གནང་། ལགས་སོ་ལགས། ད་མ་པ་ད་ང་བཅས་ཀྱི་ཁ་ཐུག་ལས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་ཁ་ཐུག་ལས་ཀྱི་ཏེ་ད་རྒྱབ་སྐྱོར་ཟེར་རུང་ཏེ་ད་ཁག་ཆེ་ཤོས་ར་ཁོང་ར་གིས་ངོས་ལེན་འབད་དགོཔ་འདི་ཁག་ཆེ་ལགས། སྤྲོ་བ་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། ད་རུང་ཁོང་གིས་ཨ་ནེམ་ཅིག་དགོ་པས་ཟེར་སླབ་པ་གསུང་ཐོན་འོང་པ་ཅིན་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ཕུལ་ཆོགཔ་སྦེ་ར་ཡོད་ལགས། ཏེ་རྒྱབ་སྐྱོར་འདི་ག་དེ་སྦེ་ཕུལ་ནི་ཟེར་བ་ཅིན་ད་ད་ལྟོ་ང་བཅས་ཀྱིས་བོད་སྒྲ་ཞིབ་འཚོལ་འབད་དེ་གིས་སྦེ་ད་ལྟོ་ཀི་དེབ་ད་ནཱ་ཞུ་དོ་བཟུམ་སྦེ་ར་ལགས། ང་བཅས་ཀི་དེབ་བཟོ་སྟེ་ཡོད་པས་ལགས། ཨ་ནི་ཀི་དེབ་འདི་ཡང་ད་ལྟོ་ང་བཅས་ཀྱིས་གཏན་འཁེལ་ཅིག་མ་བརྩི་ལགས། ཨ་ནི་གོ་ཅིག་གཏན་འཁེལ་ཅིག་ཨ་ནི་འབད་འབད་ཞིནམ་ལས་དེ་ལས་འདི་དང་གཅིག་ཁར་ད་གཞུང་སྒྲ་འདི་ད་ང་བཅས་གཞུང་སྒྲ་དང་གཞས་འདི་ཚུ་འདི་ང་བཅས་ཀྱི་ཏེ་བོད་སྒྲའི་ཀི་དེབ་འདི་ཧེ་མ་གི་ཀི་དེབ་འདི་ཚུ་འདི་ལྟ་བུ་ར་ང་བཅས་ཁོང་དགོ་པས་ཟེར་བ་ཅིན་ང་བཅས་ཀྱིས་ནཱ་ལས་ཕར་ཏེ་པི་ཌི་ཨེཕ་གི་ཐོག་ལས་སྦེ་ཏེ་ང་བཅས་ཀྱིས་ད་ལྟོ་ཕུལ་ཏེ་སྦེ་ར་ཡོད། ད་ད་ལས་ཕར་ད་ཚུ་སྦེ་ར་རིམ་པ་ང་བཅས་དེ་སྦེ་ར་ཕུལ་ནི་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། ད་ད་རིས་དུས་ཚོད་བཏོན་ཏེ་གིས་སྦེ་ཏེ་བྱོན་བྱོནམ་མ་ཚད་ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཁག་ཆེ་བའི་གི་ལོ་རྒྱུས་འདི་ཚུ་ཏེ་ད་རིས་ལམ་སྲོལ་གྱི་ཐད་ལུ་ཏེ་དེའི་ནང་དོན་ཉིད་ལས་ཏེ་ཁ་ཙ་ཧིང་སངས་ཀྱི་ལས་རིམ་ནང་ལུ་ཁ་ཇེ་གསལ་ཏེ་གཟིགས་མི་ཡོངས་ཀྱིས་ཧིང་ཇེ་གསལ་ཏོག་ཏོ་སྦེ་འགྱོ་སྦེ་སྦེ་ཏེ་ནཱ་ལས་ཕར་གྱི་གནས་སྟངས་ལུ་ཞུན་སྦེ་འགྱོ་ཚུགས་པའི་གི་ཏེ་རེ་བ་ཅིག་ཡོད་ཟེར་ཞུ་ནི། ལགས། ད་ལས་རིམ་གཟིགས་མི་ཡོངས་ཀྱིས་ཏེ་ཁ་ཐུག་ལས་འབད་དེ་འབད་ས་ཅིག་རུང་ཐབས་ལམ་ག་དེ་སྦེ་འདུག་ག། དེ་ནང་ལུ་སྟབས་བདེཝ་མ་བདེཝ་ག་ཅི་བཟུམ་མའི་གི་གནས་སྟངས་དུམ་གྲ་རེ་ག་དེ་སྦེ་ཐོན་དེས་ག། ཏེ་འདི་ཚུ་ ཏེ་ཐུགས་ཁར་བསྣམས་ཞིནམ་ད་ལུ་ད་ནཱ་ལས་ཕར་ཏེ་འབྲེལ་བ་འཐབ་སྟེ་གི་སྦེ་བཅུད་བསྡུ་འགྱོ་ཅི་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ཀྱི་གླུ་གཞས་འདི་ང་གིས་འཐེན་རུང་ཡང་གཅིག། འབྲུག་རྒྱལ་ཁབ་ཀྱི་གླུ་གཞས་འདི་ང་གིས་འཁྲབ་རུང་ཡང་གཅིག། ནཱ་བུ་གིས་འཁྲབ་རུང་ཡང་གཅིག་ཟེར་ག་ར་ཨ་ནེམ་ཅིག་འགྱོ་ཚུགསཔ་འགྱོ་ཅི་འབད་བ་ཅིན་ཏེ་ད་རྒྱལ་ཁབ་འདི་ནང་གི་ལམ་སྲོལ་གཅིག་ཏེ་མི་སེར་གཅིག་ཨིན་ཟེར་ང་བཅས་ར་ག་ར་ངོམ་སྟོན་ཚུགས་པའི་གི་གནས་སྟངས་ལུ་འགྱོ་ཚུགས་པའི་གི་ཏེ་རེ་བ་ད་འདི་འདུག། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཞབས་ཏོག་འདི་ཚུ་ཏེ་སྤྲོད་མི་གི་ཁ་ཐུག་ལས་ཏེ་སྤྲོད་དེ་ར་འདུག། ལེན་མི་གི་ཁ་ཐུག་ལས་འཕྲོ་མཐུད་དེ་ར་ལེན་ཞིནམ་ད་ལུ་ཏེ་དེ་གུ་བརྩོན་ཤུགས་བསྐྱེད་དེ་གི་སྦེ་བཀའ་དྲིན་བསྐྱང་ཟེར་ཞུ་ནི་དང་གཅིག་ཁར་ད་རེས་ཏེ་ལས་རིམ་ཚུ་གནང་མི་ཡོངས་ལུ་ཧིང་དྭངས་པའི་གི་ལས་ར་བཀའ་དྲིན་ཆེ་ལགས། ཝའེ་ཨ་རིན་ཆེ། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི་ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡསཔ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའེ་དེ་འབདཝ་ད་ཁོ་རེ་ཚོགས་རྒྱན་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའེ་པའོ་ཁོང་ཆ་ཁྱབ་ག་ར་ལཱ་ལུ་སྦེ་གང་ཨིན་མས་པ་ཏེ། ཏེ་ཨ་རིན་ཆེ་ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གི་ཁྱད་ཚད་དང་ལྡན་ཏོག་ཏོ་ཅིག་ཡོད་ག་ཏེ། ཝ་ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་སྟག་གི་འབའ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཕྱེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་ཡོད་པའི་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་གོ་ཤེས་ཉན་ཤེས་ཅིག་འབདཝ་མ་ཚད་གཡོགཔ་འདྲཝ་ཅིག་འབད་ནི་འདི་གིས་དགའ་བ་ལྷག་པའི་ཁོ་གིས་མཁྱེན། ཨ་ནི་འབད་ནི་འདི་གིས་བཅུད་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའེ། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག་འདེམས་ངོ་ཚུ་གིས་ཀུན་ལུ་ཕན་པའི་གི་རྗེས་དྲན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀལ་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའེ། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་པའི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་གནས་སྐབས་ཡོད་མི་ཅིག་ལཱ་གི་ཉམས་མྱོང་ལོ་ངོ་10་ལྷགཔ་ཅིག་ཡོད་མི་ནང་ཏེ་ར་ཁུག་ཁུགཔ་ཐ་དམ་ཚིག་དང་ལས་རྒྱུ་འབྲས་རྩིས་ཤེསཔ་ཅིག་གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའི་ང་བཅས་ཀྱིས་ད་ལྟོའི་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རེས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནན་ཏན་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚ་བོ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རེས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའི་ཏེ་འདི་ད་མ་པ་ལས་མི་བཏུབ་པས་མེན་ན་ཏེ། ཏེ་ཨ་ནི་འབདཝ་ད་ཨཔ་རིན་ཆེན་ཁྱོད་ར་འབད་དེ་འབད་རུང་ཁྱོད་ཀྱི་བུ་འདི་ཕྱོགས་མཐའ་ཚ་སྟེ་གི་སྦེ་ལོ་གཅིག་ལས་བརྒལ་མ་བཞུགས་པས། ཁུར་ཆ་འབག་གེ་ཟེར་བ་ལུ་རང་ལུ་ཁེ་གོ་ཡོད་ག་མེད་ག་ཅིག་བལྟ་དགོ་པས་ཏེ་མེན་ན། ཏེ་དྲག་ཤོས་ཀྱི་ཡབ་སྦེ་ཞུ་བ་ལུ་བུ་ཨ་ཙི་ཉམས་མྱོང་ཚུད་དགོ་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ཨཔ་རིན་ཆེན་སྦེ་ར་སྡོད་ད་ཟེར་མེན་ན། ད་གནམ་ལོ་2023་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གདམ་ཁ་རྐྱབ་ནི་གི་དུས་ཚོད་རན་དོ་ཡོདཔ་ལས་ང་བཅས་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་གྱི་འགན་འཁྲི་ཧྲིལ་བུམ་འབག་སྟེ་ཉམས་མྱོང་དང་ལྕོགས་གྲུབ་ཅན་གྱི་ འདེམས་ངོ་ཅིག་བཙག་འཐུ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། Kuzuzangpo, welcome to BBS News. I'm Sonam Pem. Our top stories. His Majesty returns to Phuentsholing after royal tour in Samdrup Jongkhar. Chamkhar town in Bumthang set for relocation in 4 months. And Gymnastics for All aims for Bhutanese gymnasts at international level. His Majesty the King was in Samdrup Jongkhar during the ongoing royal tour of the southern districts. His Majesty granted an audience to 227 Desuups attending the 57th batch Desuung Accelerated Training Program at Dewathang. The 57th batch training is taking place simultaneously in Dewathang, Jigmeling in Sarpang, Tashi Gatsal in Chukha, as well as Tendu and Tashi Choling in Samtse. While in Samdrup Jongkhar, His Majesty also granted an audience to the district sector heads. Earlier this evening, His Majesty travelled to Phuentsholing. With the number of customers declining, the business community of Dagapela town in Dagana is worried. Shopkeepers say the opening of the Dalbari Dagapela Secondary National Highway and a few other farm roads have made it easier for people to travel to other places. For the business community in Dagapela, the past 2 years have been a struggle with dwindling business. Earlier, the people of 11 gewogs of Dagana visited the town. In the present day, only staff from government and corporate offices, schools and the villages nearby visit the town. མངམ་ར་ཏེ་ད་རེས་ནངས་པ་མར་ཀ་ལི་ཁོ་ལ་ཨེ་ཕར། People now travel to Kalikhola for shopping. The opening of the border is also another reason. The highway does not pass through the town and most vehicles directly travel without visiting the town. ཨ་ནི་སྦེ་འབདཝ་ད་ལུ་ཏེ་རོགས་ཁྲོམ་འགྱོ་མི་འདི་ཚུ་ཕྲང་ར་འགྱོ་མས་པ་ལགས། The shopkeepers say people travel to Lhamoi-Zingha town and the Indian town of Kulkule and Barabisa as they get goods at cheaper rates there. People also travel to Phuentsholing, which takes a few hours to reach from Dagana. Others either travel to Tsirang, Wangdue or Gelephu. Compared to earlier days, our business has gone down a lot. It is difficult to sell goods of 1 to 2,000 ngultrum a day. There are roads everywhere and people can travel to places of their choice. I started my workshop in 2013. The business used to be good earlier, but when the secondary national highway and lockdown opened, it affected my business. People now travel to Jaigaon and return the same day. We are having a difficult time repaying loans. Per day 90 to 95 kgs. Earlier, we used up to 90 kilograms of flour to make bakery products in a day. Now we hardly use 30 kilograms. It is also difficult to sell these products. We were told that the secondary highway will benefit us, but now our businesses are being affected. Meanwhile, the shopkeepers are hopeful for the businesses to boom with timely intervention from the government. अब हामीलाई चाहिँ अब यो सरकारबाट चाहिँ We are hoping that the government is exploring the opportunities where the businesses can revive here in the town. होला भन्ने चाहन्छौँ हजुर हामीहरू चाहिँ। ང་བཅས་མི་རློབས་གནམ་མེད་ས་མེད་མེད་ཟེར་ཞུ་ནི། ད་མི་རློབས་There is less population in the town. To revive the business, we need people. Having an institute in the area would be an option. However, for now, the business community in Dagapela will just have to hope that people travelling on the secondary national highway make a turn and visit their town. For Krishna Ghale in Dagana, Devika Pradhan for BBS News. With the lease term for Old Chamkhar town set to expire in the next 4 months or so, the Bumthang District Administration is gearing up to relocate the town. As of now, the three local area plans of Dekiling, Jalikhar and Chamkhar are being readied, where the residents of the old town are expected to settle. 51 house construction works have been approved in the three new townships currently. As of now, almost 275 million ngultrum worth of basic infrastructure such as street light, double lane roads, footpaths and internal roads, among others, have been built. Base course works in Chamkhar Lab is underway. The Bumthang Thromde Ngotsab said that the relocation has a national interest which aims at developing Bumthang's new town. ཏེ་དང་པ་ལུ་ཏེ་ང་བཅས་ནཱ་ལྕང་པ་ཁྲོམ་འདི་ The government has advised the Dzongkhag that since the old Chamkhar town is a temporary one, and also that the lease term is almost expiring, if we keep investing on the old Chamkhar town, there would be budget shortage for the development of the three new LAPs. Moreover, more than half of the old Chamkhar town falls under the flood hazard or red zone. ཏེ་གཞུང་གིས་ཏེ་ཨ་ནི་བཀའ་སློབ་གནང་མས་ཟེར་ཞུ་ནི། Electricity and water connections will be installed as and when the residents move. ད་རང་རང་སོའི་ཁྱིམ་རྐྱབ་ནི་ཟེར་དེ་གི་ནང་ལུ་གནང་བ་ཞུ་བ་རྫོང་ཁག་ནང་འགྱོ་བ་ཅིན་ཏེ་རྫོང་ཁག་ཁ་ཐུག་ལས་ཡང་If people from Chamkhar town seek permission from the district administration to construct houses in the three LAPs, the district immediately gives approval. For drinking water connections, people can visit the municipal office for their services, and BPC is also ready to provide electricity connections if people approach them. ཅ་དེ་གི་འབད་བ་ཅིན་ཏེ་ཨ་ནི་གློག་མེ་དེ་ཡང་ཏེ་རོགས་གནང་ཆོག་ཆོག་ར་འདུག་ཟེར་ཞུ་ནི་ལགས། The Dzongkhag administration has proposed an additional budget of over 1 billion ngultrum to the cabinet for carrying out remaining base course and water supply works. The budget will also be spent to lay footpath, install street lights, and carry out drainage, water supply, and sewer network works, among others, in the three local area plans. Currently, there are 130 leaseholders in Chamkhar town, all of whom were given a 10-year lease in 2011. This is Tashi Yangden from Bumthang reporting for BBS News. We now have our reporter in Bumthang, Tashi Yangden, to discuss more on this. Tashi, what we know is that the lease term for Chamkhar town wouldn't be extended further. So can you give us a rundown of events that unfolded over the past few years so that led the situation to this point? According to the Bumthang Valley Master Plan, the Chamkhar town actually falls under the flood hazard zone, and there has been this imposed moratorium of buildings having to be structurally strong. However, if you look at the current Chamkhar town, so majority of the house structure are not structurally strong, not that it can withstand a major flood hazard. Secondly, the Bumthang Dzongkhag administration had appealed to the government to actually seek some budgetary help in developing Chamkhar town. However, the government was in view that since the Chamkhar town's residents' lease actually ends in September this year, the people, after moving to the three LAPs, Chamkhar, Jalikhar and Dekiling, the government can actually invest in these three LAPs whilst also investing in Chamkhar town, because the Bumthang administration currently has plans to actually institute the Thromde's office here, the city police precinct, and also a recreational park. So basically, the Bumthang Dzongkhag administration has come up with this plan of Chamkhar town relocation, thinking of Bumthang Valley's overall development, which is of national interest. Okay. So what are some of the reasons for the Dzongkhag Land Lease Committee for not extending the lease term? During 2017, the Dzongkhag administration actually went on the annual monitoring in Chamkhar town. And there they found that most of the residents in Chamkhar town had either subleased their land or sold their land, which is against the agreement. And this actually went against the Land Act 2007 and the Land Lease Rules and Regulations 2018. Therefore, the Dzongkhag administration actually issued a notice last year in March, notifying the people to actually move, actually relocate within September 1st. The notification was yet again announced to the people earlier March this year. And This is to actually avoid inconveniences for people when they move during the last minute. Okay. We also heard that some of the lessees who have sold their plots will be taken to the court. So what exactly happened there? As I've already mentioned, since the residents of Chamkhar town who had either subleased the leased land or sold the leased land, they actually went against the Land Act 2007. And Section 298 of the Land Act of Bhutan, it actually prohibits subleasing, and it is considered an offense of misdemeanor. It also went against the Land Lease and Rules Agreement 2018. Therefore, with the directives from the National Land Commission and the Anti-Corruption Commission, the Dzongkhag administration has decided to take the case forward to the court. And as per records with the land officer, currently there are six people who have sold the land. Tashi, I'm sure you must have talked with the leaseholders. So what are the leaseholders saying about the move? Considering the fact that the leaseholders, considering the fact that people from the three LAPs, Chamkhar, Jalikhar, and Dekiling, actually submitted a joint appeasement to the Bumthang administration, telling the administration, requesting them to firmly stand by their decision and to not extend the lease any further. Considering this fact, the residents of Chamkhar, Jalikhar, and Dekiling are actually welcoming the move. However, the residents of Chamkhar town who decided not to come on camera said that they have been living here for over 20 years. They have invested so much in building their homes, in actually running their businesses. And since all the residents of Chamkhar town actually run businesses, their biggest concern is that once they move to the three LAPs, their businesses would be affected. Their businesses have already been affected by the Nangkhar-Ura bypass and also to the Australian exodus. So this is the main concern that the people shared. However, they said that since they've already signed the lease, they have no other options but to comply. Yes, thank you so much for joining us. Moving on with other stories, the Chubu Tshachu in Punakha does not have proper facilities like toilets, street lights, and electricity in some areas. Visitors are lamenting the fact that they are made to pay rental charges despite the hot spring lacking basic amenities. Visitors to the popular hot spring in Punakha say they are uncomfortable and frustrated at the lack of these facilities. It is very difficult to get a house, so we have to stay in tents and there is no light in the tents. Toilet is also another issue. We have to pay 250 ngultrum as rent, but there are no facilities. We have to go bit far to use toilet, so it is difficult for the elders. It is very difficult to get a house, so we have to stay in tents, and in the evening there is no electricity along the path towards the Tshachu. The manager of the hot spring said that steps have been taken to address these problems. Managing waste is another concern at the Tshachu. The government has built about 10 apartment units. So, I'm planning to provide one toilet each to two units. The construction of five toilets is almost complete. The Tawang Gup said remoteness of the location is one of the reasons for the lack of infrastructure. ཨིན་རུང་ཁག་པོ་ཅིག་ང་རའི་ཁ་ཐུག་ལས་མི་སེར་གྱིས་ང་ལུ་ཞུ་བཞིན་དུ་ང་རའི་བལྟ་འབདཝ་ད་ལུ་དེ་ནང་ལུ་ཏེ་ད། In the past, the Tshachu was taken care by the Gewog, but then we handed over to the district. Later, the district leased the Tshachu to an individual. So people complained to the Gewog about the lack of infrastructure. I feel that it has to be maintained with necessary facilities. མི་སེར་ང་ལུ་ཞུ་ལྷོད་མི་འདི་ཏེ་ད་ཉེན་བརྡ་ལྡན་པས་ཟེར་ང་རའི་ཁ་ཐུག་ལས་འབད་རུང་ཏེ་ད་འབད་མནོ་སྟེ། The hot spring manager said planned developments at the Tshachu site would be carried out in a phase-wise manner. For Khesar Thinley in Punakha, Karma Samten Wangda, BBS News. Several pedestrian crossings or zebra crosses in Thimphu are faded, posing risks to both pedestrians and drivers alike. Road users say many zebra crossings in Thimphu town are not visible. On the other hand, increasing cases of people jaywalking or not using designated zebra crosses are becoming a cause of concern. This zebra crossing near the National Memorial Chorten is almost turning black. Like this, there are several other zebra crosses in Thimphu which has faded over time. ཛེ་བྲ་ཀོརོསི་བཟོ་སྦེ་འདི་ད་མ་པ་ང་བཅས་མི་སེར་ཚུ་ལུ་འདི་ Pedestrian crossings are helpful to us, but there are some crossings that are faded and are not visible. We do not know if the drivers are unable to see the crossings or are simply driving recklessly. The traffic police help maintain order and safety by controlling the traffic, but in places where there are no traffic personnel, the drivers are irresponsible. ཁོང་གིས་ཏེ་བཀག་ནི་དང་ཨ་ནི་ཚུ་གི་ཏེ་གོ་རིམ་འདི་ཚུ་ཡང་སྒྲིག་སྟེ་འདུག་ལགས། Road users are urging relevant authorities to take action and ensure that these markings are repainted. According to the Thimphu Thromde, there is no fixed time frame to maintain the pedestrian crossings. Instead, pedestrian crossings are repainted whenever necessary. The Thromde says workers responsible for maintaining pedestrian crossings are also tasked with other works such as drainage and footpath works. According to the Road Safety and Transport Regulations, a motor vehicle approaching a pedestrian crossing should slow down at all times and give way to pedestrians. There are pedestrians who use their phones while crossing the road, causing delays and inconveniences. If they cross the road cautiously without distractions, it will be easier for drivers and will ensure smoother traffic flow. The road safety regulation also states that if a motor vehicle accident is caused due to the carelessness of a pedestrian, leading to death, injury, or property damage, the pedestrian shall be liable for compensation unless proven otherwise. According to data maintained by the Royal Bhutan Police, Thimphu alone saw over 100 pedestrian accident cases in the past 6 years. For Dickey Lhazom, Tshering Dickey for BBS News. Being physically active improves one's fitness, brain development, and reduces the risk of diseases. While people do Zumba and go to gyms, not many are aware of gymnastics. To promote gymnastics in the country, the Bhutan Olympic Committee, in collaboration with the Japan Gymnastics Association, conducted a 3-day Gymnastics for All program in Thimphu recently. Marching and marching. Gymnastics is a physical sport which requires balance, strength, flexibility, coordination, and endurance. According to the vice president of the Japan Gymnastics Association, through this program, people will be able to stay fit. It's the Bhutan people is interesting for the health, of course, for everyone. But health exercise, what is health exercise? Interesting, but they don't know. This My Gymnast for All program is just for direct to the health. Because health important, not elderly people, the young people also the same. Besides physical fitness, the country can represent at the international level and get training and coaches. But the country needs three gymnastics clubs affiliated with the BOC. Currently, there are only two gymnastics clubs in the country. ཨ་ནི་ཀབ་འདི་ཕོརམ་འབད་ཞིནམ་ད་ཡང་After doing the Gymnastics for All program, we are planning to form another club called the Gymnastics for All. After forming the club, then we will have three gymnastics club and start the process of being affiliated with the International Gymnastics Federation. Once we get affiliated, the federation can help us with coaches and introduce Gymnastics for All programs not only in schools, but also elderly. Gymnastics for All འདི་བཏོན་ནི་སྦེ་ཨིན་ལགས། Help people, Gymnastics for All can help people of all ages, from youth and the old. It has many benefits such as staying healthy, and gymnastics itself is a very fun sports to play, and it also helps with many different things such as collaboration and teamwork. Over 300 people participated in the program. Kinzang Lhaden, BBS News. Good news for sports enthusiasts in Haa. The much-awaited multi-sports hall in the district is expected to complete by the end of this month. With the completion of the two-story indoor multi-sports hall, the district expects to attract sports enthusiasts not only from the district but also from across the country. Once complete, the multi-sports facility will have badminton, basketball, volleyball, and tennis, among other sports. Sports enthusiasts in the district say their woes of finding a place to play will come to an end. We are fortunate to have got this opportunity to have such a facility in the district. We are grateful for that. We have been playing in the school's playgrounds and Imtat colony. It has been challenging and time-consuming. However, with the completion of the multi-sports facility, we can go and play anytime. The construction of the multi-sports hall, worth over 30 million ngultrum, started in 2020 as an 18-month project. The pandemic delayed the construction. For Tsewang in Haa, Tsering Deki for BBS News. A recap of our main stories. His Majesty returns to Phuentsholing after royal tour in Samdrup Jongkhar. Chamkhar town in Bumthang set for relocation in 4 months. And Gymnastics for All aims for Bhutanese gymnasts at international level. In weather updates from the NCHM, partly cloudy weather is expected over the country during the next 3 days. Light rain is likely over isolated places in the north and northeastern parts of the country. Thunderstorms with lightning and gusty winds are likely over isolated parts of the country during the same period. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Druk Air, Royal Bhutan Airlines, requests all its valued passengers to kindly provide correct contact details for all bookings made with Druk Air, preferably of the passengers travelling. This will enable Druk Air to have direct contact with the passenger in case of any information dissemination. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. TashiCell is excited to announce the launch of eSIM, which is compatible on iPhone 11 and above models, as well as Samsung flagship phones. eSIM offers enhanced security features and is also more eco-friendly. TashiCell eSIM is now available from all TashiCell counters, free of charge. Please call 7700 to verify if your phone supports eSIM. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m. and it will be opened on the same day at 11 a.m. For more details, please contact our procurement section at 02 322 600 or email at procurementbbs.bt@gmail.com. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02 322 182 or 328 173 or the extension number 108 during office hours, or you may email your grievances to tenancyauthority@moit.gov.bt. Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment, which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་མས་ལགས། ནགས་ཚལ་ཟེར་སླབ་འོང་མས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། Over half of all the world's trees, deciduous and evergreen, stand in these great valleys, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger. There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70% of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said forest dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱིའི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་དང་ཕྱདཔ་ད་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་གནད་དོན་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perceptive, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་དགོ་རུང་ཁྲོམ་ཁར་ཁྱིམ་རྐྱབ་དགོ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེན་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་ཏེ་ཨ་ནི་གི་འོང་འབབ་བཟོ་སྟེ་ཨ་ནི་གིས་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ཨ་ནི་ཨིན་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, whatever we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because of lack of mindfulness. The other one is awareness. If we are not aware and if we are not mindful, that is the cause, the main cause coming from there. But these causes are not a natural. These are human, man-made problems. So that's a, we can control that one. So it's very easy because if it really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་དོ་སྣང་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལུ་ཕན་ནི། དེ་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མེ་བཏང་ནི་འདི་ལུ་ཁོང་ར་གི་ཨ་རྟག་གི་ལམ་ལུགས་ལུ་གནས་ཏེ་འདི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མི་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མེ་ཅིག་ར་བཏངམ་མས་ལགས་ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main, the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you are going to experience. Even in the next life, so you will be, according to Buddhism, you will be born in the hot realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆར་པའི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེམ་པོ་ཅིག་གུ་ལུ་ཡར་མར་ཆུ་སྦེ་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོང་མི་ག་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོད་པའི་ག་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཏོ་ལོ་ཐོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་ག་ལས་རུང་ལོ་ཐོག་ལུ་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་རའི་རང་བཞིན་གནས་སྟངས་ལུ་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་འདི་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like, you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the thing is not harming nature. So let environment and inhabitants should really have a reciprocal, interdependent, harmonious life. Constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་ཆུ་མེད་ས་ལུ་ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམ་ས་འགྱོ་འོང་སྨོ་ལགས། ཨ་ནི་འཁྱམ་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་བསོད་ནམས་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་འབད་བ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything the outer will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we the Bhutanese can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30་བཏང་ནི་མས། མི་འབུམ་དྲུག་གིས། ཏེ་ལོ་གཅིག་ལུ་ག་དེམ་ཅིག་འགྱོ་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ། མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་འདི་ཚུ་གིས་དེ་འཕྲོ་བསད་ཚུགས་པའི་གི་འབྱུང་ག་ཅི་ཟེར་མི་གི་སྨོན་ལམ་འདུག་པ་ལགས། ཁོ་ལུ་འདི་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལངམ་ཅིག་ར་ཚར་གཅིག་ཏེ་དྲོ་པ་ལ་ཅིག་ལས་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་ད་ལུ་ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་སྡེ་གི་ནང་གི་ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་མི་སངས་རྒྱས་ཀྱིས་འབད་བ་ཅིན་ཏེ། ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་མས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་དེ་གི་སེམས་འདི་ཚུ་ཡང་མི་རྟག་པ་དྲན་ཚུགས་ཟེར་མས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་བླ་མེད་མེད་པར་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུང་ཀུ་འདི་ཚུ་མར་རྒྱུག་འགྱོཝ་ད་ལུ་དེ་གི་ཧན་པའི་གི་སྒྲ་ཨ་ནི་ཚུ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་མས། མི་སྡེ་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས། ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. The Druk Air, Royal Bhutan Airlines requests all its valued passengers to kindly provide correct contact details for all bookings made with Druk Air, preferably of the passengers travelling. This will enable Druk Air to have direct contact with the passenger in case of any information dissemination. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. TashiCell is excited to announce the launch of eSIM, which is compatible on iPhone 11 and above models, as well as Samsung flagship phones. eSIM offers enhanced security features and is also more eco-friendly. TashiCell eSIM is now available from all TashiCell counters, free of charge. Please call 7700 to verify if your phone supports eSIM. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website, www.bbs.bt, and it must be submitted within 25th of April 2023 before 10:30 a.m., and it will be opened on the same day at 11 a.m. For more details, please contact our procurement section at 02322600 or email at procurementbbs.bt@gmail.com. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02322182 or 328173 or the extension number 108 during office hours, or you may email your grievances to tenancyauthority@moit.gov.bt. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to BBS News. I'm Sonam Pem. Our top stories. His Majesty returns to Phuentsholing after royal tour in Samdrup Jongkhar. Chamkhar town in Bumthang set for relocation in 4 months. And Gymnastics for All aims for Bhutanese gymnasts at international level. His Majesty the King was in Samdrup Jongkhar during the ongoing royal tour of the southern districts. His Majesty granted an audience to 227 Desuups attending the 57th batch Desuung Accelerated Training Program at Dewathang. The 57th batch training is taking place simultaneously in Dewathang, Jigmeling in Sarpang, Tashi Gatsal in Chukha, as well as Tendu and Tashi Choling in Samtse. While in Samdrup Jongkhar, His Majesty also granted an audience to the district sector heads. Earlier this evening, His Majesty travelled to Phuentsholing. With the number of customers declining, the business community of Dagapela town in Dagana is worried. Shopkeepers say the opening of the Dalbari Dagapela Secondary National Highway and a few other farm roads have made it easier for people to travel to other places. For the business community in Dagapela, the past 2 years have been a struggle with dwindling business. Earlier, the people of 11 gewogs of Dagana visited the town. In the present day, only staff from government and corporate offices, schools and the villages nearby visit the town. མང་ར་ཏེ་ད་རེས་ནངས་པ་མར་ཀ་ལི་ཁོ་ལ་ཨེ་ཕར། People now travel to Kalikhola for shopping. The opening of the border is also another reason. The highway does not pass through the town and most vehicles directly travel without visiting the town. ཨ་ནི་སྦེ་འབདཝ་ད་ལུ་ཏེ་རོགས་ཁྲོམ་འགྱོ་མི་འདི་ཚུ་ཕྲང་ར་འགྱོ་མེད་པ་ལགས། The shopkeepers say people travel to Lhamoizingkha town and the Indian town of Kulkule and Barabisa as they get goods at cheaper rates there. People also travel to Phuentsholing, which takes a few hours to reach from Dagana. Others either travel to Tsirang, Wangdue or Gelephu. Compared to earlier days, our business has gone down a lot. It is difficult to sell goods of 1 to 2,000 ngultrum a day. There are roads everywhere and people can travel to places of their choice. I started my workshop in 2013. The business used to be good earlier, but when the secondary national highway and lockdown opened, it affected my business. People now travel to Jagaon and return the same day. We are having a difficult time repaying loans. Per day 90 to 95 kgs. Earlier, we used up to 90 kilograms of flour to make bakery products in a day. Now we hardly use 30 kilograms. It is also difficult to sell these products. We were told that the secondary highway will benefit us, but now our businesses are being affected. Meanwhile, the shopkeepers are hopeful for the businesses to boom with timely intervention from the government. अब हामीलाई चाहिँ अब यो सरकारबाट चाहिँ We are hoping that the government is exploring the opportunities where the businesses can revive here in the town. होला भन्ने चाहन्छौँ हजुर हामीहरू चाहिँ। ང་བཅས་མི་རློབས་གནམ་མེད་ས་མེད་མེད་ཟེར་ཞུ་ནི། ད་མི་རློབས་ཀྱི་དོན་ལས། There is less population in the town. To revive the business, we need people. Having an institute in the area would be an option. ཡོད་པ་ཅིན་དེ་གནམ་མེད་ས་མེད་ལེགས་ཤོམ་འགྱོ་ནི་ཨིན་མས་ཟེར་ཞུ་ནི་ལགས། However, for now, the business community in Dagapela will just have to hope that people traveling on the secondary national highway make a turn and visit their town. For Krishna Ghale in Dagana, Devika Pradhan for BBS News. With the lease term for Old Chamkhar town set to expire in the next 4 months or so, the Bumthang District Administration is gearing up to relocate the town. As of now, the three local area plans of Dickyiling, Jalikhar and Chamkhar are being readied, where the residents of the old town are expected to settle. 51 house construction works have been approved in the three new townships currently. As of now, almost 275 million ngultrum worth of basic infrastructure such as street light, double lane roads, footpaths and internal roads, among others, have been built. Base course works in Chamkhar Lab is underway. The Bumthang Thromde Ngotsab said that the relocation has a national interest which aims at developing Bumthang's new town. ཏེ་དང་པ་ལུ་ཏེ་ང་བཅས་ནཱ་ལྕམ་མཁར་ཁྲོམ་འདི་ The government has advised the Dzongkhag that since the old Chamkhar town is a temporary one, and also that the lease term is almost expiring, if we keep investing on the old Chamkhar town, there would be budget shortage for the development of the three new LAPs. Moreover, more than half of the old Chamkhar town falls under the flood hazard or red zone. ཏེ་གཞུང་གིས་ཏེ་ཨ་ནི་བཀའ་སློབ་གནང་མས་ཟེར་ཞུ་ནི། Electricity and water connections will be installed as and when the residents move. ད་རང་རང་སོ་ཁྱིམ་རྐྱབ་ནི་ཟེར་དེ་གི་ནང་ལུ་གནང་བ་ཞུ་བ་རྫོང་ཁག་ནང་འགྱོ་བ་ཅིན་ཏེ་རྫོང་ཁག་ཁ་ཐུག་ལས་ཡང་If people from Chamkhar town seek permission from the district administration to construct houses in the three LAPs, the district immediately gives approval. For drinking water connections, people can visit the municipal office for their services. And BPC is also ready to provide electricity connections if people approach them. ཅ་དེ་གི་འབད་བ་ཅིན་ཏེ་ཨ་ནི་གློག་མེ་དེ་ཡང་ཏེ་རོགས་གནང་ཆོག་ཆོག་ར་འདུག་ཟེར་ཞུ་ནི་ལགས། The Dzongkhag administration has proposed an additional budget of over 1 billion ngultrum to the cabinet for carrying out remaining base course and water supply works. The budget will also be spent to lay footpath, install street lights, and carry out drainage, water supply, and sewer network works, among others, in the three local area plans. Currently, there are 130 leaseholders in Chamkhar town, all of whom were given a 10-year lease in 2011. This is Tashi Yangden from Bumthang reporting for BBS News. We now have our reporter in Bumthang, Tashi Yangden, to discuss more on this. Tashi, what we know is that the lease term for Chamkhar town wouldn't be extended further. So can you give us a rundown of events that unfolded over the past few years so that led the situation to this point? According to the Bumthang Valley Master Plan, the Chamkhar town actually falls under the flood hazard zone, and there has been this imposed moratorium of buildings having to be structurally strong. However, if you look at the current Chamkhar town, so majority of the house structure are not structurally strong, not that it can withstand a major flood hazard. Secondly, the Bumthang Dzongkhag administration had appealed to the government to actually seek some budgetary help in developing Chamkhar town. However, the government was in view that since the Chamkhar town's residents' lease actually ends in September this year, the people, after moving to the three LAPs, Chamkhar, Jalikhar, and Dickyiling, the government can actually invest in these three LAPs whilst also investing in Chamkhar town, because the Bumthang administration currently has plans to actually institute the Thromde's office here, the city police precinct, and also a recreational park. So basically, the Bumthang Dzongkhag administration has come up with this plan of Chamkhar town relocation, thinking of Bumthang Valley's overall development, which is of national interest. Okay. So what are some of the reasons for the Dzongkhag Land Lease Committee for not extending the lease term? During 2017, the Dzongkhag administration actually went on the annual monitoring in Chamkhar town. And there they found that most of the residents in Chamkhar town had either subleased their land or sold their land, which is against the agreement. And this actually went against the Land Act 2007 and the Land Lease Rules and Regulations 2018. Therefore, the Dzongkhag administration actually issued a notice last year in March, notifying the people to actually relocate within September 1st. The notification was yet again announced to the people earlier March this year. And this is to actually avoid inconveniences for people when they move during the last minute. Okay. We also heard that some of the lessees who have sold their plots will be taken to the court. So what exactly happened there? As I've already mentioned, since the residents of Chamka Town who had either subleased the leased land or sold the leased land, they actually went against the Land Act 2007. And Section 298 of the Land Act of Bhutan, it actually prohibits subleasing, and it is considered an offense of misdemeanor. It also went against the Land Lease and Rules Agreement 2018. Therefore, with the directives from the National Land Commission and the Anti-Corruption Commission, the Dzongkhag administration has decided to take the case forward to the court. And as per records with the land officer, currently there are six people who have sold the land. Tashi, I'm sure you must have talked with the leaseholders. So what are the leaseholders saying about the move? Considering the fact that the leaseholders, considering the fact that people from the three LAPs, Chamkhar, Jalikhar, and Dekiling, actually submitted a joint appeasement to the Bumthang administration, telling the administration, requesting them to firmly stand by their decision and to not extend the lease any further. Considering this fact, the residents of Chamkhar, Jalikhar, and Dekiling are actually welcoming the move. However, the residents of Chamkhar town who decided not to come on camera said that they have been living here for over 20 years. They have invested so much in building their homes, in actually running their businesses. And since all the residents of Chamkhar town actually run businesses, their biggest concern is that once they move to the three LAPs, their businesses would be affected. Their businesses have already been affected by the Nangkhar-Ura bypass and also to the Australian exodus. So this is the main concern that the people shared. However, they said that since they've already signed the lease, they have no other options but to comply. Yes, thank you so much for joining us. Moving on with other stories, the Chubu Tshachu in Punakha does not have proper facilities like toilets, street lights, and electricity in some areas. Visitors are lamenting the fact that they are made to pay rental charges despite the hot spring lacking basic amenities. Visitors to the popular hot spring in Punakha say they are uncomfortable and frustrated at the lack of these facilities. It is very difficult to get a house, so we have to stay in tents and there is no light in the tents. Toilet is also another issue. We have to pay 250 ngultrum as rent, but there are no facilities. We have to go bit far to use toilet, so it is difficult for the elders. It is very difficult to get a house, so we have to stay in tents. And in the evening, there is no electricity along the path towards the Tshachu. The manager of the hot spring said that steps have been taken to address these problems. Managing waste is another concern at the Tshachu. The government has built about 10 apartment units. So, I'm planning to provide one toilet each to two units. The construction of five toilets is almost complete. The Tawang Gup said remoteness of the location is one of the reasons for the lack of infrastructure. ཨི་རུ་ཁ་སྐོང་ཅིག་ང་རའི་ཁ་ཐུག་ལས་མི་སེར་གྱིས་ང་ལུ་ཞུ་བ་ཞུ་བཞིན་དུ་ང་རའི་ལྟ་བུ་ད་ལུ་དེ་ནང་ལུ་ཏེ་ད། In the past, the Tshachu was taken care by the Gewog, but then we handed over to the district. Later, the district leased the Tshachu to an individual. So people complained to the Gewog about the lack of infrastructure. I feel that it has to be maintained with necessary facilities. མི་སེར་ང་ལུ་ཞུ་བ་ཕུལ་མི་འདི་ཏེ་ད་ཉེན་བརྡ་ལྡན་པས་ཟེར་ང་རའི་ཁ་ཐུག་ལས་འབད་རུང་ཏེ་དེ་སྦེ་མནོ་སྟེ། The hot spring manager said planned developments at the Tshachu site would be carried out in a phase-wise manner. For Khesar Thinley in Punakha, Karma Samten Wangda, BBS News. Several pedestrian crossings or zebra crosses in Thimphu are faded, posing risks to both pedestrians and drivers alike. Road users say many zebra crossings in Thimphu town are not visible. On the other hand, increasing cases of people jaywalking or not using designated zebra crosses are becoming a cause of concern. This zebra crossing near the National Memorial Chorten is almost turning black. Like this, there are several other zebra crosses in Thimphu which has faded over time. ཛེ་བྲ་ཀོ་རོསི་བཟོ་སྦེ་འདི་ད་མ་པ་ང་བཅས་མི་སེར་ཚུ་ལུ་འདི། Pedestrian crossings are helpful to us, but there are some crossings that are faded and are not visible. We do not know if the drivers are unable to see the crossings or are simply driving recklessly. The traffic police help maintain order and safety by controlling the traffic, but in places where there are no traffic personnel, the drivers are irresponsible. ཁོང་གིས་ཏེ་བཀག་ནི་དང་ཨ་ནི་ཚུ་གི་ཏེ་གོ་རིམ་འདི་ཚུ་ཡང་སྒྲིག་སྟེ་འདུག་ལགས། Road users are urging relevant authorities to take action and ensure that these markings are repainted. According to the Thimphu Thromde, there is no fixed time frame to maintain the pedestrian crossings. Instead, pedestrian crossings are repainted whenever necessary. The Thromde says workers responsible for maintaining pedestrian crossings are also tasked with other works such as drainage and footpath works. According to the Road Safety and Transport Regulations, a motor vehicle approaching a pedestrian crossing should slow down at all times and give way to pedestrians. There are pedestrians who use their phones while crossing the road, causing delays and inconveniences. If they cross the road cautiously without distractions, it will be easier for drivers and will ensure smoother traffic flow. The road safety regulation also states that if a motor vehicle accident is caused due to the carelessness of a pedestrian, leading to death, injury, or property damage, the pedestrian shall be liable for compensation unless proven otherwise. According to data maintained by the Royal Bhutan Police, Thimphu alone saw over 100 pedestrian accident cases in the past 6 years. For Deki Lhazom, Tsering Deki for BBS News. Being physically active improves one's fitness, brain development, and reduces the risk of diseases. While people do Zumba and go to gyms, not many are aware of gymnastics. To promote gymnastics in the country, the Bhutan Olympic Committee, in collaboration with the Japan Gymnastics Association, conducted a three-day Gymnastics for All program in Thimphu recently. Marching and marching. Gymnastics is a physical sport which requires balance, strength, flexibility, coordination, and endurance. According to the Vice President of the Japan Gymnastics Association, through this program, people will be able to stay fit. It's the Bhutan people is interesting for the health, of course, for everyone. But health exercise, what is health exercise? Interesting, but they don't know. This My Gymnastics for All program is just for direct to the health. Because health important, not elderly people, the young people also the same. Besides physical fitness, the country can represent at the international level and get training and coaches. But the country needs three gymnastics clubs affiliated with the BOC. Currently, there are only two gymnastics clubs in the country. After doing the Gymnastics for All program, we are planning to form another club called the Gymnastics for All. After forming the club, then we will have three gymnastics club and start the process of being affiliated with the International Gymnastics Federation. Once we get affiliated, the federation can help us with coaches and introduce Gymnastics for All programs not only in schools, but also LGUs. Gymnastics for All འདི་བཏོན་ནི་སྦེ་ཨིན་ལགས། Help people, Gymnastics for All can help people of all ages, from youth and the old. It has many benefits such as staying healthy, and gymnastics itself is a very fun sports to play, and it also helps with many different things such as collaboration and teamwork. Over 300 people participated in the program. Kinzang Lhaden, BBS News. Good news for sports enthusiasts in Haa. The much-awaited multi-sports hall in the district is expected to complete by the end of this month. With the completion of the two-story indoor multi-sports hall, the district expects to attract sports enthusiasts not only from the district but also from across the country. Once complete, the multi-sports facility will have badminton, basketball, volleyball, and tennis, among other sports. Sports enthusiasts in the district say their woes of finding a place to play will come to an end. ནེ་སྦེ་ཆགས་ཏེ་གི་སྦེ་གོ་སྐབས་བྱིན་སྦེ་ཐོབ་ད་ཏེ་དམ་ཅིག We are fortunate to have got this opportunity to have such a facility in the district. We are grateful for that. གཟིགས་ཏེ་གི་སྦེ་འབད་ཞིན་ན་གོ་སྐབས་གནམ་མེད་ས་མེད་ཀྱི་གོ་སྐབས་ཟེར་རུང་དེ་མེན་ཟེར་ཞུ་ནི་ལགས། ང་བཅས་རྩེད་མི་ཨ་ཙི་ཅིག་ཡོད་མི་འདི་ད་རུང་མར་སློབ་གྲྭ། We have been playing in the school's playgrounds and Imtat Colony. It has been challenging and time consuming. However, with the completion of the multi-sports facility, we can go and play anytime. ཏེ་གཏན་འཇགས་ནམ་དགའཝ་ཅིག་རྩེ་ཚུགས། The construction of the multi-sports hall, worth over 30 million ngultrum, started in 2020 as an 18-month project. The pandemic delayed the construction. For Tsewang in Haa, Tsering Deki for BBS News. A recap of our main stories. His Majesty returns to Phuentsholing after royal tour in Samdrup Jongkhar. Chamkhar town in Bumthang set for relocation in 4 months. And Gymnastics for All aims for Bhutanese gymnasts at international level. In weather updates from the NCHM, partly cloudy weather is expected over the country during the next 3 days. Light rain is likely over isolated places in the north and northeastern parts of the country. Thunderstorms with lightning and gusty winds are likely over isolated parts of the country during the same period. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Druk Air, Royal Bhutan Airlines, requests all its valued passengers to kindly provide correct contact details for all bookings made with Druk Air, preferably of the passengers travelling. This will enable Druk Air to have direct contact with the passenger in case of any information dissemination. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt. or overseas@moice.gov.bt. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. TashiCell is excited to announce the launch of eSIM, which is compatible on iPhone 11 and above models, as well as Samsung flagship phones. eSIM offers enhanced security features and is also more eco-friendly. TashiCell eSIM is now available from all TashiCell counters, free of charge. Please call 7700 to verify if your phone supports eSIM. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website, www.bbs.bt, and it must be submitted within 25th of April 2023 before 10:30 a.m., and it will be opened on the same day at 11 a.m. For more details, please contact our procurement section at 02 322 600 or email at procurementbbs.bt@gmail.com. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02 322 182 or 328 173 or the extension number 108 during office hours, or you may email your grievances to tenancyauthority@moit.gov.bt. Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment, which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་མས་ལགས། ནགས་ཚལ་ཟེར་སླབ་འོང་མས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། Over half of all the world's trees, deciduous and evergreen, stand in these great valleys, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger, There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70% of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said forest dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱིའི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་དང་ཕྱདཔ་ད་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་འདི་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perceptive, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་དགོ་རུང་ཁྲོམ་ཁར་ཁྱིམ་རྐྱབ་དགོ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེད་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་དེ་ཨ་ནི་གི་འོང་འབབ་བཟོ་སྟེ་ཨ་ནི་གིས་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ཨ་ནི་ཨིན་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, what we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because a lack of mindfulness. The other one is awareness. If we are not aware and if we are not mindful, that is the cause, the main cause coming from there. But these causes are not a natural. These are human, man-made problems. So that's a, we can control that one. So it's very easy because if it really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་དོ་སྣང་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལུ་ཕན་ནི། དེ་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མེ་བཏང་ནི་འདི་རུང་ཁོང་ར་གི་ཨ་རྟག་གི་ལམ་ལུགས་ར་ནི་ཏེ་ནི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མ་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མེ་ཅིག་ར་བཏངམ་མས་ལགས་ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you are going to experience. Even in the next life, so you will be, according to Buddhism, you will be born in the hot the realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆརཔ་གི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེམ་པོ་ཅིག་གུ་ལུ་ཡར་ལས་མར་ཆུ་སྦེ་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོང་མི་ག་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོད་པའི་ག་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཏོ་ལོ་ཐོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་ག་ལས་རུང་ལོ་ཐོག་ལུ་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་རའི་རང་བཞིན་གནས་སྟངས་ལས་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་འདི་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the things that not harming nature. So let environment and inhabitants should really have a reciprocal, interdependent, harmonious life. Constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་ཆུ་མེད་ས་ལུ་ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམ་ས་འགྱོ་འོང་སྨོ་ལགས། ཨ་ནི་འཁྱམ་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་བསོད་ནམས་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་འབད་བ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything the outer will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we the Bhutanese can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30བཏང་ནི་མས། མི་འབུམ་དྲུག་གིས། ཏེ་ལོ་གཅིག་ལུ་ག་དེམ་ཅིག་འགྱོ་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ། མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་འདི་ཚུ་གིས་དེ་འཕྲོ་བསད་ཚུགས་པའི་གི་འབྱུང་ག་ཅི་ཟེར་མི་གི་སྨོན་ལམ་འདུག་པ་ལགས། ཁོ་ལུ་འདི་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལངམ་ཅིག་ར་ཚར་གཅིག་ཏེ་དྲོ་པ་ལ་ཅིག་རེ་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་ད་ལུ་ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་སྡེ་གི་ནང་གི་ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་ཨིན་པས། སངས་རྒྱས་ཀྱིས་འབད་བ་ཅིན་ཏེ། ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་ཨིན་པས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་དེ་གི་སེམས་འདི་ཚུ་ཡང་མི་རྟག་པ་དྲན་ཚུགས་ཟེར་ཨིན་པས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་སླབ་མི་མེད་པར་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུང་ཀུ་འདི་ཚུ་མར་རྒྱུག་འགྱོཝ་ད་ལུ་དེ་གི་ཧན་པའི་གི་སྒྲ་ཨ་ནི་ཚུ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་ཨིན་པས། མི་སྡེ་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས། ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. The Druk Air, Royal Bhutan Airlines requests all its valued passengers to kindly provide correct contact details for all bookings made with Druk Air, preferably of the passengers travelling. This will enable Druk Air to have direct contact with the passenger in case of any information dissemination. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. TashiCell is excited to announce the launch of eSIM, which is compatible on iPhone 11 and above models, as well as Samsung flagship phones. eSIM offers enhanced security features and is also more eco-friendly. TashiCell eSIM is now available from all TashiCell counters, free of charge. Please call 7700 to verify if your phone supports eSIM. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website, www.bbs.bt, and it must be submitted within 25th of April 2023 before 10:30 a.m., and it will be opened on the same day at 11 a.m. For more details, please contact our procurement section at 02-322-600 or email at procurementbbs.bt@gmail.com. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02-322-182 or 328173 or the extension number 108 during office hours, or you may email your grievances to tenancyauthority@moit.gov.bt.